རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ང་བཅས་ལས་རིམ་གོ་རིམ་སྒྲིག་སྟེ་སྦེ་ཕུལ་མི་ཚུ་ཁ་ཐུག་ལས་སྦེ་འཆི་མེད་རྡོ་རྗེ་གིས་སྐུ་གཟུགས་བཟང་ཞུ་ནི། ད་ལྟོ་དང་པ་ར་གནས་ཚུལ་གཙོ་དོན་འདི་རྒྱང་བསྒྲགས་ཞུ། དེ་ལས་ནངས་པ་གནངས་ཚེ་གཞེས་ཚེ་ཉིནམ་གསུམ་གྱི་གནམ་བཟང་ངན་གྱི་སྐོར་ལས་དང་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་འདི་ཚུ་རྒྱང་བསྒྲགས་ཞུ། དེ་ལས་དེ་གི་ཤུལ་མ་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ་ཞིནམ་ལས་དེ་ལས་ཞལ་འདེབས་བསྡུ་ལེན་འབད་ཐངས་ཀྱི་སྐོར་ལས་ལས་རིམ་བཟོ་སྟེ་ཡོད་མི་ཚུ་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། གཞལམ་སྒང་རྫོང་ཁག་ཁྲིམས་ཀྱི་འདུན་ས་ལས་ཕོ་སྐྱེས་གཉིས་ཀྱིས་སྐྱེས་ལོ་9་ལང་མི་གི་བུམོ་ཅིག་ལུ་དབང་བཙོང་འདོད་སྤྱོད་འབད་དེ་ཡོད་པའི་གི་ཉེས་པ་བཀལ་ཏེ་འདུག། དེ་ཡང་རྫོང་ཁག་ཁྲིམས་ཀྱི་འདུན་ས་ལས་པན་སྦང་དྲུང་ཁག་ཁྲིམས་ཀྱི་འདུན་ས་ལས་གནང་མི་གི་འཁྲུན་ཆོད་འདི་ལུ་ཆ་གནས་མཛད་དེ་གིས་སྦེ་སྐྱེས་ལོ་36་ལང་མི་གི་གནས་བརྟན་དབང་ཕྱུག་གིས་ཁོ་ར་གི་བུ་ཡ་འདི་ལུ་དབང་བཙོང་འདོད་སྤྱོད་འབད་དེ་ཡོད་པའི་གི་ཉེས་པ་ལུ་བཙོན་ཁྲིམས་ཚེ་བཙོན་བཀལ་ནུག། ཨིན་རུང་ཧེ་མ་དྲུང་ཁག་ཁྲིམས་ཀྱི་འདུན་ས་ལས་སྐྱེས་ལོ་38་ལང་མི་གི་སངས་རྒྱས་རྒྱལ་མཚན་གྱིས་བུམོ་འདི་ལུ་དབང་བཙོང་འདོད་སྤྱོད་འབད་དེ་ཡོད་པའི་གི་ཉེས་པ་ལུ་བཙོན་ཁྲིམས་ལོ་5་བཀལ་ཏེ་སྦེ་ཡོད་མི་འདི་རྫོང་ཁག་ཁྲིམས་ཀྱི་འདུན་ས་གིས་ལོ་15་གུ་ལུ་ཡར་སེང་འབད་དེ་སྦེ་ཡོདཔ་ཨིན་པས། ཁོང་ཉེས་ཅན་གཉིས་ཀྱི་བྱ་ངན་འདི་ཡང་དུས་ཚོད་སོ་སོ་ཁར་ལུ་འབད་དེ་སྦེ་ཡོདཔ་ཨིན་པས། རྩོད་གཞི་འདི་ཡང་ཨ་ཁུ་གནས་བརྟན་དབང་ཕྱུག་གིས་རྫོང་ཁག་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ནུག། ཏེ་ཁོ་གིས་ཁྲིམས་ཀྱི་འདུན་ས་ལུ་ཞུ་མི་ནང་ཁོང་ཆ་ཁྱབ་ཀྱི་བར་ན་སྟབས་མ་བདེཝ་ཅིག་ཐོན་པའི་ཤུལ་ཨའི་དང་བུམོ་གིས་དབང་བཙོང་འདོད་སྤྱོད་འབད་ཡི་ཟེར་ཉེས་འཛུགས་བཀལ་ཡི་ཟེར་ཨིན་མས། ཨིན་རུང་རྫོང་ཁག་ཁྲིམས་ཀྱི་འདུན་ས་ལས་སྒྲུབ་བྱེད་ཚུ་བསྐྱར་ཞིབ་འབད་བའི་ཤུལ་དྲུང་ཁག་ཁྲིམས་ཀྱི་འདུན་ས་ལས་གནང་མི་འཁྲུན་ཆོད་འདི་ལུ་ཆ་གནས་མཛད་དེ་བཙོན་ཁྲིམས་ཚེ་བཙོན་ར་བཀལ་ནུག། དེ་ལས་རྫོང་ཁག་ཁྲིམས་ཀྱི་འདུན་ས་ལས་ཉེས་ཅན་སངས་རྒྱས་རྒྱལ་མཚན་ལུ་ལོ་15་གི་བཙོན་ཁྲིམས་བཀལ་ཡོདཔ་ཨིན། དེ་ཡང་དང་ཞག་སྤྱི་ཟླ་4་པའི་ནང་ལུ་དྲུང་ཁག་ཁྲིམས་ཀྱི་འདུན་ས་ལས་ཁོ་ལུ་བཙོན་ཁྲིམས་ལོ་5་བཀལ་མི་དེ་ཡང་སངས་རྒྱས་རྒྱལ་མཚན་གྱིས་དབང་བཙོང་འདོད་སྤྱོད་འབད་ནི་གི་དཔའ་བཅམ་ཡོདཔ་ཨིན་མས། ཨིན་རུང་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཁོ་ལུ་བཙོན་ཁྲིམས་མཐོ་ཤོས་དེ་བཀལ་དགོ་པའི་ཞུ་བ་ཕུལ་མི་དང་བསྟུན་རྫོང་ཁག་ཁྲིམས་འདུན་གྱིས་ཡང་ཞིབ་དཔྱད་ཚུ་འབད་བའི་སྐབས་ལུ་ཁོ་གིས་དབང་བཙོང་འདོད་སྤྱོད་འབད་མི་དེ་བདེན་པ་ཨིནམ་སྦེ་མཐོང་བའི་ཤུལ་བཙོན་ཁྲིམས་ལོ་15་ལུ་ཡར་སེང་འབད་ནུག། ཏེ་ཉེས་ཅན་སངས་རྒྱས་རྒྱལ་མཚན་དེ་བུམོ་དེ་སྡོད་མི་ཁྱིམ་གྱི་ཇོ་བདག་ཨིན་མས། ད་རུང་ཁྲིམས་ཀྱི་འདུན་ས་ལས་ཁོང་ཉེས་ཅན་གཉིས་ཀྱིས་ཉམས་རྒུད་བུམོ་དེ་ལུ་གྱོད་མཐུན་དངུལ་ཀྲམ་སྟོང་ཕྲག་71་སྤྲོད་དགོ་པའི་བཀའ་རྒྱ་ཡང་གནང་ནུག། ཏེ་ཉེས་ཅན་གཉིསཔོ་དེ་ཡང་ན་ཧིང་བུམོ་དེ་གིས་མོ་རའི་ཨའི་ལུ་ཆབ་གསང་དུདཔ་བཏངམ་ད་ལུ་ན་ཟུག་རྐྱབ་མས་ཟེར་སླབ་སྟེ་སྨན་ཁང་ནང་ལུ་བརྟག་དཔྱད་འབད་བའི་ཤུལ་དབང་བཙོང་འདོད་སྤྱོད་འབད་ཡོད་པའི་དོགས་པ་ལུ་བརྟེན་ན་ཧིང་སྤྱི་ཟླ་11་པའི་སྤྱི་ཚེས་15་ལུ་པན་སྦང་གི་ཁྲིམས་སྲུང་འགག་པ་གིས་བཟུང་ཡོདཔ་ཨིན་མས། དེ་དང་གཅིག་ཁར་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ཉམས་རྒུད་བུམོ་དེ་ངོ་མ་ཤེསཔ་སྦེ་བཞག་ནི་གི་དོན་ལུ་ཁོང་ཉེས་ཅན་ཚུ་གི་པར་མ་སྟོན་པར་བཞག་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། ཁ་ཙ་ཉིནམ་ཆུ་ཚོད་ཕྱེད་དང་གཅིག་དེ་ཅིག་ཁར་ལུ་དགེ་ལེགས་ཕུག་ནམ་མཁའ་གཉིས་ལུ་གླངམོ་ཆེ་ཅིག་གིས་སྐྱེས་ལོ་53་ལང་མི་གི་ཕོ་སྐྱེས་ཅིག་ལུ་གནོད་པ་བཀལ་ཏེ་སྦེ་ཡོདཔ་ཨིན་པས། དེ་འབདཝ་ལས་ད་རེས་ཕོ་སྐྱེས་དེ་དགེ་ལེགས་ཕུག་སྨན་ཁང་ནང་ལུ་གནས་སྟངས་འཚབ་སུ་ཅིག་སྦེ་ཡོདཔ་ཨིན་པས། རྐྱེན་ངན་དེ་ཡང་ཕོ་སྐྱེས་དེ་གིས་གླངམོ་ཆེ་དེ་མི་སྡོད་ས་གི་ས་གོ་ནང་ལུ་འཛུལ་ས་མཐོང་བའི་གི་ཤུལ་མ་ལུ་ཕྱི་ཁར་ཐོན་ཏེ་སྦེ་ཁྱིམ་ཚང་དེ་ཚུ་ལུ་ཉེན་བརྡ་འབད་བར་འགྱོ་བའི་སྐབས་ལུ་བྱུང་སྟེ་སྦེ་ཡོདཔ་ཨིན་པས། ཏེ་གསར་སྤང་ལུ་གླངམོ་ཆེ་གིས་མི་གུ་ལུ་གནོད་པ་བཀལ་མི་དེ་ད་རེས་ཐེངས་གསུམ་པ་ཨིན་པས། དེ་དང་གཅིག་ཁར་ལུ་ནགས་ཚལ་འགོ་དཔོན་དེ་ཚུ་གིས་མི་ཚུ་ལུ་གླངམོ་ཆེ་ཚུ་འོང་མ་བཅུག་པར་བཞག་ནི་གི་དོན་ལུ་རང་གི་ཁྱིམ་གྱི་མཐའ་འཁོར་ལུ་ཏེ་ངང་ལག་གི་ཤིང་དེ་ཚུ་མ་བཞག་ཟེར་སླབ་དོ་ཡོདཔ་ཨིན་པས། ཞིབ་འཚོལ་ཚུ་དང་འཁྲིལ་བ་ཅིན་ཤིང་འབྲས་ཀྱི་ཤིང་དཔེ་འབད་བ་ཅིན་ཏེ་ངང་ལག་གི་ཤིང་ཚུ་ཡོད་ས་ལས་ཕར་ལུ་གླངམོ་ཆེ་ཚུ་འོང་དོ་ཡོདཔ་ཨིན་པས། དུས་ཅི་སྤྱི་ཟླ་4་པའི་ནང་ལུ་གཞུང་གིས་རྒེད་དྲུང་ཚུ་གི་གོ་གནས་དེ་ཆ་མེད་བཏང་ནི་གི་སྐོར་ལས་ཏེ་བཀོད་ཁྱབ་ཀྱི་བཀའ་རྒྱ་ཅིག་གནང་བའི་སྐབས་ལུ་རྒྱལ་ཁབ་ནང་གི་རྒེད་དྲུང་200་ལྷགཔ་ཅིག་གིས་ཁོང་ར་གི་འཚོ་བ་དེ་ག་དེ་སྦེ་སྐྱོང་ཚུགས་ག་ཟེར་བའི་གི་ཚ་གྱང་ལང་དགོཔ་ཐོན་ཏེ་སྦེ་ཡོདཔ་ཨིན་པས། ཨིན་རུང་རྩིས་རང་ལུ་འབད་བ་ཅིན་སེམས་ལྗོངས་དང་བར་གཞུང་དེ་ལས་ཀྱི་ཁོ་ཐང་རྒེད་འོག་གི་རྒེད་དྲུང་བགྲེསཔ་གསུམ་གྱིས་ཏེ་ཁོང་ར་གཡོག་ནང་སྡོད་པའི་སྒང་གི་ཉམས་མྱོང་ཚུ་གཡོག་བཀོལ་ཞིནམ་ལས་དུས་ཅི་སྤྱི་ཟླ་6་པའི་ནང་ལུ་དྲམ་ཕུ་སྨོན་ལམ་ཐང་གི་ལྟག་ལུ་ཡིག་ཆ་དང་འབྲེལ་བའི་གི་ཏེ་ཞབས་ཏོག་བྱིན་ནི་གི་ཚོང་ལཱ་ཅིག་འགོ་བཙུགས་ཏེ་སྦེ་ཡོདཔ་ཨིན་པས། ཏེ་ཞབས་ཏོག་འདི་ཡང་མི་སེར་དེ་ཚུ་ལུ་གཞུང་འབྲེལ་གྱི་ ཡི་གུ་ཟིན་བྲིས་བཏབ་ནི་ལས་འགོ་བཙུགས་ཞིནམ་སྦེ་ཡོངས་འབྲེལ་ནང་ལུ་སྦེ་ཞབས་ཏོག་མ་འདྲཝ་འདི་ཚུ་ལེན་ནི་ནང་ལུ་ཆ་རོགས་འབདཝ་ཨིན་པས། དེ་གིས་སྦེ་ད་རེས་ཞབས་ཏོག་ལྟེ་བ་སྒོ་ཕྱེ་མི་ཁོང་གསུམ་གྱིས་ཁོང་རའི་ཉམས་མྱོང་དང་རིག་རྩལ་འདི་ཚུ་གཡོག་བཀོལ་ཚུགས་ནི་དེ་གིས་སེམས་དགའ་ཡི་ཟེར་ཨིན་པས། ད་རུང་ཁོང་ཆ་ཁྱབ་ཀྱིས་དེ་སྦེ་ཞབས་ཏོག་སྒོ་ཕྱེ་མི་དེ་གིས་ཁོང་ར་གི་འཚོ་བ་སྐྱོང་ནི་ནང་ལུ་ཕན་ཐོགས་ཡོད་པ་གིས་མ་ཚད་པར་ཏེ་ད་རེས་ནངས་པ་ཞབས་ཏོག་མང་ཤོས་ཅིག་ར་ཡོངས་འབྲེལ་ནང་ལས་སྦེ་བྱིན་ནི་དེ་གིས་གཡུས་ཁའི་མི་ཚུ་ལཱ་ཁག་བཏང་སྟེ་སྦེ་འདུག་ཟེར་ཨིན་པས། ཨིན་རུང་གཡུས་ཁ་གི་མི་སེར་སོ་ནམ་པ་ཚུ་རྫོང་ཁག་བདག་སྐྱོང་བརྒྱུད་དེ་གིས་སྦེ་ལཱ་ཉིནམ་གཉིས་དང་གསུམ་དེ་ཅིག་འགོར་ཏེ་སྦེ་ཡོད་མི་དེ་ཏེ་ད་རེས་ཁོང་གིས་ཉིནམ་གཅིག་གི་ནང་ལུ་ར་ཡོངས་འབྲེལ་བརྒྱུད་དེ་སྦེ་འབད་བྱིན་དོ་ཡོད་མི་དེ་གིས་ཁོང་མི་སེར་སོ་ནམ་པ་ཚུ་སེམས་དགའ་སྟེ་སྦེ་ཡོདཔ་ཨིན་པས། ཏེ་ད་རེས་གྲམ་ཕུག་ཁྲོམ་ཁ་ལུ་ཡིག་ཆ་དང་འབྲེལ་བའི་གི་ཞབས་ཏོག་བྱིན་མི་གི་སྒེར་སྡེ་གསུམ་ཡོད་ས་ལས་ཁོང་གི་ལྟེ་བ་དེ་ནང་ལུ་ཏེ་ཉིནམ་རེ་ནང་ལུ་ཞབས་ཏོག་ལེན་མི་མི་དྲུག་དང་བདུན་དེ་རེ་འོང་དོ་ཡོདཔ་ཨིན་པས། ད་ནཱ་ལས་མར་ཉིན་གྲངས་གསུམ་གྱི་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ཉིནམ་གསུམ་གྱི་རིང་ལུ་ཏེ་རྒྱལ་ཁབ་ཀྱི་ལྷོ་ཕྱོགས་ས་གནས་ཀྱི་ནང་ལུ་ས་སྨུག་སྤུབས་ཞིནམ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་ད་ལས་ས་གནས་གཞན་ཁ་ལུ་འབད་བ་ཅིན་ས་སྨུག་དུམ་གྲ་རེ་སྤུབས་ཏེ་སྦེ་ཆརཔ་ཨ་ཙི་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ཏེ་དེ་བཟུམ་སྦེ་ད་ལས་ཕར་དུས་ཡུན་ཆུ་ཚོད་24གི་རིང་ལུ་ལྷོ་ཕྱོགས་ཀྱི་ས་གནས་ནང་ལུ་གློག་བཀྱེ་ནི་བཟུམ་ཅིག་འདུག་ཟེར་ཨིན་པས། ད་ཉིན་གྲངས་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན། ནངས་པ་རང་ཟླ་དྲུག་པའི་གི་27ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ལེགས་ཤོམ་ཡོདཔ་ལས་བརྟེན་ཏེ་སྦེ་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་གོང་མའི་ཞབས་ས་ལུ་བཅར་ནི་ཞིང་ཁ་ལུ་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་དུག་བཏབ་ནི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། ཏེ་ལས་གནངས་ཚེ་རང་ཟླ་དྲུག་པའི་གི་28གཟའ་པ་སངས་ལུ་འབད་བ་ཅིན་ཏེ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་རྐྱངམ་ཅིག་མ་གཏོགས་གོ་གནས་གསརཔ་བསྐོ་ནི་དང་རིག་གནས་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་ཁྱིམ་ཐོག་བཀབ་ནི་དར་འཕྱར་ནི་དང་སོན་ཤིང་གི་མོ་རྩིས་བཏབ་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་འདི་ཚུ་དེམ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ། དེ་ལས་ཞལ་འདེབས་བསྡུ་ལེན་འབད་ཐངས་ཀྱི་སྐོར་ལས་ཏེ་ལས་རིམ་བཟོ་སྟེ་ཡོད་མི་ཚུ་གོ་རིམ་བཞིན་དུ་སྦེ་གཟིགས་གནང་། ནོར་ལྡན་མ་ཟ་ཁང་དེ་ཐིམ་ཕུག་བ་བི་ས་ཡི་གཞུང་ལམ་ཁ་ལུ་ཆགས་ཏེ་ཡོདཔ་ད་ཟ་ཁང་དེ་ནང་ལུ་སྡོད་སའི་ཁང་མིག་དང་བཞེས་སྒོ་ཚུ་གོང་ཚད་རིན་ཏོག་ཏོ་སྦེ་ཡོད་པའི་ཁར་ས་གོ་ཡང་མཛེས་ཆ་དང་ལྡནམ་སྦེ་ཡོདཔ་ཨིན། དེ་ཡང་ཁང་མིག་ཚུ་1500ལས་3000ཚུན་གྱི་བར་ན་ཡོདཔ་མ་ཚད་དེ་ཁར་དགའ་སྐྱིད་སྤྲོ་གསུམ་གྱི་ངང་ལུ་སྐྱིད་ཉམས་སྐྱོང་སའི་ས་གོ་ཚུ་ཡང་གུ་ཡངས་དྲགས་སྦེ་ཡོད། དེ་བཟུམ་སྦེ་ར་སྐྱེས་སྟོན་ཞལ་འཛོམས་གོ་གནས་ཡར་སེང་དེ་ལས་གཉེན་གྱི་དུས་སྟོན་ཚུ་གི་དོན་ལུ་ཡང་ཞབས་ཏོག་ཚུ་ཕུལཝ་ཨིན། ཁ་གསལ་སྦེ་མཁྱེན་ཐབས་ལུ་17891273དང་17472245ཡང་ན་reservations@hotelnorthernma.com གི་ཐོག་ལས་འབྲེལ་བ་མཛད་གནང་། རྩོད་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་ཊོ་ཡོ་ཊ་ཧའི་ལགསི་དང་དགེ་ལེགས་ཕུག་ཁྲོམ་སྡེ་འོག་ལུ་ཡོད་པའི་ས་གཞིའི་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་6ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10ལུ་རྩོད་དཔོན་ཡོངས་ཁྱབ་ཡིག་ཚང་གི་གྲོས་འཛོམས་ཁང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336954ནང་ལུ་འབྲེལ་བ་འཐབ་ནི་དང་www.oag.gov.bt ནང་ལུ་གཟིགས་གནང་ཟེར་ཨིན་མས། བཏུབ་དེ། དེ་སྦེ་ར་ཨིན་པ་ཅིན་རྒྱུ་ནོར་འདི་ཚུ་ག་ར་རིགས་ལྡན་གྱི་མིང་ཐོག་གུ་སྤོ་ཤིག། དེ་ལས་ཁྱོད་ར་ངེའི་མི་སེར་སོ་སོ་སྦེ་སྤོ་སྡོད་ནི་མས། དེ་སྦེ་འབད་རུང་མ་བཏུབ་མས། ཟེར་སླབ་ལས་ཤོར་རུང་ང་རའི་ཕ་མ་ཨིན། རེ་དོགས་མེད་པའི་ལག་པ། ཝ་ཧ་ཁུ་རུ་འགྲན་བསྡུར་2022འདི་སྤྱི་ཟླ་དགུ་པའི་སྤྱི་ཚེས་2ལས་འགོ་བཙུགས་ནི་ཨིནམ་ལས་དང་འདོད་ཡོད་མི་ཚུ་གིས་སྡེ་ཚན་རེ་ནང་རྩེད་འགྲན་པ་ལྔ་དང་འཐུས་དངུལ་ཀྲམ་7500སྦེ་སྤྱི་ཟླ་བརྒྱད་པའི་སྤྱི་ཚེས་25གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། རྒྱལ་ཁ་ཐོབ་མི་ལུ་གསོལ་རས་ཨིནཆི་40འབད་མི་ཊི་ཝི་དང་ཨང་གཉིས་པ་ལུ་ཨིནཆི་32འབད་མི་ཊི་ཝི། ཨང་གསུམ་པ་ལུ་འོད་ཀྱི་ཐགཔ། དེ་ལས་ཉིནམ་གཅིག་ནང་ཀ་རིགས་མཐོ་ཤོས་ཕོག་མི་ལུ་དངུལ་ཀྲམ་5000དང་རྡོབ་ལྗིད་མཐོ་ཤོས་ལུ་དངུལ་ཀྲམ་4000ཡོད་ཟེར་ཨིན་མས། ཁ་གསལ་དོན་ལུ་7780883དང་77388077གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་ནང་རྫོང་ཁ་གསལ་བཤད་པའི་དོན་ལུ་ཞུ་ཡིག་ཚུད་ཚད་འདི་སྤྱི་ཟླ་9པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་5ཚུན་ཕར་འགྱངས་འབད་ཡོདཔ་ད་ངག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་14ལས་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་གཉིས་ཀྱི་ས་སྟོང་ཡོདཔ་ལས་རང་སོའི་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། དེ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་ལུ་ལྟ་བཤལ་ལོ་འགོ་བཙུགས་ཡོདཔ་དང་འབྲེལ་སྤྱི་ཟླ་9པའི་གི་སྤྱི་ཚེས་23ལས་ཀޓ་མན་ཌུ་དང་བེང་ཀོག་ཚུ་ནང་ལུ་དམིགས་བསལ་གྱི་འཕུར་གྲུའི་ཞབས་ཏོག་འགོ་བཙུགས་ནི་ཟེར་ཨིན་མས། དེ་བཟུམ་སྦེ་ལྡི་ལི་དང་བག་ཌོ་ར་དེ་ལས་ཀལ་ཀ་ཏ་ཚུ་ནང་ལུ་ཞབས་ཏོག་ཚུ་འགོ་བཙུགས་ནི་ཟེར་ཨིན་མས། ཁ་གསལ་གྱི་དོན་ལུ་བཅུད་ཁྲལ་དགོངས་ཡངས་ཨང་130000དང་གློག་འཕྲིན་ཁ་བྱང་ inquiry@drukair.com.bt གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། མེ་ཡོད་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེ་ཡོད་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེ་ཡོད་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེ་ཡོད་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འཁོར་ལམ་ལག་ལེན་འཐབ་མི་འདི་རང་རྐྱང་ཅིག་མེནམ་ལས་སྣུམ་འཁོར་བཏང་བའི་སྐབས་ལུ་ནམ་ར་འབད་རུང་འགྲུལ་འཕྲིན་ལག་ལེན་འཐབ་མ་གནང་། སྐུ་གཟུགས་བཟང་པོ། ད་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་ཚུ་ཕུལཝ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ག་ར་ལུ་དང་པ་ར་ཏེ་རྒྱང་བསྒྲགས་འཕྲུལ་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་ཚེ་དབང་ང་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ད་རིས་ཀྱི་ཏེ་ང་བཅས་དམིགས་བསལ་གྱི་ལས་རིམ་ཅིག་ཕུལ་དོ་ཟེར་ཞུ་ནི། ཏེ་ལས་རིམ་འདི་ཡང་ད་མ་གཞི་ང་བཅས་ར་རྒྱལ་ཁབ་ནང་ལུ་ཏེ་ག་ར་གིས་མཁྱེན་ས་དང་གཟིགས་ས་ཨིན། ད་རེས་མི་སྡེ་བརྡ་བརྒྱུད་ནང་ལས་ཕར་ཏེ་ང་བཅས་ར་དུ་བླངས་ཏེ་ཞལ་འདེབས་བསྡུ་མི་མ་ཧེང་བཟུམ་ཅིག་ཐོན་མས་ལགས། དེ་གིས་མ་དོ་བར་ཏེ་ང་བཅས་ད་ཆོས་སྡེ་ཁག་དང་དེ་བཟུམ་སྦེ་ར་ང་བཅས་ར་ཏེ་སྡེ་ཚན་སྡེ་ཚན་བཟོ་སྟེ་གིས་སྦེ་ཏེ་ང་བཅས་སེམས་ཅན་གྱི་དོན་ལུ་འབད་རུང་འདྲ། ཏེ་མི་གི་དོན་ལུ་འབད་རུང་འདྲ། གཞན་དང་གཞན་ཡང་ཏེ་ང་བཅས་ར་དཀའ་ངལ་ཡོད་མི་དང་དཀའ་སྡུག་ཕོག་མི་ཚུ་གི་དོན་ལུ་ཏེ་ཞལ་འདེབས་ཀྱི་རིགས་མ་འདྲཝ་ལེ་ཤ་ཏེ་བསྡུ་སྟེ་ཡོདཔ་ལས་ད་འདི་ཚུ་ང་བཅས་ར་ཏེ་འབད་ཆོགཔ་མ་ཆོགཔ་ལམ་ལུགས་ཅིག་ག་དེ་སྦེ་ཡོད་ག། ད་འདི་གུ་གཞི་བཞག་ཞིནམ་ལས་སྦེ་ང་བཅས་ནཱ་ལས་མར་གྲོས་བསྡུར་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི། ད་ལས་རིམ་འདི་གི་དོན་ལུ་ཏེ་ད་རེས་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་ཏེ་ང་དང་གཅིག་ཁར་ལུ་ཏེ་ནང་སྲིད་དང་སྲོལ་འཛིན་ལྷན་ཁག་ནང་ལས་ཏེ་ཁོང་སྐུ་མགྲོན་གསུམ་ནཱ་བྱོན་ཏེ་ཞུ་ནི་ལགས། ད་ངེའི་སྐུ་མགྲོན་འདི་ཚུ་ང་གིས་རེ་རེ་བཞིན་དུ་སྦེ་ངོ་སྤྲོད་ཞུ་གེ། ད་ངེ་གི་རྩ་བར་ཞུ་དོ་ཡོད་མི་འདི་ཏེ་ཁོ་རའི་མཚན་འདི་འབད་བ་ཅིན་ཀརྨ་རྡོ་རྗེ་ཨིན་ལགས། ཏེ་ཁོ་ར་ད་རེས་ཏེ་བཀའ་ཁྲིམས་བཀོད་འཛིན་ཡིག་ཚང་ནང་ལུ་ཏེ་མདོ་ཆེན་ངོ་ཚབ་སྦེ་ཕྱག་ཞུ་བའི་སྒང་ར་ཡོད་ཟེར་ཞུ་ནི། དེ་བཟུམ་སྦེ་ར་ད་འདི་གི་རྩ་བར་ཞུ་མི་འདི་སངས་རྒྱས་དོན་གྲུབ་ལགས། ད་ཁོ་ར་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཆོས་སྡེ་ལྷན་ཚོགས་ནང་ལུ་ཏེ་སྲོལ་འཛིན་གྱི་མས་ལགས། ཆོས་སྡེ་ལྷན་ཚོགས་ནང་ལུ་གཙོ་འཛིན་སྦེ་ཏེ་ཕྱག་ཞུ་དོ་ཡོད་ཟེར་ཞུ་ནི། ཏེ་དེ་བཟུམ་སྦེ་ར་འདི་གི་རྩ་བར་ཞུ་མི་འདི་ཏེ་སེང་གེ་བསམ་གྲུབ་ལགས། ཏེ་ཁོ་ར་བཟུམ་ཅིག་འབད་རུང་ཡང་ཏེ་ ང་བཅས་ར་སྲོལ་རྒྱུན་ནང་ལུ་ཏེ་ད་རེས་མཁས་རིག་དང་རྒྱབ་སྐྱོར་སྡེ་ཚན་གྱི་ནང་ལུ་ཏེ་འཐུས་མི་ཅིག་སྦེ་ཏེ་དེ་སྦེ་ཕྱག་ཞུ་སྟེ་ཡོད་ཞུ་ནི། ད་རེས་ནཱ་གསུམ་གྱི་ཁ་ཐུག་ལས་ཏེ་དུས་ཚོད་བཏོན་ཏེ་གིས་སྦེ་བྱོན་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཞུ་གེ་ལགས། ད་ད་རེས་ཀྱི་དོན་ཚན་ངོ་མ་འདི་ར་ད་ལྟོ་ང་ད་ལྟོ་ངོ་སྤྲོད་ཞུ་དོ་བཟུམ་ཨིན་ལགས། ད་ནཱ་ང་བཅས་མདོ་ཆེན་ངོ་ཚབ་ལུ་ཞུ་དགོ་ནི་མས། ད་ད་རེས་ཞལ་འདེབས་དང་དེ་བཟུམ་མའི་བསྡུ་ལེན་གྱི་ཏེ་ལམ་ལུགས་འདི་ཚུ་ཏེ་ག་དེ་ཅིག་ཡོད་ག། ད་ང་བཅས་ཨ་ནི་ལྟ་འབད་བ་ཅིན་ཏེ་ང་བཅས་མི་སྡེ་བརྡ་བརྒྱུད་ནང་འབད་རུང་འདྲ་མི་ངོ་བོ་སྦེ་འབད་རུང་འདྲ་ཏེ་ཨ་ནི་བཟུམ་གྱི་བསྡུ་མི་གི་ཏེ་རིགས་མ་འདྲཝ་ལེ་ཤ་ད་ད་རེས་ཏེ་ང་བཅས་ར་ཏེ་རྒྱལ་ཁབ་ནང་ལུ་ཏེ་འཕྲུལ་རིག་གི་གོང་འཕེལ་སྦོམ་སྦེ་ཐལཝ་ལས་བརྟེན་ཏེ་གིས་སྦེ་ཏེ་འཕྲུལ་རིག་གི་ཐོག་ལས་སྦེ་དེ་བཟུམ་གྱི་ཞལ་འདེབས་བསྡུ་མི་དང་དེ་ཚུ་ཡང་མང་རབས་ཅིག་འདུག། ཨ་ནི་འབདཝ་ད་སྤྱིར་བཏང་གི་ད་ང་བཅས་ར་ཞལ་འདེབས་ཀྱི་ཁ་ཐུག་ལས་བསྡུ་ཆོགཔ་མ་ཆོགཔ་འབད་ཆོགཔ་མ་ཆོགཔ་དེ་གི་ལམ་ལུགས་ཅིག་ག་དེ་ཡོད་ག། ནཱ་བཀའ་ཁྲིམས་ཀྱི་ཁ་ཐུག་ལས་ཨ་ནི་ཅིག་གསུང་གནང་ཟེར་ཞུ་ནི་ཨིན་ལགས། ལགས། བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་དྲི་བ་བཀོད་གནང་མི་འདི་ལུ་ཏེ་ང་བཅས་ར་ཏེ་ད་ཅི་ཁྱོད་ར་གིས་ཞུ་དོ་བཟུམ་སྦེ་ཨིན་པས་ལགས། ཏེ་ད་བསྡུ་ལེན་གྱི་ང་བཅས་ར་མི་སྡེ་བརྡ་བརྒྱུད་བརྒྱུད་དེ་གིས་སྦེ་ཏེ་བསྡུ་ལེན་འདི་ཚུ་ཏེ་ལེ་ཤ་ར་འབད་མི་ཐོནམ་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་སྡེ་ཚན་བཟོ་སྟེ་གིས་ཐོནམ་ཨིན་མས། ཏེ་དེ་བཟུམ་སྦེ་ང་བཅས་ར་མི་མང་རང་རྐྱང་གི་ཁ་ཐུག་ལས་ཏེ་ད་རང་ལུ་སྐྱིད་སྡུག་དང་སྟབས་མ་བདེཝ་ཡོད་པའི་གི་ཆ་ལས་སྦེ་ཏེ་བསྡུ་ལེན་འབད་མི་ལེ་ཤ་ར་ཐོནམ་ཨིན་མས་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་དེ་བཟུམ་གྱི་བསྡུ་ལེན་འདི་ཐོནམ་ད་ལུ་ཏེ་བསྡུ་ལེན་འདི་མ་ད་པུ་ལས་ར་འབད་མི་ཆོག་ནི་ང་བཅས་ཀྱིས་བཀག་དགོ་ཟེར་བའི་གི་རྩ་ལས་ར་མེན་ཟེར་ཞུ་ནི་སྦེ་ཨིན་ལགས། གཙོ་བོ་ར་ང་བཅས་ར་ལམ་ལུགས་སྒྲིང་སྒྲིང་ཅིག་གཞི་བཙུགས་ཏེ་གིས་སྦེ་ཏེ་ཨ་ནི་བཟུམ་མའི་གི་བསྡུ་ལེན་གྱི་ལམ་ལུགས་འདི་ང་བཅས་ར་མི་སེར་གཅིག་གིས་གཅིག་ལུ་གྲོགས་རམ་འབད་ནི་གི་ལམ་ལུགས་འདི་ཏེ་ང་བཅས་ར་ཡུན་བརྟན་དགོཔ་འདྲཝ་ཅིག་འབད་བ་ཅིན་ཏེ་འདི་ང་བཅས་ར་ལམ་ལུགས་ཅིག་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་ལམ་ལུགས་འདི་གཞི་བཙུགས་ད་པ་ཅིན་ཏེ་དེ་ལས་བརྟེན་ཏེ་གིས་སྦེ་ང་བཅས་ཀྱི་མ་དངུལ་འདི་ཡང་ཆུད་ཟོས་མི་འགྱོ་ཡང་ཅིན་ལོག་སྤྱོད་མི་འབད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་ལམ་ལུགས་དང་འཁྲིལ་འབད་དཔ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་ར་ཏི་རུ་གི་མ་དངུལ་འདི་ཚུ་མི་སེར་ལས་བསྡུ། ཏེ་ང་བཅས་ར་ལ་ལུ་ཅིག་ཏེ་སྐྱིད་སྡུག་ཏེ་ང་བཅས་ར་སྨན་བཅོས་ཀྱི་སྐྱིད་སྡུག་ཕོག། ཏེ་རང་གི་མི་སྡེ་གི་སྐྱིད་སྡུག་རེ་ཕོག་སྦེ་འབདཝ་ད་ལུ་ཏེ་མ་དངུལ་བསྡུ་ལེན་ཅིག་འབད་འབདཝ་ད་ལུ་ཏེ་ང་བཅས་མི་སེར་གྱི་ཁ་ཐུག་ལས་ཏེ་གནམ་མེད་ས་མེད་ཀྱི་ཐོག་ལས་སྦེ་ཏེ་མ་དངུལ་འདི་གི་རྒྱབ་སྐྱོར་ཕུལ་འབདཝ་ད་ལུ་ཏེ་ནི་མ་དངུལ་འདི་ལོག་སྤྱོད་དང་ཆུད་ཟོས་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་འདི་གིས་ང་བཅས་ར་ལུ་དང་པ་ཕན་མི་ཐོགས་ནི་མས། གཉིས་པ་ཏེ་འདི་གིས་ཡུན་བརྟན་མི་ཚུགས་ནི་མས། གསུམ་པ་ཤུལ་ལས་དེ་བཟུམ་མའི་གི་གནས་སྟངས་བྱུང་འབདཝ་ད་ལུ་མི་སེར་གྱི་ཡིད་ཆེས་མེདཔ་ལས་བརྟེན་ཏེ་གིས་ཏེ་མ་དངུལ་གྱི་གྲོགས་རམ་མི་ཐོབ་ནི་གི་ཉེན་ཁ་ཡང་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཏེ་ལམ་ལུགས་གཞི་བཙུགས་དགོ་མི་འདི་དེ་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ལམ་ལུགས་ཀྱི་སྐོར་ལས་གོ་གསལ་འབད་དེ་གིས་སྦེ་ཞུཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་མི་གཅིག་ལུ་སྐྱིད་སྡུག་ཕོགཔ་འདྲཝ་ཅིག་འབད་བ་ཅིན་དང་པ་ར་ང་བཅས་ར་བཀའ་ཁྲིམས་བཀོད་འཛིན་ལས་ཁུངས་ནང་ལུ་ཏེ་ཞུ་ཚིག་ཕུལ་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་ཞུ་ཚིག་འདི་ནང་ལུ་ག་ཅི་བཀོད་དགོཔ་སྨོ་ཟེར་ཞུཝ་འདྲཝ་ཅིག་འབད་བ་ཅིན་དཔེ་སྦེ་ཞུ་བ་ཅིན་ང་བཅས་ར་སྨན་བཅོས་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་སྨན་ཁང་འདི་ག་ཏེ་ལུ་སྨན་བཅོས་འབད་ནི་ཨིན་ན་ཨ་ནི་སྨན་ཁང་ནང་ལས་ཏེ་རྒྱབ་རྟེན་གྱི་ཡིག་ཆ་ཏེ་ང་བཅས་ཨིང་སྐད་ནང་ཞུ་བ་ཅིན་ཨིན་བོའིསི་ཟེར་ཟད་རྩིས་འདི་ག་དེམ་ཅིག་འགྱོ་འོང་ག་འདི་ཚུ་ང་བཅས་ལུ་གནང་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་བཟུམ་སྦེ་ཏེ་ང་བཅས་ར་གི་ཟད་སོགས་གཞན་དང་གཞན་དེ་ནང་ལུ་འབྲེལ་བ་ཡོད་པའི་གི་ཟད་སོགས་འདི་ཚུ་ཡང་ག་ར་དེ་ནང་ལུ་ཟད་རྩིས་བཏོན་ཏེ་གིས་སྦེ་ང་བཅས་ལུ་བཀོད་དགོ་ཟེར་ཞུ་ནི་སྦེ་ཨིན་ལགས། བཀོད་ཚར་བའི་གི་མཐའ་མ་ལུ་དེ་ལས་ང་བཅས་ཀྱིས་ཏེ་ད་འབྲེལ་ཡོད་པའི་གི་ཏེ་དངུལ་ཁང་ཅིག་ནང་ལུ་ང་བཅས་ཀྱིས་ཁོང་གི་དངུལ་ཁང་གི་ཏེ་ད་ཨང་གྲངས་ཅིག་ཐོ་བཀོད་འབད་ཞིནམ་ལས་ཏེ་ཏི་རུ་འདི་དེ་ནང་ལུ་བསྡུ་ལེན་འབདཝ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཏི་རུ་འདི་ཟད་རྩིས་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་ཏི་རུ་འདི་ལངམ་ཅིག་རང་བཞིན་གྱིས་སྦེ་ཏེ་ཏི་རུ་འདི་ང་བཅས་ཀྱིས་དེ་ནང་བཙུགས་ནི་འདི་བཀག་ཆ་འབད་འོང་ཟེར་ཞུ་ནི་སྦེ་ཨིན་ལགས། ཏེ་བཀག་ཆ་འབད་དགོ་མི་འདི་ད་མ་ཏི་རུ་ཐེབས་བཙུགས་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་འདི་དང་པ་བརྗེད་མི་ནུག། གཉིས་པ་དེ་སྒང་ལམ་ལུགས་མེད་པའི་གི་ནམ་དུས་ལུ་འབད་བ་ཅིན་ཏེ་ཏི་རུ་10་དགོ་ས་ཁལ་སྦེ་འཛུལ་ཏེ་གིས་སྦེ་ཡར་སོངམ་ད་ལུ་ཏེ་ཏི་རུ་ཧང་འགྱོ་དེ་ལུ་རྩིས་ད་ཟེར་མེད་པར་སྦེ་འགྱོ་དོ་བཟུམ་ཅིག་གི་འགྱོ་དོ་བཟུམ་སྦེ་ཏེ་ང་བཅས་ལམ་ལུགས་ཡོད་དེ་གིས་འབད་རུང་ཡང་ཏེ་ཏི་རུ་10་དགོ་ས་10་ར་ང་བཅས་བསྡུ་ལེན་འབད་དེ་གིས་སྦེ་ཏེ་ལག་ལེན་འཐབ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཨ་ནི་ཏི་རུ་འདི་བསྡུ་ཚར་བའི་གི་མཐའ་མ་ལུ་ཏེ་ང་བཅས་སྨན་བཅོས་ནང་བཏངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཏི་རུ་འདི་ག་ར་མི་ད་ཏི་རུ་བསྡུ་ལེན་ལེན་མི་གི་མི་འདི་ལུ་མ་ཕུལ་བར་ཞིནམ་ད་ཏེ་ཏི་རུ་འདི་ང་བཅས་ཀྱིས་ཕྲང་ཕྲང་ས་ར་ཏེ་ང་བཅས་ར་སྨན་ཁང་འབད་བ་ཅིན་ཏེ་འདི་གི་ཟད་རྩིས་དང་འཁྲིལ་ཏེ་གིས་ཏེ་ཏི་རུ་འདི་ང་བཅས་ར་སྨན་བཅོས་ཚརཝ་ད་ལུ་ཏེ་ང་བཅས་ཀྱིས་སྨན་ཁང་ལུ་སྤྲོད་བཏང་མི་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལས་བརྟེན་ཏེ་གིས་ཏི་རུ་འདི་ང་བཅས་ར་མི་གི་ལག་པར་ལུ་མ་ཚུད་པའི་སྒང་ལས་ཏེ་ཏི་རུ་ལོག་སྤྱོད་འབད་དགོ་པའི་གི་གནས་སྟངས་ཡང་ཐོན་དགོཔ་མིན་ནུག། ཏེ་ཏི་རུ་འདི་ངེས་ཏིག་དང་སྐྱིད་སྡུག་ཕོག་མི་འདི་ལུ་དང་པ་གནང་བ་ཡང་དེ་ལུ་སྤྲོད་པས། དེ་ལས་གནང་བ་སྤྲོད་ཚར་བའི་གི་མཐའ་མ་ལུ་ཏེ་འདི་ཏི་རུ་འདི་མ་ད་པུ་ལས་ར་ཆུད་ཟོས་འགྱོ་མ་སྟེར་བར་ཏེ་ང་བཅས་ཀྱིས་ག་ཅི་གི་དོན་ལུ་གནང་བ་ཞུ་ཞུ་ན་དེ་གི་དོན་ལུ་མ་བཏུབ་བཏུབ་སྦེ་ང་བཅས་ཀྱིས་དེ་ལ་དེ་གི་དོན་ལུ་ར་ཟད་འགྲོ་བཏང་འབདཝ་ད་ལུ་ཏེ་མི་སེར་ང་བཅས་ར་དཔྱལ་བ་བཀལ་ཏེ་གིས་ཏི་རུ་བརྒྱ་ཅིག་ར་ཕུལ་ཏེ་གིས་འབད་རུང་ཏེ་ནི་མི་འདི་དྲག་བཅུག་ཟེར་བའི་གི་སྨོན་འདེབས་དང་སྦྲགས་ཏེ་ཕུལ་མི་གི་ཏི་རུ་འདི་ཆུད་ཟོས་འགྱོ་མ་བཅུག་པར་སྦེ་ང་བཅས་ཀྱིས་བདག་འཛིན་འབད་ཞིནམ་ད་སྦེ་ཏེ་ལག་ལེན་འཐབ་འབད་མི་འདི་ལུ་ཏེ་ད་ལྟོ་གི་ལམ་ལུགས་ངོ་མ་ཅིག་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ལགས་ལགས་བཀའ་དྲིན་ཆེ་ལགས། ལགས། གཙོ་འཛིན་ལུ་ཅིག་ཨ་ནི་ཞུ་ད་གེ་ལགས། ད་ང་བཅས་ར་ཆོས་སྡེ་ལྷན་ཚོགས་བཟུམ་ཅིག་ནང་ལུ་འབད་རུང་ད་ང་བཅས་ར་ནཱ་འབྲུག་རྒྱལ་ཁབ་བཟུམ་ཅིག་འབད་བ་ཅིན་ཆོས་སྡེ་གི་ཁ་ཐུག་ལས་ཀྱི་ཞལ་འདེབས་བསྡུ་མི་དང་འདི་ཚུ་མང་ཡང་བཟུམ་ཅིག་ཐོནམ་མས་ལགས། ཨ་ནི་འབདཝ་ད་ལུ་ང་བཅས་ར་ཆོས་སྡེ་ལྷན་ཚོགས་ནང་ལས་འདི་ཚུ་གི་ད་སྒྲིག་གཞི་ལམ་ལུགས་ཅིག་ཏེ་ག་དེ་སྦེ་ཡོད་ག། ད་ཧེ་མ་བཟུམ་ཅིག་འབད་བ་ཅིན་ད་ང་བཅས་ར་ནང་སྲིད་དང་སྲོལ་འཛིན་ནང་ལས་ཏེ་གནང་བ་ཅིག་ཞུ་ཞིནམ་ལས་སྦེ་ད་འདི་ཚུ་གི་ཏེ་དུ་བླངས་འདི་ཚུ་འབད་ཆོག་པའི་གི་གནང་བ་ཅིག་དེ་སྦེ་འདུག་ལགས། ད་རེས་འདི་ལམ་ལུགས་ག་དེ་སྦེ་ཡོད་ག། དེ་ལམ་ལུགས་བསྒྱུར་བཅོས་ཅིག་ག་དེ་སྦེ་འགྱོ་དོ་ཡོད་ག། དེ་ཡང་ད་རུང་ང་བཅས་བཀའ་ཁྲིམས་བཀོད་འཛིན་དང་གཅིག་ཁར་ར་ཏེ་གནང་བ་དེ་སྦེ་ཞུ་དགོ་པས་ན་ཡང་ཅིན་ཆོས་སྡེ་གི་ཁ་ཐུག་ལས་གནང་བ་སོ་སོ་སྦེ་ཡོད་པས་ན་འདི་ཚུ་ཅིག་ག་དེ་སྦེ་ཡོད་ག་ཟེར་ལགས། ལགས་སོ་ལགས། ཧེ་མ་ར་ནཱ་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་དེ་བཟུམ་གྱི་གོ་སྐབས་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་བཀའ་དྲིན་ཆེ་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ད་རྒྱལ་ཁབ་ནང་ལུ་ཞལ་འདེབས་དང་དུ་བླངས་འདི་གི་ཏེ་བརྗེཝ་འདི་ཏེ་ལོ་དག་ཅིག་གི་ཧེ་མ་ལས་གནམ་མེད་ས་མེད་ཐོན་ཏེ་ཡོད་ཟེར་ཞུ་ནི་ལགས། ཏེ་མི་འདི་ཚུ་གིས་གནམ་མེད་ས་མེད་ཞལ་འདེབས་དུ་བླངས་འཐབ་མས་ཟེར་ལགས། ད་དེ་སྦེ་ཞལ་འདེབས་དུ་བླངས་འཐབ་པའི་གི་བརྗེཝ་ཐོན་མི་འདི་ཡང་གཙོ་བོ་ར་ང་བཅས་མི་སྡེ་བརྡ་བརྒྱུད་ནང་ལས་ཕར་ཏེ་དུ་བླངས་འདི་ཐོནམ་དེ་ཁ་ལས་ཕར་བསྡུ་སྟེ་ཡོདཔ་མས། ཨ་ནི་འབད་ནི་འདི་གིས་ཏེ་འདི་མེན་ན་ཟེར་ངེ་གི་སེམས་ཁ་ལས་དེ་སྦེ་མནོཝ་མས་ཟེར་ཞུ་ནི་ལགས། དེ་སྦེ་འབདཝ་ད་ལུ་ད་ཚུན་ཚོད་ང་བཅས་ཀྱི་ནང་ལུ་གཙོ་བོ་ར་འདི་ནང་ལུ་ད་ང་བཅས་ལུ་སྟབས་བདེཝ་མ་བདེཝ་འདི་ག་ཏེ་ལས་བརྟེན་ཏེ་ཐོནམ་སྨོ་ཟེར་བ་ཅིན་ང་བཅས་ཨ་ནི་གནང་བ་ལེནམ་དང་མ་ལེནམ་གྱི་བར་ན་ལུ་ཁྱད་པར་ཐོནམ་མས་ཟེར་ཞུ་ནི་ལགས། ད་གནང་བ་ལེན་ཏེ་གི་སྦེ་དུ་བླངས་བསྡུ་མི་འདི་ཚུ་ལུ་ཏེ་འདི་གནམ་མེད་ས་མེད་ཅིག་ང་བཅས་ལུ་དཀའ་ངལ་མེད་ཟེར་ཞུ་ནི་ལགས། ད་དཀའ་ངལ་ཐོན་མི་འདི་ཏེ་གཙོ་མི་གཙོ་འདི་ཨ་ནི་གནང་བ་མ་ལེན་པར་སྦེ་དུ་བླངས་བསྡུ་མི་འདི་ཚུ་ནང་ལས་ཐོནམ་མས་ཟེར་ལགས། ད་འདི་གི་དམིགས་པ་གིས་ད་ཁོང་གིས་ཕར་བསམ་སྤྱོད་ཀྱི་ཐད་ལས་འབད་དེ་འབད་ཟེར་ཅི་རུང་གནང་བ་ལེན་མི་འདི་ཚུ་འདི་ཁོང་ཨིནམ་ཨིནམ་མེནམ་མེནམ་དྲང་བདེན་གྱི་ཐོག་ཁ་ལས་སྦེ་འབད་ནི་གི་དོན་ལུ་སྦེ་གནང་བ་ལེནམ་དེ་སྦེ་གནང་བ་འདི་ཞུ་དོ་བཟུམ་སྦེ་དེ་སྦེ་ཚོརཝ་མས་ཟེར་ཞུ་ནི་ལགས། ཏེ་འདི་མེན་མི་གི་སོ་སོ་སྦེ་བསྡུ་མི་འདི་ཚུ་འདི་གནང་བ་མེད་པར་སྦེ་བསྡུ་མི་འདི་ཚུ་འདི་ཏེ་ཁོང་ར་ད་སྒེར་གྱི་དོན་ལས་ཏེ་དྭངས་གསལ་མེད་པའི་གི་བཟུམ་སྦེ་ང་བཅས་ཀྱིས་དེ་སྦེ་ཚོརཝ་མས་ཟེར་ཞུ་ནི་ལགས། ཏེ་དཀའ་ངལ་འདི་གཙོ་ར་ཨ་ནཱ་ལས་བརྟེན་ཏེ་བྱུང་དོ་ཟེར་ཞུ་ནི་ལགས། ད་འདི་གི་ལམ་ལུགས་ཀྱི་ཐད་ཁར་ལུ་ལྷོདཔ་ད་ལུ་ད་འདི་ནང་ལུ་ང་བཅས་ནཱ་སྲོལ་འཛིན་ལས་ཁུངས་དང་གཅིག་ཁར་སྦེ་འགྱོ་དགོ་ཟེར་ཞུ་ནི་ལགས། སྲོལ་འཛིན་ལས་ཁུངས་འདི་ཏེ་ཆོས་སྡེ་ལྷན་ཚོགས་ཟེར་རུང་ཡང་ཏེ་ང་བཅས་ད་ལྟོ་འཐུས་མི་དྲུང་ཆེན་འདི་སྲོལ་འཛིན་གྱི་མདོ་ཆེན་ཨིན་འབད་ནི་འདི་གིས་གཅིག་ཁར་སྦེ་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་ད་ཆོས་སྡེ་ལྷན་ཚོགས་དང་གཅིག་ཁར་ལུ་ཐོ་བཀོད་གྲུབ་པའི་གི་ཏེ་ཆོས་སྡེ་དགོན་སྡེ་ཚུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་བཅའ་ཁྲིམས་དང་སྦྱར་བའི་གནས་ཚུལ་འདི་ཚུ་ཡོད་ཟེར་ཞུ་ནི་ལགས། ད་ཨ་ནི་བཅའ་ཁྲིམས་ནང་ལུ་ཏེ་ཅིག་ཞལ་འདེབས་བསྡུ་བླངས་འདི་ཏེ་ལམ་ལུགས་འདི་བསྡུ་ཆོགཔ་སྦེ་འདུག་ཟེར་ཞུ་ནི་ལགས། ཏེ་བསྡུ་ཆོགཔ་སྦེ་ཡོདཔ་ད་ལུ་ཏེ་བཅའ་ཁྲིམས་ནང་ལུ་བསྡུ་ཆོག་ཟེརཝ་ཅིག་དེ་སྦེ་བསྡུ་ཆོག་ག་ཟེརཝ་ཅིག་དེ་སྦེ་བསྡུ་མི་ཆོག་པས་ཟེར། ཏེ་གནང་བ་འདི་དགོཔ་སྦེ་ར་འདུག་ཟེར། ཏེ་གནང་བ་མེད་པར་ཞལ་འདེབས་འདི་བསྡུ་བླངས་འབད་མི་ཆོག་ཟེར་བཅའ་ཁྲིམས་ནང་གསལ་རི་རི་སྦེ་ཡོད་ལགས། ཏེ་འདི་གི་ནང་དེ་ཉིད་ལས་ད་རུང་ར་ཁྱིམ་ལས་ཁྱིམ་བཤལ་ཏེ་གི་སྦེ་སྒོ་བཤལ་ཏེ་གི་སྦེ་དེ་སྦེ་ཞལ་འདེབས་བསྡུ་བླངས་འབད་མི་ཆོག་ཟེར་འདི་ཡང་བཅའ་ཁྲིམས་ནང་གསལ་རི་རི་ཡོད་ཟེར་ཞུ་ནི་ལགས། ཨིན་དེ་འབད་ས་ཅིག་རུང་ར་འདི་དངོས་གནས་དྲང་གནས་ཀྱི་ཐོག་ཁ་ལས་སྦེ་ཏེ་བསྡུ་བླངས་འདི་འབད་དགོཔ་ཡོད་དོན་འདི་ཨིན་དོན་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་གནང་བ་ལེན་ཏེ་གི་སྦེ་བསྡུ་ཆོག་ཟེར་འདི་ཚུ་ག་ར་དབྱེ་བ་ཕྱེ་སྟེ་གི་སྦེ་ཡོད་ཟེར་ཞུ་ནི་ལགས། དེ་ལས་ཏེ་ང་བཅས་ཀྱིས་གནང་བ་ཕུལཝ་ད་ལུ་ཡང་ཏེ་གནང་བ་མི་ཕུལ་ཐངས་ཀྱི་ལམ་ལུགས་འདི་ཏེ་ཁོང་གིས་མར་ལས་ཡར་ཏེ་ཐོ་བཀོད་གྲུབ་མི་འདི་ཚུ་གི་ཆོས་སྡེ་ཨིནམ་འདྲཝ་ཅིག་འབད་བ་ཅིན་ཏེ་ནང་སྲིད་དང་སྲོལ་འཛིན་བློན་པོ་ལུ་ར་ཞུ་ཡིག་འདི་བཙུགས་དགོ་ལགས། ཡར་ད་ལགས་ཡར་ཞུ་ཡིག་བཙུགས་ཞིནམ་ད་ལས་ཏེ་འདི་ནང་ལུ་ཏེ་གནད་དོན་ག་ཅི་གི་དོན་ལས་ཨིན་ན་ང་བཅས་ཀྱིས་དབྱེ་བ་དཔྱད་དགོ་ཟེར་ཞུ་ནི་ཨིན་ལགས། ད་དབྱེ་བ་དཔྱད་ཞིནམ་ད་ལས་དེ་ལས་དཔེར་ན་ལྷ་ཁང་དགོན་སྡེ་གསརཔ་བཞེངས་ནི་འབད་རུང་འདྲ་ཉམས་བཅོས་འབད་ནི་འབད་རུང་འདྲ་ཨ་ནི་བཟུམ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་འདི་གིས་སྲོལ་འཛིན་ལས་ཁུངས་ལས་ཀྱི་ཏེ་གསརཔ་བཞེངས་ཆོག་པའི་གི་གནང་བ་དེ་ལས་ཉམས་བཅོས་ཨིན་པ་ཅིན་ཉམས་བཅོས་འབད་ཆོག་པའི་གི་གནང་བ་འདི་ཚུ་ཡོད་ག་མེད་ག་ང་བཅས་ཀྱིས་བལྟ་དོ་ཟེར་ཞུ་ནི་ལགས། ཨ་ནི་དང་འཁྲིལ་ཏེ་གི་སྦེ་འབད་ཞིནམ་ད་ལས་ཏེ་དེ་ལས་ཏེ་ཞལ་འདེབས་བསྡུ་བླངས་ཀྱི་གནང་བ་འདི་དེ་སྦེ་སྤྲོད་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ད་ལྟོ་ད་ཅི་ང་གིས་གོང་ལས་ཞུ་དོ་བཟུམ་སྦེ་ད་སྟབས་བདེཝ་མ་བདེཝ་ལེ་ཤ་བྱུང་མི་འདི་གཙོ་བོ་ར་ད་ནི་གནང་བ་མེད་པར་བསྡུ་བླངས་འབད་མི་འདི་ཚུ་གི་ཁ་ཐུག་ལས་ཏེ་བྱུང་དོ་བཟུམ་སྦེ་དེ་སྦེ་ཚོརཝ་མས་ཟེར་མི་འདི་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ཁ་ཙ་ཁ་ཉིནམ་ང་བཅས་ཀྱིས་ཨ་ནི་བལྟ་འབདཝ་ད་ལུ་གནམ་ལོ་2018ལས་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ང་བཅས་ཀྱིས་གནང་བ་སྤྲོད་སྤྲོདཔ་འདི་ཏེ་ཁོང་གནང་བ་སྤྲོད་སྤྲོདཔ་གི་30དེ་ཅིག་ར་ཨིན་པས་ལགས། ལགས། མཐོ་ཤོས་ར་ང་བཅས་གནང་བ་སྤྲོད་སྤྲོདཔ་འདི་ལགས། ལྷ་ཁང་དགོན་སྡེ། འོང་ལགས། ལགས། འདི་ཞལ་འདེབས་བསྡུ་བླངས་ཀྱི་ལགས། གནང་བ་སྤྲོད་སྤྲོདཔ་བསྡུ་བླངས་འབད་ཆོག་ཟེར་གནང་བ་སྤྲོད་སྤྲོདཔ་འདི་ཡོདཔ་ཅིག་30དེ་ཅིག་ར་ཨིན་པས། ཨ་ནི་གི་ནང་དེ་ཉིད་ལས་ད་ལྟོ་ཏེ་ཁོང་ལག་ལེན་འཐབ་པའི་སྒང་ཡོད་མི་འདི་ཁོང་གསུམ་ར་ཨིན་ཟེར་ཞུ་ནི་ལགས། ཨ་ནི་བཟུམ་འབདཝ་ད་ལུ་ཏེ་གནང་བ་ཡོད་མི་འདི་ལས་མེད་མི་མངམ་སྦེ་ཏེ་ཆོས་ཕྱོགས་ཀྱི་ཁ་ཐུག་ལས་འབད་བ་ཅིན་དེ་སྦེ་ཏེ་ང་བཅས་ཀྱིས་ཚོརཝ་ཨིན་མས། དེ་འབདཝ་ད་ལུ་ལོག་ད་ལྟོ་ནཱ་བཀའ་ཁྲིམས་བཀོད་འཛིན་ཁ་ཐུག་ལས་ཏེ་ ནཱ་ལུ་ཞུ་དོ་བཟུམ་སྦེ་ཏེ་གསོ་བ་དང་འབྲེལ་བའི་གི་ཞལ་འདེབས་ཡང་བསྡུ་སྟེ་ཡོདཔ་མས། ཏེ་དེ་བཟུམ་སྦེ་མི་སྡེ་ལས་ཚོགས་ཀྱི་དང་འབྲེལ་བའི་གི་ལས་སྣ་གི་ཐོག་ལས་ཡང་ཞལ་འདེབས་བསྡུ་སྟེ་ཡོདཔ་མས། ཨ་ནི་འབདཝ་ད་ལུ་མི་སྡེ་ནང་ལུ་ཏེ་ལེ་ཤ་ཐོན་འགྱོ་མི་འདི་འདི་མེན་ན་ཟེར་ངེ་གི་སེམས་ཁ་ལས་འདི་ཨིན་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ལགས་ནཱ་སྲོལ་འཛིན་གྱིས་ཞུ་གེ་ལགས། ད་མ་པ་ནཱ་མཁས་རིག་དང་རྒྱབ་སྐྱོར་གྱི་འཐུས་མི་ཅིག་སྦེ་དེ་སྦེ་ཕྱག་ཞུ་ཡི་ཟེར་གསུངས་ཏེ། ཨ་ནི་འབདཝ་ད་ལུ་ད་ང་བཅས་ར་སྲོལ་འཛིན་གྱི་ཁ་ཐུག་ལས་འདི་ནང་ལུ་ད་ང་བཅས་ར་ཆོས་སྡེ་རྐྱངམ་ཅིག་མེན་པར་འབད་ཞིནམ་ལས་གཞན་དང་གཞན་ཡང་ང་བཅས་མི་སྡེ་ལུ་ཕན་པའི་གི་ད་མི་སྡེ་ལས་ཚོགས་འདི་ཚུ་གི་ཨ་ནི་ཚུ་གི་དུ་བླངས་དང་འདི་ཚུ་ཏེ་འབད་ཆོགཔ་མ་ཆོགཔ་གི་དུས་ཅིག་ག་དེ་སྦེ་ཡོད་ག་ཟེར་ལགས། ད་ང་བཅས་ལ་ལུ་ཅིག་ནང་ལུ་ཕར་ཏེ་གཞི་ཚོགས་མ་ཧེང་བཟུམ་ཅིག་འདུག་ལགས། ད་གཞི་ཚོགས་ཚུ་གི་ཁ་ཐུག་ལས་དུ་བླངས་འདི་ཚུ་ཏེ་མ་ཆད་པར་འབད་དོ་བཟུམ་སྦེ་ད་གཞི་ཚོགས་ཨིན་ཟེར་ཡིག་ཚང་གི་མིང་ཅིག་ཐོབ་ཆོགཔ་འདྲཝ་ཅིག་འབད་བ་ཅིན་གནང་བ་ཡང་མེད་པར་བསྡུ་ཆོགཔ་བཟུམ་སྦེ་ཨ་ནི་བཟུམ་གྱི་ཚོར་སྣང་ཡང་བྱུངམ་མས་པ་ལགས། ང་བཅས་མི་ཚུ་གིས་ཨ་ནི་ཚུ་ཅིག་ག་དེ་སྦེ་ཡོད་ག་ཟེར་ལགས། ལགས་སོ། ཏེ་དང་པ་ར་ནཱ་འབྲུག་རྒྱང་བསྒྲགས་ལས་འཛིན་ལུ་ད་དེ་བཟུམ་མའི་གོ་སྐབས་གནང་མི་འདི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། དེ་ལས་འདི་དང་གཅིག་ཁར་ལུ་ད་རེས་ནཱ་རྒྱང་བསྒྲགས་གཟིགས་མི་ག་ར་ལུ་སྐུ་གཟུགས་བཟང་པོ། ཏེ་ད་ལྟོ་སྤྱིར་བཏང་གི་ད་ལྟོ་ནཱ་ངེའི་མཉམ་རོགས་གཉིས་ཀྱི་ནང་ལས་གནང་བ་དགོ་པའི་གི་ཁུངས་ལྡན་འདི་ཚུ་ནང་ལུ་དེ་སྦེ་གནང་བ་དགོ་ཟེར་དེ་སྦེ་ནཱ་ལུ་ཞུ་ཡི། ད་ཨ་ནི་འབདཝ་ད་ལུ་ཏེ་ངེའི་ཁ་ཐུག་ལས་དེ་གི་ཁུངས་ལྡན་རྒྱབ་སྐྱོར་དུམ་གྲ་ཅིག་ཞུ་བ་ཅིན་ར། ཏེ་མ་གཞི་སྤྱིར་བཏང་གི་ད་ཞལ་འདེབས་ཟེར་མི་འདི་ད་ང་བཅས་མི་འདི་ཚུ་ཚོགས་བསགས་ནི་གི་ཐབས་ལམ་ཅིག་མས་པ་ལགས། ཏེ་ཐབས་ལམ་ཅིག་འབད་བ་ལས་བརྟེན་ཏེ་གིས་སྦེ་ད་དེའི་ལམ་སྲོལ་འདི་ཡང་ཧེ་མ་སངས་རྒྱས་བཅོམ་ལྡན་འདས་བཞུགས་པའི་གི་ནམ་དུས་ལུ་ཏེ་ཁྱིམ་བདག་མགོན་མེད་ཟས་སྦྱིན་ལ་སོགས་པ་ཁྱིམ་བདག་འདི་ཚུ་གིས་ཁོང་མར་ལུ་གསོལ་ཚོགས་དྲང་ནི་བསོད་སྙོམས་ལུ་ཞུ་དོ་ཡོདཔ་མས་པ་ལགས། ད་བསོད་སྙོམས་ལུ་ཞུ་བའི་གི་ནམ་དུས་ལུ་འཕྲལ་འཕྲལ་སངས་རྒྱས་བཅོམ་ལྡན་འདས་ཁོ་ར་བྱོན་མ་ཚུགས་པའི་འབདཝ་ད་ལུ་དེ་ལས་ཁྱིམ་བདག་མགོན་མེད་ཟས་སྦྱིན་གྱིས་ད་སངས་རྒྱས་ཁྱོད་ར་བྱོན་མ་ཚུགས་པའི་གི་སྐབས་ལུ་ཡར་གྱལ་གོང་ལུ་ཏེ་སྐུ་ཚབ་སྦེ་བཞུགས་ནི་གི་དོན་ལས་ཏེ་སྐུ་ཅིག་བཞེངས་དགོ་ནི་མས་ཟེར་ད་ཨ་ནི་གནང་བ་ཞུ། ཏེ་བཀའ་སྒྲུབ་ཞིནམ་ལས་སྦེ་དེ་ལས་བཀའ་སྒྲུབ་སྟེ་གིས་སྦེ་ཏེ་སྐུ་འདི་བཞེངས་ཆོག་ཟེར། ཏེ་མ་གཞི་ཁྱིམ་བདག་མགོན་མེད་ཟས་སྦྱིན་ཟེར་མི་འདི་གནམ་མེད་ས་མེད་སྦྱིན་བདག་འབྱོར་པ་ཅན་ཅིག་མས་པ་ལགས། ཏེ་ཁྱིམ་བདག་འབྱོར་པ་ཅན་ཁོ་ར་རྐྱངམ་གཅིག་གིས་སྐུ་ཅིག་བཞེངས་པ་ལུ་ཏེ་ཁོ་གིས་ཁོ་ལུ་ལྕོགས་གྲུབ་མེདཔ་མེན་པས་ལགས། མེན་ཏེ་འབད་རུང་ཏེ་ཁོ་གིས་ག་ར་འདྲ་མཉམ་སྦེ་ཚོགས་བསགས་ནི་གི་དོན་ལུ་ཐུགས་བཞེད་གནང་སྟེ་གིས་སྦེ་ཕར་དང་ཚུར་ལས་གྲོགས་རམ་བསྡུ་ལེན་འབད་དེ་གིས་སྦེ་ཞལ་འདེབས་བསྡུ་ལེན་འབད་དེ་གིས་སྦེ་རིན་པོ་ཆེ་གཡུ་བྱུ་རུ་མུ་ཏིག་མུ་མེན་ལ་སོགས་པ་བསྡུ་སྟེ་གིས་སྦེ་དེ་ལས་ག་ར་མཉམ་རུབ་ཀྱི་ཐོག་ལས་སྦེ་དེ་ལས་ཞལ་འདེབས་བསྡུ་སྟེ་གིས་སྦེ་སངས་རྒྱས་ཀྱི་བསྟན་པའི་སྐུ་བཞེངས། སངས་རྒྱས་བྱོན་མ་ཚུགས་པའི་གི་ནམ་དུས་ལུ་སྐུ་འདི་ཡར་གྱལ་གོང་ལུ་བཞུགས་སྦེ་ཏེ་ཁོང་བསོད་སྙོམས་ཕུལ་བའི་གི་སྲོལ་ཨ་ནཱ་ལས་འགོ་བཙུགས་ཏེ་གིས་སྦེ་འབད་ཞིནམ་ཏེ་ཞལ་འདེབས་ཀྱི་སྲོལ་འདི་ཨ་ནཱ་ལས་འགོ་བཙུགས་བཙུགསཔ་བཟུམ་ཅིག་དེ་སྦེ་ཚོར་ཡི་ལགས། ད་འབདཝ་ད་ལུ་ད་སྤྱིར་བཏང་གི་ད་ལྟོ་ཞལ་འདེབས་འདི་དེ་སྦེ་ཚོགས་བསགས་ནི་གི་ཐབས་ལམ་ཨིན་མས། ཨིན་ཏེ་འབད་རུང་ད་ང་བཅས་ཀྱིས་ད་གཅིག་ཞུ་བའི་ཞོར་ཁ་ལུ་གཉིས་ཞུ་འགྱོཝ་མས། མ་གཞི་ཧེ་མ་སངས་རྒྱས་བཅོམ་ལྡན་འདས་ཀྱིས་འདུལ་ཁྲིམས་250གསུངས་པའི་གི་སྐབས་ལུ་ཡང་ཚར་གཅིག་གུ་གསུངས་གསུངསམ་མེན་ཟེར་མས་པ་ལགས། དགེ་སློང་ཚུ་གིས་མར་ལས་ཁོང་ར་གི་བྱ་བ་སྤྱོད་ལམ་དང་འཁྲིལ་ཏེ་གིས་སྦེ་རིམ་གྱིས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 ་སྦེ་གཅིག་འཛོལ་འགྱོཝ་ད་ལུ་ཨ་ནི་མེན་སྨ་རེ་ཟེར། གཉིས་འཛོལ་འགྱོཝ་ད་ཨ་ནི་མེན་སྨ་རེ་ཟེར། ལེགས་བཅོས་འབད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 ཝ་ད་ལུ་ད་འདུལ་ཁྲིམས་250གུ་ལྷོད་ལྷོདཔ་ཨིན་ཟེར་དེ་སྦེ་ཆོས་ནང་ལས་དེ་སྦེ་གསུངམ་ཨིན་མས། ད་ཨ་ནི་དང་དཔེ་དེ་བཟུམ་སྦེ་ང་བཅས་ནཱ་ལུ་ཡང་མ་གཞི་ཞལ་འདེབས་འདི་བསྡུ་མ་ཆོགཔ་མེན། ཆོག་པས། དེ་འབདཝ་ད་ཚུལ་དང་མཐུན་ཏོག་ཏོ་སྦེ་བསྡུ་ནི་གི་དོན་ལས་ལགས། ད་སྤྱིར་བཏང་གི་དེ་སྦེ་བསྡུ་ནི་ནང་ལུ་གནང་བ་དགོ་དགོ་སླབ་མི་འདི་ང་བཅས་ཀྱིས་བཀག་འཛིན་འབད་ནི་གི་མེན་པར་འབད་ཞིནམ་ལས་ད་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ད་དགོས་པ་གསུམ་དེ་ཅིག་ཡོད་ལགས། གནང་བ་དགོ་པའི་གི་དགོས་པ་འདི་དང་པ་འབདཝ་ད་ལུ་ཞལ་འདེབས་ཕུལ་བའི་གི་མ་དངུལ་འདི་མི་ངོ་རྐྱང་གི་དོན་ལུ་ཁེ་ཕན་མི་ངོ་རྐྱང་གི་ཁེ་ཕན་གྱི་དོན་ལུ་མི་འགྱོ་ནི་གི་དོན་ལས་ལགས། དེ་ལས་དེ་བཟུམ་སྦེ་ཞལ་འདེབས་ཕུལ་ཡོད་པའི་གི་མ་དངུལ་འདི་ཆུད་ཟོས་མ་འགྱོ་བར་འབད་ཞིནམ་ལས་དོན་དག་ག་ཅི་གི་དོན་ལས་ཏེ་ཞལ་འདེབས་འདི་བསྡུ་ལེན་འབདཝ་ཨིན་ན། ཨ་ནི་འདི་ད་ད་ཅི་ནཱ་བཀའ་ཁྲིམས་བཀོད་འཛིན་གྱིས་ཞུ་དོ་བཟུམ་ཨིན། ད་རང་གིས་ཕར་དམིགས་པ་བསྐྱེད་དེ་གིས་སྦེ་ཏི་རུ་གྱངས་ཁ་སྦོམ་ཆུང་ག་དེ་སྦེ་ཨིན་རུང་རང་གིས་དཔྱད་པ་བསྐྱེད་དེ་གིས་སྦེ་ཕར་སྨོན་འདེབས་རྐྱབ་ཞིནམ་ལས་ཕུལ་བའི་གི་ཏི་རུ་འདི་ཆུད་ཟོས་མ་འགྱོ་བར་འབད་ཞིནམ་ལས་ཕར་དགོ་པའི་གི་ས་གོ་ནང་ལུ་ལྷོད་ཚུགས་ནི་གི་དོན་ལས་ཨིན་ཟེར་ཞུ་ནི་ལགས། དེ་ལས་དེ་བཟུམ་སྦེ་ད་ང་བཅས་ཀྱིས་སྤྱིར་བཏང་གནང་བ་དགོ་གནང་བ་མེད་པར་བསྡུ་མི་ཆོག་ཟེར་སླབ་མི་འདི་ད་རྒྱལ་ཁབ་ནང་འཁོད་ལུ་ད་ཞལ་འདེབས་བསྡུ་ལེན་གྱི་བྱ་རིམ་འདི་ཨ་ཙི་ཙི་ལེགས་བཅོས་འབད་ནི་གི་དོན་ལས་ག་ནོ་སྦེ་འབད་ད་པ་ཅིན་ལྟ་མ་རྒྱལ་ཁབ་ཐེམ་ཐད་ཁར་ལས་ཕར་བསྡུ་ལེན་འབད་མི་འདི་མི་ཤོང་ནི་མས་པ་ལགས། ཨ་ནི་འབད་ནི་འདི་གིས་ཨ་ནི་འདི་ཚུ་ཕར་ལེགས་བཅོས་འབད་ནི་གི་དོན་ལས་ཨིནམ་མ་གཏོགས་ང་བཅས་ཀྱིས་རྩ་དང་སྤུ་ལས་ར་ཕར་ཞལ་འདེབས་འདི་བསྡུ་མི་ཆོག། བསྡུ་ནི་ལུ་ང་བཅས་ཀྱིས་རྒྱབ་སྐྱོར་མེད་ཟེར་དེ་སྦེ་ཞུ་ཞུཝ་རྩ་དང་པོ་ལས་མེད་ཟེར་ཞུ་ནི་ལགས། ད་ཨ་ནི་འདི་ཏེ་ད་རེས་ནཱ་ནཱ་བུ་གིས་གཟིགས་མི་ག་ར་གིས་ད་མཁྱེན་དགོཔ་གཙོ་བོ་གཙོ་འདི་ལེགས་ད་ཞལ་འདེབས་མ་དངུལ་འདི་འཕྲོ་བརླག་མི་འགྱོ་ནི་གི་དོན་ལས་གཅིག། དེ་ལས་རོགས་དམིགས་པ་བསྐྱེད་དེ་གིས་ཕུལ་བའི་གི་ཏི་རུ་འདི་དོན་དང་ལྡནམ་ཅིག་སྦེ་བཟོ་ནི་གི་གཉིས་ལགས། ཏེ་དེ་ལས་འདི་བཟུམ་སྦེ་ང་བཅས་ནཱ་ལུ་ཞལ་འདེབས་བསྡུ་ལེན་གྱི་ལམ་ལུགས་འདི་ལེགས་ཅིག་འབད་ནི་གི་དོན་ལས་དེ་སྦེ་ད་ལྟོ་གནང་བ་དགོ་དགོ་ཟེར་དེ་སྦེ་ཞུ་མི་འདི་འདི་ཨིན་ཟེར་ཞུ་ནི་ལགས། དེ་འབདཝ་ད་ལུ་ད་སྤྱིར་བཏང་གི་དྲི་བ་གསུངས་དོ་བཟུམ་སྦེ་གཞི་ཚོགས་ཅིག་བཙུགས་པའི་སྐབས་ལས་དེ་ལས་གཞི་ཚོགས་འདི་ག་དེ་སྦེ་ཨིན་རུང་ཨིན་ག་དེ་སྦེ་ཨིན་རུང་ཨིན། དེ་ལས་འདི་བསྡུ་ལེན་གྱི་ལམ་ལུགས་ཅིག་འགོ་བཙུགསཔ་མས་ཟེར་མས། ད་ཨ་ནི་འདི་འདི་བདེན་ལགས། ནཱ་ལས་གསུངས་མི་འདི་ད་གཞི་ཚོགས་ག་ར་གིས་ད་རེས་ནངས་པ་ཕྱིའི་གྲོགས་རམ་ལས་བརྟེན་ཏེ་སྡོད་དགོཔ་ལས་བརྟེན་ཏེ་ཕྱིའི་གྲོགས་རམ་ཟེར་སླབ་ད་ལུ་རྒྱལ་ཁབ་ཕྱི་ཁ་ལས་མེན་པར་འབད་ཞིན་ན་ཞལ་འདེབས་ཕར་སྦྱིན་བདག་འདི་ཚུ་ལུ་རེ་སྟེ་གིས་སྦེ་སྡོད་དགོ་པའི་གི་གཞི་ཅིག་འབད་བ་ལས་བརྟེན་ཏེ་གིས་སྦེ་ག་ར་གིས་དེ་སྦེ་འདུག་ཨིན་མས་ལགས། ཏེ་ཨིན་དེ་འབད་ས་ཅིག་རུང་ང་ད་ཅི་གོང་ལས་ཞུ་དོ་བཟུམ་ཨིན། གནང་བ་མེད་པར་དགའ་དགའཝ་སྦེ་ཏེ་འདི་ང་བཅས་ཀྱིས་ཞུ་མ་ཆོགཔ་སྦེ་ར་ཨིན། ཏེ་ད་ལྟོ་ཚུན་ཚོད་ཡང་ང་བཅས་ཀྱིས་བཀག་འཛིན་གནང་བ་མེད་པར་ཏེ་དེ་སྦེ་ཞལ་འདེབས་བསྡུ་ལེན་འབད་མི་འདི་ལུ་ང་བཅས་ཀྱིས་ད་ལྟོ་ཚུན་ཚོད་ང་བཅས་ཀྱིས་གཏིང་བདའ་སྟེ་གིས་འདི་འགྱོ་མ་ཚུགས་པས། ཨིན་དེ་འབད་རུང་ད་མ་འོངས་པ་ལུ་ང་བཅས་ཀྱིས་ནཱ་ལས་ཕར་འགྱོ་ནི་གི་ལམ་ག་དེ་སྦེ་འགྱོ་ནི་ཨིན་ན་ད་ང་བཅས་ཀྱིས་ཏེ་ཁོང་ར་བསྡུ་ལེན་འབད་མི་འདི་ཚུ་གནང་བ་མེད་པའི་བསྡུ་ལེན་འབད་མི་འདི་ཚུ་ལུ་ག་དེ་སྦེ་ག་ཅི་འབད་དགོཔ་ཡོད་ག་ག་དེ་སྦེ་འབད་དགོཔ་ཡོད་ཨ་ནི་གི་ལམ་སྟོན་སྒྲིག་གཞི་འདི་ཚུ་བཟོ་བའི་སྒང་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ལགས། ཅིག་ནཱ་སྲོལ་འཛིན་ལུ་ཅིག་ཨ་ནི་ཞུ་ད་གེ་ལགས། ནཱ་ཆོས་སྡེ་ལྷན་ཚོགས་ལུ་ལགས། ད་ཨ་ནི་ང་བཅས་ར་ཅིག་ད་རེས་ད་ང་བཅས་གནང་བ་ཞུ་སྟེ་གིས་སྦེ་བསྡུ་ལེན་དང་འདི་ཚུ་འབད་མི་འདི་ད་ང་བཅས་བཀའ་ཁྲིམས་བཀོད་འཛིན་ལས་གནང་བ་ཞུ་སྟེ་གིས་སྦེ་དེ་སྦེ་ཨིན་མས། དེ་མེན་པར་འབད་ཞིན་ན་ད་ད་རེས་ནངས་པ་ང་བཅས་ཝི་ཅེཊ་གི་སྡེ་ཚན་ལོ་དེ་ལས་ཝཊས་ཨེཔ་གི་སྡེ་ཚན་ལོ་ཟེར་ཞིན་ཊེ་ལི་གརམ་གྱི་ཟེར་ཨ་ནི་བཟུམ་ང་བཅས་ར་སྡེ་ཚན་བཟོ་ཡི་ཞིན་དེ་གི་ཏེ་སྡེ་ཚན་ནང་ལུ་ཏེ་མི་ག་དེམ་ཅིག་མང་མང་དེ་འབད་ཞིན་ན་ཏེ་ཡར་དཀར་མེ་ཕུལ་ནི་ཨིན་ལོ་མར་ལྷ་ཁང་གི་དོན་ལུ་ཨིན་ལོ་ཟེར་ཨ་ནི་བཟུམ་གྱི་སྡེ་ཚན་བཟོ་སྟེ་གིས་སྦེ་ཞལ་འདེབས་ད་འདི་ཨ་ནི་ཚུ་ཏེ་ག་གིས་མི་ཤེས་པས། རང་རྐྱང་གི་སྡེ་ཚན་བཟུམ་མེན་མས་པ་ལགས། ཨ་ནི་འབདཝ་ད་ཨ་ནི་ཚུ་ཅིག་འབད་ཆོག་མ་ཆོག་ག་དེ་སྦེ་ཡོད་ག་ཟེར་ལགས། དེ་ཚུ་ཡང་ད་བཀའ་ཡི་གནང་བ་ཅིག་ཏེ་ག་དེ་སྦེ་དགོཔ་ཡོད་ག། ཨ་ནི་ང་བཅས་ནཱ་ཆོས་སྡེའི་ཁ་ཐུག་ལས་དེ་ཚུ་ཅིག་ད་འདི་གི་གནང་བ་ཅིག་ཞུ་དགོཔ་ཡོད་ག། ལྷོད་དོ་ག་མི་ལྷོད་དོ་ག། ཨ་ནི་བཟུམ་གྱི་སྡེ་ཚན་མང་སུ་ཅིག་འདུག་ལགས། ང་བཅས་ལས་ད་འབདཝ་ད་ལུ་ལགས། ལགས་སོ་ལགས། ད་ནཱ་ལས་གསུངས་མི་འདི་གནམ་མེད་ས་མེད་བདེན་པས་ཟེར་ཞུ་ནི་ལགས། ད་ང་བཅས་ཀྱིས་མཐོང་མི་འདི་ད་བཅའ་གཞི་འབད་བ་ཅིན་བཅའ་ཅིག་མི་འོང་ཟེར་ཞུ་ནི་ལགས། ད་དེ་གིས་ཏེ་དེ་སྦེ་བསྡུ་ལེན་ད་ད་རེས་ནངས་པ་གི་མི་སྡེ་བརྡ་བརྒྱུད་ནང་ལས་ཕར་བསྡུ་ལེན་འཐབ་མི་ལེ་ཤ་ཡོད་དོ་ཡོདཔ་མས་ཟེར་ཞུ་ནི་ལགས། ད་ཨ་ནི་ཡོད་དགོ་མི་འདི་ང་བཅས་ཀྱི་ཚོར་སྣང་བཟུམ་ཅིག་འབད་བ་ཅིན་ང་བཅས་འབྲུག་པའི་མི་སེར་འདི་ཚུ་གིས་ད་ཞལ་འདེབས་བསྡུ་ལེན་འདི་དགོ་པས་ཟེར་དེ་ལས་སྡེ་ཚན་ཅིག་བཟོ་སྟེ་གཅིག་གིས་ཏེ་ཁ་དང་དབང་ཡོད་མི་བཟུམ་ཅིག་གིས་འབད་འབད་ཞིནམ་ལས་སྡེ་ཚན་ཅིག་བཟོ་སྦེ་འབད་བཏང་པ་ཅིན་ཏེ་དེ་ལས་མི་འདི་ཚུ་གིས་དེ་ལུ་ཏེ་དབྱེ་བ་དང་འདི་ཚུ་ག་ནི་ཡང་མ་དཔྱད་པར་ཏེ་གནད་དོན་ག་ཅི་གི་དོན་ལས་ཨིན་ན་ཏེ་འདི་ག་ཏེ་བཏང་ནི་ཨིན་ན་ཏེ་ག་དེམ་ཅིག་ཚུན་ཚོད་དགོཔ་ཨིན་ན་དེ་ཚུ་གི་དབྱེ་བ་མ་དཔྱད་པར་འབད་ཞིནམ་ལས་ཏེ་དེ་ལས་ཏེ་ཏི་རུ་འདི་བྱིནམ་ར་ཨིན་མས་པ་ལགས། ཏི་རུ་ལྔ་ལས་འགོ་བཟུང་སྟེ་10་100་1000་སྦེ་ཏེ་དེ་སྦེ་ཞལ་འདེབས་དེ་སྦེ་ཕུལ་མི་འདུག་ཟེར་ཞུ་ནི་ལགས། ད་དཔེ་བཟུམ་ཅིག་འབད་བ་ཅིན་ཏེ་ཁ་ཙ་ཁ་ཉིནམ་ང་ཡར་བདེ་ཆེན་ཕུག་ལུ་འགྱོཝ་ད་ཡར་ལམ་ཟུར་ཁ་ལུ་ལགས་སྒྲོམ་ཅིག་བཟོ་སྦེ་སྦེ་ཏེ་ཌོ་ནེ་ཤཱན་བོགསི་ཟེར་ཨ་ནི་སྦེ་ཞལ་འདེབས་བསྡུ་ལེན་གྱི་མས་པ་ལགས། ད་ཨ་ནཱ་ལུ་ང་ཡིབ་སྟེ་ཅིག་ཨ་ནི་སྦེ་བལྟ་སྡོདཔ་ད་ལུ་ཏེ་ཡར་ལས་མར་འོང་ཚད་ཅིག་གིས་ཡིབ་ཅིག་ཏེ་ཨ་ལུ་ཆུང་ཀུ་ཅིག་ལས་འགོ་བཟུང་སྟེ་ཏི་རུ་ལྔ་ལྔ་བཅུ་ཐམ་ཁལ་ཨ་ནི་སྦེ་བཙུགསཔ་ར་ཨིན་མས་ལགས། ནཱ་ལུ་ཨ་ནི་སྦེ་འབདཝ་ད་ལུ་ཨ་ཕི་ཏི་རུ་འདི་འགྱོ་སའི་གི་ས་གོ་ག་ཏེ་འགྱོ་དོ་ག་ཟེར་བའི་གི་ང་བཅས་ཀྱི་ཚ་གྱང་འདི་འདི་ཨིན་ཟེར་ཞུ་ནི་ལགས། ད་ཨིནམ་ཨིནམ་མེནམ་མེནམ་གྱི་ས་གོ་ནང་ལུ་འགྱོ་དགོ་པས་པ་ལགས། རོགས་ཀྱིས་ཕུལ་མི་གི་ཏི་རུ་འདི་ལགས། ཏེ་འདི་ཚུ་ག་ར་མི་མང་གི་ཏི་རུ་ཨིན་པས་པ་ལགས། ཨ་ནི་མི་མང་གི་ཏི་རུ་འབདཝ་ད་ལུ་འདི་བཏང་སའི་ས་གོ་ལེགས་ཤོམ་ཅིག་ནང་ལུ་བཏང་འབད་བ་ཅིན་ཏེ་འདི་གནམ་མེད་ས་མེད་ཏེ་ང་བཅས་ཀྱི་མི་སྡེ་ནང་ལུ་ཡང་ཕན་ཐོགས་ནི་མས་ཟེར་ལགས། ཏེ་དེ་མེན་མི་གི་ཏེ་བསམ་པ་ཏེ་ངན་པ་གི་ཐོག་ལས་འབད་འབད་ཞིནམ་ལས་ཏེ་རང་དོན་སྒྲུབ་ནི་གི་དོན་ལས་འབད་འབད་བསྡུ་ལེན་འཐབ་འདྲཝ་ཅིག་འབད་བ་ཅིན་ཏེ་འདི་གཅིག་གི་གྱོང་གུད་འདི་དང་པ་ཅིག་ལུ་ང་བཅས་མི་སེར་ལུ་ཨིན་པས། དེ་ལས་གཉིས་ཟེརཝ་ད་ལུ་ཏེ་ང་བཅས་ཀྱི་རྒྱལ་ཁབ་ཀྱི་མིང་གཏམ་ལུ་ཡང་ཏེ་གནམ་མེད་ས་མེད་མས་པ་ལགས། ཏེ་ང་བཅས་རྒྱལ་ཁབ་ནང་ལུ་ག་ཏེ་ཡང་ཏེ་ཨ་ནི་སྦེ་བསྡུ་ལེན་འབད་འབད་ལྷག་མི་ལེ་ཤ་ཐོན་ནི་མས། ཏེ་གཅིག་འདི་ཏེ་ཨ་ནི་མི་གཞནམ་འདི་ཚུ་གིས་ཡང་ཨ་ནི་བཟུམ་སྦེ་ཏེ་བསྡུ་ལེན་འཐབ་སྟེ་གིས་སྦེ་ཏི་རུ་འདི་མ་དངུལ་འདི་ཚུ་བཟོ་སྦེ་སྦེ་ཨ་ནི་སྦེ་ཏེ་འབདཝ་ད་ལུ་མི་གནམ་མེད་ས་མེད་རང་གི་ལཱ་འཚོལ་ཏེ་གིས་སྦེ་ལཱ་མ་འབད་བར་འབད་ཞིནམ་ལས་མི་སྐྱིད་སྡུག་ཐོན་ནི་གི་ཉེན་ཁ་ཡང་འདུག་ཟེར་དེ་སྦེ་མནོ་ཡི་ལགས། ཨ་ནི་འབད་ནི་འདི་གིས་ད་མི་སྡེ་བརྡ་བརྒྱུད་ནང་ལས་ད་རེས་ནངས་པ་གི་གནས་སྟངས་དང་འཁྲིལཝ་ད་ལུ་ད་མི་སྡེ་བརྡ་བརྒྱུད་ནང་ལས་ཕར་ཏེ་མ་དངུལ་བསྡུ་འབདཝ་ད་ལུ་ཏེ་ག་གིས་ཡང་དབྱེ་བ་ཡང་མི་དཔྱད་པས་བརྟག་ཞིབ་ཡང་མི་དཔྱད་པས་ཟེར་ཏེ་གིས་སྦེ་ཏེ་ང་བཅས་གནམ་ལོ་2018ཀྱི་ད་རེས་ཀྱི་གཞུང་འདི་གསརཔ་ བྱོནམ་ཅིག་ང་བཅས་ཀྱི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ཏེ་དུ་བླངས་འདི་འབད་ཆོགཔ་སྦེ་ཨིནམ་ད་ལུ་ཏེ་འདི་ནང་ལུ་གནང་བ་མེད་པར་དུ་བླངས་འབད་མི་ཆོག་ཟེར། དེ་ལས་འདི་གི་ནང་དོན་ཉིད་ལས་ང་བཅས་ཀྱི་མི་སྡེ་བརྡ་བརྒྱུད་ནང་ལས་ཕར་ཨ་ནི་སྦེ་ཏེ་དུ་བླངས་འདི་རྩ་དང་པོ་ལས་ར་འཐབ་མི་ཆོག་ཟེར་ང་བཅས་ཀྱིས་ཁྱབ་བསྒྲགས་ཅིག་བཏང་ཡི་ལགས། ལགས། ཁྱབ་བསྒྲགས་འདི་ཚུ་ཡང་ཏེ་རྫོང་ཁག་ནང་ལས་ཕར་བཏང་ཡི། མི་སྡེ་ནང་ལས་ཕར་བཏང་སྟེ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་གཙོ་བོ་ར་ད་དུ་བླངས་གནང་བ་ལེན་དགོ་མི་འདི་གནང་བ་ལེནམ་ད་ལུ་ང་བཅས་ལུ་ང་བཅས་ཀྱི་འབད་ཐངས་བཅའ་ཐངས་ག་དེ་སྦེ་ཨིན་ན་འདི་ནང་ལུ་ལམ་ལུགས་ལེ་ཤ་ཡོད་ལགས། བཅའ་ཁྲིམས་དང་བྱ་བའི་གནས་ཚུལ་ནང་ལུ་ཡོད་ལགས། ད་ཨ་ནི་དང་འཁྲིལ་ཏེ་གནང་བ་ལེནམ་ད་ལུ་ཏེ་ང་བཅས་ཀྱི་མི་ག་གིས་གནང་བ་ལེནམ་ཨིན་ན་ག་ཅི་གི་དོན་ལས་ཨིན་ན་ང་བཅས་ཤེས་ཚུགས་པས་པ་ལགས། ཏེ་འདི་ནང་ལུ་ཡང་ཏེ་གང་བྱུང་མང་བྱུང་སྦེ་གནང་བ་འདི་ཏེ་ང་བཅས་ཀྱིས་སྤྲོད་ནི་མེད་ལགས། དེ་ནང་ལུ་ད་སྤྱི་ཐོག་གི་སྤྱི་རུབ་ཀྱི་དངུལ་ཁང་རྩིས་ཁྲ་ཨང་ཅིག་ཡོད་ག་མེད་ག་འདི་ཚུ་ཡང་བལྟ་འོང་ལགས། ཏེ་དེ་ལས་འདི་ནང་ལུ་སྐྱེད་སོགས་འཐུས་མི་འདི་ཚུ་ཡོད་ག་མེད་ག་བལྟ་འོང་ལགས། ཏེ་ལོག་ཤུལ་མ་ག་ཏེ་བཏང་ནི་ཨིན་ན་བལྟ་འོང་ལགས། ཏེ་གནང་བ་སྤྲོད་པའི་གི་དུས་ཚོད་འདི་རྫོགས་ཞིནམ་ད་ལས་ཟླཝ་གཅིག་གི་ནང་འཁོད་ནང་ལུ་ང་བཅས་ལུ་རྩིས་ཁྲ་འདི་ཚུ་ལྷོད་དགོ་ལགས། གནང་བ་ཡོད་པ་ཅིན་ལགས། ཏེ་ཟླཝ་གཅིག་གི་ནང་འཁོད་ནང་ལུ་ད་ཤོག་འཛིན་དུ་བླངས་འབད་ཆོག་པའི་གི་ཤོག་འཛིན་ཨང་དང་པ་ལས་མར་མཇུག་སྟོང་ཕྲག་10་འབད་བ་ཅིན་10་ཚུན་ཚོད་ཀྱི་ནང་འཁོད་ནང་ལུ་ཤོག་འཛིན་རེ་རེ་ནང་ལས་ཏི་རུ་15་ག་ཅི་ཡོད་རུང་ཆ་མཉམ་བཀོད་དེ་གིས་སྦེ་ང་བཅས་ལུ་ཁོང་གིས་རྩིས་སྤྲོད་དགོ་ལགས། ཨ་ནི་འབད་བ་ཅིན་ང་བཅས་ཀྱིས་དྭངས་གསལ་སྦེ་འབད་ཚུགས་པས་པ་ལགས། ཏེ་དེ་ལས་འདི་གི་ཤུལ་མ་ཏེ་ཟླཝ་དྲུག་གི་རྒྱབ་ལས་ད་རུང་ང་བཅས་ལུ་སྙན་ཞུ་ཅིག་ཕུལ་དགོཔ་སྦེ་ཨ་ནི་སྦེ་ཡོད་ལགས། ད་ཨ་ནི་སྙན་ཞུ་ཕུལ་དགོ་མི་འདི་འདི་སྒང་ལས་ད་ཨ་ནི་དུ་བླངས་ཞལ་འདེབས་འཐབ་མི་འདི་དཔེར་ན་མཐོང་གྲོལ་ཅིག་བཞེངས་ནི་གི་དོན་ལས་དུ་བླངས་འཐབ་འཐབཔ་ཨིནམ་འདྲཝ་ཅིག་འབད་བ་ཅིན་ད་ཨ་ཕི་དུ་བླངས་འབད་མི་འདི་གིས་ཏི་རུ་འདི་གིས་ཏེ་མཐོང་གྲོལ་འདི་བཞེངས་ཡི་ག་མ་བཞེངས་ག་གི་ཨ་ཕི་ནང་བཏང་ཡི་ག་མ་བཏང་ག་གི་སྙན་ཞུ་འདི་ཚུ་ང་བཅས་ཀྱིས་ང་བཅས་ལུ་ཕུལ་དགོ་ཟེར་ཞུ་ནི་ཨིན་ལགས། ཨ་ནི་འབད་བ་ཅིན་ཏེ་རོགས་མི་སེར་འདི་ཚུ་གིས་ཕུལ་མི་འདི་གིས་ཏེ་ཏི་རུ་འདི་འཕྲོ་བརླག་མི་འགྱོ་བས་པ་ལགས། ཏེ་ཆད་མེད་དགེ་འདུན་ལུ་སྤྱོད་པ་ཟེར་བཅའ་ཁྲིམས་ལུ་འབད་བ་ཅིན་ཨ་ནི་སྦེ་ཡོད་ལགས། ད་ཨ་ནི་སྤྱོད་དགོ་ཟེར་གྱི་ས་གོ་ནང་ལུ་སྤྱོད་སྦེ་སྦེ་བཏང་ནི་གི་དོན་ལས་ཨིན་པས་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ནང་ལུ་ཏེ་ལམ་ལུགས་འདི་ཡོད་ཟེར་ཞུ་ནི་ལགས། ཨིན་དེ་འབད་ས་ཅིག་རུང་ཡང་ད་ད་ལྟོ་མི་སེར་འདི་ཚུ་གིས་དེ་སྦེ་ད་འབྲུག་ཆོས་ལྡན་གྱི་རྒྱལ་ཁབ་ཅིག་འབད་འབདན་འདི་གིས་མི་འདི་ཚུ་ག་ར་འདི་ནང་ལུ་ཆོས་སེམས་ཡོད་པའི་འབདཝ་ད་ལུ་ཏེ་དེ་ལས་ཏེ་ཕུལ་ར་ཨིན་མས་པ་ལགས། ཨ་ནི་སྦེ་ཨིན་དེ་འབད་ས་ཅིག་རུང་ད་དུས་ཚོད་དང་འཁྲིལཝ་ད་ལུ་ད་ཏི་རུ་བསྡུ་ཐངས་འདི་གནམ་མེད་ས་མེད་འཇམ་ཏོང་ཏོ་ཡར་སོ་ནུག་ལགས། ཧེ་མ་འབད་བ་ཅིན་ཏེ་འདི་ཚུ་མི་སྡེ་བརྡ་བརྒྱུད་ནང་ལས་ཕར་གྱི་ཡང་མི་འདི་ཚུ་ཏེ་གནམ་མེད་ས་མེད་གཅིག་གིས་གཅིག་ལུ་འབྲེལ་བ་འཐབ་ནི་འདི་ལུ་ཡང་ཏེ་དུས་ཡུན་ལེ་ཤ་འགོར་འབདཝ་ད་ལུ་ཏེ་འདི་ཚུ་དུ་བླངས་འཐབ་སྟེ་འབད་ས་ཅིག་རུང་ཨ་ནི་སྦེ་འཐབ་མི་ཚུགས་པས། ཏེ་དུ་བླངས་འབད་མི་གི་མི་འདི་གིས་ཡང་ཏེ་ཁོ་བ་དགོཔ་རྐྱངམ་ཅིག་ལེན་མི་གི་ཨ་ནི་སྦེ་ཚུད་འདུག་པ་ལགས། ཏེ་དེར་རྣམ་པ་འབདཝ་ད་ལུ་ཏེ་འདི་གི་ཚད་གཞི་ཟེར་ཡང་མིན་འདུག་ལགས། ཏེ་རོགས་ཕུལ་མི་ཡོད་པ་ཅིན་ཏེ་འདི་ནང་ལུ་ཁྲི་འབུམ་ས་ཡ་དུང་ཕྱུར་སྦེ་ར་ཕུལ་ད་དེ་འབད་ས་ཅིག་རུང་ཏེ་ལེན་མི་གིས་ལེནམ་ར་ཨིན་པས། ཏེ་ཨ་ནི་འབདཝ་ད་ཕུལ་མི་འདི་ཚུ་གིས་ཡང་ཏེ་བརྟག་ཞིབ་འདི་ཚུ་ག་ནི་ཡང་མ་དཔྱད་པར་སྦེ་དེ་སྦེ་འདུག་ཟེར་ཞུ་ནི་ལགས། ཏེ་ང་བཅས་ར་གི་ཉམས་མྱོང་དང་འཁྲིལཝ་ད་ལུ་ཏེ་ཨ་ལུ་ཨ་ནི་སྦེ་ན་ཧིང་གཞེས་ནིང་ཅིག་ཁར་ལུ་ཏེ་མི་གཞོནམ་གཞོན་ཆུང་ཏེ་ལོ་30་སོ་གྲངས་ནང་ལས་ཕར་ཡོད་མི་འདི་ཚུ་གིས་སྒོ་ཕྱེ་སྟེ་གིས་སྦེ་ཏེ་ད་ཨ་ནི་སྦེ་དུ་བླངས་འཐབ་མི་ལེ་ཤ་འདུག་ཟེར་ཞུ་ནི་ལགས། དེ་འབདཝ་ད་གནང་བ་དགོ་མི་འདི་དེ་སྦེ་ཨིན་ཟེར་ཞུ་ནི་ལགས། ལགས་སོ། ད་རྡོ་ཤིང་ངོ་ཚབ་ལུ་ཅིག་ཞུ་ད་གེ་ལགས། ད་ད་ལྟོ་དྲི་བ་འདི་འདི་ར་ཨིན་ལགས། ཨ་ནི་འབདཝ་ད་ད་ང་བཅས་ར་ལ་ལུ་ཅིག་གིས་གཞུང་འབྲེལ་གྱི་ཐོག་ལས་སྦེ་གནང་བ་ལེན་ཏེ་གིས་སྦེ་ཏེ་ལམ་ལུགས་དང་འཁྲིལ་ཏེ་གིས་འབད་མི་ད་འདི་ད་ད་ལྟོ་ང་བཅས་ཨ་ནི་སྡེ་ཚན་བཟོ་སྟེ་འབད་མི་འདི་ཏེ་ལམ་ལུགས་དང་འཁྲིལ་ཏེ་ཨིན་ན་མེན་ན་འདི་འབད་ཆོགཔ་མ་ཆོགཔ་ཏེ་ང་བཅས་ར་འདི་བཀའ་ཁྲིམས་བཀོད་འཛིན་གྱི་ཁ་ཐུག་ལས་འདི་ཚུ་ཅིག་ག་དེ་སྦེ་ལྟ་རྟོག་ཅིག་གནང་དོ་ག་ཟེར་ལགས། ད་སྤྱིར་བཏང་ལུ་ཏེ་ང་བཅས་ར་མི་སྡེ་བརྡ་བརྒྱུད་ད་ལྟོ་ཁྱབ་ཆེ་དྲགས་འདི་ཏེ་ང་བཅས་ར་ཕེསི་བུཀ་འདི་ཨིན་པས། ཏེ་དེ་བཟུམ་སྦེ་ཝི་ཅེཊ་ཝཊས་ཨེཔ་ཏེ་ཊེ་ལི་གརམ། ཊེ་ལི་གརམ་ནང་འདི་ང་བཅས་མི་འཐུས་མི་ལེ་ཤ་བཙུགས་བཏུབ་པས་ལགས། སྟོང་ཕྲག་10་། 14 15ཨ་ནི་སྦེ་འཐུས་མི་བཙུགས་བཏུབ་པས། ད་ཨ་ནི་སྦེ་འབདཝ་ད་ལུ་ཨ་ནི་ཚུ་ནང་ལུ་དུ་བླངས་འབད་མི་འདི་སྤྱིར་བཏང་ག་ར་གནང་བ་དགོ་ར་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ལྟ་རྟོག་འདི་ང་བཅས་ཀྱི་བཀའ་ཁྲིམས་བཀོད་འཛིན་ཁ་ཐུག་ལས་འདི་སྤྱིར་བཏང་གི་ལྟ་རྟོག་འདི་ང་བཅས་ཀྱིས་འབད་དེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཆ་ང་བཅས་རེམ་ཉིམ་ད་དེ་བཟུམ་ཅིག་ཏེ་ཨིན་དེ་འབད་རུང་ད་ལྟོ་འགོ་བཙུགས་པའི་གི་ནམ་དུས་ལུ་འབདཝ་ད་ལུ་ང་བཅས་ཀྱིས་ཁོང་ལུ་ཏེ་དུས་ཚོད་ལས་ཏེ་ད་གནམ་མེད་ས་མེད་ང་བཅས་ཀྱིས་ཁོང་ལུ་ཏེ་ད་ཉེས་ཁྲིམས་ཟེར་སླབ་རུང་འདྲ་ཏེ་ང་བཅས་ཁ་ཐུག་ལས་ཁོང་ལུ་གནམ་མེད་ས་མེད་ཅིག་ཏེ་དེ་མ་འབད། ཨིན་དེ་ར་འབད་རུང་ནཱ་ལས་ཕར་དང་ནཱ་ལས་ཚུར་ཏེ་གནང་བ་འདི་མེད་པར་སྦེ་ཏེ་ཨ་ནི་བཟུམ་མའི་གི་དུ་བླངས་འབད་དཔ་འདྲཝ་ཅིག་འབད་བ་ཅིན་ཏེ་དེ་འདི་མ་དང་པོ་ལས་ར་མ་རུང་མི་གི་ཕྱག་ལཱ་ཅིག་ཨིན། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ཏེ་ད་མི་སྡེ་གི་བརྡ་བརྒྱུད་འདི་ག་ཅི་ནང་ར་ཨིན་ཏེ་གིས་ར་འབད་ས་ཅིག་རུང་དེ་མ་ཚད་ང་བཅས་ར་གནང་བ་མེད་པར་ལུ་དུ་བླངས་འདི་སྒོ་ཕྱེ་སྟེ་འབད་ནི་འདི་གིས་ཅིག་དེ་ལས་ང་བཅས་ར་མི་མང་འཛོམས་ས་གི་ལྟདམོ་སྟོན་ས་གི་ས་གོ་ནང་ང་བཅས་ར་གི་རྒྱལ་ཁབ་ཀྱི་ཏེ་ད་ང་བཅས་ར་ཉིནམ་རེ་བརྩི་སྲུང་འབད་ས་གི་ས་གོ་ནང་པ་ཏེ་ཨ་ནི་སྦེ་དུ་བླངས་འབད་ཏེ་ལ་ལུ་གིས་ཡིག་ཚང་བཤལ་ཏེ་འགྱོཝ་མས་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གི་སྒེར་གྱི་ཡིག་ཚང་བཤལ་ཏེ་འགྱོཝ་མས། ང་བཅས་ར་གི་ལས་འཛིན་གྱི་ཡིག་ཚང་འདི་ཚུ་བཤལ་ཏེ་འགྱོཝ་མས། འདི་ཚུ་ག་ར་གནང་བ་འདི་ཨིན་ཅི་མིན་ཅི་ར་དགོ་ཟེར་ཞུ་ནི་སྦེ་ཨིན་ལགས། གནང་བ་མེད་པ་འདི་མ་དང་པོ་ལས་ར་ཟེར་ད་ར་མི་ཆོག། ཏེ་ནི་ཟེར་མ་ད་ཟེར་ར་ཨིན། ཏེ་དེ་མ་ཚད་ ང་བཅས་ར་མི་སེར་ཁ་ཐུག་ལས་འབད་རུང་ཏེ་ད་ཅི་ནཱ་ང་བཅས་ར་གི་འགོ་དཔོན་གཉིས་ཀྱིས་ཞུ་དོ་བཟུམ་སྦེ་ཏེ་མི་སེར་ཁ་ཐུག་ལས་འབད་རུང་ཏེ་བརྟག་དཔྱད་འདི་བཏང་ར་བཏང་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་བརྟག་དཔྱད་འདི་བཏངམ་ད་ལུ་དང་པ་གནང་བ་འདི་ཡོད་ག་མེད་ག། དེ་ལས་གནང་བ་འདི་བདེན་འཛིན་ག་དེ་སྦེ་ཡོད་ག་མེད་ག། ཨ་ནི་ཚུ་ཡང་ཞིབ་དཔྱད་ལེགས་ཤོམ་སྦེ་ར་རྐྱབ་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་བཀའ་ཁྲིམས་བཀོད་འཛིན་གྱི་ཁ་ཐུག་ལས་བྱིན་མི་གི་གནང་བ་འདི་བཟུམ་ཅིག་འབད་བ་ཅིན་ཏེ་གནང་བ་འདི་གནང་མི་ཁར་ལུ་དེ་ནང་ལུ་ང་བཅས་ཀྱིས་ཏི་རུ་འདི་ཨེ་ཀའུནཊ་ནམ་བར་ག་ཅི་ནང་བཙུགས་ནི་ཨིན་ན། དེ་ཚུ་ཡང་ང་བཅས་ཀྱིས་ཕར་ཐོ་གསལ་རི་རི་སྦེ་བཀོད་དེ་བཞག་འོང་ལགས། ཏེ་ཨ་ནི་འབད་ནི་ག་ལས་ང་བཅས་ར་ཏི་རུ་ཕུལ་མི་འདི་ཚུ་གིས་ང་བཅས་ར་དད་པ་ཅན་གྱི་མི་སེར་གྱི་ཁ་ཐུག་ལས་ཏི་རུ་ཕུལ་མི་ཚུ་གི་ཁ་ཐུག་ལས་འབད་རུང་ཨ་ནི་ཨེ་ཀའུནཊ་ནམ་བར་འདི་ནང་ར་ཏེ་ཏི་རུ་འདི་དེ་ནང་ར་བཙུགས་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་བཙུགས་དགོ་མི་འདི་ཏི་རུ་འདི་ལངམ་ཅིག་ཏེ་ང་བཅས་ཀྱིས་འདི་ཏི་རུ་བཙུགས་མ་བཏུབ་སྦེ་བཟོ་ད་འོང་ལགས། བཟོ་བའི་སྒང་ལས་ཏི་རུ་ག་དགོ་མི་འདི་རྐྱངམ་ཅིག་ང་བཅས་ཀྱིས་མི་སེར་ལས་བསྡུ། ཏེ་དེ་ནང་ན་ནི་ལས་ཟད་འགྲོ་འདི་ང་བཅས་ཀྱིས་ཆུད་ཟོས་མ་བཏང་པར་འབད་ཞིནམ་ལས་ཏེ་ད་ཅི་ཞུ་དོ་བཟུམ་སྦེ་ཨིན། ཡང་བསྐྱར་དུ་ཞུ་དགོ་པས། ཏེ་ཏི་རུ་འདི་ང་བཅས་ཀྱིས་ད་དུ་བླངས་ཀྱི་ཞུ་བ་ཕུལ་མི་གི་མི་ངོམ་འདི་ག་ར་ཨིན་ཏེ་འབད་རུང་དེ་གི་ཕྱག་ལུ་མ་ད་སྤུ་ལས་ར་མི་ཕུལ་ཟེར་ཞུ་ནི་སྦེ་ཨིན་ལགས། ཕྱག་ལུ་ཕུལ་ད་པ་ཅིན་ཏེ་ག་ར་གིས་ཟེར་ཞུ་ནི་མེད། ཏེ་རེ་རེ་གཉིས་གཉིས་ཀྱིས་ཏེ་ལོག་སྤྱོད་འབད་འོང་མནོ་བའི་གི་དོགས་པ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ཏེ་ཏི་རུ་འདི་ང་བཅས་ཀྱིས་ཕྲང་ཕྲང་ས་ར་ཏེ་ང་བཅས་ར་ཨིང་སྐད་ནང་འབད་བ་ཅིན་ཝེན་ཌར་ཟེར་ཏེ་སྨན་ཁང་བཟུམ་ཅིག་སྦེ་ཆ་བཞག་པ་ཅིན་ང་བཅས་ཀྱིས་སྨན་ཁང་ལུ་ར་བཏང་མི་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཟད་འགྲོ་འདི། ཏེ་ཨ་ནི་འབདཝ་ད་ཏི་རུ་ཁོང་ལག་ལེན་འཐབ་དགོཔ་ར་མེད། ཏེ་ཨ་ཙི་རེ་ཁོང་ལུ་ཟད་སོ་མ་ད་སྤུ་ལས་ར་སྐྱིད་སྡུག་གི་སྟབས་མ་པ་ལས་མ་བདེ་བར་སྦེ་ཏེ་འབད་བ་ཅིན་ཏེ་ཟད་སོ་དུམ་གྲ་རེ་ང་བཅས་ཀྱིས་ཁོང་གི་ཕྱག་ལུ་ཕུལ་ནི་གི་ལམ་ལུགས་ཡོད། དེ་འབདཝ་ད་མང་ཆེ་བ་ཅིག་ཏི་རུ་འདི་ག་ཏེ་ལུ་སྤྲོད་དགོཔ་ཨིན་ན། གནམ་གྲུ་གི་གླ་ཆ་བཟུམ་ཅིག་འབད་བ་ཅིན་ཏེ་ནི་ང་བཅས་ཕྲང་ཕྲང་ས་ར་ཕར་གནམ་གྲུ་གི་ལས་སྡེ་འདི་ལུ་ར་ཏེ་ང་བཅས་ཀྱིས་ཏི་རུ་འདི་ཁོང་ལུ་ཨིང་སྐད་ནང་ཞུ་བ་ཅིན་ཏེ་ཊཱནསི་ཕར་འབད་བཏང་མི་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ཁྱེད་ར་མི་སེར་འདི་ཚུ་ཏེ་དང་པ་གནང་བ་ཡོད་ག་མེད་ག་ཞིབ་དཔྱད་འདི་རྐྱབ་ད་པ་ཅིན་ཏེ་འདི་གནང་བ་ཡོདཔ་ཐག་ཆོད་ར་ཆོད་པ་ཅིན་ཏེ་ནཱ་བུ་གི་དཔྱད་པ་ལུ་བཀལ་ཏེ་གིས་སྦེ་ཕུལ་མི་གི་ཏི་རུ་འདི་ཏེ་ཆུད་ཟོས་མ་འགྱོ་བར་ང་བཅས་ལམ་ལུགས་ཀྱི་རང་བཞིན་ཤུགས་ཀྱིས་སྦེ་ར་འབད་ཐོན་འོང་པའི་སྒང་ལས་ཏེ་ང་བཅས་ར་བདག་གཞན་གཉིས་ཀ་ལུ་ཕན་པ་ཟེར་ནམ་ཅིག་ཚེ་ང་བཅས་ར་སྤྱིར་བཏང་མི་སེར་ག་ར་ལུ་ལམ་ལུགས་འདི་ལས་བརྟེན་ཏེ་གིས་སྦེ་ཏེ་སྟབས་མ་བདེཝ་བྱུངམ་ད་ལུ་ཏེ་ཕན་ཐོགས་འོང་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་སོ། ད་ལྟོ་འདི་ནང་དྲི་བ་མཇུག་ཅིག་ནཱ་ཞུ་གེ་ལགས། ནཱ་འཐུས་མི་ལུ། ད་ནི་ང་བཅས་ད་ཅི་ནཱ་གཙོ་འཛིན་ཁ་ཐུག་ལས་གསུང་ཡང་གསུངས་ཏེ་ད་ད་ལྟོ་ཚུན་ཚོད་ང་བཅས་ཆོས་སྡེ་འབད་རུང་འདྲ་ཨ་ནི་ཚུ་དང་གཅིག་ཁར་ལུ་ཏེ་ཞལ་འདེབས་དང་འདི་ཚུ་གི་ཐོ་བཀོད་འབད་འབདཝ་འདི་གྱངས་ཁ་གནམ་མེད་ས་མེད་ཅིག་མེད། ཏེ་ད་རེས་ཏེ་ལཱ་འབད་སྡོད་མི་འདི་ཏེ་ཁོང་གསུམ་བཞི་དེ་ཅིག་ར་ཨིན་ཟེར། ཨ་ནི་འབདཝ་ད་ད་ཨ་ནི་བཟུམ་གྱི་ལྟ་རྟོག་འདི་ཚུ་ཅིག་ང་བཅས་སྲོལ་འཛིན་གྱི་ཁ་ཐུག་ལས་ག་དེ་སྦེ་གནང་ནི་གི་དེམ་ཅིག་ལམ་ལུགས་ཅིག་ཡོད་ག་ཟེར་ལགས། ད་ང་བཅས་ཀྱིས་ཨ་ནི་སྦེ་གོ་དོ་བཟུམ་འབད་བ་ཅིན་ལ་ལུ་ཅིག་གིས་ཏེ་དང་ཕུ་དུས་ཕུ་གི་ཨ་ནི་འགྲེལ་ཞུ་གི་ཡི་གུ་འདི་ཚུ་འབག་སྟེ་གིས་སྦེ་ཏེ་དུ་བླངས་འདི་ཚུ་འཕྲོ་མཐུད་དེ་ར་འབད་སྡོད་པའི་གི་ལོ་རྒྱུས་འདི་ཚུ་ཡང་དེ་སྦེ་གོ་ཡི་ལགས། ཨ་ནི་འབདཝ་ད་འདི་ཚུ་ཅིག་ཡང་སྲོལ་འཛིན་གྱི་ཁ་ཐུག་ལས་ད་ང་བཅས་ར་ལྷ་ཁང་དགོན་སྡེ་ད་ཐོ་བཀོད་ཡོད་དེ་གིས་སྦེ་ཡར་ཞལ་འདེབས་ཀྱི་ཐོ་བཀོད་ཡོད་མི་ཚུ་འདི་ཚུ་ལྟ་རྟོག་དང་འདི་བཟུམ་གྱི་ལམ་ལུགས་ཅིག་ཡོད་ག་ལགས། ག་དེ་སྦེ་ཡོད་ལགས་འདི་ཚུ་ཅིག་ཡང་ལགས། ཧེ་མ་འབད་བ་ཅིན་འདི་བཟུམ་གྱི་ལམ་ལུགས་ཅིག་མེད་པར་སྦེ་ཨ་ཙི་ཙི་ཏེ་བར་ན་ལུ་ག་ར་གིས་མཁྱེན་ས་ཨིན། དུས་ཚོད་འགྱུར་འགྱུར་འབདཝ་ད་ལུ་ཏེ་ལཱ་ཡང་མ་འདྲཝ་མ་འདྲཝ་སྦེ་ཐོན་ཐོན་འགྱོཝ་མས་པ་ལགས། ཏེ་ཧེ་མ་འདི་དེ་སྦེ་མིན་འདུག། ད་ན་ཧིང་གཞེས་ཧིང་ལས་ཚུར་ང་བཅས་ལས་ཁུངས་ཀྱི་ནང་ལུ་སྲོལ་འཛིན་ལས་ཁུངས་ཀྱི་ནང་ལུ་ད་མི་སྡེ་ཚན་ཅིག་ཁྱད་རིག་དང་རྒྱབ་སྐྱོར་ལྟ་རྟོག་སྡེ་ཚན་ཟེར་སྡེ་ཚན་ཅིག་བཟོ་སྟེ་ཡོད་ལགས། ད་ཨ་ནི་གཞི་བཙུགས་འབད་དེ་ཡོད། ཨ་ནི་སྡེ་ཚན་གྱིས་སྦེ་ཏེ་ད་ལས་ཕར་ག་ཅི་ར་འབད་རུང་ད་སྲོལ་འཛིན་ལས་ཁུངས་ཀྱི་ལམ་སྲོལ་སྲིད་བྱུས་དང་འབྲེལ་བའི་གི་ལྟ་རྟོག་འབད་དགོཔ་ག་ཅི་ཡོད་ག་ག་ར་འབད་བའི་གི་ནང་ལས་ཏེ་ད་ལྟོ་སྐབས་སུ་བབ་པ་འགྲན་ཞུགས་ཀྱི་མས་ལགས། ཞལ་འདེབས་ཀྱི་ལགས། ཞལ་འདེབས་འདི་ཡང་ད་ད་ཅི་ནཱ་ལས་གོང་ལས་འགོ་དཔོན་གཉིས་ཀྱིས་ཞུ་དོ་བཟུམ་སྦེ་ཨིན། ད་ག་ཅི་གི་དོན་ལས་ཞུ་ཞུཝ་ཨིན་ན། དེ་ལས་ག་དེ་སྦེ་ག་ཅི་འབད་ནི་གི་དོན་ལས་ཞུ་ཞུཝ་ཨིན་ན། ག་དེམ་ཅིག་ཞལ་འདེབས་བསྡུ་ལེན་འབད་ནི་ཨིན་ན། དེ་ཚུ་ག་ར་ང་བཅས་ཀྱི་སྒྲིག་གཞི་ནང་ལུ་ཚུད་དེ་ཡོད་པས་ལགས། ད་ཧེ་མ་འབད་བ་ཅིན་ག་དེམ་ཅིག་བསྡུ་ད་རུང་ད་བསྡུ་མི་འདི་ལུ་དབང་ཚད་ཡོད་པས། དུས་ཡུན་ག་དེམ་ཅིག་བསྡུ་ད་རུང་ཁོང་ར་ལུ་དེམ་ཡོད་པས། ཏེ་ད་ལྟོ་ནཱ་ལས་གསུང་དོ་བཟུམ་སྦེ་ཨིན། ཧེ་མ་དང་པ་དུས་ཕུ་ལས་ཀྱི་འགྲན་ཞུགས་ཀྱི་ཡིག་ཆ་འདི་ཚུ་ལག་ལེན་འཐབ་སྟེ་གིས་སྦེ་ག་ནོ་སྦེ་བསྡུ་ད་རུང་བཏུབ་པས། ཨ་ནེ་སྦེ་ལུས་སྡོད་ནུག་པ་ལགས། ཨིན་དེ་འབད་ས་ཅིག་རུང་ད་དུས་ཚོད་གཅིག་གུ་གཉིས་བཀལ་གཉིས་གུ་གསུམ་བཀལ་འབདཝ་ད་ལུ་ཨ་ཙི་ཙི་དེ་སྦེ་མི་བཏུབ་པས་ཟེར་ང་བཅས་ཀྱིས་ད་འགྲན་ཞུགས་ཞུ་ནི་གི་གནང་བ་འདི་ཞུ་བའི་གི་སྐབས་འདི་ལུ་ར་ཡོངས་བསྡོམས་མ་དངུལ་འདི་ཡོངས་བསྡོམས་ག་དེམ་ཅིག་དགོཔ་ཡོད་ག་ཟེར་ཏེ་སྔོན་རྩིས་ད་ཨ་ནི་ཅིག་ཁོང་ར་གིས་ཕུལ་དགོ་ལགས། ལགས། ད་དཔེ་འབད་བ་ཅིན་སྐུ་ཅིག་བཞེངས་ནི་ཨིན་མས། སྐུ་ཅིག་བཞེངས་ནི་གི་དོན་ལས་ད་ཏི་རུ་འབུམ་བཅུ་ཐམ་ས་ཡ་གཅིག་དགོཔ་ཨིན་མས་ག། ས་ཡ་གཅིག་དགོ་ནི་ཨིན་པ་ཅིན་ས་ཡ་གཅིག་དགོ་ཟེར་སྔོན་རྩིས་ཅིག་བཏོན་དགོ་ལགས། ཏེ་ཨ་ནི་ས་ཡ་གཅིག་བསྡུ་ནི་ཟེར་ཞིནམ་ལས་དེ་ལས་ས་ཡ་གཅིག་བསྡུ་ད་ལུ་ག་དང་ག་ལས་བསྡུ་ནི་ཨིན་ན། ཨ་ནི་ཚུ་ག་ར་ཁོང་ར་གིས་ཁ་གསལ་སྦེ་བཀོད་ཞིནམ་ལས་བཀོད་དེ་ནཱ་ཕུལ་བའི་སྐབས་ལས་ཏེ་ནཱ་ཆོས་སྡེ་ལྷན་ཚོགས་ཀྱི་བྱ་བའི་གནས་ཚད་དང་དེ་ལས་བཅའ་ཁྲིམས་བཅའ་ཡིག་དང་འཁྲིལ་ཏེ་གིས་སྦེ་འབདཝ་ད་ལུ་དུས་ཚོད་ཅིག་བྱིན་ཏེ་འདུག་པ་ལགས། ད་ལོ་ཟླཝ་དྲུག་དེ་ལས་ལོ་གཅིག་སྦེ་བྱིན་ནི་འདུག་ལགས། ཏེ་ཨ་ནི་དུས་ཚོད་ཀྱི་ནང་འཁོད་ལུ་དུས་ཚོད་ཚང་ཞིནམ་ལས་དཔེ་འབད་བ་ཅིན་ཟླཝ་དྲུག་གི་ནང་འཁོད་ལུ་ བསྡུ་ནི་ཟེར་ཧེ་མ་གནང་བ་ཞུ་སྟེ་འགྱོ་མི་འདི་ཟླཝ་དྲུག་ཚང་ཞིནམ་ལས་ཁོང་ར་གི་དམིགས་གཏད་བསྐྱེད་པའི་གི་མ་དངུལ་འདི་བསྡུ་ལེན་འབད་མ་ཚུགསཔ་འདྲཝ་ཅིག་འབད་བ་ཅིན་ཁོང་ནཱ་འོང་སྦེ་དུས་ཚོད་ཡར་སེང་ད་ཆོག་ལགས། ལགས། ཏེ་དུས་ཚོད་སེང་སྟེ་གིས་སྦེ་ཏེ་ང་གིས་ཏི་རུ་ཨ་ཙི་མ་ལང་། ད་རུང་ར་དུས་ཚོད་ཡར་སེང་དགོ་པས་ཟེར་ནཱ་འོང་སྦེ་ད་རུང་གནང་བ་འདི་ང་བཅས་ཀྱིས་དུས་ཚོད་སེང་སྟེ་ཕུལ་དོ་ལགས། ད་ཨ་ནི་དང་འཁྲིལ་ཏེ་གིས་སྦེ་འབད་ཚར་ཞིནམ་ལས་དེ་ལས་ཁོང་ར་གིས་ཕར་སྐུ་བཞེངས་པའི་གི་སྐབས་ལུ་ཏི་རུ་འདི་ས་ཡ་གཅིག་བསྡུ་ཚར་ཡི། བསྡུ་ཚར་ཞིནམ་ལས་ཁོང་ར་གིས་ཕར་ལཱ་འདི་འགོ་བཙུགས་པའི་གི་སྐབས་ལུ་ལཱ་བཙུགས་ཅི་ག་མ་བཙུགས་ག་བཙུགས་པའི་སྐབས་ལུ་བཙུགས་ཡི་ཟེར་ང་བཅས་ལུ་གནང་བ་ཅིག་ཁོང་གིས་ང་བཅས་ལུ་ཕུལ་དགོ་ལགས། སྙན་ཞུ། ད་ཨ་ནི་སྙན་ཞུ་ཅིག་ཕུལ་སྦེ་འབདཝ་ད་ལུ་སྙན་ཞུ་འདི་དང་འཁྲིལ་ཏེ་ལས་འགུལ་འདི་ཁོང་ར་གིས་འགོ་བཙུགས་ཅི། དེ་ལས་བར་ན་ལྷོདཔ་ད་ཡང་ཁོང་རབ་འབད་བ་ཅིན་ཚར་གསུམ་ཕུལ་དགོཔ་ཨིན་ལགས། འགོ་བཙུགས་པའི་གི་ནམ་དུས་ལུ་གཅིག་བར་ན་ལས་གཅིག་མཇུག་བསྡུ་བའི་སྐབས་ལུ་གཅིག་ལགས། ཏེ་ཨིན་དེ་འབད་རུང་ཁོང་ར་གི་བདེ་སྡུག་དང་འཁྲིལ་ཏེ་འགོ་བཙུགསཔ་ད་ཏེ་ཨིན་ཅི་མིན་ཅི་ཕུལ་ར་ཕུལ་དགོ། མཇུག་བསྡུ་ད་མཇུག་བསྡུ་སྙན་ཞུ་ཅིག་ཕུལ་ར་ཕུལ་དགོ་ལགས་ཟེར་ཚིག་དང་སྦྲགས་ཏེ། ལགས། ཨ་ནི་གི་སྐབས་ལུ་ཏེ་ང་བཅས་ཀྱིས་དུས་བཏབ་དང་འཁྲིལ་ཏེ་གིས་སྦེ་བདེ་སྡུག་དང་འཁྲིལ་ཏེ་གིས་སྦེ་ཟེརཝ་ད་ལུ་ཏེ་ཕར་གྱི་ལས་རིམ་དང་འཁྲིལ་ཏེ་གིས་སྦེ་ཁོང་ར་གི་ལཱ་འདི་ང་བཅས་ཀྱིས་སྐུ་བཞེངས་ནི་གི་ད་ཅི་ང་དཔེ་ཞུ་དོ་བཟུམ་སྦེ་སྐུ་བཞེངས་ནི་གི་ལཱ་འདི་འགོ་བཙུགས་ད་ཡི། ཏེ་ཨ་ནི་སྦེ་སྙན་ཞུ་ལྷོད་དེ་ཡོད་པ་ཅིན་ཨ་ནི་དང་འཁྲིལ་ཏེ་གིས་སྦེ་ང་བཅས་སྡེ་ཚན་འདི་གིས་དེ་ནང་ལུ་འགྱོ། ལཱ་ཨིནམ་ག་མེནམ་ག་ལཱ་ག་དེ་སྦེ་འགྱོ་དོ་ག། ཏེ་འདི་ནང་ཡང་སྒྲིག་གཞི་ལམ་ལུགས་ལེ་ཤ་ཡོད་ལགས། ཏེ་ད་ཅི་ཡང་གོང་ལས་བཀའ་ཁྲིམས་བཀོད་འཛིན་གྱིས་ཞུ་དོ་བཟུམ་ཨིན། ཁོང་ར་གི་སྤྱི་བསྡོམས་ཀྱི་སྤྱི་རུབ་ཀྱི་རྩིས་ཁྲ་དངུལ་ཁང་གི་ཨེ་ཀའུནཊ་ནམ་བར་འདི་ཇོའིནཊ་ཨེ་ཀའུནཊ་ནམ་བར་འདི་ཁོང་དགོ་ལགས། ཨ་ནི་ནང་ལུ་ཏི་རུ་འདི་ག་དེ་སྦེ་ག་དེ་སྦེ་བཏོན་ན་ག་དང་ག་གིས་བཏོན་ཆོག་ག་ཨ་ནི་ཁོང་ཚོགས་པ་གིས་བཟོ་དགོ་ལགས། ཨ་ནི་ཚོགས་པ་འདི་ཚུ་གིས་ཚུལ་དང་མཐུན་ཏོག་ཏོ་སྦེ་ལམ་སྟོན་དང་འཁྲིལ་ཏེ་གིས་སྦེ་ཁོང་ར་ལམ་ལུགས་དང་འཁྲིལ་ཏེ་གིས་སྦེ་ལག་ལེན་འཐབ་ནུག་ག་མ་འཐབ་ནུག་ག། དེ་ལས་མ་འཐབ་བཟུམ་ཅིག་འབད་བ་ཅིན་ང་བཅས་ཀྱིས་འདི་ལུ་ཁོང་ལུ་ལམ་སྟོན་ཕུལ། ད་ཅི་ཨ་ནི་ཨ་ནི་སྦེ་འཐབ་དགོ་མས་ཟེར། དེ་ལས་ཁོང་ར་གི་པྲོ་ཇེཀཊ་འདི་མཇུག་བསྡུ་ད་ཡང་ཏེ་ཟད་རྩིས་འདི་ཚུ་ལང་ལང་པའི་གི་ལྷང་ལྷང་པའི་གི་ཏེ་ཆེན་ཆེ་བའི་གི་ཐོ་ཅིག་ང་བཅས་ལུ་ཁོང་གིས་གནང་དགོ་ལགས། ད་ཨ་ནི་དང་འཁྲིལ་ཏེ་གིས་སྦེ་ཏེ་འདི་ནང་ལུ་ང་བཅས་ཀྱིས་བཏུབ་མ་བཏུབ་འདི་ཚུ་ཁོང་ལུ་རྒྱབ་སྐྱོར་ཕུལ། ཏེ་དེ་ལས་ཁོང་ར་གི་ལྷག་མཇུག་ཡོན་ག་ཏེ་བཀལ་ན་དེ་ཡང་གནང་བ་དང་འཁྲིལ་ཏེ་གིས་སྦེ་ཨ་ནི་སྦེ་ཕར་དང་ཚུར་འབད་ནི་གི་ལམ་ལུགས་ཡོད་ཟེར་ཞུ་ནི་ལགས། ལགས། ད་འབདཝ་ད་གཙོ་གཙོ་མི་གཙོ་འདི་ར་ད་ཅི་ང་གོང་ལས་ཞུ་དོ་བཟུམ་སྦེ་ཞལ་འདེབས་ཀྱི་མ་དངུལ་འདི་ཆུད་ཟོས་མི་འགྱོ་ནི་གི་འདི་ར་ཨིན། དེ་ལས་ཞལ་འདེབས་ཀྱི་མ་དངུལ་འདི་དོན་དང་ལྡན་པའི་ལག་ལེན་འཐབ་ཚུགས་ནི་གི་དོན་ལུ་ཨིན་ཟེར་ཞུ་ནི་ལགས། ལགས། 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 གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་ལྟོ་འདི་ནང་ང་བཅས་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚང་སོང་ཟེར་ཞུ་ནི། ལགས། ད་དུས་ཚོད་ཚངམ་དང་འབྲེལ་ཏེ་གིས་སྦེ་ཏེ་ད་ལྟོ་ང་བཅས་ཞལ་འདེབས་དང་འདི་ཚུ་བསྡུ་ལེན་གྱི་ཏེ་ད་འདི་འབད་ཆོག་མ་ཆོག་ག་གིས་འབད་དགོཔ་ཨིན་ན་འདི་འབད་བ་ཅིན་ལམ་ལུགས་ག་དེ་སྦེ་ཡོད་ག་ད་འདི་ཚུ་གུ་གཞི་བཞག་ཞིནམ་ལས་སྦེ་གྲོས་བསྡུར་གྱི་ལས་རིམ་འདི་ཕུལ་ཞུ་ནི། ད་ག་ཅི་གནས་ཚུལ་གྱི་བར་མཚམས་ཐུང་ཀུ་ཅིག་ལེན་གེ་ལགས། ད་འདི་ལེན་ཞིནམ་ལས་ད་རུང་ང་བཅས་ལས་རིམ་འདི་འཕྲོ་མཐུད་དེ་ཕུལ་འོང་། ལས་རིམ་འཕྲོ་མཐུད་ནང་ལུ་ད་གཙོ་བོ་ར་ད་འདི་ཚུ་ཚུལ་དང་མ་མཐུནམ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་ཏེ་གནོད་ངན་འདི་ཚུ་ག་ཅི་ཡོད་ག་དཀའ་སྡུག་ག་བཟུམ་ཅིག་འབྱུང་ག་ད་འདི་ཁྲིམས་དང་མ་འཁྲིལཝ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་ང་བཅས་ར་མི་སེར་ཚུ་ལུ་ཏེ་ཁྲིམས་ག་བཟུམ་ཅིག་ཕོག་ནི་གི་ཉེན་ཁ་ཡོད་ག་འདི་གུ་གཞི་བཞག་ཞིནམ་ལས་སྦེ་ཏེ་ང་བཅས་ཀྱིས་གྲོས་བསྡུར་འདི་ལོག་འཕྲོ་མཐུད་དེ་ཕུལ་གེ། ད་ལྟོ་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། ནོར་ལྡན་མ་ཟ་ཁང་འདི་ཐིམ་ཕུག་བ་བི་སའི་གཞུང་ལམ་ཁ་ལུ་ཆགས་ཏེ་ཡོདཔ་ད་ཟ་ཁང་འདི་ནང་ལུ་སྡོད་སའི་ཁང་མིག་དང་བཞེས་སྒོ་ཚུ་གོང་ཚད་རིན་ཏོག་ཏོ་སྦེ་ཡོད་པའི་ཁར་ས་གོ་ཡང་མཛེས་ཆ་དང་ལྡནམ་སྦེ་ཡོདཔ་ཨིན། དེ་ཡང་ཁང་མིག་ཚུ་1500ལས་3000ཚུན་གྱི་བར་ན་ཡོདཔ་མ་ཚད་དེ་ཁར་དགའ་སྐྱིད་སྤྲོ་གསུམ་གྱི་ངང་ལུ་སྐྱིད་ཉམས་སྐྱོང་སའི་ས་གོ་ཚུ་ཡང་སྒོ་ཡངས་དྲགས་སྦེ་ཡོད། དེ་བཟུམ་སྦེ་ར་སྐྱེས་སྟོན་ཞལ་འཛོམས་གོ་གནས་ཡར་སེང་དེ་ལས་གཉེན་གྱི་དུས་སྟོན་ཚུ་གི་དོན་ལུ་ཡང་ཞབས་ཏོག་ཚུ་ཕུལཝ་ཨིན། ཁ་གསལ་སྦེ་མཁྱེན་ཐབས་ལུ་17891273དང་17472245ཡང་ན་ reservations@hotelnordenma.com གི་ཐོག་ལས་འབྲེལ་བ་མཛད་གནང་། རྩོད་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་ཊོ་ཡོ་ཊ་ཧའི་ལགསི་དང་དགེ་ལེགས་ཕུག་ཁྲོམ་སྡེ་འོག་ལུ་ཡོད་པའི་ས་གཞིའི་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་6ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10ལུ་རྩོད་དཔོན་ཡོངས་ཁྱབ་ཡིག་ཚང་གི་གྲོས་འཛོམས་ཁང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336954ནང་ལུ་འབྲེལ་བ་འཐབ་ནི་དང་www.oag.gov.bt ནང་ལུ་གཟིགས་གནང་ཟེར་ཨིན་མས། བཏུབ་དེ། དེ་སྦེ་ར་ཨིན་པ་ཅིན་རྒྱུ་ནོར་འདི་ཚུ་ག་ར་རིགས་ལྡན་གྱི་མིང་ཐོག་གུ་སྤོ་ཤིག། དེ་ལས་ཁྱོད་ར་ངེའི་མི་རྩིས་སོ་སོ་སྦེ་སྤོ་སྡོད་ནི་མས། དེ་སྦེ་འབད་རུང་མ་བཏུབ་མེད། ཟེར་སླབ་ལས་ཞུ་རུང་ང་རའི་ཕ་མ་ཨིན། རེ་དོགས་མེད་པའི་ལག་པ། ཝ་ཧ་ཁུ་རུ་འགྲན་བསྡུར་2022འདི་སྤྱི་ཟླ་9པའི་སྤྱི་ཚེས་2ལས་འགོ་བཙུགས་ནི་ཨིནམ་ལས་དང་འདོད་ཡོད་མི་ཚུ་གིས་སྡེ་ཚན་རེ་ནང་རྩེད་འགྲན་པ་ལྔ་དང་འཐུས་དངུལ་ཀྲམ་7500སྦེ་སྤྱི་ཟླ་8པའི་སྤྱི་ཚེས་25གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། རྒྱལ་ཁ་ཐོབ་མི་ལུ་གསོལ་རས་ཨིནཆ་40འབད་མི་ཊི་ཝི་དང་ཨང་གཉིས་པ་ལུ་ཨིནཆ་32འབད་མི་ཊི་ཝི། ཨང་གསུམ་པ་ལུ་འོད་ཀྱི་ཐགཔ། དེ་ལས་ཉིནམ་གཅིག་ནང་སྐར་རིས་མཐོ་ཤོས་ཕོག་མི་ལུ་དངུལ་ཀྲམ་5000དང་རྡོ་རྗེ་མཐོ་ཤོས་ལུ་དངུལ་ཀྲམ་4000ཡོད་ཟེར་ཨིན་མས། ཁ་གསལ་དོན་ལུ་7780083དང་773880077དང་77388077གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌི་ཡོ་ནང་རྫོང་ཁ་གསལ་བཤད་པའི་དོན་ལུ་ཞུ་ཡིག་ཚུད་ཚད་འདི་སྤྱི་ཟླ་9པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་5ཚུན་ཕར་འགྱངས་འབད་ཡོདཔ་ད་ངག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་14ལས་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་ཐོབ་སྡེ་ཚན་དང་གཅིག་ཁར་ཀླད་ཀོར་23226000གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་གཉིས་ཀྱི་ས་སྟོང་ཡོདཔ་ལས་རང་སོའི་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། དེ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་ཐོབ་སྡེ་ཚན་དང་གཅིག་ཁར་ཀླད་ཀོར་23226000གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་ལུ་ལྟ་བཤལ་ལོ་འགོ་བཙུགས་ཡོདཔ་དང་འབྲེལ་སྤྱི་ཟླ་9པའི་གི་སྤྱི་ཚེས་23ལས་ཀཊ་མན་ཌུ་དང་བེང་ཀོག་ཚུ་ནང་ལུ་དམིགས་བསལ་གྱི་འཕུར་གྲུའི་ཞབས་ཏོག་འགོ་བཙུགས་ནི་ཟེར་ཨིན་མས། དེ་བཟུམ་སྦེ་ལྡི་ལི་དང་བག་ཌོ་ར་དེ་ལས་ཀལ་ཀ་ཏ་ཚུ་ནང་ལུ་ཞབས་ཏོག་ཚུ་འགོ་བཙུགས་ནི་ཟེར་ཨིན་མས། ཁ་གསལ་གྱི་དོན་ལུ་བཅུད་ཁྲལ་དགོངས་ཡངས་ཨང་1300དང་གློག་འཕྲིན་ཁ་བྱང་inquiry@drukair.com.bt གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། མེའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འཁོར་ལམ་ལག་ལེན་འཐབ་མི་འདི་རང་རྐྱང་ཅིག་མེནམ་ལས་སྣུམ་འཁོར་བཏང་བའི་སྐབས་ལུ་ནམ་ར་འབད་རུང་འགྲུལ་འཕྲིན་ལག་ལེན་འཐབ་མ་གནང་། དུས་ནམ་ལོ་སྤྲེལ་གྱི་ལོ་འདི་ལུ། གནས་ བ་ཀུན་གསལ་ཕོ་བྲང་ལུ། སྟོན་སངས་རྒྱས་རྡོར་གདན་སྐུ་མདུན་ལུ། དཔལ་འཛམ་གླིང་ཞི་བདེའི་སྨོན་ལམ་བཙུགས། དཔལ་འཛམ་གླིང་ཞི་བདེའི་སྨོན་ལམ་བཙུགས། ལྷ་ཨོ་རྒྱན་གུ་རུ་འཁྲུངས་པའི་ལོ། བླམ་ངག་དབང་རྣམ་རྒྱལ་བྱོན་པའི་ལོ། དཔལ་མི་དབང་རྒྱལ་སྲས་འཁྲུངས་པའི་ལོ། ལོ་འདི་གསུམ་འཛོམས་པ་རྟེན་འབྲེལ་བཟང་། ལོ་འདི་གསུམ་འཛོམས་པ་རྟེན་འབྲེལ་བཟང་། དཔལ་རྟེན་འབྲེལ་བཟང་བའི་དུས་འདི་ལུ། སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་། ལྷོ་འབྲུག་པའི་རྒྱལ་བློན་འབངས་འཁོར་ཚུ། དགའ་སྐྱིད་པའི་ཉི་མ་ཤར་ཐབས་ལུ། དགའ་སྐྱིད་པའི་ཉི་མ་ཤར་ཐབས་ལུ། བླམ་སྐྱབས་རྗེ་མཁན་ཆེན་སྤྲུལ་པའི་སྐུ། ཡར་རྡོ་རྗེ་འཆང་གི་ཁྲི་ལུ་བཞུགས། གཞུང་གྲྭ་ཚང་འཕགས་པའི་དགེ་འདུན་དང་། འབངས་དད་པ་ཅན་གྱི་མི་སེར་ཚུ། དམར་སེར་ཁྲི་རྩ་བ་ལས་སྨོན་ལམ་བཏབ། སེམས་བདེ་བའི་གསེར་གྱི་ས་གཞི་གུ། ད་དམ་ཚིག་ལེགས་པའི་སོན་ཅིག་བཏབ། ལས་རྒྱུ་འབྲས་མེ་ཏོག་ཤར་འདི་གིས། སེམས་ཆོས་དང་ལྡན་པའི་མི་ཚེ་ཨིན། སེམས་ཆོས་དང་ལྡན་པའི་མི་ཚེ་ཨིན། ལྷོ་ཁ་བཞི་འབྲུག་པའི་མི་སེར་ཚུ། སེམས་དམ་པའི་ཆོས་ལུ་དད་པར་ཤོག། ལུས་དགེ་བའི་ལཱ་ལུ་བརྩོན་པར་ཤོག། དུས་ཡར་ལྟ་འགྱུར་བ་མེད་པར། རྒྱལ་ཁབ་ཀྱི་ཞབས་ཏོག་ཞུ་བཅུག་ཅིག། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་དོན། གཞལམ་སྒང་རྫོང་ཁག་ཁྲིམས་ཀྱི་འདུན་ས་ལས་ཕོ་སྐྱེས་གཉིས་ལུ་ཏེ་སྐྱེས་ལོ་དགུ་ལང་མི་གི་བུམོ་ཅིག་ལུ་དབང་བཙོང་འདོད་སྤྱོད་འབད་དེ་ཡོད་པའི་གི་ཉེས་པ་ལུ་གཅིག་ལུ་ཚེ་བཙོན་དང་གཞན་མི་འདི་ལུ་ལོ་15་གི་བཙོན་ཁྲིམས་བཀལ་ནུག། རྩི་རང་ལུ་རྒྱལ་དྲུང་བགྲེསཔ་གསུམ་གྱིས་ཁོང་ར་གཡོག་ནང་སྡོད་པའི་སྐབས་ཀྱི་ཉམས་མྱོང་ཚུ་གཡོག་བཀོལ་ཞིནམ་ལས་ཡིག་ཆ་དང་འབྲེལ་བའི་གི་ཞབས་ཏོག་བྱིན་ནི་གི་ཚོང་ལཱ་ཅིག་འགོ་བཙུགས་ཏེ་སྦེ་ཡོདཔ་ཨིན་པས། ད་ནཱ་མར་གནས་ཚུལ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། གཞལམ་སྒང་རྫོང་ཁག་ཁྲིམས་ཀྱི་འདུན་ས་ལས་ཁ་ཙ་ཕོ་སྐྱེས་གཉིས་ཀྱིས་སྐྱེས་ལོ་དགུ་ལང་མི་གི་བུམོ་ཅིག་ལུ་དབང་བཙོང་འདོད་སྤྱོད་འབད་དེ་ཡོད་པའི་གི་ ཉེས་པ་བཀལ་ཏེ་སྦེ་འདུག། ཏེ་དེ་ཡང་ཏེ་རྫོང་ཁག་ཁྲིམས་ཀྱི་འདུན་ས་ལས་པན་སྦང་དྲུང་ཁག་ཁྲིམས་ཀྱི་འདུན་ས་ལས་གནང་མི་གི་འཁྲུན་ཆོད་འདི་ལུ་ར་ཆ་གཉིས་མཛད་དེ་གིས་སྦེ་སྐྱེས་ལོ་36ལང་མི་གི་གནས་བརྟན་དབང་ཕྱུག་གིས་ཁོ་ར་གི་བུ་ཡ་འདི་ལུ་དབང་བཙོང་འདོད་སྤྱོད་འབད་བའི་གི་ཉེས་པ་ལུ་བཙོན་ཁྲིམས་ཚེ་བཙོན་བཀལ་ནུག། ཨིན་རུང་ཧེ་མ་དྲུང་ཁག་ཁྲིམས་ཀྱི་འདུན་ས་ལས་སྐྱེས་ལོ་38ལང་མི་གི་སངས་རྒྱས་རྒྱལ་མཚན་གྱིས་བུམོ་ཆུང་འདི་ལུ་དབང་བཙོང་འདོད་སྤྱོད་འབད་བའི་གི་ཉེས་པ་ལུ་བཙོན་ཁྲིམས་ལོ་5བཀལ་ཏེ་སྦེ་ཡོད་མི་འདི་རྫོང་ཁག་ཁྲིམས་ཀྱི་འདུན་ས་གིས་ལོ་15ལུ་ཏེ་ཡར་སེང་འབད་དེ་སྦེ་ཡོདཔ་ཨིན་པས། ཏེ་ཁོང་ཉེས་ཅན་གཉིས་ཀྱི་བྱ་ངན་འདི་དུས་ཚོད་སོ་སོ་ཁར་ལུ་འབད་དེ་སྦེ་ཡོདཔ་ཨིན་པས། རྩོད་གཞི་འདི་ཡང་ཨ་ཁུ་གནས་བརྟན་དབང་ཕྱུག་གིས་རྫོང་ཁག་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ནུག། ཏེ་ཁོ་གིས་ཁྲིམས་ཀྱི་འདུན་ས་ལུ་ཞུ་མི་ནང་ཁོང་ཆ་ཁྱབ་ཀྱི་བར་ན་སྟབས་མ་བདེཝ་ཅིག་ཐོན་པའི་ཤུལ་ཨའི་དང་བུམོ་གིས་དབང་བཙོང་འདོད་སྤྱོད་འབད་ཡི་ཟེར་ཉེས་འཛུགས་བཀལ་ཡི་ཟེར་ཨིན་མས། ཨིན་རུང་རྫོང་ཁག་ཁྲིམས་ཀྱི་འདུན་ས་ལས་སྒྲུབ་བྱེད་ཚུ་བསྐྱར་ཞིབ་འབད་བའི་ཤུལ་དྲུང་ཁག་ཁྲིམས་ཀྱི་འདུན་ས་ལས་གནང་མི་འཁྲུན་ཆོད་འདི་ལུ་ཆ་གནས་མཛད་དེ་བཙོན་ཁྲིམས་ཚེ་བཙོན་ར་བཀལ་ནུག། དེ་ལས་རྫོང་ཁག་ཁྲིམས་ཀྱི་འདུན་ས་ལས་ཉེས་ཅན་སངས་རྒྱས་རྒྱལ་མཚན་ལུ་ལོ་15གི་བཙོན་ཁྲིམས་བཀལ་ཡོདཔ་ཨིན། དེ་ཡང་དང་ཞག་སྤྱི་ཟླ་4པའི་ནང་ལུ་དྲུང་ཁག་ཁྲིམས་ཀྱི་འདུན་ས་ལས་ཁོ་ལུ་བཙོན་ཁྲིམས་ལོ་5བཀལ་མི་དེ་ཡང་སངས་རྒྱས་རྒྱལ་མཚན་གྱིས་དབང་བཙོང་འདོད་སྤྱོད་འབད་ནི་གི་དཔའ་བཅམ་ཡོདཔ་ཨིན་མས། ཨིན་རུང་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཁོ་ལུ་བཙོན་ཁྲིམས་མཐོ་ཤོས་དེ་བཀལ་དགོ་པའི་ཞུ་བ་ཕུལ་མི་དང་བསྟུན་རྫོང་ཁག་ཁྲིམས་འདུན་གྱིས་ཡང་ཞིབ་དཔྱད་ཚུ་འབད་བའི་སྐབས་ལུ་ཁོ་གིས་དབང་བཙོང་འདོད་སྤྱོད་འབད་མི་དེ་བདེན་པ་ཨིནམ་སྦེ་མཐོང་བའི་ཤུལ་བཙོན་ཁྲིམས་ལོ་15ལུ་ཡར་སེང་འབད་ནུག། ཏེ་ཉེས་ཅན་སངས་རྒྱས་རྒྱལ་མཚན་དེ་བུམོ་ཆུང་དེ་སྡོད་མི་ཁྱིམ་གྱི་ཇོ་བདག་ཨིན་མས། ད་རུང་ཁྲིམས་ཀྱི་འདུན་ས་ལས་ཁོང་ཉེས་ཅན་གཉིས་ཀྱིས་ཉམས་རྒུད་བུམོ་ཆུང་དེ་ལུ་གྱོད་མཐུན་དངུལ་ཀྲམ་770སྤྲོད་དགོ་པའི་བཀའ་རྒྱ་ཡང་གནང་ནུག། ཏེ་ཉེས་ཅན་གཉིསཔོ་དེ་ཡང་ན་ཧིང་བུམོ་ཆུང་དེ་གིས་མོ་རའི་ཨའི་ལུ་ཆབ་གསང་དུདཔ་བཏངམ་ད་ལུ་ན་ཟུག་རྐྱབ་མས་ཟེར་སླབ་སྟེ་སྨན་ཁང་ནང་ལུ་བརྟག་དཔྱད་འབད་བའི་ཤུལ་དབང་བཙོང་འདོད་སྤྱོད་འབད་ཡོད་པའི་དོགས་པ་ལུ་བརྟེན་ན་ཧིང་སྤྱི་ཟླ་11པའི་སྤྱི་ཚེས་15ལུ་པན་སྦང་གི་ཁྲིམས་སྲུང་འགག་པ་གིས་བཟུང་ཡོདཔ་ཨིན་མས། དེ་དང་གཅིག་ཁར་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ཉམས་རྒུད་བུམོ་ཆུང་དེ་ངོ་མ་ཤེསཔ་སྦེ་བཞག་ནི་གི་དོན་ལུ་ཁོང་ཉེས་ཅན་ཚུ་གི་པར་མ་སྟོན་པར་བཞག་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། ཁ་ཙ་ཉིནམ་ཆུ་ཚོད་1:30དེ་ཅིག་ཁར་ལུ་དགེ་ལེགས་ཕུག་ནམ་མཁའ་གླིང་ལུ་གླངམོ་ཆེ་ཅིག་གིས་སྐྱེས་ལོ་53ལང་མི་གི་ཕོ་རྒྱས་ཅིག་ལུ་གནོད་པ་བཀལ་བའི་མས། ཏེ་དེ་འབདཝ་ལས་ད་རེས་ཕོ་རྒྱས་དེ་དགེ་ལེགས་ཕུག་སྨན་ཁང་ནང་ལུ་གནས་སྟངས་འཚུབ་འཚུབ་ཅིག་སྦེ་ར་ཡོདཔ་ཨིན་མས། རྐྱེན་ངན་དེ་ཡང་ཕོ་རྒྱས་དེ་གིས་ཏེ་གླངམོ་ཆེ་དེ་མི་སྡོད་ས་གི་ས་གོ་ནང་ལུ་འཛུལ་ས་མཐོང་བའི་གི་ཤུལ་མ་ལུ་ཕྱི་ཁར་ཐོན་ཏེ་སྦེ་ཁྱིམ་ཚང་དེ་ཚུ་ལུ་ཉེན་བརྡ་འབད་བར་འགྱོ་བའི་སྐབས་ལུ་བྱུང་ནུག། ཏེ་གསར་སྤང་ལུ་གླངམོ་ཆེ་གིས་མི་ལུ་གནོད་པ་བཀལ་མི་དེ་ད་རེས་ཐེངས་གསུམ་པ་ཨིན་པས། དེ་དང་གཅིག་ཁར་ལུ་ནགས་ཚལ་འགོ་དཔོན་ཚུ་གིས་མི་ཚུ་ལུ་གླངམོ་ཆེ་ཚུ་འོང་མ་བཅུག་པར་བཞག་ནིའི་དོན་ལུ་རང་གི་ཁྱིམ་གྱི་མཐའ་འཁོར་ལུ་ངང་ལག་གི་ཤིང་ཚུ་མ་བཞག་ཟེར་སླབ་དོ་ཨིན་པས། ཞིབ་འཚོལ་ཚུ་དང་འཁྲིལ་བ་ཅིན་ཤིང་འབྲས་ཀྱི་ཤིང་དཔེ་འབད་བ་ཅིན་ངང་ལག་གི་ཤིང་ཚུ་ཡོད་ས་ལས་ཕར་ལུ་གླངམོ་ཆེ་ཚུ་འོང་དོ་ཡོདཔ་ཨིན་པས། དུས་ཅི་སྤྱི་ཟླ་4པའི་ནང་ལུ་གཞུང་གིས་རྒེད་དྲུང་ཚུ་གི་གོ་གནས་དེ་ཆ་མེད་བཏང་ནི་ཨིན་མི་གི་སྐོར་ལས་བཀོད་ཁྱབ་ཀྱི་བཀའ་རྒྱ་གནང་བའི་སྐབས་ལུ་རྒྱལ་ཁབ་ནང་གི་རྒེད་དྲུང་200ལྷགཔ་ཅིག་ཁོང་རའི་འཚོ་བ་དེ་ག་དེ་སྦེ་སྐྱོང་ནི་ན་ཟེར་བའི་གི་ཚ་གྱང་ལང་དགོཔ་ཐོན་ཏེ་འདུག། ཨིན་རུང་རྩིས་གྲངས་ལུ་འབད་བ་ཅིན་རྒེད་དྲུང་བགྲེསཔ་གསུམ་གྱིས་ཁོང་ར་གཡོག་ནང་སྡོད་པའི་སྐབས་ཀྱི་ཉམས་མྱོང་ཚུ་གཡོག་བཀོལ་ཞིནམ་ལས་སྤྱི་ཟླ་6པའི་ནང་ལུ་ཡིག་ཆ་དང་འབྲེལ་བའི་གི་ཞབས་ཏོག་བྱིན་ནི་གི་ཚོང་ལཱ་ཅིག་འགོ་བཙུགས་ཏེ་སྦེ་ཡོདཔ་ཨིན་པས། ཡིག་སྣོན་ཞབས་ཏོག་ལྟེ་བ་འདི་དྲམ་ཕུ་ཁྲོམ་ལུ་སྨོན་ལམ་ཐང་ལྟག་ལུ་ཡོདཔ་ད་ལྟེ་བ་འདི་གིས་ཡིག་ཆ་གི་ཞབས་ཏོག་མ་འདྲཝ་16དེ་ཅིག་བྱིནམ་ཨིན་མས། ཞབས་ཏོག་ཚུ་ཡང་མི་སེར་ཚུ་ལུ་གཞུང་འབྲེལ་གྱི་ཡི་གུ་ཟིན་བྲིས་བཏབ་ནི་ལས་འགོ་བཙུགས་ཡོངས་འབྲེལ་ནང་སྦེ་ཞབས་ཏོག་མ་འདྲཝ་ཚུ་ལེན་ནི་ནང་ཆ་རོགས་འབདཝ་ཨིན་མས། ལྟེ་བ་འདི་ཡང་སེམས་ལྗོངས་དང་བར་ཤོང་དེ་ལས་དཀྱིལ་འཁོར་ཐང་རྒེད་འོག་གི་རྒེད་དྲུང་བགྲེསཔ་ཚུ་གིས་ལཱ་འབད་དོ་ཡོདཔ་ཨིན་མས། ནེ་སྦེ་སྡོད་པ་ཅིན་ཉིནམ་གཅིག་བ་ཉིནམ་གཅིག་ཏེ་ང་བཅས་ཀྱིས་ད་ཧེ་མ་ཨ་ཙི་རེ་ཤེས་རྟོགས་ཡོད་པའི་གི་ཉམས་མྱོང་འདི་སྦྱང་ནི་མེད་པར་ཞབས་ཏོག་ཅིག་ཕུལ་བ་ཅིན་ཏེ་མི་སེར་ཚུ་སྒུག་སྡོད་མ་དགོ་པས། ཏེ་རྒཔོ་དང་དམངས་རྒཔོ་འདི་ཏེ་ལམ་ཁ་ལས་ཕར་ཆད་ད་རུང་ཕྱག་རྟགས་འདི་ཚུ་ཞུ་ཚུགས་པས། ཁོང་ར་གི་ལཱ་འདི་ཚུ་ཡང་ཏེ་དུས་ཡུན་ཐུང་ཀུ་ཅིག་ནང་ལུ་དོན་དག་འགྲུབ་ཚུགས་ནི་མས། ཧེ་མ་འབད་བ་ཅིན་ཏེ་རྒེད་འོག་ནང་ལུ་ཉིནམ་གསུམ་ཉིན་གྲངས་གསུམ་ཨ་ནི་སྦེ་འགོར་མི་འདི་ཏེ་ང་བཅས་ཀྱིས་ཉིན་གྲངས་གཅིག་ནང་ལུ་ཐད་ཀར་སྦེ་ཐད་ཀར་དུ་ར་ང་བཅས་ཀྱིས་ཞབས་ཏོག་འདི་དེ་སྦེ་ཕུལ་ཚུགས་ཟེར་ལགས། ཏེ་ཨ་ནི་གིས་ཁོང་དང་པ་ཅིག་ལུ་ཁོང་གི་ངལ་གསོ་ལུ་ཕན་ཐོགས་ལགས། ཏེ་གཉིས་པ་ལུ་ཁོང་ར་གི་དུས་ཚོད་དེ་ལས་གསུམ་པ་ལུ་ཁོང་ར་གི་ཟད་འགྲོ་འདི་ཚུ་ག་ར་ཏེ་ང་བཅས་ཀྱིས་མར་ཉུང་སྦེ། འདི་གི་འགྱུར་བ་དང་བསྟུན་ཏེ་ག་ར་ཨོན་ལའིན་སར་བིསི་ཟེར་ཞུཝ་མས་ལགས། ཏེ་ཨོན་ལའིན་སར་བིསི་ཁ་སྐོང་སྦེ་ལགས། ཏེ་ཡོད་ལགས། ཏེ་དེའི་ཐོག་ཁ་ལས་ད་ང་བཅས་ར་ཨིན་ད་སར་བིསི་G2C སར་བིསི་ལའི་སེནསི་ཅིག་རི་ནིའུ་འབད་དགོ་རུང་དེ་ལས་ནཱ་ཏེ་ཕར་ད་ཡི་གུ་གཏོང་ལེན་འབད་ནི་འབད་དགོ་རུང་ཏེ་དེ་ཚུ་ག་ར་ང་བཅས་ཡོངས་འབྲེལ་གྱི་ཞབས་ཏོག་འདི་སོ་སོ་ཐེབས་སྦེ་ཡོད་ཟེར་ཞུ་དོ་ལགས། ལྟེ་བ་འདི་ནང་ལུ་ཉིནམ་རེ་ནང་ཞབས་ཏོག་ལེན་མི་དྲུག་དང་བདུན་དེ་རེ་འོང་དོ་ཡོདཔ་ཨིན་མས། ཁོང་ནཱ་ཡི་གུ་ཡི་ཏེ་ནཱ་ཡིག་ཚང་ཅིག་བཙུགས་སྦེ་འབདཝ་ད་ཏེ་ང་བཅས་སྟབས་བདེ་ཏོག་ཏོ་སྦེ་ཏེ་རོགས་ཁོང་ལུ་ཉམས་མྱོང་ཡང་ཡོད་ནི་འདི་གིས་ཏེ་ང་བཅས་ཡི་གུ་ག་དེ་སྦེ་དགོཔ་ཨིན་ན་ཏེ་ག་དེ་སྦེ་བཟོ་དགོཔ་ཨིན་ན་འདི་ཚུ་ཁོང་ལུ་ཉམས་མྱོང་ཡོད་ནི་འདི་གིས་ཏེ་ང་བཅས་མི་སེར་འདི་ཚུ་ལུ་ཁེ་ཕན་སྦོམ་སྦེ་ར་འདུག་ཟེར་ཞུ་ནི་སྦེ་ཨིན་ལགས། ཁོང་འདི་གནམ་མེད་ས་མེད་གནང་འདུག་ལགས། རྒེད་འོག་ནང་རྒེད་དྲུང་ཚུ་མེད་པའི་སྒང་ལས་ང་བཅས་ཆ་ཁྱབ་ཡིག་ཆ་དང་འབྲེལ་བའི་ཞབས་ཏོག་ཚུ་ཐོབ་མ་ཚུགས་པར་ལཱ་ཁག་འདུག། འཕྲལ་འཕྲལ་སྐབས་རྒེད་འོག་གི་འགོ་དཔོན་ཚུ་གིས་བདའ་མི་ཟུན་པས། ལྟེ་བ་དེ་ནང་ལས་ཞབས་ཏོག་ཚུ་ཉིནམ་གནམ་ཞག་ར་ཐོབ་ཚུགས་པས། གྲམ་ཕུ་ཁྲོམ་ཁ་ལུ་ཡིག་ཆ་དང་འབྲེལ་བའི་ཞབས་ཏོག་བྱིན་མི་སྒེར་གྱི་ལས་སྡེ་གསུམ་ཡོདཔ་ཨིན་མས། སྤྱི་ལོ་2016ལུ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ལས་ཚོགས་གོང་འཕེལ་བསྐྱར་ཞིབ་འབད་བའི་སྐབས་རྒེད་གྲོང་ཚུ་གི་གོ་གནས་འདི་དགོཔ་མེདཔ་སྦེ་མཐོང་པའི་ཤུལ་སྤྱི་ལོ་2019ལུ་ལྷན་རྒྱས་གཞུང་ཚོགས་ཀྱིས་རྒེད་གྲོང་ཚུ་གི་གནས་ཡུན་འདི་ལོ་གསུམ་གྱི་ཡར་སེང་གནང་ཡོདཔ་ཨིན། རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྫོང་ཁག་མང་ཤོས་ཅིག་གི་ནང་ར་རྒྱལཔོ་གི་རྩ་གདན་ཚུ་ཡོད་པའི་གི་རྐང་རྩེད་ཐང་ཚུ་ཡོད་དེ་འབད་རུང་གཞལམ་སྒང་ལུ་རྒྱལཔོ་གི་རྩ་གདན་ཡོད་པའི་གི་ཐང་འདི་ཕར་བཞག་རྐང་རྩེད་ཐང་ཡང་ལེགས་ཤོམ་ཅིག་མེདཔ་ཨིན་པས། དེ་གིས་སྦེ་རྫོང་ཁག་དེ་ནང་ལུ་རྩེད་རིགས་ཀྱི་ཐད་ཁར་ལུ་འགོ་འདྲེན་འཐབ་མི་དང་རྩེད་མི་དེ་ཅིག་ར་མེདཔ་ཨིན་པས། ཨིན་རུང་ད་རེས་རྒྱལ་ཁབ་ནང་ལུ་ཏེ་ནད་ཡམས་ཀྱི་ལོ་རྒྱུས་འདི་མེད་པར་ཨ་རྟག་ཧང་ལུ་སྦེ་འགྱོ་དོ་ཡོདཔ་ལས་བརྟེན་མི་ཚུ་གིས་རྫོང་ཁག་དེ་ནང་ལུ་རྩེད་རིགས་གོང་འཕེལ་གཏང་དགོཔ་འདུག་ཟེར་ཨིན་པས། ནད་གཞི་ཀོ་བིཌ་མ་ཐོན་མི་གི་ཧེ་མ་གཞལམ་སྒང་སློབ་གྲྭ་ལྟེ་བའི་རྩེད་ཐང་ནང་ལུ་རྐང་རྩེད་འགྲན་བསྡུར་ཚུ་འགོ་འདྲེན་འཐབ་དོ་ཡོདཔ་མ་ཚད་ལོ་ལྟར་ལས་སྡེ་ཁག་གི་བར་ན་རྐང་རྩེད་འགྲན་བསྡུར་ཅིག་ཡང་རྐང་རྩེད་ཐང་དེ་ནང་ལུ་སྦེ་འགོ་འདྲེན་འཐབ་དོ་ཡོདཔ་ཨིན་མས། དེ་སྒང་རྐང་རྩེདཔ་དང་ལྟདམོ་བལྟ་མི་ཚུ་ཉེ་འདབས་ཀྱི་རྫོང་ཁག་ཚུ་ནང་ལས་ཡང་འོང་དོ་ཡོདཔ་སྦེ་བཤད་ཅི། ཨིན་རུང་ནད་ཡམས་འདི་ཐོན་པའི་ཤུལ་གཞལམ་སྒང་ལུ་རྐང་རྩེད་འགྲན་བསྡུར་ཚར་གཅིག་ར་འགོ་འདྲེན་མ་འཐབ་པར་འདུག། ང་བཅས་གཞལམ་སྒང་ལུ་སི་པོརཊ་འདི་ཚུ་དགོ་ནི་མས་ལགས། ཨ་ནི་སི་པོརཊ་ཡོད་པ་ཅིན་ང་བཅས་བོ་རིང་སེཕ་འགྱོ་ནི་མས་ལགས། སེམས་འདི་ཚུ་ཡང་ག་ནི་ཡང་མེད་ཟེར་ཞུ་ནི་ལགས། གཞལམ་སྒང་ལུ་ད་ང་བཅས་ཡོད་རུང་མེད་རུང་ང་བཅས་ནཱ་ཀེ་རམ་བོཌ་རྩེདམོ་རྩེ་འོང་དོ་ཟེར་ཞུ་ནི་ལགས། ཏེ་ཁྲེ་ཁྲེ་ཏེ་སི་ནུ་ཀར་རེ་རྩེ་ཁྲེ་ཁྲེ་ཀེ་རམ་རེ་རྩེ་ཨ་ནི་གི་འདི་འདུག། ད་རུང་གཞལམ་སྒང་ལུ་གཞན་མི་ཁམས་སངས་དང་འབྲེལ་བའི་མཐུན་རྐྱེན་ཚུ་ཡང་མེད་པར་འདུག། དེ་བཟུམ་སྦེ་རྫོང་ཁག་དེ་ནང་ལུ་འབྲུག་རྐང་རྩེད་ཚོགས་པ་དང་འབྲེལ་བའི་རྩེད་རིགས་ཀྱི་ལས་རིམ་ཚུ་ཡང་མེདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་དེ་ཕུརཔ་གིས་ཕུལཝ་ཨིན། རྒྱལ་སྤྱི་གི་གནས་ཚུལ་ཁག་ལྟ་བུ་ཞུ་བ་ཅིན། ར་ཤི་ཡ་གིས་ཁ་ཙ་ཁ་ཉིནམ་ར་ཤི་ཡ་གི་སྲིད་འཛིན་པུ་ཊིན་གྱི་མཉམ་རོགས་ཅིག་ཨིན་མི་གི་བུམོ་དེ་བསད་མི་དེ་མཉམ་རོགས་ཅིག་གིས་ཏེ་བུམོ་བསད་མི་དེ་ཡུ་ཀེ་རེན་གྱི་དམག་མི་ཚུ་ཨིནམ་སྦེ་ཁ་ཉེས་བཀལ་དོ་ཨིན་པས། ཏེ་སྲིད་འཛིན་གྱི་ཆ་རོགས་ཨ་ལེག་ཛན་ཌར་ཌུ་གིན་གྱི་བུམོ་དེ་ཡང་གཟའ་ཉིམ་གི་ཚེ་ཏེ་རྒྱལ་ས་མོསི་ཀོ་གི་སྦོ་ལོགས་ཁ་ལུ་སྦེ་སྣུམ་འཁོར་ནང་ལུ་རྫས་བམ་འགྱེལ་འགྱོ་བའི་སྐབས་ལུ་ཤི་རྐྱེན་བྱུང་ཡོདཔ་ཨིན་པས། ཨིན་རུང་ཡུ་ཀེ་རེན་གྱིས་འབད་བ་ཅིན་ཏེ་སྣུམ་འཁོར་འགྱེལ་བའི་གི་རྐྱེན་ངན་དེ་ནང་ལུ་ཁོང་ཆ་ཁྱབ་གྲལ་ཁར་མེད་ཟེར་ཨིན་པས། སྣུམ་འཁོར་འགྱེལ་བའི་སྐབས་ཤི་ཡོད་མི་དཱར་ཡ་དུ་གི་ན་འདི་ར་ཤི་ཡ་དང་ཡུ་ཀེ་རེན་གྱི་བར་ན་དམག་རྐྱབ་ནི་ལུ་རྒྱབ་སྐྱོར་འབད་མི་ཅིག་ཨིན་མས། ཏེ་སྤྱི་ཟླ་བདུན་པའི་ནང་ཡུ་ཀེ་གིས་དུ་གི་ན་འདི་ཡུ་ཀེ་རེན་གྱི་སྐོར་ལས་མ་བདེན་པའི་ལོ་རྒྱུས་བཤད་མི་མི་ངན་ཅིག་ཨིནམ་སྦེ་བཤད་དེ་བཀག་དམ་གྱི་འོག་ལུ་བཙུགས་ཡོདཔ་ཨིན་མས། བི་བི་སི་གི་སྙན་ཞུ་དང་འཁྲིལ་བ་ཅིན་མོ་གི་ཨ་པ་འདི་སྲིད་འཛིན་པུ་ཊིན་གྱི་འཆམ་ཤོས་མཐུན་ཤོས་ཅིག་འབདཝ་ལས་དེ་ཚེ་སྣུམ་འཁོར་འགྱེལ་མི་འདི་ཁོ་ལུ་དམིགས་གཏད་བསྐྱེད་དེ་ཨིནམ་འོང་ཟེར་བཀོད་ནུག། གཟའ་ཉིམ་གི་ཚེ་ཁོང་ཆ་ཁྱབ་དུས་སྟོན་ཅིག་ནང་སྡོད་ཡོདཔ་ད་མ་གཞི་ཁོང་ཕ་སྤད་གཉིས་སྣུམ་འཁོར་གཅིག་ནང་འགྱོ་ནི་སྦེ་སྡོད་ཡོདཔ་ཨིན་རུང་མཐའ་མཇུག་ཁར་འཆར་གཞི་སོར་དཔ་ཨིན་མས། ཞིབ་དཔྱད་འབད་མི་ཚུ་གིས་བཤད་མི་ནང་བུམོ་འདི་གིས་བཏང་མི་སྣུམ་འཁོར་གྱི་འོག་ལུ་གེགས་རྫས་ཚུ་བཙུགས་བཞག་ནུག་ཟེར་ཨིན་མས། དེ་འབདཝ་ལས་ར་ཤི་ཡ་གིས་རྐྱེན་ངན་དེ་སྦེ་བྱུང་མི་འདི་ཡུ་ཀེ་རེན་གྱིས་འབདཝ་ད་ཨིན་ཟེར་ཁ་ཉེས་བཀལ་ནུག། དེ་ལུ་ཡུ་ཀེ་རེན་གྱི་སྲིད་འཛིན་ཛེ་ལེན་སི་ཀི་གི་གྲོས་སྟོན་པ་ཅིག་གིས་ར་ཤི་ཡ་གིས་བཤད་མི་ལོ་རྒྱུས་ཚུ་མི་བདེན་ཟེར་བཤདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་ཕུལཝ་ཨིན། ནད་གཞི་ཀོ་བིཌ་19གི་ཏེ་སྨན་བཟོ་མི་ཕའི་ཛར་དང་བའི་ཨོ་ཨེན་ཊེཀ་ལས་སྡེ་གིས་ཡུ་ཨེསི་གི་དབང་འཛིན་ཚུ་ལུ་ཨ་ལུ་ལོ་12ཡན་ཆད་འབད་མི་ཚུ་གི་དོན་ལུ་ནད་གཞི་ཀོ་བིཌ་19གི་སྨན་ཁབ་བཟོ་མི་དེ་གི་གནང་བ་གི་དོན་ལུ་ཏེ་སྒུག་པའི་ཁར་ཡོདཔ་ཨིན་པས། ད་རུང་ལས་སྡེ་དེ་གཉིས་དང་འཁྲིལཝ་འདྲཝ་ཅིག་འབད་བ་ཅིན་ཏེ་སྨན་ཁབ་དེ་གིས་ནད་གཞི་ཀོ་བིཌ་19དང་གཅིག་ཁར་སྦེ་ནད་གཞི་དེ་ལས་འགྱུར་བཅོས་འགྱོ་སྟེ་ཡོད་པའི་གི་ཨོ་མི་ཀྲོན་དང་དེ་གི་རྣམ་པ་BA.4དང་BA.5ཚུ་ཡང་ཕན་ཐོགས་ཚུགསཔ་སྦེ་བཟོ་སྟེ་སྦེ་ཡོདཔ་ལས་བརྟེན་གནང་བ་གནང་དགོཔ་ཨིན་པས། སྨན་ཁབ་བཟོ་མི་ཕའི་ཛར་ལས་སྡེའི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མི་ནང་སྨན་ཁབ་རྐྱབ་ཆོག་པའི་གནང་བ་དེ་ར་བྱིན་པ་ཅིན་ཁོང་གི་ཁ་ཐུག་ལས་སྨན་ཁབ་ཚུ་བཀྲམ་ཆོགཔ་སྦེ་ཡོད་ཟེར་ཨིན་མས། ཏེ་གནས་ཚུལ་ཚུ་དང་འཁྲིལཝ་ད་ལས་སྡེ་དེ་གིས་ཡུ་ཨེསི་གཞུང་དང་གཅིག་ཁར་ཡུ་ཨེསི་ཌོ་ལར་ཐེར་འབུམ་གསུམ་ལྷགཔ་ཅིག་གནས་པའི་སྨན་ཁབ་ས་ཡ་105བཟོ་ནི་སྦེ་ཡོད་མི་དེ་ཡང་ཤུལ་མའི་ཟླཝ་ནང་ལུ་བཀྲམ་ཆོགཔ་སྦེ་ཡོད་ཟེར་སླབ་ནུག། དེ་དང་གཅིག་ཁར་ཡུ་ཀེ་དང་ཡུ་ཨེསི་དེ་ལས་ཡུ་རོབ་སྤྱི་བསྡོམས་ཚོགས་པའི་འཐུས་མི་རྒྱལ་ཁབ་ཚུ་ནང་ལུ་ཡང་ཤུལ་ལས་ནད་གཞི་ཐོབ་མི་དེ་ཡར་སེང་འགྱོ་བའི་ཚ་གྱང་གིས་སྨན་ཁབ་རྐྱབ་ནི་གི་དོན་ལུ་གྲ་སྒྲིག་འབད་དོ་ཡོདཔ་ཨིན་མས། ཨིན་རུང་ཡུ་ཀེ་ལུ་མོ་ཌར་ན་གིས་ནད་འབུབ་ག་ར་ལུ་ཕན་ཐོགས་ཚུགས་པའི་གི་སྨན་ཁབ་བཟོ་མི་དེ་ཧེ་མའི་བདུན་ཕྲག་ནང་ཆ་འཇོག་འབད་མི་དེ་རྒྱལ་ཁབ་ཚུ་གི་གྲས་ལས་དང་པ་ཅིག་ཨིན་པས། ཏེ་དང་ཞག་སྤྱི་ཟླ་དྲུག་པའི་ནང་ལུ་ཡུ་ཨེསི་བཟའ་འཐུང་དང་སྨན་རིགས་རྒྱུན་སྐྱོང་དབང་འཛིན་གྱིས་སྨན་བཟོ་མི་ལས་སྡེ་ཚུ་ལུ་སྨན་ཁབ་དེ་ནད་གཞི་ཀོ་བིཌ་19དང་ནད་གཞི་དེ་ལས་འགྱུར་བཅོས་འགྱོ་སྟེ་ཡོད་མི་ག་ར་ལུ་ཕན་ཐོགས་ཚུགསཔ་སྦེ་བཟོ་དགོཔ་སྦེ་སླབ་ནུག། དེ་བཟུམ་སྦེ་ཕའི་ཛར་གྱིས་ཞིབ་འཚོལ་འབད་མི་ནང་ལུ་ཡང་སྨན་ཁབ་བཟོ་ཡོད་མི་ཚུ་གིས་ནད་འབུབ་ག་ར་ལུ་ཕན་ཐོགས་ཚུགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརཔ་གིས་སྙན་ཞུ་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ས་ཞུ་བ་ཅིན། གཞལམ་སྒང་རྫོང་ཁག་ཁྲིམས་ཀྱི་འདུན་ས་ལས་ཁ་ཙ་ཕོ་སྐྱེས་གཉིས་ཀྱིས་སྐྱེས་ལོ་དགུ་ལང་མི་གི་བུམོ་ཆུང་ཅིག་ལུ་དབང་བཙོང་འདོད་སྤྱོད་འབད་དེ་ཡོད་པའི་གི་ཉེས་པ་ལུ་གཅིག་ལུ་ཚེ་བཙོན་དང་གཞན་མི་འདི་ལུ་ལོ་15གི་བཙོན་ཁྲིམས་བཀལ་ནུག། རྩི་རང་ལུ་དགེ་འདུན་གྲུབ་གསུམ་གྱིས་ཁོང་ར་གཡོག་ནང་སྡོད་པའི་སྐབས་ཀྱི་ཏེ་ཉམས་མྱོང་ཚུ་གཡོག་བཀོལ་ཞིནམ་ལས་ཡིག་ཆ་དང་འབྲེལ་བའི་གི་ཞབས་ཏོག་བྱིན་ནི་གི་ཚོང་ལཱ་ཅིག་འགོ་བཙུགས་ཏེ་སྦེ་ཡོདཔ་ཨིན་པས། ད་ནཱ་ལས་མར་ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ཉིནམ་གསུམ་གྱི་རིང་ལུ་རྒྱལ་ཁབ་ཀྱི་ཏེ་ལྷོ་ཕྱོགས་ས་གནས་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་ལས་ས་གནས་གཞན་ཚུ་ནང་འབད་བ་ཅིན་ཏེ་ས་སྨུག་དུམ་གྲ་རེ་སྤུབས་ཏེ་སྦེ་ཆརཔ་ཨ་ཙི་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ཏེ་དེ་བཟུམ་སྦེ་ཏེ་ད་ལས་ཕར་དུས་ཡུན་ཆུ་ཚོད་24གི་རིང་ལུ་ལྷོ་ཕྱོགས་ཀྱི་ས་གནས་ནང་ལུ་གློག་འོད་བཀྱེ་ནི་བཟུམ་ཅིག་འདུག་ཟེར་ཨིན་པས། ད་ཉིན་གྲངས་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་འཕྲོ་མཐུད་དེ་སྦེ་ཞུ་བ་ཅིན། ནངས་པ་རང་ཟླ་6པའི་གི་ཏེ་27གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ལེགས་ཤོམ་ཡོདཔ་ལས་བརྟེན་ཏེ་སྦེ་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་གོང་མའི་ཞབས་ས་ལུ་བཅར་ནི་ཞིང་ཁ་ལུ་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་དུར་བརྡབ་ནི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་6པའི་གི་28གཟའ་པ་སངས་ལུ་འབད་བ་ཅིན་ཏེ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་རིག་གནས་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་ཁྱིམ་ཐོག་བཀབ་ནི་དར་འཕྱར་ནི་དང་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། གནས་ཚུལ་དང་གནམ་གཤིས་གནས་སྟངས་དེ་ལས་དེ་བཟུམ་སྦེ་ཞིནམ་ལས་གཟའ་སྐར་འཕྲོད་སྦྱོར་ཙམ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ། དེ་ལས་ཞལ་འདེབས་བསྡུ་ལེན་འབད་ཐངས་ཀྱི་སྐོར་ལས་ལས་རིམ་བཟོ་སྟེ་ཡོད་མི་ཚུ་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ། ནོར་ལྡན་མ་ཟ་ཁང་འདི་ཐིམ་ཕུག་བ་བི་ས་ཡི་གཞུང་ལམ་ཁ་ལུ་ཆགས་ཏེ་ཡོདཔ་ད་ཟ་ཁང་འདི་ནང་ལུ་སྡོད་སའི་ཁང་མིག་དང་བཞེས་སྒོ་ཚུ་གོང་ཚད་རན་ཏོག་ཏོ་སྦེ་ཡོད་པའི་ཁར་ས་གོ་ཡང་མཛེས་ཆ་དང་ལྡནམ་སྦེ་ཡོདཔ་ཨིན། དེ་ཡང་ཁང་མིག་ཚུ་1500ལས་3000ཚུན་གྱི་བར་ན་ཡོདཔ་མ་ཚད་འདི་ཁར་དགའ་སྐྱིད་སྤྲོ་གསུམ་གྱི་ངང་ལུ་སྐྱིད་ཉམས་སྐྱོང་སའི་ས་གོ་ཚུ་ཡང་གུ་ཡངས་དྲགས་སྦེ་ཡོད། དེ་བཟུམ་སྦེ་ར་སྐྱེས་སྟོན་ཞལ་འཛོམས་གོ་གནས་ཡར་སེང་དེ་ལས་གཉེན་གྱི་དུས་སྟོན་ཚུ་གི་དོན་ལུ་ཡང་ཞབས་ཏོག་ཚུ་ཕུལཝ་ཨིན། ཁ་གསལ་སྦེ་མཁྱེན་ཐབས་ལུ་17891273དང་17472245ཡང་ན་reservations@hotelnordenma.com གི་ཐོག་ལས་འབྲེལ་བ་མཛད་གནང་། རྩོད་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་ཊོ་ཡོ་ཊ་ཧའི་ལགསི་དང་དགེ་ལེགས་ཕུག་ཁྲོམ་སྡེ་འོག་ལུ་ཡོད་པའི་ས་གཞིའི་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་6ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10ལུ་རྩོད་དཔོན་ཡོངས་ཁྱབ་ཡིག་ཚང་གི་གྲོས་འཛོམས་ཁང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336954ནང་ལུ་འབྲེལ་བ་འཐབ་ནི་དང་www.oag.gov.bt ནང་ལུ་གཟིགས་གནང་ཟེར་ཨིན་མས། བཏུབ་དེན། དེ་སྦེ་ར་ཨིན་པ་ཅིན་རྒྱུ་ནོར་འདི་ཚུ་ག་ར་རིགས་ལྡན་གྱི་མིང་ཐོག་གུ་སྤོ་ཤིག། དེ་ལས་ཁྱོད་ར་ངེའི་མི་སེར་སོ་སོ་སྦེ་སྤོ་སྡོད་ནི་མས། དེ་སྦེ་འབད་རུང་མ་བཏུབ་མས། ཟེར་སླབ་ལས་ཤོར་རུང་ ང་རའི་ཕ་མ་ཨིན། རེ་དོགས་མེད་པའི་ལག་པ། ཝ་ཧ་ཁུ་རུ་འགྲན་བསྡུར་2022འདི་སྤྱི་ཟླ་9པའི་སྤྱི་ཚེས་2ལས་འགོ་བཙུགས་ནི་ཨིནམ་ལས་དང་འདོད་ཡོད་མི་ཚུ་གིས་སྡེ་ཚན་རེ་ནང་རྩེད་འགྲན་པ་ལྔ་དང་འཐུས་དངུལ་ཀྲམ་7,500སྦེ་སྤྱི་ཟླ་8པའི་སྤྱི་ཚེས་25གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། རྒྱལ་ཁ་ཐོབ་མི་ལུ་གསོལ་རས་ཨིནཆ་40འབད་མི་ཊི་ཝི་དང་ཨང་གཉིས་པ་ལུ་ཨིནཆ་32འབད་མི་ཊི་ཝི། ཨང་གསུམ་པ་ལུ་འོད་ཀྱི་ཐགཔ། དེ་ལས་ཉིནམ་གཅིག་ནང་སྐར་རིས་མཐོ་ཤོས་ཕོག་མི་ལུ་དངུལ་ཀྲམ་5,000དང་རྡོབ་ལྗིད་མཐོ་ཤོས་ལུ་དངུལ་ཀྲམ་4,000ཡོད་ཟེར་ཨིན་མས། ཁ་གསལ་དོན་ལུ་778083དང་77388077གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་ནང་རྫོང་ཁ་གསལ་བཤད་པའི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་9པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་5ཚུན་ཕར་འགྱངས་འབད་ཡོདཔ་ད་ངག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་14ལས་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་གཉིས་ཀྱི་ས་སྟོང་ཡོདཔ་ལས་རང་སོའི་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། དེ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་ལུ་ལྟ་བཤལ་ལོ་འགོ་བཙུགས་ཡོདཔ་དང་འབྲེལ་སྤྱི་ཟླ་9པའི་གི་སྤྱི་ཚེས་23ལས་ཀཊ་མན་ཌུ་དང་བེང་ཀོག་ཚུ་ནང་ལུ་དམིགས་བསལ་གྱི་འཕུར་གྲུའི་ཞབས་ཏོག་འགོ་བཙུགས་ནི་ཟེར་ཨིན་མས། དེ་བཟུམ་སྦེ་ལྡི་ལི་དང་བག་ཌོ་ར་དེ་ལས་ཀལ་ཀ་ཏ་ཚུ་ནང་ལུ་ཞབས་ཏོག་ཚུ་འགོ་བཙུགས་ནི་ཟེར་ཨིན་མས། ཁ་གསལ་གྱི་དོན་ལུ་བཅུད་ཁྲལ་དགོངས་ཡངས་ཨང་1300དང་གློག་འཕྲིན་ཁ་བྱང་inquiry@drukair.com.bt གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། མེ་ཨོཊ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེ་ཨོཊ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེ་ཨོཊ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེ་ཨོཊ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འཁོར་ལམ་ལག་ལེན་འཐབ་མི་འདི་རང་རྐྱང་ཅིག་མེནམ་ལས་སྣུམ་འཁོར་བཏང་བའི་སྐབས་ལུ་ནམ་ར་འབད་རུང་འགྲུལ་འཕྲིན་ལག་ལེན་འཐབ་མ་གནང་། ལགས་སོ། ད་རུང་ཡང་བསྐྱར་དུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ད་ཅི་ང་བཅས་ལས་རིམ་ནང་ལུ་གཙོ་བོ་ར་ཏེ་ད་རེས་ཞལ་འདེབས་དང་འདི་ཚུ་བསྡུཝ་ད་ལུ་ཏེ་འབད་ཆོགཔ་མ་ཆོགཔ་གི་ལམ་ལུགས་འདི་ཚུ་ག་དེ་སྦེ་ཡོད་ག་ག་གིས་འབད་ཆོགཔ་ཨིན་ན་ཨ་ནི་གུ་གཞི་བཞག་ཞིནམ་ལས་སྦེ་ང་བཅས་ཀྱིས་གྲོས་བསྡུར་གྱི་ལས་རིམ་འདི་ཕུལ་ཡི་ཟེར་ཞུ་ནི། ད་རུང་ཏེ་ང་བཅས་ལས་རིམ་འདི་འཕྲོ་མཐུད་དེ་ར་ཕུལ་ནི། ད་ལས་རིམ་འཕྲོ་མཐུད་ནང་ལུ་ཏེ་ངེའི་སྐུ་རིམ་འདི་ཚུ་ངོ་སྤྲོད་ཞུ་དགོཔ་མེད་ལགས། ད་ཅི་ལས་ང་གིས་ངོ་སྤྲོད་མ་ཚང་བཏུབ་པ་རེ་ཞུ་ཚར་ཡི། ད་ཕྲང་ཕྲང་ས་ར་ད་ང་བཅས་ནཱ་ལས་ཏེ་གྲོས་བསྡུར་གྱི་ལས་རིམ་འདི་ཕུལ་གེ་ཟེར་ཞུ་ནི། ལགས་སོ། ད་ང་བཅས་ནཱ་མདོ་ཆེན་ངོ་ཚབ་ལུ་ འབད་ད་ལོག་ནཱ་ལས་ར་འགོ་བཙུགས་དགོ་ནི་མས་ལགས། ད་ཅི་མ་པ་ད་ཅི་ང་བཅས་ལོ་རྒྱུས་འདི་ད་མི་སྡེ་བརྡ་བརྒྱུད་དང་འདི་ཚུ་ནང་ལས་ཕར་སྦེ་དེ་སྦེ་ཞུ་ཡི་ལགས། ཨིན་རུང་ད་རེས་ནངས་པ་ཅིག་ང་བཅས་ག་དེ་སྦེ་འདུག་ཟེར་བ་ཅིན་རང་གི་གཡུས་སྒོ་ཅིག་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ད་གཡུས་སྒོ་ནང་གི་མི་སེར་ག་ར་ད་འདི་ང་བཅས་གཡུས་ཁ་གི་ལྷ་ཁང་བཞེངས་ནི་འབད་རུང་འདྲ་ལྷ་ཁང་ནང་གི་སྐུ་ཅིག་བཞེངས་ནི་འབད་རུང་འདྲ་དེ་མེན་པའི་ང་བཅས་གཡུས་ཁ་ལུ་སྟབས་བདེ་མ་བདེ་ཐོནམ་འདྲཝ་ཅིག་འབད་བ་ཅིན་འདི་ཚུ་གིས་ག་ར་ཏི་རུ་བསྡུ་ཞིནམ་ལས་སྦེ་ཏེ་ཕར་ཏེ་རང་གི་གཡུས་ཀྱི་དོན་ལུ་སྦེ་དེ་སྦེ་ཕུལ་མི་དང་དེ་ལས་གཡུས་ཁ་གི་ང་བཅས་སྒོ་ཤེས་ཉེན་ཤེས་ཚུ་གི་ཁ་ཐུག་ལས་འདི་བཀོདཔ་སྦེ་ཏེ་ཁོང་གིས་ཞུ་བ་འབད་དེ་གིས་སྦེ་ཏེ་ད་མ་པ་ལས་ཧ་ལམ་ད་ག་ཅི་ར་མེད་པར་སྤྲོད་དགོཔ་ཐལ་སོངམ་བཟུམ་གྱི་ཨ་ནི་བཟུམ་གྱི་གནས་སྟངས་ཡང་ཤར་ནི་འདུག་པ་ལགས། ཨ་ནི་འབདཝ་ད་འདི་ཚུ་ཅིག་ད་ད་རེས་ཀྱི་ཨ་ནི་དུ་བླངས་ཀྱི་གྲངས་སུ་ཚུད་ག་མི་ཚུད་ག་འདི་ག་དེ་སྦེ་ཨིན་ན་ཟེར་ཨ་ནི་ཅིག་ང་བཅས་ར་བཀའ་ཁྲིམས་བཀོད་འཛིན་གྱི་ཁ་ཐུག་ལས་འདི་ལུ་ལམ་ལུགས་ཅིག་ཡོད་ག་ཟེར་ཨ་ནི་ཅིག་ཞུ་ད་ནི་སྦེ་ལགས། ལགས། བཀའ་དྲིན་ཆེ་ལགས། མ་པ་འདི་ནི་ང་བཅས་ར་སྲོལ་འཛིན་དང་འབྲེལ་བ་ཡོད་པའི་གི་ཏེ་མཐུན་རྐྱེན་ཏེ་ཉམས་གསོ་འབད་ནི་དང་ཏེ་དེ་ལས་འདི་གསར་བཞེངས་འདི་ཚུ་གི་ཐད་ཁར་ཨིན་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་གཡུས་ཁ་ལུ་ཏེ་དུ་བླངས་འབད་ནི་གི་ལམ་ལུགས་འདི་ཚུ་འདི་ཏེ་རོགས་སྲོལ་འཛིན་གྱི་ཁ་ཐུག་ལས་ཏེ་ལམ་ལུགས་གཞི་བཙུགས་ཏེ་འདུག། ཏེ་འདི་ཚུ་ཡང་གནང་བ་ཞུ་སྟེ་ར་འབད་དགོ་ཟེར་ཞུ་ནི་སྦེ་ཨིན་ལགས། ལགས། གནང་བ་ཞུ་དགོ་མི་འདི་ཏེ་གཙོ་བོ་ར་རོགས་ང་ར་གིས་ཤེས་ཤེསཔ་མཐོང་མཐོངམ་ཅིག་ཞུ་འདྲཝ་ཅིག་འབད་བ་ཅིན་ཏེ་གཙོ་བོ་ར་ང་བཅས་ར་ལྷ་ཁང་འདི་ཉམས་གསོ་འབདཝ་ད་ལུ་དེ་གི་ལམ་ལུགས་ཅིག་འདུག་ལགས། ཏེ་ནི་ལམ་ལུགས་ལུ་ཡང་གནས་དགོ་ནི་མས། ཏེ་ཏི་རུ་བསྡུ་ག་དཀའཝ་སྦེ་འབད་དཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་སྲོལ་འཛིན་གྱི་ཏེ་ད་ང་བཅས་ར་གི་ལམ་ལུགས་དང་ཏེ་དེ་ལས་ང་བཅས་ར་གི་ལྷ་ཁང་དགོན་སྡེ་གི་བཟོ་རྣམ་འདི་ཚུ་ལུ་ཡང་ཏེ་ལྟ་མ་ཐོག་འབྱུང་ནི་གི་ཉེན་ཁ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་གནང་བ་གི་ལམ་ལུགས་ཅིག་ཡོདཔ་ལས་བརྟེན་ཏེ་གིས་ཏེ་གནང་བ་ཞུ་ཡང་ཞུ་དགོ། ཏེ་ཞུཝ་དང་གཅིག་ཁར་ལུ་ཏེ་ང་བཅས་ར་རོགས་ནཱ་སྲོལ་འཛིན་གྱི་ཁ་ཐུག་ལས་ཏེ་ནི་གི་མཁས་རིག་གི་བསླབ་བྱ་འདི་ཚུ་གནང་། ཏེ་ང་བཅས་ར་གི་ལམ་དང་ཕུ་གི་ལམ་ལུགས་འདི་ཚུ་གྲུ་མ་ཉམས་པར་སྦེ་བཞག་ནི་གི་ཐབས་ཤེས་ལུ་ཡང་ཏེ་ཕན་སྦོམ་སྦེ་ར་ཐོགས་ཟེར་ཞུ་ནི་སྦེ་ཨིན་ལགས། ཏེ་དེ་འབདཝ་ལས་བརྟེན་ཏེ་གིས་དུ་བླངས་ཟེར་བའི་སྒང་ལས་གནང་བ་འདི་ཨིན་ཅི་མིན་ཅི་ར་དགོ། གནང་བ་ལ་ལུ་ཅིག་ཆོས་དད་ལྷན་ཚོགས་ལས་ཞུ་དགོ། ཐོ་བཀོད་ཡོད་མི་འདི་ཚུ་གི་ཐད་ཁར། ཏེ་ཐོ་བཀོད་མེད་མི་གི་ཏེ་ང་བཅས་ར་གཡུས་ཁ་གི་ལྷ་ཁང་དགོན་སྡེ་བཟུམ་ཅིག་འབད་བ་ཅིན་ཏེ་ནི་ཡང་སྲོལ་འཛིན་ལྷན་ཁག་ལས་ཏེ་གནང་བ་ཞུ་དགོ། ཏེ་དེ་མེན་མི་གི་ང་བཅས་ར་མི་སྡེ་ནང་ལུ་སྟབས་མ་བདེཝ་བྱུངམ་འདྲཝ་ཅིག་འབད་བ་ཅིན་ད་ཏེ་ང་བཅས་ར་ལུ་སྨན་བཅོས་ཀྱི་ཏེ་སྐྱིད་སྡུག་རེ་ཕོགཔ་འདྲཝ་ཅིག་འབད་བ་ཅིན་ཏེ་དེ་གི་ཐད་ཁར་གནང་བ་འདི་ང་བཅས་བཀའ་ཁྲིམས་བཀོད་འཛིན་ལས་ཞུ་དགོ། ཏེ་ནི་ཧམ་པ་གསུམ་སྦེ་ཡོད། ཏེ་ནི་འབད་ཐངས་ཀྱི་ལམ་ལུགས་མ་འདྲཝ་འདུག། ད་དཔེར་ན་སྲོལ་འཛིན་ལྷན་ཁག་དང་སྲོལ་འཛིན་ལས་ཁུངས་དང་ཏེ་ནཱ་ཆོས་དད་ལྷན་ཚོགས་ཀྱི་ཁ་ཐུག་ལས་བཟུམ་ཅིག་འབད་བ་ཅིན་ཏེ་ཧེ་མ་ར་རོགས་ཟད་རྩིས་ཅིག་ཕུལ། ཏེ་སྔོན་རྩིས་ཅིག་ཕབ་སྦེ་སྦེ་དེ་དང་འཁྲིལ་ཏེ་གནང་བ་གནང་ཞིནམ་ད་ཏེ་དེ་གི་རྒྱབ་ལས་རོགས་ཁོང་ར་གིས་ལྟ་རྟོག་འབད་ནི་འདུག། ཏེ་དེ་མ་ཚད་ནཱ་ཆོས་དད་ལྷན་ཚོགས་ཀྱི་བཟུམ་ཅིག་འབད་བ་ཅིན་ཏེ་ཤུལ་ལས་ང་བཅས་ར་གི་ད་རོ་ཡལ་ཨོ་ཌིཊ་ཨོ་ཐོ་རི་ཊི་ཟེརཝ་མས། ད་ཁོང་གི་ཁ་ཐུག་ལས་རྩིས་ཞིབ་ཀྱི་ཁ་ཐུག་ལས་ཏེ་རོགས་ནི་རྩིས་བདའ་བཏང་སྟེ་གིས་སྦེ་ཞིབ་དཔྱད་རྐྱབ་ནི་ཡོད་ཟེར་ཞུ་ནི་སྦེ་ཨིན་ལགས། ད་བཀའ་ཁྲིམས་བཀོད་འཛིན་གྱིས་འབད་བ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་ང་བཅས་ཏི་རུ་འདི་ལག་ལེན་འཐབ་པའི་སྒང་ལས་ར་དེ་ནང་ལུ་ཨིང་སྐད་ནང་ཞུ་བ་ཅིན་ཀོན་ཊོལ་མེ་ཀ་ནི་ཛམ་ཟེར་ཧེ་མ་ལས་ར་ང་བཅས་ཀྱི་འཛིན་སྐྱོང་དང་ཐབས་ཤེས་ཀྱི་ལམ་ལུགས་འདི་སྒྲིང་སྒྲིང་ཡོདཔ་ལས་བརྟེན་ཏེ་གིས་ཏེ་ཤུལ་ལས་ང་བཅས་གནམ་མེད་ས་མེད་འདི་རྩིས་བདའ་བཏང་དགོ་པའི་མེད། ཏེ་ཧེ་མ་འགོ་ལས་འགོ་དང་འགོ་ལས་ར་ང་བཅས་ཀྱིས་ཏི་རུ་འདི་ཏེ་ཨེ་ཀའུནཊ་ཅིག་ནང་ལུ་བདག་འཛིན་འབད། ཏེ་དེ་གི་ཏི་རུ་འདི་ད་ཅི་ལོག་སྟེ་ར་ཞུ་དགོ་པས། ཏེ་ཏི་རུ་འདི་ང་བཅས་ཀྱིས་མར་ཕྲང་ཕྲང་ས་མར་ལུ་སྤྲོད་འབདཝ་ད་ལུ་དེ་ད་ལུ་ཤུལ་ལས་ང་བཅས་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་མི་འབྱུང་པས་ལགས། ད་ཨ་ནི་འབད་ནི་འདི་གིས་ང་བཅས་ལམ་ལུགས་ལས་སྡེ་གསུམ་ཆ་ར་གི་ཁ་ཐུག་ལས་ལམ་ལུགས་ཨ་ནེ་སྦེ་གཞི་བཙུགས་ཡོད་འབདཝ་ད་ལུ་ཏེ་མི་སེར་གྱི་ཁ་ཐུག་ལས་ཏེ་ཏི་རུ་འདི་ཡར་ཞལ་འདེབས་ཕུལ་འབདཝ་ད་ལུ་ཏེ་ཡིད་ཆེས་འདྲོངས་ཚུགས་ནི་ནང་ལུ་ཁེ་ཕན་སྦོམ་སྦེ་ར་མཐོང་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས། ད་ནཱ་ལུ་ལོག་ཞུ་དགོ་ན་ཆོས་དད་ལྷན་ཚོགས་ཀྱི་ཁ་ཐུག་ལས་ལགས། ད་འབྲེལ་བ་འདི་འདི་ར་ཨིན་ལགས། ད་ནཱ་ལས་ལོག་ལོག་འདི་ར་གསུངས་ཏེ་ཨ་ནི་འབདཝ་ད་ལུ་འདི་ཚུ་ང་བཅས་ར་གཡུས་སྒོ་ནང་ལས་ཕར་ད་རང་ཡང་གཡུས་ཁ་གི་མི་ཅིག་སྦེ་འབདཝ་ད་ལུ་རང་གི་གཡུས་ཁ་ལས་དེ་བཟུམ་གྱི་ལོ་རྒྱུས་འདི་ཚུ་གོ་བས། དེ་བཟུམ་སྦེ་རང་གི་ཆ་རོགས་ད་ལྟོ་ཚང་འཆམ་མཐུན་འདི་ཚུ་ཡང་ད་ད་རེས་ང་བཅས་གཡུས་ཁ་ལུ་ཨ་ནི་བཟུམ་གྱི་ལས་རིམ་ཅིག་བརྩམས་དོ། ད་ཨ་ནི་གི་དོན་ལུ་ཏི་རུ་ཨ་ནེམ་ཅིག་བཏང་དགོ་ཟེར་སྦེ་ད་ཨ་ནི་བཟུམ་གྱི་སྲོལ་འདི་ཚུ་ལེ་ཤ་ཅིག་ར་འདུག་པ་ལགས། ཨ་ནི་འབདཝ་ད་འདི་ཚུ་ཅིག་ག་དེ་སྦེ་ཨིན་ན་ཟེར་ལགས། འདི་ཚུ་དུ་བླངས་ཀྱི་གྲངས་སུ་མི་ཚུདཔ་འདྲས་མནོ་ཡི་གི་ང་བཅས་ཁྲེལ་ཁྲེལ་ཨ་ནི་སྦེ་མནོ་བསམ་བཏང་ཤེས་མས་ལགས། འདི་ཚུ་ཅིག་ག་དེ་སྦེ་ཡོད་ལགས་ལམ་ལུགས་ལགས། ལགས་སོ་ལགས། མ་གཞི་ད་ལྟོ་ང་བཅས་ཀྱིས་ཤེས་ཤེསཔ་མཐོང་མཐོངམ་ཅིག་ལུ་གུ་ཞུ་འདྲཝ་ཅིག་འབད་བ་ཅིན་ད་ང་བཅས་ར་གི་རྒྱལ་ཁབ་འདི་ནང་ལུ་ཏེ་གཡུས་སྒོ་སོ་སོ་ནང་ལས་ཕར་གྱི་རང་རང་སོ་གི་སྡེ་ཚན་ཚོགས་པ་ལེ་ཤ་བཟོ་སྟེ་འདུག་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་ད་འདི་ནང་ལུ་དུ་ཐང་གི་ཚོགས་པ་འདི་ཚུ་གི་གཡུས་སྒོ་གི་མི་འདི་ཚུ་གི་དུ་ཐང་གི་གནད་དོན་བཟུམ་ཅིག་འབདཝ་འདྲཝ་ཅིག་འབད་བ་ཅིན་ཏེ་ལ་ལུ་ཅིག་ཏེ་ནཝ་ཚཝ་བྱུངམ་ད་ལུ་ཏེ་འདི་བཟུམ་གི་དོན་ལས་གཅིག་གིས་གཅིག་ལུ་གྲོགས་རམ་འབད་ནི་གི་དོན་ལས་འདུ་འདུ་བཟུམ་སྦེ་ང་བཅས་དེ་སྦེ་ཚོགསཔ་མས་ཟེར་ཞུ་ནི་ལགས། དེ་གི་ཐད་ཁར་ལུ་ལྷོདཔ་ད་འདི་ད་སྤྱིར་བཏང་གི་ང་བཅས་ར་གི་ལམ་སྲོལ་གྱི་ཐོག་ལས་སྦེ་འབད་ཞིནམ་ད་ལས་ཏེ་མི་ནཝ་ཚཝ་འབདཝ་ད་ལུ་ད་ག་ར་ལུ་གཅིག་གཅིག་ཆ་རོགས་འབད་སྦེ་ཏེ་གཅིག་གིས་གཅིག་ལུ་མཐུན་ལམ་གྱི་ཐོག་ཁ་ལས་ཏེ་བརྩེ་གདུང་གི་དག་སྣང་ཡོདཔ་སྦེ་སྡོད་ནི་ངོ་ཤེས་དྲན་ཤེས་སྦེ་སྡོད་ནི་གི་ཐོག་ལས་ཨིནམ་བཟུམ་སྦེ་དེ་སྦེ་ཚོགསཔ་མས་ཟེར་ཞུ་ནི་ལགས། ཨ་ནི་གི་ཐོག་ཁ་ལུ་ལྷོདཔ་ད་ད་ལྟོ་ལམ་ལུགས་ཟེར་ཏེ་ང་བཅས་ཁ་ཐུག་ལས་ཏེ་ཐད་རི་བ་རི་བཟོ་དགོ་ག་མི་དགོ་ག་ང་གི་ཁ་ཐུག་ལས་ད་ལྟོ་ཞུ་མི་ཤེས་པས་ཟེར་ཞུ་ནི་ལགས། ལོག་ཤུལ་མ་ང་བཅས་ལྷན་ཁག་དང་ལས་ཁུངས་དང་གཅིག་ཁར་ལུ་ཏེ་གསུང་གྲོས་ཕུལ་འབད་ཞིནམ་ད་ལས་གྲོས་འབུལ་ཕུལ་འབད་ཞིནམ་ད་ལས་ཏེ་འབད་བ་ཅིན་འཐུས་ནི་བཟུམ་སྦེ་འདུག་ཟེར། ཏེ་གལ་སྲིད་ག་དེམ་ཅིག་སྦེ་གཡུས་ཁ་གི་དོན་ལུ་ དུག་རླངས་འབད་མི་འདི་ཚུ་ཡང་ཏེ་ལས་འགུལ་ཅིག་གི་དོན་ལས་ཨིནམ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ནང་ལུ་འབད་བ་ཅིན་དུག་རླངས་འདི་ཚུ་ཡང་ཨ་ཙི་འབོར་ཆེ་ཏོག་ཏོ་སྦེ་ར་འགྱོ་དགོ་ནི་མས་པ་ལགས། ཨ་ནི་བཟུམ་འབད་བ་ཅིན་ཏེ་གནང་བ་འདི་ལེན་ར་ལེན་དགོ་པས་ཟེར། ད་ག་ཅི་སྨོ་ཟེར་བ་ཅིན་ད་དུག་རླངས་འདི་ཕར་ལས་འབདཝ་ད་ལུ་ད་ལས་འགུལ་ཅིག་བརྩམས་ཏེ་སྦེ་འབདཝ་ད་ལུ་འདི་ནང་ལུ་མ་དངུལ་འབོར་ཆེ་ཏོག་ཏོ་སྦེ་འགྱོཝ་ད་ལུ་ཏེ་གནང་བ་ལེན་ཏེ་གི་སྦེ་ཧེ་མ་ལས་ཧིང་སངས་ས་བཟོ་སྟེ་གི་སྦེ་མ་འབདཝ་འདྲཝ་ཅིག་འབད་བ་ཅིན་འདི་གི་ལྟ་མ་ལེགས་ཤོམ་འགྱོ་ནི་གི་ཚབ་མ་ལུ་གནམ་མེད་ས་མེད་འཁྲུག་པ་འགྱོ་སྟེ་གི་སྦེ་ཏེ་གཡུས་ཁ་ལུ་ང་བཅས་ཀྱིས་སླབ་ར་མི་ཤེས་པས་པ་ལགས། ཏེ་ཨ་ཕི་ནང་ལུ་ཡང་མི་ག་བཟུམ་འོང་ག་ང་བཅས་སླབ་ར་མི་ཤེས་པས་ཟེར་ཞུ་ནི་ལགས། འདི་ནང་ལུ་གནང་བ་ལེན་པ་ཅིན་ཏེ་གནང་བ་ལེནམ་ད་ལུ་འདི་ནང་ལུ་དགོ་པའི་གི་ང་བཅས་ཀྱི་ཁས་ཆེ་ཚང་དགོཔ་ལེ་ཤ་ཡོད་ཟེར་ཞུ་ནི་ལགས། ཨ་ནི་ཁས་ཆེ་ཚང་སྟེ་གི་སྦེ་འགྱོཝ་འདྲཝ་ཅིག་འབད་བ་ཅིན་ཏེ་དེ་ལས་ཤུལ་ལས་སྟབས་མ་བདེཝ་ཡང་མི་འཐོན་ཟེར། ཏེ་ལོག་ཤུལ་མ་ང་བཅས་ཀྱིས་ཏེ་རྩིས་ཞིབ་དབང་འཛིན་ལུ་ཨ་ནི་ཨ་ཕི་དུག་རླངས་འབད་མི་གི་གནང་བ་སྤྲོད་དེ་ཡོད། དེ་ནང་ལུ་ཡར་ལས་རྩིས་ཞིབ་ཅིག་རྐྱབ་གནང་ཟེར་ཡར་ལུ་གསོལཝ་བཏབ་སྟེ་འབད་ས་ཅིག་རུང་ང་བཅས་བྱ་སྟབས་བདེ་ནི་མས་ཟེར་ཞུ་ནི་ལགས། དེ་འབད་ནི་འདི་གིས་ད་སྤྱིར་བཏང་སྦེ་ཞུ་འདྲཝ་ཅིག་འབད་བ་ཅིན་མ་གཞི་གི་འདན་མ་ཉི་མ་གི་ཨ་ནི་ཆམ་ཆིམ་གྱི་དུག་རླངས་འདི་ཚུ་འདི་འཐབ་དགོཔ་བཟུམ་སྦེ་དེ་སྦེ་མི་མཇལ་ཟེར་ཞུ་ནི་ལགས། ང་བཅས་ནཱ་རྒྱལ་ཁབ་ནང་ལུ་ད་མི་དབང་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་ལས་འབད་ཞིནམ་ལས་དེ་སྦེ་མཐའ་དུ་འབད་བའི་གི་ཏེ་མི་ཏེ་བཟའ་ནི་མ་ལང་གྱོན་ནི་མ་ལང་འདི་ག་ཡང་མེད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་དུག་རླངས་ཕུལ་མི་འདི་ཚུ་གི་ཁ་ཐུག་ལས་ཏེ་དུག་རླངས་ཕར་ཞལ་འདེབས་ལྷང་མི་འོངམ་འདྲཝ་ཅིག་འབད་བ་ཅིན་འདི་ག་ཅི་གི་དོན་ལས་ཨིན་ལགས་ཨིན་ན་གི་འདི་ཚུ་ང་བཅས་ཀྱིས་ལེགས་ཤོམ་སྦེ་ར་དྲི་བ་དཔྱད་དགོཔ་འདི་ཏེ་ད་ཅི་གོང་ལས་ཡང་ཞུ་ཡི། ད་ལྟོ་ཡང་ཏེ་དེ་སྦེ་ར་ཞུ་དོ་ཟེར་ཞུ་ནི་ལགས། ལགས། ནཱ་ང་བཅས་ར་མཁས་རིག་དང་ལམ་སྟོན་སྡེ་ཚན་གྱི་ཁ་ཐུག་ལས་ལགས། ད་ཨ་ནཱ་ལུ་ང་བཅས་ལ་ལུ་ཅིག་ང་བཅས་ཀྱིས་ཨ་ནི་སྦེ་གོ་དོ་བཟུམ་འབད་བ་ཅིན་ད་མིང་གཞན་མི་ཅིག་གི་མིང་ཐོག་ཁ་ལུ་ཏེ་དུག་རླངས་མི་སོ་སོ་ཅིག་གིས་འབད་དེ་གིས་སྦེ་ཨ་ནི་བཟུམ་གྱི་རྫུན་མ་ཏེ་ང་བཅས་ར་སྟབས་མ་བདེ་བའི་གནས་སྟངས་འདི་ཚུ་མི་སྡེ་ནང་ལུ་འབྱུང་མི་གི་ལོ་རྒྱུས་འདི་ཚུ་གོ་ཡི་ལགས། ཨ་ནི་འབདཝ་ད་འདི་ཚུ་ཅིག་ད་ནཱ་བུ་གི་ལྟ་རྟོག་ནང་ཨ་ནི་བཟུམ་འབདཝ་ད་ག་དེ་སྦེ་འདུག་ལགས། འདི་ཚུ་ད་འདི་ཚུ་ཡང་མ་པ་ཨ་ནི་སྦེ་བལྟ་བ་ཅིན་ཁྲིམས་འགལ་ཨིནམ་བཟུམ་དང་ཏེ་མི་གིས་ཏེ་བཟོ་ང་བཅས་ར་མི་རྫུན་མ་བཟོ་སྟེ་གིས་སྦེ་རོགས་མིང་གཞན་མི་ཅིག་གི་ཐོག་ཁ་ལུ་ལཱ་འབད་འགྱོ་ཡི་གི་ལོ་རྒྱུས་འདི་ཚུ་གོཝ་ད་འདི་ཚུ་ཅིག་ད་འདི་གི་ལམ་ལུགས་ཅིག་ག་དེ་སྦེ་ཚུད་དེ་ཡོད་ག་ཟེར་ལགས། ལགས་སོ། བཀའ་དྲིན་ཆེ་ལགས། ད་འདི་མ་ཞུ་བའི་ཧེ་མ་ང་གིས་ནི་ད་ཅི་ནཱ་ཆོས་སྡེ་གི་གཙོ་འཛིན་གྱིས་ཞུ་མི་གི་རྒྱབ་སྣོན་ཆུང་ཀུ་ཅིག་ཞུ་བ་ཅིན་ལགས། ད་མ་གཞི་སྤྱིར་བཏང་གི་ང་བཅས་ར་འཆམ་འཆམ་རེ་དུས་འབད་འབད་ཏེ་འབད་བ་ཅིན་གཡུས་སྒོ་ཅིག་ནང་ལུ་སྟབས་བདེཝ་མ་བདེཝ་ལྕོགས་གྲུབ་མེད་པའི་གི་མི་འདི་ལུ་སྟབས་བདེཝ་མ་བདེཝ་རེ་ཐོན་ཡར་སོངམ་བཟུམ་ཅིག་འབད་བ་ཅིན་ག་ར་གིས་རབ་རུབ་བཏང་སྟེ་གིས་སྦེ་གཡུས་སྒོ་འདི་ནང་ཡོད་པའི་གི་མི་འདི་ཚུ་གིས་རབ་རུབ་བཏང་སྟེ་གིས་སྦེ་འབད་མི་འདི་སྔོན་དང་ཕུ་ལས་ཡོད་པའི་གི་ལམ་སྲོལ་ཅིག་མས་པ་ལགས། ད་འདི་ལུ་སླབ་ཡང་སླབ་མི་འདི་སེམས་གསོ་ཟེར་སྨོ་ལགས། ད་ཨ་ནི་བཟུམ་ཅིག་ནང་འབད་བ་ཅིན་ད་ང་བཅས་ཀྱིས་འདི་ལུ་འདི་ད་ལྟོ་ཨིན་ཅི་མིན་ཅི་གནང་བ་དགོཔ་ཟེར་ཡང་མིན་འདུག་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་འཕྲལ་མྱུར་དུ་ད་ལྟོ་ར་ཕར་ལུ་དེ་འཕྲོ་ལས་གྲོགས་རམ་འབད་དགོ་པའི་གི་གནད་དོན་ཅིག་ཨིན་ནི་འདི་གིས་ལགས། དེ་ལས་འདི་མ་ཡིན་པའི་གི་ལས་འགུལ་སྦོམ་ཤོས་སྐུ་བཞེངས་ནི་ལྷ་ཁང་བཞེངས་ནི་ལ་སོགས་པ་ག་ཅི་ར་འབད་རུང་ད་འདི་འདི་ཨིན་ཅི་མིན་ཅི་གནང་བ་ཞུ་ར་ཞུ་དགོ་ལགས། དེ་ཚུ་གི་དོན་ལས་ཞལ་འདེབས་བསྡུ་ལེན་འབད་ནི་ཨིན་པ་ཅིན་ལགས། ཏེ་ང་བཅས་ཀྱི་ལས་ཁུངས་ཀྱི་ཁ་ཐུག་ལས་ག་དེ་སྦེ་མཛད་དེ་ཡོད་ག་ཟེར་བ་ཅིན་ད་དཔེ་འབད་བ་ཅིན་གཡུས་སྒོ་ཅིག་ནང་ལུ་ལྷ་ཁང་ཉམས་གསོ་ཞུ་ནི་གི་གནང་བ་ཅིག་ཞུ་འདྲཝ་ཅིག་འབད་བ་ཅིན་དང་པ་ར་གནང་བ་ཞུཝ་ད་ལུ་ད་རེས་ནངས་པ་གི་ང་ད་ཅི་གོང་ལས་ཞུ་དོ་བཟུམ་ཨིན། ཧེ་མ་འབད་བ་ཅིན་གནང་བ་ཉམས་གསོ་ཞུ་ནི་ཟེར་བ་ཅིན་གནང་བ་གནང་ནི་མ་འོས་འབབ་དང་འཁྲིལ་ཏེ་གནང་བ་འདི་ཕར་ཕུལ་འོང་ལགས། ཏེ་ད་རེས་ནངས་པ་མི་ཚུ་གིས་ལྷ་ཁང་གི་མཚན་བཙོང་སྟེ་གིས་སྦེ་ཏི་རུ་བཟོ་མི་གི་རེམ་ཉིམ་ཐོནམ་མས་པ་ལགས། ད་ཨ་ནི་ཐོན་ནི་འདི་གིས་ལྷ་ཁང་གི་ཉམས་གསོ་ཞུ་ནི་ཟེརཝ་ད་ར་ཧེ་མ་ར་ཕ་གི་ལྷ་ཁང་འདི་ཉམས་གསོ་ཞུ་ནི་གི་གནས་སྟངས་གུ་ཏན་ཏན་ཨིན་ན་མེན་ན་ང་བཅས་ཀྱིས་བརྟག་དཔྱད་འབད་ལགས། ཏེ་ཐད་རི་བ་རི་བརྟག་དཔྱད་གུ་ཐོན་ཡར་སོང་པ་ཅིན་ལྷ་ཁང་ཉམས་གསོ་ཞུ་ནི་གི་ནང་ལུ་མ་དངུལ་འདི་ག་ལས་འོང་དོ་ཟེར་དང་པ་ར་ཨ་ནི་ཐོན་འོང་ལགས། མ་དངུལ་འདི་འོང་པ་ཅིན་ཏེ་མ་དངུལ་འདི་གི་སྐབས་ལུ་ང་བཅས་མི་སྡེ་ལས་ཨིན་ཟེར་འོང་མས་པ་ལགས། ལ་ལུ་གིས་མི་སྡེ་ལས་འོང་པ་ཅིན་མི་སྡེ་ག་དང་ག་ལས་འོང་དགོ་ཟེར་ང་བཅས་ཀྱིས་ཕྲང་ཕྲང་ར་ཏེ་ཞལ་འདེབས་ཀྱི་ཐོག་ལས་ཨིན་ཟེར་སླབ་པ་ཅིན་བཏུབ་པས། དེ་སྦེ་ཞལ་འདེབས་ཀྱི་ཐོག་ལས་ཨིན་པ་ཅིན་ད་ཁྱེད་ཀྱི་གཡུས་སྒོ་འདི་ནང་གི་མི་སྡེ་ནང་ལས་ཨིན་ན་གཞན་ཁ་ལས་ཨིན་ན་ག་དང་ག་ལས་ར་བསྡུ་ལེན་འབད་ལེ་ཨིན་ན་འདི་གི་ཐོ་འདི་འབག་ཤོག་ཟེར་ང་བཅས་ཀྱིས་ཐོ་ཕུལ་དགོ་ལགས། ད་སྔོན་ད་པྲི་ཌོ་ནར་ལིསཊ་ཟེར་སླབ་མས་པ་ལགས། ཞལ་འདེབས་བྱིན་མི་གི་ད་ཁས་བླངས་ཀྱི་ཐོ་འདི་ང་བཅས་ལུ་དྲག་སྟེ་འོང་དགོ་ལགས། ཨ་ནི་ཐོ་འདི་ཡང་ད་ཅི་གོང་ལས་ཞུ་དོ་བཟུམ་ཨིན། ལྷ་ཁང་ཉམས་གསོ་ཞུཝ་ད་ལུ་འདི་ལུ་སྔོན་རྩིས་ཟད་འགྲོ་ག་དེམ་ཅིག་གནས་དོ་ག་ཨ་ནི་གི་སྔོན་རྩིས་དང་འཁྲིལ་ཏེ་གིས་སྦེ་ད་ཁོང་གིས་ཞལ་འདེབས་བསྡུ་ལེན་གྱི་ཐོ་ཕུལ་དགོ། ད་ཨ་ནི་ཐོ་དང་འཁྲིལ་ཏེ་གིས་སྦེ་དེ་ལས་ང་བཅས་ཀྱིས་དེ་ལས་ཁོང་ལུ་འབད་ནི་གི་ད་བསྡུ་ལེན་ག་དེ་སྦེ་འབད་ན་འབད་ཐངས་བྱ་ཐངས་འདི་ཚུ་ག་ར་ང་བཅས་ལམ་སྟོན་དང་འཁྲིལ་ཏེ་ཁོང་ལུ་ཕུལ་བཏང་དོ་ལགས། ད་ཨ་ནི་ཕུལ་ཏེ་གིས་སྦེ་འབདཝ་ད་དེ་ལས་ད་ཨ་ནཱ་ལུ་ཁོང་གིས་ཕུལ་ཞིནམ་ལས་ད་ཅི་གོང་ལས་ཞུ་དོ་བཟུམ་ཨིན། ད་ག་ཏེ་བཙུགས་ནི་ཨིན་ན་བཙུགས་ས་གི་ཁོང་སྤྱི་རུབ་ཀྱི་རྩིས་ཁྲ་ཨང་ལགས། དེ་ལས་མ་དངུལ་འདི་ལག་ལེན་ག་གིས་འཐབ་ནི་ཨིན་ན་དེ་གིས་འཐབ་མི་དེ་གི་མི་ངོ་ལགས། ཏེ་དེ་ལས་འདི་བཟུམ་སྦེ་ལས་འགུལ་འདི་འགོ་བཙུགས་པའི་གི་སྙན་ཞུ་རིམ་པ་འདི་ཚུ་ག་དེ་སྦེ་ཕུལ་དགོ་ན་ཨ་ནི་ག་ར་དེ་སྦེ་འཁོད་དེ་ཡོད་ཟེར་ཞུ་ནི་ལགས། ལགས། ཏེ་དེ་ལས་ད་ནཱ་གི་དྲི་བ་གི་ལན་འདི་ཞུ་བ་ཅིན་ལགས། མ་གཞི་ནཱ་གིས་གསུང་མི་འདི་ཐད་རི་བ་རི་བདེན། ཏེ་ད་རེས་ནངས་པ་དུས་དང་ཁྲིམས་དང་ལུ་མི་གི་མཚན་གཞན་མི་གི་མཚན་ནི་བཙོང་སྟེ་གི་སྦེ་ཞལ་འདེབས་བསྡུ་བླང་འབད་མི་ཚུ་མར་ཐོནམ་དང་ཐོན་བཞིན་དུ་ཡོད། ད་ཨ་ནི་འདི་ཚུ་འདི་ང་བཅས་ཀྱིས་ད་ལྟོ་ལྟ་རྟོག་འདི་ག་དེ་སྦེ་འབད་དོ་ག་ཟེར་ནཱ་གིས་དེ་སྦེ་གསུངམ་ཨིན་མས། ད་ཨ་ནི་ལྟ་རྟོག་འབད་ནི་གི་དེ་ལས་ང་བཅས་ཀྱིས་ཞལ་འདེབས་བསྡུ་བླང་དེ་སྦེ་འབད་དོ་ཟེར་ཁོང་གིས་མར་ལས་ད་ཨིང་ལིཤ་ཨིང་སྐད་ལས་འབད་བ་ཅིན་ཀམ་པི་ལེནཊ་ཟེར་སླབ་མས་སྨོ་ལགས། ཉོགས་བཤད་བཙུགས་མི་འདི་ཚུ་འདི་སྟབས་བདེ་ལགས། ཉོགས་བཤད་བཙུགས་མི་འདི་འབད་བ་ཅིན་ཉོགས་བཤད་འདི་ནང་ཡང་ང་བཅས་ཀྱིས་སྤྱིར་བཏང་ཉོགས་བཤད་གའུ་མ་གོ་གི་རྣམ་པ་ལེ་ཤ་སྦེ་འོང་མས། ད་ཉོགས་བཤད་ཧེ་རི་ཧེ་ཚེབ་ཅིག་ལུ་ང་བཅས་ཀྱིས་དང་ལེན་འབད་ནི་མེད་ལགས། ཉོགས་བཤད་ཕུལ་མི་འདི་གི་ཁ་བྱང་དང་མ་གི་ཁོང་འབྲེལ་གཏུག་འབད་ས་གི་ཁ་གསལ་སྦེ་འཁོད་དེ་ཡོད་པ་ཅིན་ཧེ་མ་ར་ང་བཅས་ཀྱིས་ངོས་ལེན་མ་འབད་ཧེ་མ་བརྒྱུད་འཕྲིན་བཏང་ད་ཡི་ལགས། ཨ་ནི་ཉོགས་བཤད་བཙུགས་མི་འདི་ལུ་ལགས། དེ་ལས་ཕར་ལས་ཁོ་གི་ཡི་གུ་ལྷོད་མི་འདི་གུ་ད་དེ་བདེན་ག་མི་བདེན་ག་ང་བཅས་ཀྱིས་ཁོ་དང་ངག་བཅད་ལེན་འབདཝ་ད་ལུ་དེ་ལས་ཁོང་ལས་ཀྱི་བདེན་པའི་གི་ལོ་རྒྱུས་དང་ད་ཡར་མར་སླབ་ནི་འདུག་པ་ལགས། ཨ་ནི་དང་འཁྲིལ་ཏེ་གི་སྦེ་དེ་ལས་ང་བཅས་ཀྱིས་ད་ཁྱོད་ད་ཨ་ནི་རྫུན་མ་འདི་ཨ་ནི་སྦེ་བསྡུ་ལེན་འབད་ནི་ཟེར་ཁྱོད་ཀྱིས་ཉོགས་བཤད་བཀོད་ད་ནུག། ཨ་ནི་འདི་ག་དེ་སྦེ་འབད་ནུག་ཟེར་སླབ་ད་ལུ་ཁོ་གིས་ཨ་ནི་སྦེ་ནི་ཕར་དང་ཚུར་སླབ་མས་པ་ལགས། ཨ་ནི་འབདཝ་ད་ཏེ་ང་བཅས་ཀྱིས་འདི་དང་འཁྲིལ་ཏེ་གི་སྦེ་ལྟ་རྟོག་འབད་དོ་ལགས། ལྟ་རྟོག་འབད་དོ་ཟེར་སླབ་ད་ལུ་ཏེ་ད་ལྟོ་ཚུན་ཚོད་ཀྱི་འདི་ང་བཅས་ཀྱིས་ད་ལྟོ་ཞལ་འདེབས་བསྡུ་བླང་གཅིག་གི་དོན་ལུ་ཨ་ནི་སྦེ་ཉོགས་བཤད་བཀོད་དེ་ཡོད། ཨ་ནི་ཉོགས་བཤད་ལྷོད་མི་འདི་གུ་ང་བཅས་ཀྱིས་ཕར་ཁོང་འདི་ལུ་ཨ་ནི་ཉོགས་བཤད་མི་ཞལ་འདེབས་བསྡུ་བླང་འབད་མི་འདི་ལུ་ང་བཅས་ཀྱིས་ཚོགས་པ་འདི་ལུ་ང་བཅས་ཀྱིས་ད་ལྟོ་ཁོང་ལུ་སྙན་ཞུ་ཕུལ། ཁྱོད་ཀྱི་མིང་ཐོག་ཁ་ལུ་ཨ་ནི་སྦེ་ལྷོད་ཅི། ལྷོདཔ་ད་དོན་ཚན་ཨ་ནེམ་ཅིག་འདུག། ཨ་ནི་དང་འཁྲིལ་ཏེ་གི་སྦེ་ཁྱོད་ཀྱིས་དོགས་སེལ་ཅིག་འབད་དགོ་ནི་མས་ཟེར། དུས་ཚོད་བྱིན་ཏེ་དུས་ཚོད་ཨ་ནེམ་ཅིག་གི་ནང་འཁོད་ལུ་ཁྱོད་ཀྱིས་ང་བཅས་ལུ་དོགས་སེལ་འབད་གནང་ཟེར་ང་བཅས་ཀྱིས་དེ་སྦེ་ཕུལ་ཡོད་ལགས། ད་ཨ་ནི་ཕུལ་ཏེ་གི་སྦེ་ད་ཨ་ནི་ནང་ལུ་ག་དེམ་ཅིག་སྦེ་རོགས་ཕར་ཞལ་འདེབས་བསྡུ་བླང་འབད་མི་འདི་བདེན་སོང་པ་ཅིན་ཏེ་ཕར་ཁོང་ལུ་ཡང་ཏེ་ཕར་ཉོགས་བཤད་བཀོད་མི་འདི་ལུ་ད་ཁོང་གི་ལམ་ཨ་ནི་ཨིན་མས། ལམ་ལུགས་ཨ་ནི་དང་འཁྲིལ་ཏེ་འབད་ནུག་ཟེར། ད་སྤྱིར་བཏང་གི་ང་བཅས་མི་སྡེ་གི་ནང་འཁོད་ལུ་ཞི་བདེ་འབག་འོང་ནི་གི་ང་བཅས་ཀྱིས་དེ་སྦེ་འགོ་འདྲེན་འཐབ་དོ་ཟེར་ཞུ་ནི་ལགས། དེ་ལས་འདི་དང་གཅིག་ཁར་ལུ་ད་དུས་ཚོད་ད་རུང་ལན་འདི་ར་ཞུ་དགོ་ནི་མས། ད་ང་བཅས་ཀྱིས་ཨ་ནི་ཞལ་འདེབས་བསྡུ་ད་ལུ་པྲི་ཌོ་ནར་ལིསཊ་ཟེར་ཨ་ནི་སྦེ་སྔོན་ཞལ་འདེབས་བྱིན་ནི་ཟེར་བའི་གི་ཁས་བླངས་ཀྱི་ཐོ་ཚུ་ལེན་དགོ་མི་གནད་དོན་ངོ་མ་འདི་ར་ད་ཞལ་འདེབས་ཀྱི་མ་དངུལ་འདི་འཕྲོ་བརླག་མི་འགྱོ་ནི་གི་དོན་ལས་ཀྱི་གཅིག་ལགས། དེ་ལས་གཅིག་འདི་ག་མནོ་ས་ལུ་ཁོང་གིས་སྨོན་འདེབས་རྐྱབ་སྟེ་གི་ཕུལ་མི་གི་དངུལ་འདི་ཕར་བཏང་དགོ་ས་བཏང་ནི་ཕན་ཐོགས་དགོ་ས་ཕར་ལྷོད་དགོ་ས་ལྷོད་ནི་གི་དོན་ལས་ལགས། དཔེ་འབད་བ་ཅིན་ང་བཅས་ཀྱིས་མདའ་རྐྱབ་ད་ལུ་ནཱ་ལས་ཕར་གྱི་འབག་འགྱིམ་སྟེ་གི་སྦེ་རྐྱབ་མི་འདི་ཨིན་ཅི་མིན་ཅི་ཕར་གྱི་འབག་ཅུང་ལུ་ར་ལྷོད་དགོ་པ་ལགས། དཔེ་ཨ་ནི་བཟུམ་སྦེ་ཁོང་ར་གིས་སྨོན་འདེབས་རྐྱབ་སྟེ་གི་ཕུལ་མི་གི་ཡ་ད་དཔེ་འབད་བ་ཅིན་ནདཔ་ཅིག་གི་དོན་ལས་ཨིན་པ་ཅིན་ཡ་ད་འབདན་ང་གིས་འདི་བཟུམ་ཅིག་ཞལ་འདེབས་ཕུལ་མི་འདི་གིས་ཁོ་ནད་ལས་གྲོལ་བཅུག་ཟེར་དེ་སྦེ་སྨོན་ལམ་བཏབ་སྟེ་གི་སྦེ་གནང་མི་གི་ཞལ་འདེབས་མ་དངུལ་འདི་ཨིན་ཅི་མིན་ཅི་ཕར་གྱི་ནད་པའི་གི་རྩ་བ་ལུ་ནད་པའི་གི་དོན་ལུ་ལྷོད་དགོ་ནི་གི་དོན་ལས་ལགས། ཕར་ལྷོད་དགོ་ས་ལྷོད་ནི་གི་དོན་ལས་ང་བཅས་ཀྱིས་དེ་སྦེ་ད་ལྟོ་པྲི་ཌོ་ནར་ལིསཊ་ལེན་དགོ་མི་ཁུངས་འདི་ཨ་ནི་ཨིན་ལགས། དེ་ལས་གཅིག་པྲི་ཌོ་ནར་ལིསཊ་འདི་གིས་ཨ་ནི་ཞལ་འདེབས་ཧེ་མ་ལས་ཞལ་འདེབས་གནང་ནི་གི་སྔོན་ཐོ་གི་མིང་འདི་ལགས། ལེན་དགོ་མི་འདི་ཞལ་འདེབས་ཕུལ་མི་ག་ཨིན་ན། བསྡུ་བླང་འབད་མི་འདི་དང་ཞལ་འདེབས་བསྡུ་མི་འདི་དང་ཕུལ་མི་གཉིས་ཀྱི་བར་ན་ལུ་ད་འབྲེལ་བ་བཟོ་ནི། གཅིག་གིས་གཅིག་ལུ་འབྲེལ་བ་བཟོ་ནི་གཅིག་དང་ཏེ་ད་ལྟོ་འབད་བ་ཅིན་མི་སྡེ་ད་ཅི་བཟུམ་ཅིག་སྦེ་ད་ལྟོ་ནཱ་ད་རེས་ནངས་པ་གི་ལམ་ལུགས་བཟུམ་ཅིག་འབད་བ་ཅིན་ཞལ་འདེབས་འདི་ཡ་ད་ད་རེས་བཛྲ་གུ་རུ་དུང་སྒྲུབ་ཀྱི་དོན་ལས་ཞལ་འདེབས་ཨ་ནེམ་ཅིག་བསྡུ་ནི་ཟེརཝ་ཅིག་ཕུལ་དཔ་མས། ཕུལ་མི་ག་ཨིན་ན་སྨོ་ལགས། དེ་ལས་བཛྲ་གུ་རུ་དུང་སྒྲུབ་ཕར་བསགས་ཅི་ག་མ་བསགས་ག། ཏེ་ང་བཅས་མི་ཤེས་པས་པ་ལགས། ད་ཨ་ནི་འདི་ཞུ་མ་ཞུ་མིན་འདུག། ག་ར་གིས་མཁྱེན་ས་མས། ཏེ་བཛྲ་གུ་རུ་རོགས་རེ་རེ་ཙ་གཉིས་ཙ་གིས་འདི་ཏེ་ལེགས་ཤོམ་སྦེ་འགོ་འདྲེན་འཐབ་མས་ལགས། འགོ་འདྲེན་འཐབ་ཅི་ཡ་ང་བཅས་འགོ་འདྲེན་འཐབ་སྟེ་གི་སྦེ་ང་བཅས་ཀྱིས་ཟེར་ཚད་ཀྱིས་ཨ་ནི་སྦེ་ཨིན་སྨ་རེ་ཟེར་ཁོང་གིས་འདི་སྟོན་ནི་འདུག་ལགས། མང་ཤོས་ཀྱིས་དེ་སྦེ་སྟོན་ནི་མིན་འདུག། ཨ་ནི་འབདཝ་ད་ལུ་ང་བཅས་ཀྱིས་ད་ལྟོ་པྲི་ཌོ་ནར་ལིསཊ་ཕར་བསྡུ་དགོ་མི་གནད་དོན་ངོ་མ་འདི་ར་ཞལ་འདེབས་ཕུལ་མི་འདི་དང་ཞལ་འདེབས་བསྡུ་མི་གཉིས་ཀྱི་བར་ན་ལུ་འབྲེལ་བ་ལགས། དེ་ལས་འདི་བཟུམ་སྦེ་ཞལ་འདེབས་ཀྱི་མ་དངུལ་འདི་ཆུད་ཟོས་མི་འགྱོ་ནི་གི་དོན་ལས་ལགས། ད་ཨ་ནི་བཟུམ་དེ་ལས་ཞལ་འདེབས་ཀྱི་མ་དངུལ་ག་དེམ་ཅིག་བསྡུ་ནི་ཨིན་ན་ག་དང་ག་ལས་བསྡུ་ནི་ཨིན་ན་ག་ར་ཀྲིག་ཀྲིག་སྦེ་ཕར་དྭངས་གསལ་བཟོ་ནི་གི་དོན་ལས་ཨིན་ཟེར་ཞུ་ནི། ཨ་ནི་འབདཝ་ད་ལུ་ད་ལྟོ་གནས་སྐབས་ཅིག་ང་བཅས་ཀྱིས་དེ་སྦེ་དགོ་ཟེར་སླབ་ད་ལུ་ ཏེ་ག་ར་རྣམ་རྟོག་ལང་སུ་ཅིག་ཨིན་མས་ལགས། ད་ག་ཅི་སྨོ་ཟེར་བ་ཅིན་ཝའི་ད་ཧེ་མ་ར་ང་གཞན་དོན་མ་འགྲུབ་ལས་ཁྱོད་ཀྱིས་ཏི་རུ་ཨ་ནི་ཅིག་གནང་ཚུགས་ག། ཁྱོད་ཀྱིས་ཨ་ནི་ཁྱོད་ལས་ཨ་ནེམ་ཅིག་དགོ་པས་ཟེར་ཕར་སླབ་པར་འགྱོ་དགོ་པས་ཟེར་ག་དེ་སྦེ་དེ་སྦེ་འདི་འོས་འབབ་མིན་འདུག་ཟེར་དེ་སྦེ་སླབ་མི་ཐོན་ཡི་ལགས། ཨིན་དེ་འབད་རུང་ད་ལྟོ་ཚུན་ཚོད་ཀྱི་ནང་ལུ་ང་བཅས་ཀྱིས་ད་ལྟོ་རྩ་བོ་གཉིས་ལུ་ང་བཅས་ཀྱིས་འདི་ལག་ལེན་འཐབ་སྟེ་གི་སྦེ་ཕུལ་ཏེ་ཡོད། ཨ་ནི་འབདཝ་ད་ལུ་མར་གཅིག་གིས་མར་ལྷ་ཁང་གི་མཐའ་འཁོར་ལེགས་བཅོས་དང་རབ་གནས་འབད་ནི་གི་དོན་ལས་ཁོང་ལུ་ཏི་རུ་འབུམ་གསུམ་འབག་མི་ཅིག་དགོ་པའི་གི་ཨིན་མས། ཨ་ནི་འབདཝ་ད་ད་ཁྱོད་ཀྱིས་ཏི་རུ་མང་མི་མིན་འདུག། ག་དང་ག་ལས་བསྡུ་ནི་སྨོ་ཟེརཝ་ད་ལུ་ཁོ་ར་གིས་གཡུས་སྒོ་ནང་ལས་བསྡུ་ནི་ཟེར་མས་ལགས། གཡུས་སྒོ་ནང་ལས་བསྡུ་ནི་ཨིན་པ་ཅིན་ཁྱོད་གཡུས་སྒོ་ནང་འཁོད་ཀྱི་མི་འདི་མ་ཤེས་མི་འོང་། ཁྱོད་རྩ་བོ་ར་ལས་ག་དེམ་ཅིག་བྱིན་ནི་ཨིན་ན་ཨ་ནེམ་ཅིག་གནང་ད་ཟེར་སླབ་ད་རུང་ཨ་ནི་དེ་ཁྲིད་དེ་གི་སྦེ་གནང་སྟེ་གི་སྦེ་ང་བཅས་ཀྱིས་གནང་བ་ཕུལ་ཟེར་ཞུ་ནི་ལགས། དེ་ལས་དེ་བཟུམ་སྦེ་ད་རུང་ཨ་ནི་ཉམས་གསོ་གི་ལས་འགུལ་སྦོམ་འབད་མི་ཅིག་ཡོད། ཨ་ནི་ནང་ཁོང་གིས་ད་ལྟོ་ཏི་རུ་ས་ཡ་གསུམ་འབག་མི་ཅིག་བསྡུ་ནི་གི་དོན་ལས་ཨིན་མས། ད་ཨ་ནི་བསྡུ་ནི་གི་དོན་ལས་ཏེ་ང་བཅས་ལུ་གནང་བ་ཞུ་དགོ་པས་ཟེར་ཁོང་གིས་ཞུ་བ་ལྷོད་ཅི། ཨ་ནི་ནང་ང་བཅས་ཀྱིས་འདི་སྙན་ཐོ་སྙན་ཚིག་ཨ་ནི་སྦེ་ཞལ་འདེབས་བསྡུ་མི་གི་ཐོ་ཅིག་གནང་དགོ་པས་ཁྱོད་ཀྱིས་ཟེར་སླབ་ད་ལུ་ཏེ་ཁོང་གིས་ཨ་ནི་སྦེ་བཙུགས་སྦེ་འབདཝ་ད་ལུ་ཏེ་ད་ལྟོ་མ་པ་ཨིན་ནི་འདི་སྤྱིར་བཏང་ད་ལྟོ་འགོ་ཐོག་དང་པ་འབད་ནི་འདི་གིས་ལམ་ལུགས་གསརཔ་ཅིག་འབད་ནི་འདི་གིས་ཨ་ཙི་ཙི་ལམ་ལུགས་ག་ཅི་ར་འབད་རུང་རང་ལུ་རོགས་ལུ་མིན་འདུག། ལཱ་གསརཔ་ཅིག་མཐོང་པའི་སྐབས་ལུ་ཨ་ཙི་རྣམ་རྟོག་ལངམ་མས་པ་ལགས། ཨིན་རུང་ལག་ལེན་འཐབ་ཅི་འཐབ་ཅི་འབདཝ་ད་འདི་ལུ་མ་བདེཝ་མིན་འདུག་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཏེ་རྫུན་མ་ཐོན་རུང་ག་ཅི་ར་ཐོན་རུང་ད་ལས་ཕར་ང་བཅས་ཀྱིས་ཏེ་མི་མང་གིས་མཁྱེན་དགོཔ་འདི་ག་ཅི་སྨོ་ཟེར་བ་ཅིན་ཞལ་འདེབས་རྫུན་མ་བསྡུ་ལེན་འབད་མི་འདི་ཚུ་ལུ་ད་ལྟོ་ཚུན་ཚོད་དེ་སྦེ་ར་དགའ་དགོ་པའི་ལུས་འདི་བཟུམ་སྦེ་ད་ལས་ཕར་ཏེ་མི་ལུས་ཟེར་ཞུ་ནི་ལགས། ད་ག་ཅི་སྨོ་ང་བཅས་ཀྱི་ལམ་ལུགས་སྒྲིག་གཞི་འདི་ཚུ་བཟོ་སྟེ་སྒྲིང་སྒྲིང་སྦེ་བཟོ་སྟེ་ཡོད། ད་ཨ་ནི་འབདཝ་ད་ང་བཅས་ནཱ་བཀའ་ཁྲིམས་བཀོད་འཛིན་ཨིན་མས། དེ་ལས་ཆོས་སྡེ་ལྷན་ཚོགས་ཨིན་མས། ཏེ་ང་ནཱ་སྲོལ་འཛིན་ལས་ཁུངས་འབདཝ་ད་ལུ་ང་བཅས་གསུམ་ཆ་ར་ད་ལྟོ་འབད་ས་མི་སོ་སོ་ཨིན། ལཱ་འབད་ཐངས་ང་བཅས་ག་ར་མཉམ་རུབ་ཀྱི་ཐོག་ལས་སྦེ་འབད་འོངམ་ད་ལུ་མ་འོངས་པ་ལུ་འདི་ལེགས་ཅིག་འབད་ཚུགས་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་མ་པ་ནཱ་བུ་གིས་གསུང་དོ་བཟུམ་ཨིན་མས། ད་ང་བཅས་ར་མི་ཚུ་གིས་ཞལ་འདེབས་ཕུལཝ་ད་ལུ་ད་ཞལ་འདེབས་ཕུལ་ཞིནམ་ལས་འདི་ག་ཏེ་འགྱོ་ཡི་ན་གུ་འགྱོ་ཡི་ན་མ་བལྟ་བར་སྦེ་ད་ག་ར་རང་བཟུམ་ཅིག་ར་འབད་རུང་ཡ་ང་ར་གིས་ཕུལ་དགོཔ་འདི་ཕུལ་ཏེ་ཁོང་ག་བཏང་རུང་བཏང་ཟེར་ང་བཅས་འབྲུག་མི་མང་ཤོས་ཀྱིས་ར་ད་ཨ་ནེམ་ཅིག་སྦེ་ཕུལ་དོ་བཟུམ་གྱི་ང་ར་གི་ཚོར་སྣང་འདི་ཨ་ནེ་སྦེ་བྱུང་ཡི་ཟེར་ཞུ་ནི། ད་ནཱ་བུ་གིས་ད་རེས་གནམ་མེད་ས་མེད་ཏེ་དོགས་སེལ་རྐྱབ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ཅིག་ནཱ་མདོ་ཆེན་ངོ་ཚབ་ལུ་ཨ་ནི་ཞུ་ད་གེ་ད་རུང་ལགས། ད་ཨ་ནི་ཚུ་ང་བཅས་ར་ད་ཞལ་འདེབས་འདི་ཚུ་ད་མི་ཚུ་གིས་ཕུལ་ཏེ་གིས་ཕུལ་ཏེ་ཏེ་ཚུལ་དང་མཐུན་ཏོག་ཏོ་སྦེ་ཏེ་འདི་ཁོང་ར་གིས་ཧེ་མ་གི་ཁས་ལེན་འབད་མི་དང་འཁྲིལ་ཏེ་མ་ཕུལ་མི་འདི་ཚུ་ལུ་ད་འདི་ཚུ་ཅིག་ག་དེ་སྦེ་ད་ང་བཅས་ར་ཁྲིམས་ཀྱི་འདུན་ས་བསྐྱལ་ཡོད་ན་དོ་དམ་ད་ང་བཅས་ཁྲིམས་སྲུང་ནང་ལུ་དེ་སྦེ་ཨིན་ན་འདི་གི་ལམ་ལུགས་དང་ཁྲིམས་དང་འདི་བཟུམ་གྱི་འདི་ཚུ་ཅིག་ག་དེ་སྦེ་ཡོད་ག། འདི་ཅིག་ད་བཀའ་ཁྲིམས་བཀོད་འཛིན་གྱིས་སྦེ་ར་ལྟ་རྟོག་གནང་མི་ན་ག་དེ་སྦེ་ཨིན་ན། ཨ་ནི་ཚུ་ཡང་ཁྲིམས་ཀྱི་རིམ་པ་ཅིག་ཡོད་ག་ལགས། ག་དེ་སྦེ་ཡོད་ལགས། འདི་ཚུ་ག་དེམ་ཅིག་སྦེ་ད་ཚུལ་དང་མཐུན་ཏོག་ཏོ་སྦེ་མ་འགྱོ་ར་ཅིག་སྦེ་ལམ་ལུགས་དང་མ་འཁྲིལ་ར་ཅིག་འབད་བ་ཅིན་ལགས། ལགས། ང་བཅས་ར་མི་ག་ར་འབད་དེ་གིས་འབད་རུང་ཏེ་ད་དུ་བླངས་འདི་ཏེ་ད་ང་བཅས་ར་སྣང་བ་མེད་པ་སྦེ་འབད་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ནང་སྲིད་དང་སྲོལ་འཛིན་ལྷན་ཁག་གི་ཁ་ཐུག་ལས་མི་མང་གསལ་བསྒྲགས་ཅིག་ཏེ་ཕུལ་ཏེ་གིས་ར་ཡོད་ཟེར་ཞུ་ནི་སྦེ་ཨིན་ལགས། དེ་མ་ཚད་ང་བཅས་ར་གི་དུ་བླངས་ཀྱི་ལམ་ལུགས་ཅིག་དང་སྒྲིག་གཞི་ཅིག་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལུ་ང་བཅས་ར་གིས་ཨིང་སྐད་ནང་ཞུ་བ་ཅིན་བའི་ལོསི་ཟེར་ཏེ་དེ་སྦེ་བརྩི་མཐོང་འབད་དགོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་བའི་ལོསི་འདི་ང་བཅས་ར་གི་མི་སྡེ་ལས་ཚོགས་ཀྱི་བཅའ་ཁྲིམས་ཏེ་རྩ་ཚན་70དང་འཁྲིལཝ་ད་ལུ་ང་བཅས་ར་མི་ག་ར་འབད་དེ་གིས་འབད་རུང་ཏེ་ཨ་ནི་ཚུ་སྣང་བ་མེད་པ་སྦེ་ཏེ་ད་ང་བཅས་ར་གི་འབྲུག་གཞུང་གི་ཁྲིམས་ལུགས་དང་མ་འཁྲིལ་བ་སྦེ་དུ་བླངས་འབད་མི་ཆོག་ཟེར་མི་འདི་གསལ་རི་རི་སྦེ་བཀོད་དེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་གི་ཁྲིམས་ལུགས་འདི་ལམ་ལུགས་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ལམ་ལུགས་འདི་ད་གཅིག་ཁར་ལུ་མ་གནསཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་རྩ་ཚན་དང་འཁྲིལ་བའི་སྒང་ལས་ཏེ་འདི་ལས་ཀྱིས་ར་ཏེ་ཨ་ནི་མ་རུངམ་གི་ཉེས་འགེལ་སྦེ་ཡར་འོང་ཟེར་ཞུ་ནི་སྦེ་ཨིན་ལགས། དེ་མ་ཚད་ཏེ་ད་ཏི་རུ་འདི་ངེས་ཏེ་དགོ་པའི་གི་གནས་སྟངས་ཤར་ཏེ་གིས་སྦེ་ཡར་སོང་པ་ཅིན་ཏེ་མི་འདི་གིས་ཏེ་འདི་གནང་བ་ཞུ་ནི་ལུ་མི་ཚུད་ཟེར་ཞུ་ནི་སྦེ་ཨིན་ལགས། གནང་བ་མ་ཞུ་མི་ཚུ་ག་སྨོ་ཟེར་ཞུ་འདྲཝ་ཅིག་འབད་བ་ཅིན་ཏེ་ཏི་རུ་ལོག་སྤྱོད་བཏང་ནི་རང་གི་སྒེར་གྱི་ཏེ་དེ་ལས་ང་བཅས་ར་གི་དོན་དག་སྒྲུབ་ནི་གི་དོན་ལུ་ཏེ་འབད་མི་འདི་ཚུ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་ཉེས་འགེལ་ཁྲིམས་དེབ་ནང་ལུ་2004ཅན་མ་ནང་ལུ་ཏེ་ཌི་སེབ་ཤཱན་ཟེར་ང་བཅས་ར་གཡོ་སྒྱུ་མགུ་སྐོར་གྱི་ལཱ་འདི་ཏེ་འབད་དཔ་འདྲཝ་ཅིག་འབད་བ་ཅིན་ཏེ་འདི་ཁྲིམས་སྦོམ་སྦེ་ར་ཕོག་འོང་ཟེར་ཞུ་ནི་སྦེ་ཨིན་ལགས། དེ་མ་ཚད་ང་བཅས་ར་གི་གཡོ་སྒྱུ་དང་མགུ་སྐོར་གྱི་ཐོག་ལས་སྦེ་མ་དངུལ་འདི་འབོར་ཆེ་ཏོག་ཏོ་སྦེ་བསྡུ་དཔ་འདྲཝ་ཅིག་འབད་བ་ཅིན་ཁོང་ར་གིས་མེན་པ་ཨིནམ་བཟོ་སྟེ་གིས་སྦེ་ཏེ་སྟབས་མ་བདེཝ་ཡོད་པའི་གི་ཡོད་ལུགས་འདི་ཚུ་ག་ར་མི་སྡེ་བརྡ་བརྒྱུད་ཀྱི་ཐོག་ལས་སྦེ་བཤད་དེ་གིས་སྦེ་ཏི་རུ་འདི་འབོར་ཆེ་ཏོག་ཏོ་སྦེ་བསྡུ་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཨིང་སྐད་ནང་ཞུ་འདྲཝ་ཅིག་འབད་བ་ཅིན་ཝེ་ལུ་བེསཌ་སེན་ཊེནསི་ཟེར་ཏེ་འདི་ཚུ་ཡང་ཕོག་འོང་ཟེར་ཞུ་ནི་སྦེ་ཨིན་ལགས། དེ་མ་ཚད་ང་བཅས་ར་ཏེ་ད Anti-Money Laundering and Countering the Financing of Terrorism Act of Bhutan 2018 ཟེར་ཏེ་དེ་ང་བཅས་ར་ རྒྱལ་གཞུང་དངུལ་ལས་དབང་འཛིན་དང་ཏེ་ང་བཅས་ནང་སྲིད་ལྷན་ཁག་ཏེ་དེ་བཟུམ་སྦེ་གཞན་དང་གཞན་ལས་སྡེ་ག་ར་སྤྱི་བསྡོམས་ཀྱི་ཏེ་ཁྲིམས་ལུགས་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ཁྲིམས་འདི་ནང་ལུ་གི་དོན་ཚན་ནང་ལུ་ཡང་ཏེ་མ་དངུལ་འདི་ཏེ་ལོག་སྤྱོད་འབད་ད་པ་ཅིན་ཏེ་མ་ནི་ལོན་ཌ་རིང་གི་གྲངས་སུ་ཐད་རི་བ་རི་ཚུད་འོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་དེ་གི་ཐོག་ལས་སྦེ་ང་བཅས་ར་ཁྲིམས་རྣམ་པ་སྣ་ཚོགས་ཕོག་ནི་གི་ཉེན་ཁ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་བརྟེན་ཏེ་གིས་དང་པ་ང་བཅས་ར་མ་དངུལ་བསྡུ་ལེན་འབད་དགོ་པའི་གི་གནད་དོན་ཐད་ཀར་དུ་ངེས་ཏིག་ཤར་ད་པ་ཅིན་ཏེ་དེ་གནང་བ་ཞུ་ད་པ་ཅིན་དེ་ར་དྲག་ཟེར་ཞུ་ནི་སྦེ་ཨིན་ལགས། གནང་བ་ཞུ་བ་ཅིན་རང་ལུ་ཉེན་ཁ་མེད། དེ་བཟུམ་སྦེ་ང་བཅས་ར་མི་སེར་གྱི་ཧ་ཐུག་ལས་འབད་དེ་གིས་ར་འབད་རུང་ཏེ་ཞལ་འདེབས་ཞུ་མི་ཐོནམ་ད་ལུ་དེ་གནང་བ་ཡོད་ག་མེད་ག་བརྟག་དཔྱད་ཅིག་ལེགས་ཤོམ་སྦེ་དཔྱད་དེ་གིས་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ཏེ་གནང་བ་མེད་པ་ཅིན་ཏེ་དེ་སྦེ་ར་རང་གིས་ཏི་རུ་ཏེ་10ལས་བརྒལ་མ་ཕུལ་ཏེ་འབད་རུང་ཏེ་ནི་རང་གི་དངུལ་ཁུག་ནང་ལས་ཆུད་ཟོས་ཡར་འོང་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་བརྟེན་ཏེ་གིས་ང་བཅས་ར་ཁྲིམས་འདི་ག་ར་ཁྲིམས་ལུ་གཞི་བཞག་སྟེ་གིས་ཕྱག་ལཱ་གནང་དགོ་ག་ཟེར་བ་ཅིན་དེ་སྦེ་མེན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གཙོ་བོ་ར་རང་གིས་གཅིག་གིས་གཅིག་ལུ་གྲི་བཙུགས་དགོ་ཟེར་ཞུ་ནི་སྦེ་ཨིན་ལགས། གྲི་འདི་ག་དེ་སྦེ་བཙུགས་དགོཔ་སྨོ་ཟེར་བ་ཅིན་བརྟག་དཔྱད་བཏང་དགོ་ལགས། རྩིས་འདེད་བཏང་དགོ་ལགས། ང་བཅས་ར་མི་སེར་གྱི་ཁ་ཐུག་ལས་ང་བཅས་ར་ཅ་ལ་ཅིག་ཉོ་སྟེ་འབད་རུང་ཏེ་ང་བཅས་ཀྱིས་ཕར་ལས་ཚུར་འབྱོར་རྟགས་ལེན་ནི་གི་སྲོལ་འདི་ཚུ་ཏེ་ང་བཅས་མང་ཤོས་ཀྱིས་མི་མཛད་པས་པ་ལགས། ད་ཨ་ནི་འབདཝ་ད་ལུ་རྒྱལ་ཁབ་ནང་ལུ་ཏེ་ཁྲིམས་འདི་ཏེ་ང་བཅས་ར་ཚུལ་མཐུན་སྦེ་དང་ལེན་འཐབ་མ་ཚུགས་མི་འདི་དེ་ལས་བརྟེན་ཏེ་སྦེ་ཨིན་ལགས། ཏེ་བསྡུ་ལེན་གྱི་འབད་དེ་འབད་རུང་ཏེ་ད་དེ་ནང་ལུ་གནང་བ་ཡོད་མེད་ཀྱི་རྩིས་དང་ཞིབ་དཔྱད་ཅིག་བརྟག་དཔྱད་ཅིག་མ་བཏང་པར་ཏེ་ང་བཅས་ར་གིས་དེ་སྦེ་ཕུལ་དཔ་འདྲཝ་ཅིག་འབད་བ་ཅིན་དང་པ་རང་གི་ཏི་རུ་ཆུད་ཟོས་ཡར་འོང་། གཉིས་པ་དེ་བཟུམ་འབད་མི་མང་སུ་མང་སུ་ཐོན་པའི་སྒང་ལས་ཏེ་དེ་ལས་ང་བཅས་ར་ཤུལ་ལས་སྐྱིད་སྡུག་ངེས་ཏིག་ཕོག་མི་འདི་ཚུ་ལུ་དེ་བཟུམ་གྱི་བསྡུ་ལེན་གྱི་མ་དངུལ་གྱི་གོ་སྐབས་དང་རྒྱབ་སྐྱོར་འདི་ཚུ་མི་སེར་ལས་མ་ཐོབ། ཏེ་མི་སེར་གྱིས་འདི་ལུ་ཡིད་ཆེས་ཅིག་བསྐྱེད་མ་ཚུགས་པའི་སྒང་ལས་ཏེ་ཡུན་བརྟན་སྦེ་བཞག་ནི་ལུ་ཏེ་ཐོ་སྦོམ་སྦེ་ར་ཕོག་འོང་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཧ་ལམ་ང་བཅས་དུས་ཚོད་ཚང་ཡར་འགྱོ་དོ། དེ་འབདཝ་ལས་ད་ང་རའི་ཁ་ཐུག་ལས་དྲི་བ་སྦེ་མི་ཞུ། ད་དང་པ་ར་ནཱ་ང་བཅས་སྲོལ་འཛིན་གྱི་ཁ་ཐུག་ལས་སྦེ་ད་ད་རེས་ཀྱི་ང་བཅས་དོན་ཚན་དང་འབྲེལ་བ་ཡོད་པའི་གི་ཏེ་གསུང་ནི་རེ་ཡོད་པ་ཅིན་སྐར་མ་གཉིས་གཉིས་དེ་རེ་གོ་སྐབས་ཕུལ་གེ་ལགས། ད་ ལགས་བཀའ་དྲིན་ཆེ་ལགས། ད་ཅི་གི་ནང་ལུ་ཅིག་ཞུ་ནི་བརྗེད་སོ་ནུག་ལགས། ད་ནི་ཞལ་འདེབས་ཀྱི་ཐོ་སྔོན་ཐོ་འདི་ང་བཅས་ཀྱིས་བསྡུ་མི་འདི་ལགས། ད་ཨ་ནི་ནང་ལུ་ཞལ་འདེབས་བསྡུ་ལེན་ཞལ་འདེབས་གནང་མི་མི་འདི་ཚུ་ལུ་ང་བཅས་ཀྱིས་ཁེ་ཕན་ཅིག་ཡོད་ལགས། ཁེ་ཕན་ཡོད་དགོ་མི་འདི་ག་ཅི་སྨོ་ཟེར་བ་ཅིན་ཨ་ནི་PITC ང་བཅས་ཀྱི་ལོ་ལྟར་གྱི་འོང་འབབ་འབབ་ཁུངས་ཀྱི་ཁྲལ་ཅིག་བཏབ་དོ་པ་སྨོ་ལགས། ཨ་ནི་གི་ནང་ལུ་ཁོང་ལུ་ཁྲལ་ཡངས་ཆག་གི་ཞབས་ཏོག་ཕུལ་ནི་གི་ཅིག་ཨ་ནི་ཨིན་ཟེར་ཞུ་ནི་ལགས། ད་ཨ་ནི་ད་ཅི་ཞུ་ནི་བརྗེད་སོ་ནུག། ཏེ་དེ་ལས་ད་སྤྱིར་བཏང་གི་ད་ཞལ་འདེབས་དང་འབྲེལ་བའི་གི་དེ་ནང་ལུ་ག་ཅི་ཞུ་ནི་ཡོདཔ་ཟེར་བ་ཅིན་གནང་བ་འདི་ཨིན་ཅི་མིན་ཅི་ར་ཞུ་དགོ། ཏེ་གནང་བ་ཞུ་སྟེ་གི་སྦེ་གནང་བ་དང་འཁྲིལ་ཏེ་གི་འབད་ད་པ་ཅིན་ཏེ་རང་ལུ་ཉེན་ཁ་ཆུང་ཟེར་ཞུ་ནི་ལགས། ད་ཨ་ནི་གནང་བ་དང་འཁྲིལ་ཏེ་གི་འབད་བའི་སྐབས་ལས་ཏེ་རང་གི་ག་ར་ལཱ་དང་རིམ་པ་འདི་ཚུ་ཡང་ཚུལ་དང་མཐུན་ཏོག་ཏོ་སྦེ་འགྱོ་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། དེ་ལས་འདི་དང་གཅིག་ཁར་ལུ་ང་བཅས་ཀྱིས་ཨ་ནི་ཞལ་འདེབས་ཀྱི་སྔོན་ཐོ་བསྡུ་ལེན་འབད་ནི་གི་འདི་ཏེ་ད་ལྟོ་ནཱ་ཉན་གསན་མི་འདི་ཚུ་གིས་ཝའི་ད་མ་འདྲཝ་ཅིག་ར་ཨིན་མས་ཟེར་དེ་སྦེ་ཐུགས་བཞེད་གནང་སྟེ་འོང་། ཏེ་མ་གཞི་འདི་གི་ཐོག་ཁར་ལུ་ང་བཅས་ཀྱིས་ཕྱོགས་ག་ར་ལས་ང་བཅས་ཀྱིས་བཏུབ་མ་བཏུབ་འདི་ཚུ་བལྟ་ཡི་ལགས། ཨ་ནི་སྦེ་བལྟཝ་ད་ལུ་སྟབས་བདེཝ་མ་བདེཝ་འདི་ཚུ་ལེ་ཤ་ར་འདུག། ཡོད་དེ་ར་འབད་རུང་ད་འདི་ང་བཅས་ཀྱིས་ལག་ལེན་འཐབ་ད་ལུ་སྟབས་མ་བདེཝ་ལས་བདེཝ་འདི་མངམ་སྦེ་མཐོངམ་ལས་བརྟེན་ཏེ་གིས་སྦེ་ད་ལྟོ་ལོ་གཅིག་ང་བཅས་ཀྱིས་མོ་བཏབ་ཀྱི་དོན་ལས་སྦེ་དེ་སྦེ་ལག་ལེན་འཐབ་ནི་ཟེར་དེ་སྦེ་གྲོས་ཆོད་བྱུང་སྟེ་ཡོད་ཟེར་ཞུ་ནི་ལགས། ད་ག་དེམ་ཅིག་སྦེ་རྩ་དང་སྤུ་ལས་ར་སྟབས་མ་བདེཝ་སྦོམ་སྦེ་ར་ཐོན་འོང་པ་ཅིན་ཏེ་ང་བཅས་ཀྱིས་ཤུལ་མ་གི་ད་རུང་ར་ཞལ་འཛོམས་ནང་ལུ་བཙུགས་ཏེ་གིས་སྦེ་ཏེ་དེ་གི་ལེགས་བཅོས་འབད་ནི་གི་གོ་སྐབས་ཡོད། ཨ་ནི་འབད་ནི་དེ་གིས་ཏེ་ག་ར་ཐུགས་ནང་དུ་ལང་མ་ཆེ་ཟེར་ཞུ་ནི་ལགས། ད་འབད་ནི་དེ་གིས་ད་ག་ར་གིས་རྒྱབ་སྐྱོར་མཛད་དེ་ཏེ་ང་བཅས་ནཱ་ལས་ཞུ་བ་ཕུལ་མི་འདི་ཐུགས་ཁར་བསྣམས་ཏེ་གིས་སྦེ་ག་ར་གིས་དེ་སྦེ་མཛད་གནང་ཟེར་ཞུ་བ་ཕུལ་ནི། ལགས་སོ། བཀའ་དྲིན་ཆེ་ལགས། ལགས་ལགས། སྐར་མ་གཉིས་དེ་ཅིག་ལགས། ད་མ་གཞི་ད་མདོར་བསྡུས་ཏེ་ཞུ་བ་ཅིན་ཏེ་ད་ལྟ་མ་ལ་ལུ་ཅིག་གིས་དེ་སྦེ་ཐུགས་བསམ་བཞེས་བྱུང་། ད་གཅིག་བཀའ་ཁྲིམས་བཀོད་འཛིན་ལས་ཨིན་པས། གཅིག་ནང་སྲིད་འཛིན་ལས་ཁུངས་ལས་ཨིན་པས། གཅིག་ཆོས་སྡེ་ལྷན་ཚོགས་ལས་ཨིན་པས་ཟེར། ཨ་ནི་འབདཝ་ད་ལུ་ང་བཅས་ལཱ་འབད་ཐངས་འདི་གཅིག་སྦེ་འགྱོ་དགོ་པས་པ་ལགས། གཅིག་འབདཝ་ད་ལུ་ཏེ་ང་གིས་ཆེ་སོཔ་རུང་ནཱ་ལས་གསུང་མི་དང་ནཱ་ལས་གསུང་མི་འདི་ཚུ་གིས་དེ་གི་རྒཔོ་ཟེར་ཞུ་ནི་ལགས། ད་དཔེར་ན་འབད་བ་ཅིན་ཏེ་ང་བཅས་མངའ་ཁོངས་ཀྱི་ཐོག་ལས་འགོཔ་འདི་ཚུ་ཨིན་པས་པ་ལགས། ཞལ་འདེབས་བསྡུ་ལེན་འབདཝ་ད་ལུ་ལགས། ཨ་ནི་ཚུ་ཡང་ཏེ་ང་བཅས་ཆོས་སྡེ་ལྷན་ཚོགས་ལུ་ཡང་ཏེ་དེ་སྦེ་ར་ཨིན་ཟེར་ཞུ་ནི་ལགས། ཆོས་སྡེ་དང་གཅིག་ཁར་ཐོ་བཀོད་འབད་མི་འདི་ཚུ་ལུ་ཡང་ལགས། ད་ཞལ་འདེབས་བསྡུ་ལེན་གྱི་གནང་བ་འདི་ལེན་དགོ་ཟེར་བའི་སྐོར་ལས་ད་འབདན་ད་ང་བཅས་ད་མི་གིས་མནོ་ནི་མེད་པ་ལགས། ལ་ལུ་ཅིག་གིས་མནོ་སྲིད་ནི་མས། ད་ད་འབདན་གནམ་མེད་ས་མེད་དམ་ནི་འདྲས་ཟེར་ཏེ་དེ་སྦེ་མེན་ཟེར་ཞུ་ནི་ལགས། གཙོ་བོ་ར་ང་བཅས་ཀྱི་ད་འབྲུག་རྒྱལ་ཁབ་ནང་ལུ་ད་ཞལ་འདེབས་བསྡུ་ལེན་གྱི་གནང་བ་ལེནམ་ད་ལུ་ཏེ་རོགས་ཐད་རི་བ་རི་སྦེ་ཆོས་ཕྱོགས་ཀྱི་ཁ་ཐུག་ལུ་དད་པ་ཡོད་འབད་མི་འདི་ཚུ་ལུ་ཏེ་ལོག་ཤུལ་མ་ཏེ་ང་བཅས་ཀྱིས་ཏེ་མིང་གཏམ་འདི་མ་ཞིནམ་ཅིག་སྦེ་དད་པ་འདི་ཉམས་མ་བཅུག་པར་སྦེ་བཞག་ནི་གི་དོན་ལས་ཨིན་ཟེར་ཞུ་ནི་ལགས། ཏེ་འདི་མེན་པར་གནང་བ་ཡོད་མི་དང་མེད་མི་གི་ཆ་མཉམ་གྱི་བསྡུ་བཏང་དོ་རུང་ཅིག་འབད་བ་ཅིན་རོགས་ཕྱི་རྒྱལ་ཁབ་ཀྱི་མི་གིས་བལྟ་སྟེ་འབད་ས་ཅིག་ར་མི་ཁ་མཛེས་མ་མཛེས་ད་ག་ག་སྦེ་ཏེ་མཐོང་ནི་ཨིན་མས། དེ་ལས་འདི་གོ་ལེ་གོ་ལེ་སྦེ་འབད་ཞིནམ་ལས་ད་མ་ཏེ་ང་བཅས་བླམ་ཆོསཔ་འདི་ཚུ་ལུ་ཏེ་རོགས་ ཆོས་བཞིན་དུ་འབད་སྡོད་མི་གཙང་མ་སྦེ་འབད་སྡོད་མི་འདི་ཚུ་ལུ་དེ་སྦེ་མཛད་ཞུ་མི་འདི་ཚུ་ལུ་ཏེ་ད་མ་དད་པ་ཉམས་ནི་གི་ཏེ་ཉེན་ཁ་ཡང་འདུག་ཟེར། ཨ་ནི་དད་པ་འདི་ཏེ་ཉམས་མ་བཅུག་པར་འབད་ཞིནམ་ལས་ཧེང་སྐལ་ར་ང་བཅས་ཀྱིས་གོང་འཕེལ་དང་ལེགས་ཤོམ་སྦེ་ཏེ་འཛིན་སྐྱོང་འཐབ་ནི་གི་ང་བཅས་ཀྱི་དམིགས་པ་འདི་འདི་གུ་བསྐྱེད་དེ་གིས་སྦེ་ཨིན་ཟེར་ཞུ་ནི་ལགས། ལགས་སོ་ལགས། ལགས་ལགས། མཇུག་ར་ལགས་ནཱ་རྡོ་ཤིང་ངོ་ཚབ་ཁ་ཐུག་ལས་ལགས། ལགས་སོ། བཀའ་དྲིན་ཆེ་ལགས། ད་ང་རའི་ཁ་ཐུག་ལས་འདི་ཡང་བསྐྱར་སྦེ་ཞུ་ནི་ཨིན། ཏེ་ང་བཅས་ནཱ་ལས་སྡེ་གསུམ་ཡོད་དེ་གིས་འབདཝ་ད་ལུ་ཏེ་ལམ་ལུགས་ཨ་ཙི་རེ་མ་འདྲཝ་སྦེ་འདུག། ཏེ་ང་བཅས་ཀྱི་ཐད་ཁར་འདི་ཏེ་ད་ཅི་ཞུ་དོ་བཟུམ་སྦེ་ཨིན། ཏེ་དུ་གླང་ངེས་ཏིག་རང་ལུ་སྟབས་མ་བདེཝ་བྱུང་སྟེ་གིས་སྦེ་དུ་གླང་གི་ཐོག་ལས་སྦེ་ང་བཅས་མི་སེར་གྱི་རྒྱབ་སྐྱོར་དགོཔ་འདྲཝ་ཅིག་འབད་བ་ཅིན་ཏེ་དང་པ་གནང་བ་འདི་ཞུ་དགོ་ཟེར་ཞུ་ནི་སྦེ་ཨིན་ལགས། ད་གཉིས་པ་གནང་བ་ཞུ་ཚར་བའི་གི་མཐའ་མ་ལུ་ཏེ་ད་ཅི་ཞུ་དོ་བཟུམ་སྦེ་ར་ཨིན། ཏེ་ཡང་བསྐྱར་དུ་ཏེ་ཞུ་ར་ཞུ་དགོ་པས། མི་སེར་གྱིས་ད་ཅི་མ་གསན་མི་ཡོད་རུང་ཡང་ཏེ་ད་ལྟོ་ང་བཅས་ཀྱིས་བདའ་ཟ་ནི་གི་གོ་སྐབས་ཨིན་པས། ཏེ་ང་བཅས་ར་གནང་བ་འདི་ཞུ་ཚར་བའི་གི་མཐའ་མ་ལུ་ང་བཅས་ར་གི་ཁ་ཐུག་ལས་ཏེ་ཁོང་ལུ་ཏེ་དངུལ་ཁང་འབྲུག་གི་དངུལ་ཁང་ལས་སྦེ་ཏེ་ང་བཅས་ཀྱིས་ཁོང་ལུ་ཨེ་ཀའུནཊ་གི་ནམ་བར་ཅིག་ཕུལ། ཏེ་དེ་ནང་ལུ་ཏི་རུ་འདི་ཚུ་ཏེ་ད་འབུམ་10་དགོ་ནི་ཨིན་པ་ཅིན་10་འདི་ར་ང་བཅས་ཀྱིས་དེ་ནང་ལུ་བཙུགས། ཏེ་ནཱ་ལས་ཏེ་འབུམ་10་འདི་ང་བཅས་ཀྱིས་ཟད་འགྲོ་འདི་ཚུ་ཡང་མ་ཐུབ་ཐུབ་སྦེ་ཆུད་ཟོས་མ་བཏང་པར་སྦེ་ཏེ་ག་ཏེ་ལུ་ཕུལ་དགོཔ་ཨིན་ན་ག་ཏེ་ལུ་སྤྲོད་དགོཔ་ཨིན་ན་འདི་ཚུ་ཡང་ང་བཅས་ར་གིས་ར་བདག་དོ་འཐབ་སྟེ་གིས་སྦེ་ཏེ་ཏི་རུ་གི་ཏེ་ད་ཟད་འགྲོ་འདི་ཚུ་ཡང་ང་བཅས་ར་གིས་ར་ཏེ་ནེམ་འབད་དོ་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་ལས་ད་ཅི་ཞུ་དོ་བཟུམ་སྦེ་ཨིན། ཏི་རུ་ལོག་ཅི་འགྱོ་ནི་གི་ཉེན་ཁ་མེད། ཏེ་ཏི་རུ་ཕུལ་མི་འདི་ཚུ་ཡང་ཏེ་བློ་བདེ་བག་ཕེབས་དང་ཏེ་ཡིད་ཆེས་འདྲོངས་ཚུགས་པའི་གི་གནས་སྟངས་ཅིག་ང་བཅས་ཀྱིས་བཟོ་བཞག་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་གཙོ་བོ་ར་ཏེ་ང་བཅས་མི་སེར་གྱི་ཚུ་གི་ཁ་ཐུག་ལས་ཏེ་གནང་བ་འདི་ཡོད་ག་མེད་ག་བརྟག་དཔྱད་རྐྱབ། ཏེ་གནང་བ་ནང་ཡོད་པའི་གི་ཨེ་ཀའུནཊ་ནམ་བར་འདི་ནང་ར་ཏེ་ཞལ་འདེབས་འདི་དེ་ནང་ར་བཙུགས་གནང་། ཏེ་དེ་ནང་བཙུགས་ད་པ་ཅིན་ཏེ་ཏི་རུ་འདི་མ་ད་པུ་ལས་ར་ཆུད་ཟོས་མི་འགྱོ། ཏེ་ར་ཡང་བསྐྱར་དུ་ཞུ་དགོ་པས། གཙོ་བོ་ར་ང་བཅས་ར་མི་སེར་གཅིག་གིས་གཅིག་ལུ་འདྲིས་བཙུགས་དགོ། ཏེ་ལེན་མི་གིས་ལེན་བྱིན་མི་གིས་བྱིན་ར་ད་པ་ཅིན་ཏེ་ད་མ་ང་བཅས་ར་ཏི་རུ་ཡང་ཆུད་ཟོས་འགྱོ། ཏེ་དེ་གིས་སྦེ་ང་བཅས་ལུ་ཕན་ཐོགས་ནི་མེན་པར་ཏེ་གནོདཔ་སྦོམ་སྦེ་ར་འབྱུང་ཟེར་ཞུ་ནི་སྦེ་ཨིན་ལགས། ཏེ་ནི་ད་ཅི་ཁར་ཏེ་ད་རིས་ང་བཅས་ར་ནཱ་ལུ་གོ་སྐབས་གནང་སྟེ་མི་སེར་དང་གཅིག་ཁར་ལུ་དེ་བཟུམ་གྱི་ཏེ་ལས་རིམ་ཅིག་གོ་སྒྲིག་འཐབ་ནི་གི་ཐོབ་འབདཝ་ད་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རིས་ནཱ་གསུམ་ཆ་རའི་ཁ་ཐུག་ལས་མ་བཏུབ་བཏུབ་སྦེ་ཏེ་ང་བཅས་ར་ད་རེས་ཞལ་འདེབས་དང་འདི་ཚུ་གི་ཏེ་ལམ་ལུགས་ཀྱི་སྐོར་ལས་གསུང་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། གཅིག་ཁར་ལུ་ཏེ་ད་ལྟོ་རྒྱང་མཐོང་གཟིགས་བཞུགས་མི་ག་ར་ལུ་ད་ད་རེས་ནངས་པ་ག་ར་གིས་མཁྱེན་ས་དང་གཟིགས་ས་ཨིན། ང་བཅས་ཞལ་འདེབས་དང་འདི་ཚུ་གི་ཏེ་བསྡུ་ལེན་འབད་མི་མ་ཧེ་བཟུམ་ཅིག་ཐོནམ་མས་ལགས། ཨ་ནི་འབདཝ་ད་འདི་ཚུ་ད་ང་བཅས་ར་ཁྲིམས་ལུགས་དང་འཁྲིལ་ཏེ་ཨིན་ན་མེན་ན་འདི་ཚུ་ག་དེ་སྦེ་མཛད་དགོ་ག་འདི་ནཱ་ང་བཅས་ར་འགོ་དཔོན་ཚུ་གི་ཁ་ཐུག་ལས་གསལ་རི་རི་སྦེ་གསུང་གནང་སྟེ་ད་འདི་འགོ་དཔོན་གྱིས་གསུངས་མི་དང་འཁྲིལ་ཏེ་གིས་སྦེ་ར་ཏེ་ད་ལས་ཕར་ཞལ་འདེབས་བསྡུ་མི་དང་འདི་ཚུ་གི་ཁ་ཐུག་ལས་ཏེ་ལྟ་རྟོག་འདི་ཚུ་ཏེ་ཐུགས་ཁར་བསྣམས་ཏེ་གིས་སྦེ་མཛད་གནང་ནི་གི་རེ་བ་དང་གཅིག་ཁར་ལུ་ཏེ་ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་གེ། ནོར་ལྡན་མ་ཟ་ཁང་འདི་ཐིམ་ཕུག་བ་བི་ས་ཡི་གཞུང་ལམ་ཁ་ལུ་ཆགས་ཏེ་ཡོདཔ་ད་ཟ་ཁང་འདི་ནང་ལུ་སྡོད་སའི་ཁང་མིག་དང་བཞེས་སྒོ་ཚུ་གོང་ཚད་རིན་ཏོག་ཏོ་སྦེ་ཡོད་པའི་ཁར་ས་གོ་ཡང་མཛེས་ཆ་དང་ལྡནམ་སྦེ་ཡོདཔ་ཨིན། དེ་ཡང་ཁང་མིག་ཚུ་1500་ལས་3000་ཚུན་གྱི་བར་ན་ཡོདཔ་མ་ཚད་དེ་ཁར་དགའ་སྐྱིད་སྤྲོ་གསུམ་གྱི་ངང་ལུ་སྐྱིད་ཉམས་སྐྱོང་སའི་ས་གོ་ཚུ་ཡང་གུ་ཡངས་དྲགས་སྦེ་ཡོད། དེ་བཟུམ་སྦེ་ར་སྐྱེས་སྟོན་ཞལ་འཛོམས་གོ་གནས་ཡར་སེང་དེ་ལས་གཉེན་གྱི་དུས་སྟོན་ཚུ་གི་དོན་ལུ་ཡང་ཞབས་ཏོག་ཚུ་ཕུལཝ་ཨིན། ཁ་གསལ་སྦེ་མཁྱེན་ཐབས་ལུ་17891273་དང་1747་དང་17472450་ཡང་ན་reservations@hotelnordenma.com་གི་ཐོག་ལས་འབྲེལ་བ་མཛད་གནང་། རྩོད་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་ཊོ་ཡོ་ཊ་ཧའི་ལགསི་དང་དགེ་ལེགས་ཕུག་ཁྲོམ་སྡེ་འོག་ལུ་ཡོད་པའི་ས་གཞིའི་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་9་པའི་སྤྱི་ཚེས་6་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཟླ་9་པའི་སྤྱི་ཚེས་7་གྱི་དྲོ་པ་ཆུ་ཚོད་10་ལུ་རྩོད་དཔོན་ཡོངས་ཁྱབ་ཡིག་ཚང་གི་གྲོས་འཛོམས་ཁང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336954་ནང་ལུ་འབྲེལ་བ་འཐབ་ནི་དང་www.oag.gov.bt་ནང་ལུ་གཟིགས་གནང་ཟེར་ཨིན་མས། བཏུབ་དེ། དེ་སྦེ་ར་ཨིན་པ་ཅིན་རྒྱུ་ནོར་འདི་ཚུ་ག་ར་རིགས་ལྡན་གྱི་མིང་ཐོག་གུ་སྤོ་ཤིག། དེ་ལས་ཁྱོད་ར་ངེའི་མི་སེར་སོ་སོ་སྦེ་སྤོ་སྡོད་ནི་མས། དེ་སྦེ་འབད་རུང་མ་བཏུབ་མེད། ཟེར་སླབ་ལས་ཤོར་རུང་ང་རའི་ཕ་མ་ཨིན། རེ་དོགས་མེད་པའི་ལག་པ་ ཝ་ཧ་ཁུ་རུ་འགྲན་བསྡུར་2022འདི་སྤྱི་ཟླ་9པའི་སྤྱི་ཚེས་2ལས་འགོ་བཙུགས་ནི་ཨིནམ་ལས་དང་འདོད་ཡོད་མི་ཚུ་གིས་སྡེ་ཚན་རེ་ནང་རྩེད་འགྲན་པ་ལྔ་དང་འཐུས་དངུལ་ཀྲམ་7500སྦེ་སྤྱི་ཟླ་8པའི་སྤྱི་ཚེས་25གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། རྒྱལ་ཁ་ཐོབ་མི་ལུ་གསོལ་རས་ཨིནཆ་40འབད་མི་ཊི་ཝི་དང་ཨང་གཉིས་པ་ལུ་ཨིནཆ་32འབད་མི་ཊི་ཝི། ཨང་གསུམ་པ་ལུ་འོད་ཀྱི་ཐགཔ། དེ་ལས་ཉིནམ་གཅིག་ནང་སྐར་རིས་མཐོ་ཤོས་ཕོག་མི་ལུ་དངུལ་ཀྲམ་5000དང་རྡོབ་ལྗིད་མཐོ་ཤོས་ལུ་དངུལ་ཀྲམ་4000ཡོད་ཟེར་ཨིན་མས། ཁ་གསལ་དོན་ལུ་778083དང་77388077གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་ནང་རྫོང་ཁ་གསལ་བཤད་པའི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་9པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་5ཚུན་ཕར་འགྱངས་འབད་ཡོདཔ་ད་ངག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་14ལས་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་གཉིས་ཀྱི་ས་སྟོང་ཡོདཔ་ལས་རང་སོའི་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། དེ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་ལུ་ལྟ་བཤལ་ལོ་འགོ་བཙུགས་ཡོདཔ་དང་འབྲེལ་སྤྱི་ཟླ་9པའི་གི་སྤྱི་ཚེས་23ལས་ཀޓ་མན་ཌུ་དང་བེང་ཀོག་ཚུ་ནང་ལུ་དམིགས་བསལ་གྱི་འཕུར་གྲུའི་ཞབས་ཏོག་འགོ་བཙུགས་ནི་ཟེར་ཨིན་མས། དེ་བཟུམ་སྦེ་ལྡི་ལི་དང་བག་ཌོ་ར་དེ་ལས་ཀལ་ཀ་ཏ་ཚུ་ནང་ལུ་ཞབས་ཏོག་ཚུ་འགོ་བཙུགས་ནི་ཟེར་ཨིན་མས། ཁ་གསལ་གྱི་དོན་ལུ་སྤྱི་ཁྲལ་དགོངས་ཡངས་ཨང་1300དང་གློག་འཕྲིན་ཁ་བྱང་ inquiry@drukair.com.bt གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། མི་འོག་ཏུ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མི་འོག་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མི་འོག་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མི་འོག་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འཁོར་ལམ་ལག་ལེན་འཐབ་མི་འདི་རང་རྐྱང་ཅིག་མེནམ་ལས་སྣུམ་འཁོར་བཏང་བའི་སྐབས་ལུ་ནམ་ར་འབད་རུང་འགྲུལ་འཕྲིན་ལག་ལེན་འཐབ་མ་གནང་། བུམ་ཐང་རྫོང་ཁག་འདི་མཛེས་ཆ་དང་ལྡན་པའི་ཁར་གནས་རྩ་ཅན་དང་རྒྱལ་རབས་དང་ལྡན་པའི་རྫོང་གཞིས་དང་ལྷ་ཁང་ལེ་ཤ་ཅིག་ར་ཡོདཔ་ཨིན། འདི་དང་གཅིག་ཁར་མི་སེར་ཚུ་གི་འཚོ་བའི་གནས་སྟངས་ཡང་ཡར་དྲག་འགྱོ་དོ་ཡོད་པའི་ཁར་ནང་འཁོད་ཀྱི་མཁའ་འགྲུལ་གྱི་ཞབས་ཏོག་ཡང་ཡོདཔ་ལས་འདི་གིས་མི་སེར་གྱི་འཚོ་བའི་གནས་སྟངས་ལུ་ལྷན་ཐབས་བྱུང་སྟེ་ཡོདཔ་ཨིན། ཏེ་རྫོང་ཁག་འདི་གི་རྒེད་འོག་བཞི་ཆ་ར་ཨིན་ན་གོང་འཕེལ་གྱི་ལས་སྣ་ལེ་ཤ་ཅིག་ར་འབད་དོ་ཡོདཔ་ཨིན། བུམ་ཐང་གི་གནས་ཚུལ་དང་དུས་མཐུན་གྱི་སྙན་ཞུ་འདི་ཚུ་སྐྱིད་ཆུ་ང་གིས་སྦེ་སྙན་ཞུ་ཕུལཝ་ཨིན། དེ་འབདཝ་ལས་རྒྱང་བསྒྲགས་གཟིགས་ཏེ་ར་བཞུགས་གནང་། སྤ་རོ་རིན་སྤུངས་རྫོང་འདི་དུས་རབས་15པའི་ནང་ལུ་སྤ་རོ་ལུང་གཤོང་གི་མི་སེར་དེ་ཚུ་གིས་ཧུམ་རལ་ཟེར་བའི་གི་བྲག་འདི་ཕ་ཇོ་འབྲུག་སྒོམ་ཞིག་པོའི་གི་གདུང་བརྒྱུད་བླམ་གདུང་ཐུང་རྒྱལ་ཟེར་མི་འདི་ལུ་ཕུལ་ཞིནམ་ལས་ལྷ་ཁང་ཆུང་ཀུ་ཅིག་བཞེངས་ཞིནམ་ལས་ཤུལ་ལས་ཐོག་ཚད་ལྔ་འབད་མི་ཧུམ་རལ་རྫོང་ཟེར་མི་འདི་བཞེངས་གནང་སྟེ་ཡོདཔ་ཨིན་པས། དེ་ལས་དུས་རབས་17པའི་ནང་ལུ་ཧུམ་རལ་གྱི་མི་སེར་འབྱོར་པ་དང་ལྡན་མི་དེ་ཚུ་གིས་རྫོང་འདི་འབྲུག་པའི་གདུང་བརྒྱུད་བླམ་ཞབས་དྲུང་ངག་དབང་རྣམ་རྒྱལ་མཆོག་ལུ་ཕུལ་ཡོདཔ་ཨིན་པས། དེ་ལས་གནམ་ལོ་1644ལུ་ཞབས་དྲུང་རིན་པོ་ཆེ་མཆོག་གིས་རྫོང་གཞིས་འདི་དེ་ཞིནམ་ལས་ལོག་སྟེ་སྦེ་བཞེངས་ནི་གི་རྒྱ་མཚོ་འདི་གནང་ཡོདཔ་མ་ཚད་གནམ་ལོ་1646ལུ་རྫོང་གཞིས་འདི་གྲུབ་པའི་གི་རྟེན་འབྲེལ་དང་བཅས་པའི་མིང་ཡང་རིན་སྤུངས་རྫོང་ཟེར་བཏགས་གནང་མི་འདི་ད་རེས་ནངས་པ་རྫོང་གཞིས་འདི་སྤ་རོ་རབ་སྡེ་གྲྭ་ཚང་གི་བཞུགས་གནས་དང་རྫོང་ཁག་བདག་སྐྱོང་དེ་ལས་སྤ་རོ་རྫོང་ཁག་གི་རྒེད་འོག་10གི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་མ་ཚད་ཕྱིའི་ལྟ་བཤལཔ་ཚུ་འོང་ས་གི་ལྟེ་བ་ཅིག་དང་སྤ་རོ་བར་སྐོར་ཚོ་དྲུག་གི་མི་སེར་ཚུ་གིས་ཕྱག་དང་མཆོད་པ་ཕུལ་ས་གི་རྫོང་གཞིས་གཙོ་བོ་ཅིག་སྦེ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་འདི། མི་དབང་མངའ་བདག་རིན་པོ་ཆེ་གིས་ད་རེས་ན་གཞོན་གསེར་གྱི་རྟགས་མ་གི་ལས་རིམ་ཐེངས་14པ་དང་15པ་ནང་ལུ་གྲལ་ཁར་གཏོགས་མི་དེ་ཚུ་ལུ་མཇལ་འཕྲད་གནང་ཡི། ཕྱིའི་རྒྱལ་ཁབ་ནང་ལུ་འགྱོ་ནིའི་དོན་ལུ་ལམ་ཡིག་བཟོ་མི་ལེ་ཤ་འོང་མི་དེ་གིས་ལམ་ཡིག་གི་ཀི་དེབ་ཧོནམ་དེ་རྫོགས་ཏེ་སྦེ་ལམ་འགྲུལ་ལམ་ཡིག་གི་གྱངས་ཁ་དེ་བྱིནམ་ཨིན་པས། གཞལམ་སྒང་རྫོང་ཁག་ཁྲིམས་ཀྱི་འདུན་ས་ལས་ཁ་ཙ་ཕོ་སྐྱེས་གཉིས་ཀྱིས་སྐྱེས་ལོ་དགུ་ལང་མི་གི་བུམོ་ཆུང་ཅིག་ལུ་དབང་བཙོང་འདོད་སྤྱོད་འབད་དེ་ཡོད་པའི་གི་ཉེས་པ་ལུ་ གཅིག་ལུ་ཚེ་བཙོན་དང་གཞན་མི་འདི་ལུ་ལོ་15གི་བཙོན་ཁྲིམས་བཀལ་ནུག། ད་གནས་ཚུལ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་ན་གཞོན་གོང་འཕེལ་མ་དངུལ་གྱིས་སྦེ་འགོ་འདྲེན་འཐབ་མི་གི་ན་གཞོན་གསེར་གྱི་རྟགས་མ་གི་ལས་རིམ་ཐེངས་14པ་དང་15པའི་ནང་ལུ་གྲལ་ཁར་གཏོགས་མི་ཚུ་ལུ་མཇལ་འཕྲད་གནང་ཡི། ལས་རིམ་དེ་ཡང་གཟའ་ཟླཝ་གི་ཚེས་ལས་འགོ་བཙུགས་ཏེ་སྦེ་ཡོདཔ་ད་དེ་ནང་ལུ་ལས་རིམ་ཐེངས་14པ་དང་15པའི་དོན་ལུ་ན་གཞོན་ཁལ་རེ་འབདཝ་ད་ལུ་བསྡོམས་ཀྱིས་ན་གཞོན་40གིས་གྲལ་ཁར་གཏོགས་དོ་ཡོདཔ་ཨིན་པས། ན་གཞོན་གསེར་གྱི་རྟགས་མའི་ལས་རིམ་དེ་ན་གཞོན་གོང་འཕེལ་མ་དངུལ་གྱི་ལས་རིམ་གཙོ་བོ་ཅིག་ཨིནམ་ད་དེ་ཡང་སྤྱི་ལོ་2005ལས་འགོ་བཙུགས་ཡོདཔ་ཨིན། ཏེ་ལས་རིམ་དེ་ནང་ལས་གསེར་གྱི་རྟགས་མ་ཐོབ་མི་ན་གཞོན་དེ་གིས་འཛམ་གླིང་ནང་འཁོད་ལུ་ཡོད་པའི་United World Colleges ཟེར་མི་མཐོ་རིམ་སློབ་གྲྭ་ཚུ་ནང་སློབ་གཉེར་གྲོགས་རམ་ཐོབ་ཡོདཔ་ཨིན། ལས་རིམ་ཐེངས་14པ་དང་15པའི་ནང་ལས་གསེར་གྱི་རྟགས་མ་ཐོབ་མི་ཚུ་ནངས་པ་ལས་རིམ་མཇུག་བསྡུ་བའི་རྟེན་འབྲེལ་དང་འབྲེལ་ཏེ་གསལ་བསྒྲགས་འབད་ནི་ཨིན་མས། ཏེ་ལས་རིམ་ནང་གྲལ་ཁར་གཏོགས་མི་ཚུ་ཡང་རྫོང་ཁག་20ནང་ལས་སྤྱི་ལོ་2021དང་2022ཀྱི་སློབ་རིམ་10པའི་སློབ་ཕྲུག་ཚུ་གི་གྲས་ལས་གདམ་ཁ་རྐྱབ་ཡོདཔ་ཨིན་མས། ན་གཞོན་གོང་འཕེལ་མ་དངུལ་འདི་སྤྱི་ལོ་1999ལུ་འབྲུག་པའི་ན་གཞོན་ཚུའི་ཕན་བདེ་ལུ་ལཱ་འབད་མི་ཚོགས་པ་ཅིག་སྦེ་གཞི་བཙུགས་གནང་ཡོདཔ་ད་དེ་གི་གཙོ་འཛིན་ཡང་མི་དབང་རྒྱལ་ཡུམ་ཚེ་རིང་དཔལ་མོ་དབང་ཕྱུག་མཆོག་ཨིན་མས། ཏེ་མི་དབང་མངའ་བདག་རིན་པོ་ཆེའི་ཕྱག་ཞུ་སྟེ་ན་གཞོན་གོང་འཕེལ་མ་དངུལ་གྱི་གཙོ་འཛིན་འོགམ་མི་དབང་རྒྱལ་པོའི་སྲསམོ་འཆི་མེད་གཡང་འཛོམས་དབང་ཕྱུག་མཆོག་བྱོན་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། དུས་ཅི་སྤྱི་ཟླ་4པའི་ནང་ལུ་གཞུང་གིས་སྒེར་དྲུང་ཚུ་གི་གོ་གནས་དེ་ཆ་མེད་བཏང་ནི་ཨིན་མི་གི་སྐོར་ལས་བཀོད་ཁྱབ་ཀྱི་བཀའ་རྒྱ་ཅིག་གནང་བའི་སྐབས་ལུ་རྒྱལ་ཁབ་ནང་གི་སྒེར་དྲུང་200ལྷགཔ་ཅིག་ཁོང་རའི་འཚོ་བ་དེ་ག་དེ་སྦེ་སྐྱོང་ཚུགས་ག་ཟེར་བའི་གི་ཚ་གྱང་ལངས་ཏེ་སྦེ་སྡོད་ནུག། ཨིན་རུང་རྩི་རང་ལུ་འབད་བ་ཅིན་སྒེར་དྲུང་བགྲེསཔ་གསུམ་གྱིས་ཏེ་ཁོང་ར་གཡོག་ནང་སྡོད་པའི་སྐབས་ཀྱི་ཉམས་མྱོང་ཚུ་གཡོག་བཀོལ་ཞིནམ་ལས་སྤྱི་ཟླ་6པའི་ནང་ལུ་ཡིག་ཆ་དང་འབྲེལ་བའི་གི་ཞབས་ཏོག་བྱིན་ནི་གི་ལཱ་ཅིག་འགོ་བཙུགས་ཏེ་སྦེ་ཡོདཔ་ཨིན་པས། ཡིག་སྣོན་ཞབས་ཏོག་ལྟེ་བ་འདི་དྲམ་ཕུག་ཁྲོམ་ལུ་སྨོན་ལམ་ཐང་ལྟག་ལུ་ཡོདཔ་ད་ལྟེ་བ་འདི་གིས་ཡིག་ཆ་གི་ཞབས་ཏོག་མ་འདྲཝ་16དེ་ཅིག་བྱིནམ་ཨིན་མས། ཞབས་ཏོག་ཚུ་ཡང་མི་སེར་ཚུ་ལུ་གཞུང་འབྲེལ་གྱི་ཡི་གུ་ཟིན་བྲིས་བཏབ་ནི་ལས་འགོ་བཙུགས་ཡོངས་འབྲེལ་ནང་སྦེ་ཞབས་ཏོག་མ་འདྲཝ་ཚུ་ལེན་ནི་ནང་ཆ་རོགས་འབདཝ་ཨིན་མས། ལྟེ་བ་འདི་ཡང་སེམས་ལྗོངས་དང་བར་ཤོང་དེ་ལས་དཀྱིལ་འཁོར་ཐང་རྒེད་འོག་གི་སྒེར་དྲུང་བགྲེསཔ་ཚུ་གིས་ལཱ་འབད་དོ་ཡོདཔ་ཨིན་མས། ནེ་སྦེ་སྡོད་པ་ཅིན་ཉིནམ་གཅིག་བ་ཉིནམ་གཅིག་ཏེ་ང་བཅས་ཀྱིས་ད་ཧེ་མ་ཨ་ཙི་རེ་ཤེས་རྟོགས་ཡོད་པའི་གི་ཉམས་མྱོང་འདི་སྦྱང་ནི་མེད་པར་ཞབས་ཏོག་ཅིག་ཕུལ་བ་ཅིན་ཏེ་མི་སེར་ཚུ་སྒུག་སྡོད་མ་དགོ་པས། ཏེ་རྒཔོ་དང་དམངས་རྒཔོ་འདི་ཏེ་ལམ་ཁ་ལས་ཕར་ཆད་ད་རུང་ཕྱག་རྟགས་འདི་ཚུ་ཞུ་ཚུགས་པས། ཁོང་ར་གི་ལཱ་འདི་ཚུ་ཡང་ཏེ་དུས་ཡུན་ཐུང་ཀུ་ཅིག་ནང་ལུ་དོན་དག་འགྲུབ་ཚུགས་ནི་མས། ཧེ་མ་འབད་བ་ཅིན་ཏེ་རྒེད་འོག་ནང་ལུ་ཉིནམ་གསུམ་ཉིན་གྲངས་གསུམ་ཨ་ནི་སྦེ་འགོར་མི་འདི་ཏེ་ང་བཅས་ཀྱིས་ཉིན་གྲངས་གཅིག་ནང་ལུ་ཐད་ཀར་སྦེ་ཐད་ཀར་དུ་ར་ང་བཅས་ཀྱིས་ཞབས་ཏོག་འདི་དེ་སྦེ་ཕུལ་ཚུགས་ཟེར་ལགས། ཏེ་ཨ་ནི་གིས་ཁོང་དང་པ་ཅིག་ལུ་ཁོང་གི་ངལ་གསོ་ལུ་ཕན་ཐོགས་ལགས། ཏེ་གཉིས་པ་ལུ་ཁོང་ར་གི་དུས་ཚོད་དེ་ལས་གསུམ་པ་ལུ་ཁོང་ར་གི་ཟད་འགྲོ་འདི་ཚུ་ག་ར་ཏེ་ང་བཅས་ཀྱིས་མར་ཉུངམ་སྦེ། འདི་གི་འགྱུར་བ་དང་བསྟུན་ཏེ་ག་ར་ཨོན་ལའིན་སར་བིསི་ཟེར་ཞུཝ་མས་ལགས། ཏེ་ཨོན་ལའིན་སར་བིསི་ཁ་སྐོང་སྦེ་ལགས། ཏེ་ཡོད་ལགས། ཏེ་དེའི་ཐོག་ཁ་ལས་ད་ང་བཅས་ར་ཡི་ད་སར་བིསི་G2C སར་བིསི་ལའི་སེནསི་ཅིག་རི་ནིའུ་འབད་དགོ་རུང་དེ་ལས་ནཱ་ཏེ་ཕར་ད་ཡི་གུ་གཏོང་ལེན་འབད་ནི་འབད་དགོ་རུང་ཏེ་དེ་ཚུ་ག་ར་ང་བཅས་ཡོངས་འབྲེལ་གྱི་ཞབས་ཏོག་འདི་སོ་སོ་ཐེབས་སྦེ་ཡོད་ཟེར་ཞུ་དོ་ལགས། ལྟེ་བ་འདི་ནང་ལུ་ཉིནམ་རེ་ནང་ཞབས་ཏོག་ལེན་མི་དྲུག་དང་བདུན་དེ་རེ་འོང་དོ་ཡོདཔ་ཨིན་མས། ཁོང་ནཱ་ཡི་གུ་ཡི་ཏེ་ནཱ་ཡིག་ཚང་ཅིག་བཙུགས་སྦེ་འབདཝ་ད་ཏེ་ང་བཅས་སྟབས་བདེ་ཏོག་ཏོ་སྦེ་ཏེ་རོགས་ཁོང་ལུ་ཉམས་མྱོང་ཡང་ཡོད་ནི་འདི་གིས་ཏེ་ང་བཅས་ཡི་གུ་ག་དེ་སྦེ་དགོཔ་ཨིན་ན་ཏེ་ག་དེ་སྦེ་བཟོ་དགོཔ་ཨིན་ན་འདི་ཚུ་ཁོང་ལུ་ཉམས་མྱོང་ཡོད་ནི་འདི་གིས་ཏེ་ང་བཅས་མི་སེར་འདི་ཚུ་ལུ་ཁེ་ཕན་སྦོམ་སྦེ་ར་འདུག་ཟེར་ཞུ་ནི་སྦེ་ཨིན་ལགས། ཁོང་འདི་གནམ་མེད་ས་མེད་གནང་འདུག་ལགས། རྒེད་འོག་ནང་སྒེར་དྲུང་ཚུ་མེད་པའི་སྒང་ལས་ང་བཅས་ཆ་ཁྱབ་ཡིག་ཆ་དང་འབྲེལ་བའི་ཞབས་ཏོག་ཚུ་ཐོབ་མ་ཚུགས་པར་ལཱ་ཁག་འདུག། འཕྲལ་འཕྲལ་སྐབས་རྒེད་འོག་གི་འགོ་དཔོན་ཚུ་གིས་བདག་མེད་བཟུམ་སྦེ་ལྟེ་བ་འདི་ནང་ལས་ཞབས་ཏོག་ཚུ་ཉིནམ་གནམ་ཞག་ར་ཐོབ་ཚུགས་པས། དྲམ་ཕུག་ཁྲོམ་ཁ་ལུ་ཡིག་ཆ་དང་འབྲེལ་བའི་ཞབས་ཏོག་བྱིན་མི་སྒེར་གྱི་ལས་སྡེ་གསུམ་ཡོདཔ་ཨིན་མས། སྤྱི་ལོ་2016ལུ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ལས་ཚོགས་གོང་འཕེལ་བསྐྱར་ཞིབ་འབད་བའི་སྐབས་སྒེར་དྲུང་ཚུ་གི་གོ་གནས་འདི་དགོཔ་མེདཔ་སྦེ་མཐོང་པའི་ཤུལ་སྤྱི་ལོ་2019ལུ་ལྷན་རྒྱས་གཞུང་ཚོགས་ཀྱིས་སྒེར་དྲུང་ཚུ་གི་གནས་ཡུན་འདི་ལོ་3གྱི་ཡར་སེང་གནང་ཡོདཔ་ཨིན། རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཧེ་མའི་ཟླཝ་ཚུ་ནང་ལུ་ཐིམ་ཕུག་ལམ་ཡིག་སྡེ་ཚན་གྱི་ནང་ལུ་ཕྱི་རྒྱལ་ཁབ་ནང་ལུ་འགྱོ་ནི་གི་དོན་ལས་ལམ་ཡིག་བཟོ་མི་ལེ་ཤ་ར་འོང་མི་གིས་ལམ་ཡིག་གི་ཀི་དེབ་ཧེམ་འདི་རྫོགས་སོཔ་ཨིན་པས། དེ་ཡང་ལམ་ཡིག་ཡིག་ཚང་དེ་ནང་ལུ་ཉིནམ་རེ་ནང་ལུ་མི་300དེ་རེ་ལམ་ཡིག་བཟོ་བར་འོང་དོ་ཡོདཔ་སྦེ་བཤད་ཅི། ཏེ་དེ་གིས་སྦེ་ལམ་ཡིག་ཡིག་ཚང་གིས་གནས་སྐབས་ཀྱི་ཐབས་ལམ་ཅིག་སྦེ་ལམ་འགྲུལ་ལམ་ཡིག་གྱངས་ཁ་དེ་བྱིན་ནི་འགོ་བཙུགས་ཏེ་སྦེ་འདུག། ཨ་ནི་འདི་ད་ཅི་ཉིནམ་ལམ་ཡིག་ཡིག་ཚང་ནང་གི་འགོ་དཔོན་ཚུ་ཉིན་མའི་ལྟོ་བཟའ་ནི་གི་དུས་ཚོད་ཅིག་ཨིན་རུང་ལམ་ཡིག་བཟོ་མི་གི་འགོ་དཔོན་ཚུ་མི་ཚུ་ལས་ཡིག་ཆ་ཚུ་བསྡུ་བའི་བསྒང་ར་འདུག། 150 NOC མིན་འདུག་མས། 150 ནངས་པ་བྱིན་ད་མས་ལགས། ནངས་པ་ནངས་པ་ཏུ་རུ། ཏེ་ལམ་ལུགས་དང་འཁྲིལ་བ་ཅིན་ཡིག་ཆ་ཚུ་དྲོ་པ་ཆུ་ཚོད་9་ལས་ཉིན་མ་ཆུ་ཚོད་12་ཚུན་ཚོད་ལེན་ནི་དང་ཉིན་མ་ཆུ་ཚོད་2་ལས་ལམ་ཡིག་བཟོ་ཚར་ཏེ་ཡོད་མི་ཚུ་བྱིནམ་ཨིན་མས། དེ་དང་གཅིག་ཁར་ནད་ཡམས་མ་ཐོན་པའི་ཧེ་མ་སྡེ་ཚན་འདི་གིས་ལོ་གཅིག་ནང་ལུ་ལམ་ཡིག་སྟོང་ཕྲག་13་བཟོ་མི་འདི་མཐོ་ཤོས་ཅིག་ཨིན་རུང་དུས་ཅི་ཧེ་མའི་ཟླཝ་དྲུག་གི་ནང་འཁོད་ལུ་ར་སྟོང་ཕྲག་19་བཟོ་སྟེ་བཀྲམ་ནུག། དེ་གིས་སྦེ་ད་རེས་ལམ་ཡིག་ཀི་དེབ་ཧེམ་འདི་རྫོགས་སོངམ་ལས་ལམ་འགྲུལ་ལམ་ཡིག་གྱངས་ཁ་འདི་བྱིན་དོ་ཡོདཔ་སྦེ་བཤད་ཅི། ད་ཨ་རྟག་འབད་བ་ཅིན་ལམ་ཡིག་གི་ཡིག་ཆ་འདི་མི་ཁུངས་ངོ་སྤྲོད་ལག་ཁྱེར་མེད་མི་ཚུ་ལུ་རྐྱངམ་ཅིག་བྱིན་དོ་ཡོད་རུང་ད་རེས་ཉིནམ་ལྔ་གི་ནང་འཁོད་ལུ་ར་ལམ་འགྲུལ་ཡིག་ཆ་གྱངས་ཁ་སྟོང་ཕྲག་8་ལྷགཔ་ཅིག་བྱིན་ཚར་ཏེ་ཡོདཔ་ཨིན་མས། ང་བཅས་ཀྱི་ད་ནི་ལམ་འགྲུལ་ཡིག་ཆ་ཊེ་ཝེལ་ཌོ་ཀུ་མེནཊ་འདི་ཏེ་ང་བཅས་ཀྱིས་མ་ལངམ་ལངམ་སྦེ་ཡོད། ཏེ་ད་ལས་ཕར་ཡོདཔ་ཅིག་ཟླཝ་བརྒྱད་དགུ་དེ་ཅིག་གི་ལང་ནི་གི་ཡང་ང་བཅས་ལུ་ཨ་ནི་ཡོད། དེ་འབདཝ་ལས་དཀའ་ངལ་གནམ་མེད་ས་མེད་སྦོམ་འདི་ག་ནི་ཡང་མེད་ཟེར་ཞུ་ནི། ཏེ་འབྲུག་ལུ་ལམ་ཡིག་ཧེམ་འདི་འཇར་མ་ནི་རྒྱལ་ཁབ་ནང་ལས་ནང་འདྲེན་འཐབ་དོ་ཡོདཔ་ད་ལམ་ཡིག་ཧེམ་ཚུ་ཡང་ཤུལ་མའི་ཟླཝ་ནང་ལུ་ལྷོད་ནི་སྦེ་ཡོད་ཟེར་ཨིན་མས། ལམ་ཡིག་ཧེམ་འདི་ལོ་10་གི་དོན་ལས་ཨིན་རུང་ལམ་ཡིག་གྱངས་ཁ་འདི་ལོ་ལྔ་ལས་བརྒལ་ཆགས་ནི་མེདཔ་ཨིན་མས། ཏེ་ལམ་ཡིག་ཡིག་ཚང་དང་འཁྲིལཝ་ད་དེ་སྦེ་ལམ་ཡིག་བཟོ་མི་ཡར་སེང་འགྱོ་མི་འདི་ཡང་གཅིག་ཕྱི་རྒྱལ་ལུ་འགྱོ་ནི་གི་དོན་ལས་IELTS རྐྱབ་མི་འདི་གིས་ཨིནམ་སྦེ་བཤད་ཅི། ད་རུང་ལམ་ཡིག་ཡིག་ཚང་གི་ཁ་ཐུག་ལས་གཞུང་གིས་ལམ་ཡིག་བྱིན་ནི་གི་བཀག་ཆ་འབད་ནི་ཟེར་མ་བདེན་པའི་གཏམ་དར་ཁྱབ་འགྱོ་མི་འདི་གིས་ལམ་ཡིག་བཟོ་ནི་གི་གྱངས་ཁ་འདི་ཡར་སེང་སོང་ཡི་ཟེར་ཨིན་མས། གཞུང་ལས་བཀའ་རྒྱ་མེད་ང་བཅས་ལུ་ད་བཀག་རྐྱབ་དགོ་པས། དེ་རུང་གཞུང་ལས་བཀའ་རྒྱ་མེད་པ་ཅིན་ད་ང་བཅས་ཀྱིས་འདི་ཏེ་ང་བཅས་ལས་ཁུངས་ཨ་ནི་ག་ཅི་མགྲོན་སྐྱོང་ལས་ཁུངས་པོ་རོ་ཊོ་ཀོལ་ཌི་པཱརཊ་མེནཊ་ཁ་ཐུག་ལས་འདི་ཏེ་ང་བཅས་ཀྱིས་མི་སེར་ལུ་ཨ་ནི་རོགས་མི་སེར་གྱི་ཞབས་ཏོག་མེད་པ་ལགས། ཨ་ནི་འདི་ནང་དེ་ཉིད་ལས་རོགས་ག་ཅི་ལོ་ལམ་ཡིག་འདི་ཁོང་ར་གི་རོགས་ཨ་ནི་ག་ཅི་ལོ་རའིཊ་སོ་ཁོང་ར་གི་ཨ་ནི་རའིཊ་ཨིན་པས། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ཏེ་ང་བཅས་ཀྱིས་ཁོང་ལུ་རོགས་རྒྱབ་སྐྱོར་འབད་ནི་མ་གཏོགས་བཀག་རྐྱབ་ནི་གི་ཨ་ནི་ཚུ་ག་ནི་ཡང་མེད་ལགས། ད་རུང་འགོ་དཔོན་ཚུ་གིས་སླབ་མིའི་ནང་ལམ་ཡིག་བཟོ་བར་འོང་མི་འདི་ཚར་གཅིག་གུ་ཡར་སེང་སོང་སྟེ་ཡོད་པའི་ཁར་ལཱ་འབད་མི་ལངམ་སྦེ་མེདཔ་ལས་ལམ་ཡིག་དུས་ཚོད་ཁར་བཟོ་སྟེ་བཀྲམ་ཚུགས་པར་ལཱ་ཁག་བཏངམ་མས་ཟེར་ཨིན་མས། པཱསི་པོརཊ་འདི་ཉིནམ་བདུན་གྱི་རྒྱབ་ཁ་ལས་ལེན་པར་ཤོག་ཟེར་གསུངས་ཏེ་པ་ལགས། ཏེ་དེ་འབད་ནི་གི་ད་རིས་སླབ་ད་ཉིནམ་བདུན་འགྱོ་ནི་འདི་གིས་ང་ལེན་པར་འོང་ཡི་ཟེར་ཞུ་ནི་ཨིན་ལགས། ཏེ་ང་པཱསི་པོརཊ་བཟོ་དགོ་མི་གནད་དོན་གཙོ་བོ་ར་མར་ཕྱི་རྒྱལ་ཁབ་ཨོསི་ཊྲེ་ལི་ཡ་ལུ་མཐོ་རིམ་ཤེས་ཚད་སྦྱང་པར་འགྱོ་ནི་གི་མནོ་བསམ་བཏང་སྟེ་གིས་སྦེ་བཟོ་འོང་ཡི་ཟེར་ཞུ་ནི་ཨིན་ལགས། ཁ་ཙ་ཁ་ཉིནམ་ང་ཨེཔ་ལའི་འབད་འོངམ་ད་ལུ་ཏེ་མི་ལེ་ཤ་འོང་སྟེ་ལགས། ཏེ་ཨ་ནཱ་ཨོ་ཕིསི་ནང་ཡང་མ་ཤོང་པར་ག་ར་ལའིན་སྒྲིག་སྟེ་ར་འོང་སྟེ་ཏེ་ད་ང་པཱསི་པོརཊ་བཟོ་འོང་མི་འདི་ད་ཏེ་ཕར་ཕྱི་རྒྱལ་ཁབ་ནང་ལཱ་འཚོལ་ནི་སྦེ་ཨ་ནི་སྦེ་འོང་ཡི་ལགས། ཏེ་ད་རིས་ནངས་པ་མི་མང་ཤོས་ཅིག་གིས་ར་ཕྱི་ཁར་འགྱོ་ནི་གི་གོ་སྐབས་ལེན་དོ་ཡོད་མི་དེ་གིས་ལམ་ཡིག་བཟོ་བར་འོང་མི་ཡང་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། ཁ་ཙ་ཉིནམ་ཆུ་ཚོད་ཕྱེད་དང་གཅིག་དེ་ཅིག་ཁར་ལུ་དགེ་ལེགས་ཕུག་ནམ་མཁའ་གླིང་ལུ་གླངམོ་ཆེ་ཅིག་གིས་སྐྱེས་ལོ་53་ལང་མི་གི་ཕོ་རྒས་ཅིག་ལུ་གནོད་པ་བཀལ་དཔ་ཨིན་པས། དེ་འབདཝ་ལས་ད་རེས་ཕོ་རྒས་འདི་དགེ་ལེགས་ཕུག་སྨན་ཁང་ནང་ལུ་གནས་སྟངས་ངན་ཚབས་ཚུ་ཅིག་སྦེ་ར་ཡོདཔ་ཨིན་པས། རྐྱེན་ངན་འདི་ཡང་ཕོ་རྒས་འདི་གིས་གླངམོ་ཆེ་འདི་མི་སྡོད་ས་གི་ས་གོ་ནང་ལུ་འཛུལ་ས་མཐོང་བའི་གི་ཤུལ་ལུ་ཏེ་ཁོ་ཕྱི་ཁར་ཐོན་ཏེ་གིས་སྦེ་ཁྱིམ་ཚང་ཚུ་ལུ་ཉེན་བརྡ་འབད་བར་འགྱོ་བའི་སྐབས་ལུ་བྱུང་ནུག། ཏེ་གསར་སྤང་ལུ་གླངམོ་ཆེ་གིས་མི་ལུ་གནོད་པ་བཀལ་མི་འདི་ད་རེས་ཐེངས་གསུམ་པ་ཨིན་པས། ཏེ་དེ་དང་གཅིག་ཁར་ལུ་ནགས་ཚལ་འགོ་དཔོན་ཚུ་གིས་མི་ཚུ་ལུ་གླངམོ་ཆེ་ཚུ་འོང་མ་བཅུག་པར་བཞག་ནི་གི་དོན་ལུ་རང་གི་ཁྱིམ་གྱི་མཐའ་འཁོར་ལུ་ངང་ལག་གི་ཤིང་འདི་ཚུ་མ་བཞག་ཟེར་སླབ་དོ་ཡོདཔ་ཨིན་པས། ཏེ་ཞིབ་འཚོལ་ཚུ་དང་འཁྲིལ་བ་ཅིན་ཤིང་འབྲས་ཚུ་གི་ཤིང་དཔེ་འབད་བ་ཅིན་ཏེ་ངང་ལག་གི་ཤིང་ཚུ་ཡོད་ས་ལས་ཕར་ལུ་གླངམོ་ཆེ་ཚུ་འོང་དོ་ཡོདཔ་ཨིན་པས། གཞལམ་སྒང་ཁྲིམས་ཀྱི་འདུན་ས་ལས་ཁ་ཙ་ཕོ་སྐྱེས་གཉིས་ཀྱིས་སྐྱེས་ལོ་9་ལང་མི་གི་བུམོ་ཆུང་ཅིག་ལུ་དབང་བཙོང་འདོད་སྤྱོད་འབད་དེ་ཡོད་པའི་གི་ཉེས་པ་བཀལ་ཏེ་འདུག། དེ་ཡང་རྫོང་ཁག་ཁྲིམས་ཀྱི་འདུན་ས་ལས་པན་སྦང་དྲུང་ཁག་ཁྲིམས་ཀྱི་འདུན་ས་ལས་གནང་མི་གི་འཁྲུན་ཆོད་དེ་ལུ་ར་ཆ་གཉིས་འཛིན་ཏེ་གིས་སྦེ་སྐྱེས་ལོ་36་ལང་མི་གི་གནས་བརྟན་དབང་ཕྱུག་གིས་ཁོ་ར་གི་བུ་ཡ་ལུ་དབང་བཙོང་འདོད་སྤྱོད་འབད་བའི་གི་ཉེས་པ་ལུ་བཙོན་ཁྲིམས་ཚེ་བཙོན་བཀལ་ནུག། ཨིན་རུང་ཧེ་མ་དྲུང་ཁག་ཁྲིམས་ཀྱི་འདུན་ས་ལས་སྐྱེས་ལོ་38་ལང་མི་གི་སངས་རྒྱས་རྒྱལ་མཚན་གྱིས་བུམོ་ཆུང་དེ་ལུ་དབང་བཙོང་འདོད་སྤྱོད་འབད་དེ་ཡོད་པའི་གི་ཉེས་པ་ལུ་བཙོན་ཁྲིམས་ལོ་5་བཀལ་མི་དེ་རྫོང་ཁག་ཁྲིམས་ཀྱི་འདུན་ས་གིས་ལོ་15་ལུ་ཏེ་ཡར་སེང་འབད་དེ་སྦེ་ཡོདཔ་ཨིན་པས། ཏེ་ཁོང་གཉིས་ཀྱི་བྱ་ངན་དེ་ཡང་དུས་ཚོད་སོ་སོ་ཁར་ལུ་འབད་དེ་ཡོདཔ་ཨིན་པས། རྩོད་གཞི་དེ་ཡང་ཨ་ཁུ་གནས་བརྟན་དབང་ཕྱུག་གིས་རྫོང་ཁག་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ནུག། ཏེ་ཁོ་གིས་ཁྲིམས་ཀྱི་འདུན་ས་ལུ་ཞུ་མི་ནང་ཁོང་ཆ་ཁྱབ་ཀྱི་བར་ན་སྟབས་མ་བདེཝ་ཅིག་ཐོན་པའི་ཤུལ་ཨའི་དང་བུམོ་གིས་དབང་བཙོང་འདོད་སྤྱོད་འབད་ཡི་ཟེར་ཉེས་འཛུགས་བཀལ་ཡི་ཟེར་ཨིན་མས། ཨིན་རུང་རྫོང་ཁག་ཁྲིམས་ཀྱི་འདུན་ས་ལས་སྒྲུབ་བྱེད་ཚུ་བསྐྱར་ཞིབ་འབད་བའི་ཤུལ་དྲུང་ཁག་ཁྲིམས་ཀྱི་འདུན་ས་ལས་གནང་མི་འཁྲུན་ཆོད་དེ་ལུ་ཆ་གནས་མཛད་དེ་བཙོན་ཁྲིམས་ཚེ་བཙོན་ར་བཀལ་ནུག། དེ་ལས་རྫོང་ཁག་ཁྲིམས་ཀྱི་འདུན་ས་ལས་ཉེས་ཅན་སངས་རྒྱས་རྒྱལ་མཚན་ལུ་ལོ་15་གི་བཙོན་ཁྲིམས་བཀལ་ཡོདཔ་ཨིན། དེ་ཡང་དང་ཞག་སྤྱི་ཟླ་4པའི་ནང་ལུ་དྲུང་ཁག་ཁྲིམས་ཀྱི་འདུན་ས་ལས་ཁོ་ལུ་བཙོན་ཁྲིམས་ལོ་5་བཀལ་མི་དེ་ཡང་སངས་རྒྱས་རྒྱལ་མཚན་གྱིས་དབང་ཚོང་འདུན་ཞུ་འབད་ནི་གི་དཔའ་བཅམ་ཡོདཔ་ཨིན་མས། ཨིན་རུང་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཁོ་ལུ་བཙོན་ཁྲིམས་མཐོ་ཤོས་དེ་བཀལ་དགོ་པའི་ཞུ་བ་ཕུལ་མི་དང་བསྟུན་རྫོང་ཁག་ཁྲིམས་འདུན་གྱིས་ཡང་ཞིབ་དཔྱད་ཚུ་འབད་བའི་སྐབས་ལུ་ཁོ་གིས་དབང་ཚོང་འདུན་ཞུ་འབད་མི་དེ་བདེན་པ་ཨིནམ་སྦེ་མཐོང་བའི་ཤུལ་བཙོན་ཁྲིམས་ལོ་15་ལུ་ཡར་སེང་འབད་ནུག། ཏེ་ཉེས་ཅན་སངས་རྒྱས་རྒྱལ་མཚན་དེ་བུམ་ཆུ་དེ་སྡོད་མི་ཁྱིམ་གྱི་ཇོ་བདག་ཨིན་མས། ད་རུང་ཁྲིམས་ཀྱི་འདུན་ས་ལས་ཁོང་ཉེས་ཅན་གཉིས་ཀྱིས་ཉམས་རྒུད་བུམ་ཆུ་དེ་ལུ་གྱོད་མཐུན་དངུལ་ཀྲམ་71,000་སྤྲོད་དགོ་པའི་བཀའ་རྒྱ་ཡང་གནང་ནུག། ཏེ་ཉེས་ཅན་གཉིསཔོ་དེ་ཡང་ན་ཧིང་བུམ་ཆུ་དེ་གིས་མོ་རའི་ཨའི་ལུ་ཆབ་གསང་དུདཔ་བཏངམ་ད་ལུ་ན་ཟུག་རྐྱབ་མས་ཟེར་སླབ་སྟེ་སྨན་ཁང་ནང་ལུ་བརྟག་དཔྱད་འབད་བའི་ཤུལ་དབང་ཚོང་འདུན་ཞུ་འབད་ཡོད་པའི་དོགས་པ་ལུ་བརྟེན་ན་ཧིང་སྤྱི་ཟླ་11པའི་སྤྱི་ཚེས་15་ལུ་པན་བང་གི་ཁྲིམས་སྲུང་འགག་པ་གིས་བཟུང་ཡོདཔ་ཨིན་མས། དེ་དང་གཅིག་ཁར་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ཉམས་རྒུད་བུམ་ཆུ་དེ་ངོ་མ་ཤེསཔ་སྦེ་བཞག་ནི་གི་དོན་ལུ་ཁོང་ཉེས་ཅན་ཚུ་གི་པར་མ་སྟོན་པར་བཞག་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། རྫོང་ཁག་མང་ཤོས་ཅིག་གི་ནང་ལུ་ར་ཏེ་རྒྱལཔོ་གི་རྩ་དོན་ཚུ་ཡོད་པའི་གི་རྐང་རྩེད་ཐང་ཚུ་ཡོད་དེ་འབད་རུང་གཞལམ་སྒང་རྫོང་ཁག་ནང་ལུ་རྒྱལཔོ་གི་རྩ་དོན་ཡོད་པའི་གི་ཐང་དེ་ཕར་བཞག་རྐང་རྩེད་ཐང་ཡང་ལེགས་ཤོམ་ཅིག་མེདཔ་ཨིན་པས། ཏེ་དེ་གིས་སྦེ་རྫོང་ཁག་དེ་ནང་ལུ་རྩེད་རིགས་ཀྱི་ཐད་ཁར་ལུ་འགོ་འདྲེན་འཐབ་མི་དང་རྩེད་མི་དེ་ཅིག་ར་མེདཔ་ཨིན་པས། ཨིན་རུང་ཏེ་ད་རེས་རྒྱལ་ཁབ་ནང་ལུ་ནད་ཡམས་ཀྱི་ལོ་རྒྱུས་མེད་པ་ཞིནམ་ལས་ཨ་རྟག་ཧང་ལུ་སྦེ་འགྱོ་དོ་ཡོདཔ་ལས་བརྟེན་མི་ཚུ་གིས་ཏེ་རྫོང་ཁག་ནང་ལུ་རྩེད་རིགས་གོང་འཕེལ་གཏང་དགོཔ་སྦེ་འདུག་ཟེར་བཤད་དེ་ཡོདཔ་ཨིན་པས། ནད་གཞི་ཀོ་བིཌ་མ་ཐོན་མི་གི་ཧེ་མ་གཞལམ་སྒང་སློབ་གྲྭ་ལྟེ་བའི་རྩེད་ཐང་ནང་ལུ་རྐང་རྩེད་འགྲན་བསྡུར་ཚུ་འགོ་འདྲེན་འཐབ་དོ་ཡོདཔ་མ་ཚད་ལོ་ལྟར་ལས་སྡེ་ཁག་གི་བར་ན་རྐང་རྩེད་འགྲན་བསྡུར་ཅིག་ཡང་རྐང་རྩེད་ཐང་དེ་ནང་ལུ་སྦེ་འགོ་འདྲེན་འཐབ་དོ་ཡོདཔ་ཨིན་མས། དེ་སྒང་རྐང་རྩེདཔ་དང་ལྟདམོ་བལྟ་མི་ཚུ་ཉེ་འདབས་ཀྱི་རྫོང་ཁག་ཚུ་ནང་ལས་ཡང་འོང་དོ་ཡོདཔ་སྦེ་བཤད་ཅི། ཨིན་རུང་ནད་ཡམས་འདི་ཐོན་པའི་ཤུལ་གཞལམ་སྒང་ལུ་རྐང་རྩེད་འགྲན་བསྡུར་ཚར་གཅིག་ར་འགོ་འདྲེན་མ་འཐབ་པར་འདུག། ང་བཅས་གཞལམ་སྒང་ལུ་སི་པོརཊ་འདི་ཚུ་དགོ་ནི་མས་ལགས། ཨ་ནི་སི་པོརཊ་ཡོད་པ་ཅིན་ང་བཅས་བོ་རིང་སེཕ་འགྱོ་ནི་མས་ལགས། རྩེདམོ་འདི་ཚུ་ཡང་ག་ནི་ཡང་མེད་ཟེར་ཞུ་ནི་ལགས། གཞལམ་སྒང་ལུ་ད་ང་བཅས་ཡོད་རུང་མེད་རུང་ང་བཅས་ནཱ་ཀེ་རམ་བོཌ་རྩེདམོ་རྩེ་འོང་དོ་ཟེར་ཞུ་ནི་ལགས། ཏེ་ཁྲེ་ཁྲེ་ཏེ་སི་ནུ་ཀར་རེ་རྩེ་ཁྲེ་ཁྲེ་ཀེ་རམ་རེ་རྩེ་ཨ་ནི་སྦེ་སྡོད་དོ། ད་རུང་གཞལམ་སྒང་ལུ་གཞན་མི་ཁམས་སངས་དང་འབྲེལ་བའི་མཐུན་རྐྱེན་ཚུ་ཡང་མེད་པར་འདུག། དེ་བཟུམ་སྦེ་རྫོང་ཁག་དེ་ནང་ལུ་འབྲུག་རྐང་རྩེད་ཚོགས་པ་དང་འབྲེལ་བའི་རྩེད་རིགས་ཀྱི་ལས་རིམ་ཚུ་ཡང་མེདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་དེ་ཕུརཔ་གིས་ཕུལཝ་ཨིན། འབྲུག་ལུ་ཅེསི་ཚོགས་པའི་གི་ཐོ་བཀོད་དང་འཁྲིལ་བ་ཅིན་ཅེསི་ཀྱི་རྩེདམོ་དེ་ལུ་ཏེ་དོ་སྣང་བསྐྱེད་མི་གི་ན་གཞོན་མང་སུ་ཐོན་དོ་ཡོདཔ་ཨིན་པས། ཏེ་དེ་ཡང་ཁ་ཙ་ཁ་ཉིནམ་རྒྱལ་ཁབ་ནང་འཁོད་ཀྱི་ཏེ་ན་གཞོན་ལྟེ་བ་13་གྱི་ནང་ལུ་ཉིནམ་གསུམ་གྱི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་པའི་གི་སྐབས་ལུ་དེ་ཁར་ལུ་ན་གཞོན་450་ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་ན་ཧིང་ན་གཞོན་250་དེ་ཅིག་ལས་བརྒལ་ཏེ་སྦེ་མ་འོངམ་ཨིན་པས། ཁ་ཙ་ཅེསི་ཀྱི་སྦྱོང་བརྡར་ལས་རིམ་འདི་མཇུག་བསྡུ་མི་དང་འབྲེལ་ཏེ་ཅེསི་རྩེད་མི་26་བསལ་ཡོདཔ་ད་ད་ལས་ཕར་ཁོང་ཆ་ཁྱབ་ཀྱིས་ཤུལ་མའི་ཟླཝ་ནང་འགོ་འདྲེན་འཐབ་ནི་ཨིན་མི་རྒྱལ་ཡོངས་ན་གཞོན་གྱི་འགྲན་བསྡུར་ནང་ལུ་དོ་འགྲན་འབད་ནི་ཨིན་མས། Actually, chess has been part of our regular youth service. མ་གཞི་ཅེསི་འདི་ང་བཅས་ཀྱི་ཞབས་ཏོག་ནང་ལུ་ཡུན་རིངམོ་སྦེ་སོང་སྟེ་ཡོད་རུང་ཁྱད་རིག་གི་གནས་ཚད་ཁར་ལུ་བསྐྱལ་མ་ཚུགས་པར་ལུས་ཡོདཔ་ཨིན། དེ་འབདཝ་ལས་དུས་ཅི་ང་བཅས་ཀྱིས་ན་གཞོན་ལྟེ་བ་ཚུ་ནང་ལུ་ཅེསི་ཀྱི་ཁྱད་རིག་ལྟེ་བ་ཚུ་འགོ་བཙུགས་ནི་སྦེ་འབྲུག་ཅེསི་ཚོགས་པ་དང་ཆ་མཉམ་འབྲེལ་འབད་ནི་སྦེ་ཐག་བཅད་ཅི། Enhance their creativity and intelligence. ཚོགས་པ་འདི་དང་འཁྲིལ་བ་ཅིན་དང་ཞག་ཁམས་ཅིག་ཁར་ལུ་རྒྱ་གར་ཅེན་ནའི་ལུ་སྦེ་ཅེསི་ཨོ་ལིམ་པི་ཡཌ་ཐེངས་44པའི་ནང་ལུ་གྲལ་ཁར་གཏོགས་པའི་ཤུལ་ལུ་སྦྱོང་བརྡར་འདི་ནང་གྲལ་ཁར་གཏོགས་མི་ན་གཞོན་མང་སུ་ཐོན་ཡི་ཟེར་ཨིན་མས། ཨོ་ལིམ་པིག་རྩེད་པའི་ཉིནམ་ལས་འགོ་བཙུགས་ཞིནམ་ལས་ཚུར་གནམ་མེད་ས་མེད་སྤྲོ་བ་ད་རེས་ཕྱེ་བ་ཅིན་ང་བཅས་ཀྱི་13་youth centers ནང་ཨིན་མས། ཨ་ནཱ་ལས་ཕར་ཁོང་གིས་ཊེ་ནིང་འདི་ཚུ་འགོ་འདྲེན་འཐབ་ཡོད་ད་ཡོདཔ་ཅིག་ཨ་ལུ་400་ལྷགཔ་ཅིག་གིས་འདི་ནང་ལུ་བཅའ་མར་གཏོགས་སྦེ་འབད་ནི་འདི་གིས་ཏེ་གནམ་མེད་ས་མེད་དཔའ་ཉམས་སྐྱེ་དགོ་པའི་དུས་ཅིག་ཤར་ཡི་ཟེར་ཞུ་ནི་ལགས། ཁ་ཙ་ཁ་ཉིནམ་བར་ན་ར་ཁོང་ཅེསི་ཕེ་ཌེ་རེ་ཤཱན་གྱིས་ར་ང་བཅས་འབྲུག་རྒྱལ་ཁབ་འདི་ངོ་སྟོན་སྦེ་མར་ཅེན་ནའི་ལུ་འགྱོ་ཡི་སྨོ་ལགས། ད་ཨ་ནི་འདི་ལས་འབདཝ་ད་ལུ་ད་ང་བཅས་ལུ་ཡང་ད་ཨ་ནི་བཟུམ་ཅིག་ཐོབ་ནི་མས་མནོ་སྦེ་ད་ཨ་ཙི་ཨིན་ཊེ་རེསཊ་ཅིག་བྱུང་ཡི་པ་ལགས། ཏེ་འདི་གིས་འབདཝ་ད་ལུ་ད་རུང་ཨ་ནི་བཟུམ་བྱུང་སྟེ་བར་ན་ར་ད་ཊེ་ནིང་འདི་བཟུམ་ཅིག་ནཱ་ཡུཐ་སེན་ཊར་ནང་ལས་ཕར་འགོ་འདྲེན་འཐབ་དོ་སླབ་ད་ད་འདི་ལུ་སྦེ་ང་གིས་བཅའ་མར་གཏོགས་དོ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ལས་ད་ཅེསི་ཀྱིས་འདི་རང་གི་ད་ཕན་པ་ལེ་ཤ་འདུག་སྨོ་ལགས། ད་རང་གི་མནོ་ཐངས་ཚུ་ག་ར་གནམ་མེད་ས་མེད་ར་གོང་འཕེལ་བཏངམ་མས་ཟེར་ཞུ་ནི་སྦེ་ཨིན་ལགས། ང་ཧེ་མ་ལས་ར་ཅེསི་ནང་སྤྲོ་བ་ཡོད་ཟེར་ཞུ་ནི་སྦེ་ཨིན། ང་ཨ་ནི་ཅེསི་འདི་ཀམ་པིའུ་ཊར་ཡུཐ་སེན་ཊར་ཀམ་པིའུ་ཊར་གྱི་ཐོག་ལས་སྦེ་རྩེ་ཡི་ཟེར་ཨིན་ལགས། དེ་ལས་ཁ་ཙ་ཁ་ཉིནམ་འབདཝ་ད་ལུ་མེ་ཌམ་གྱིས་ང་བཅས་གོ་སྐབས་ཅིག་གནང་ཡི། ཨ་ནི་ནང་ལུ་རྩེ་ཡི་ཟེར་ཞུ་ནི་སྦེ་ཨིན། ཨ་ནི་གོ་སྐབས་འདི་ཐོབ་ཞིནམ་ལས་ང་གིས་སྤྲོ་བ་ཧིང་གིས་མང་སུ་ཅིག་གིས་ངེའི་རིག་རྩལ་ཡང་ཡར་རྒྱས་འགྱོ་ཡི་ཟེར་ཞུ་ནི་སྦེ་ཨིན་ལགས། དེ་ལས་ད་རེས་སྐབས་ཅིག་འབདཝ་ད་ལུ་ཨ་ལུ་འདི་ཚུ་ན་གཞོན་འདི་ཚུ་མངམ་ར་སྤྲོ་བ་བསྐྱེད་དེ་ཟེར་ཞུ་ནི་སྦེ་ཨིན་ལགས་ཅེསི་ནང་། ལས་རིམ་འདི་ནང་ལས་ན་གཞོན་འཇོན་ཐབས་ཡོད་མི་ཚུ་བསལ་ཞིནམ་ལས་སྤྱི་ལོ་2023་ལུ་འཛམ་གླིང་ན་གཞོན་གྱི་འགྲན་བསྡུར་གྱི་དོན་ལུ་གྲ་སྒྲིག་འབད་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཕུརཔ་རྒྱལམོ་གིས་སྙན་ཞུ་ཕུལཝ་ཨིན། འཛམ་གླིང་རྒྱལ་སྤྱི་གི་གནས་ཚུལ་ཁག་གཉིས་འདི་ཞུ་བ་ཅིན། ར་ཤི་ཡ་གིས་ཁ་ཙ་ཁ་ཉིནམ་ར་ཤི་ཡ་གི་སྲིད་འཛིན་པུ་ཊིན་གྱིས་ མཉམ་རོགས་གཅིག་གིས་བུམོ་བསད་མི་འདི་ཡུཀ་རེན་གྱི་དམག་མི་ཚུ་ཨིན་ཟེར་ཁ་ཉེས་བཀལ་དོ་ཡོདཔ་ཨིན་པས། ཏེ་སྲིད་འཛིན་གྱི་ཆ་རོགས་ཨེ་ལེག་ཛན་ཌར་ཌུ་གིན་གྱིས་བུམོ་འདི་ཡང་གཟའ་ཉིམ་གི་ཚེ་རྒྱལ་ས་མོསི་ཀོ་གི་སྦོ་ལོགས་ཁ་ལུ་སྦེ་སྣུམ་འཁོར་ནང་ལུ་རྫས་བམ་འགྱེལ་འགྱོ་བའི་སྐབས་ལུ་ཤི་རྐྱེན་བྱུང་སྟེ་ཡོདཔ་ཨིན་པས། ཨིན་རུང་ཡུཀ་རེན་གྱིས་འབད་བ་ཅིན་ཏེ་སྣུམ་འཁོར་འགྱེལ་བའི་གི་རྐྱེན་ངན་འདི་ནང་ལུ་ཁོང་ཆ་ཁྱབ་གྲལ་ཁར་མེད་ཟེར་ཨིན་པས། སྣུམ་འཁོར་འགྱེལ་བའི་སྐབས་ཤི་ཡོད་མི་ཌ་རི་ཡ་དུ་གི་ན་འདི་ར་ཤི་ཡ་དང་ཡུཀ་རེན་གྱི་བར་ན་དམག་རྐྱབ་ནི་ལུ་རྒྱབ་སྐྱོར་འབད་མི་ཅིག་ཨིན་མས། ཏེ་སྤྱི་ཟླ་བདུན་པའི་ནང་ཡུ་ཀེ་གིས་དུ་གི་ན་འདི་ཡུཀ་རེན་གྱི་སྐོར་ལས་མ་བདེན་པའི་ལོ་རྒྱུས་བཤད་མི་མི་ངན་ཅིག་ཨིནམ་སྦེ་བཤད་དེ་བཀག་དམ་གྱི་འོག་ལུ་བཙུགས་ཡོདཔ་ཨིན་མས། བི་བི་སི་གི་སྙན་ཞུ་དང་འཁྲིལ་བ་ཅིན་མོ་གི་ཨ་པ་འདི་སྲིད་འཛིན་པུ་ཊིན་གྱི་འཆམ་ཤོས་མཐུན་ཤོས་ཅིག་འབདཝ་ལས་དེ་ཚེ་སྣུམ་འཁོར་འགྱེལ་མི་འདི་ཁོ་ལུ་དམིགས་གཏད་བསྐྱེད་དེ་ཨིནམ་འོང་ཟེར་བཀོད་ནུག། གཟའ་ཉིམ་གི་ཚེ་ཁོང་ཆ་ཁྱབ་དུས་སྟོན་ཅིག་ནང་སྡོད་ཡོདཔ་ད་མ་གཞི་ཁོང་ཕ་སྤད་གཉིས་སྣུམ་འཁོར་གཅིག་ནང་འགྱོ་ནི་སྦེ་སྡོད་ཡོདཔ་ཨིན་རུང་མཐའ་མཇུག་ཁར་འཆར་གཞི་སོར་དཔ་ཨིན་མས། ཞིབ་དཔྱད་འབད་མི་ཚུ་གིས་བཤད་མི་ནང་བུམོ་འདི་གིས་བཏང་མི་སྣུམ་འཁོར་གྱི་འོག་ལུ་གེགས་རྫས་ཚུ་བཙུགས་བཞག་ནུག་ཟེར་ཨིན་མས། དེ་འབདཝ་ལས་ར་ཤི་ཡ་གིས་རྐྱེན་ངན་དེ་སྦེ་བྱུང་མི་འདི་ཡུཀ་རེན་གྱིས་འབདཝ་ད་ཨིན་ཟེར་ཁ་ཉེས་བཀལ་ནུག། དེ་ལུ་ཡུཀ་རེན་གྱི་སྲིད་འཛིན་ཛེ་ལེན་སི་ཀི་གི་གྲོས་སྟོན་པ་ཅིག་གིས་ར་ཤི་ཡ་གིས་བཤད་མི་ལོ་རྒྱུས་ཚུ་མི་བདེན་ཟེར་བཤདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་ཕུལཝ་ཨིན། ནད་གཞི་ཀོ་བིཌ་19གི་སྨན་བཟོ་མི་ཕའི་ཛར་དང་བའི་ཨོ་ཨེན་ཊེཀ་ལས་སྡེ་གིས་ཡུ་ཨེསི་གི་དབང་འཛིན་ཚུ་ལུ་ཏེ་ཨ་ལུ་ལོ་12ཡན་ཆད་འབད་མི་ཚུ་གི་དོན་ལུ་ནད་གཞི་ཀོ་བིཌ་19གི་སྨན་ཁབ་བཟོ་མི་དེ་གིས་གནང་བ་གི་དོན་ལུ་སྒུག་པའི་ཁར་ཡོདཔ་ཨིན་པས། ད་རུང་ལས་སྡེ་འདི་གཉིསཔོ་དང་འཁྲིལཝ་འདྲཝ་ཅིག་འབད་བ་ཅིན་ཏེ་སྨན་ཁབ་འདི་གིས་ནད་གཞི་ཀོ་བིཌ་19དང་གཅིག་ཁར་སྦེ་ནད་གཞི་དེ་ལས་འགྱུར་བཅོས་འགྱོ་སྟེ་ཡོད་མི་ཨོ་མི་ཀྲོན་དང་ཏེ་དེ་གི་རྣམ་པ་BA.4དང་BA.5ཚུ་ཡང་ཕན་ཐོགས་ཚུགསཔ་སྦེ་བཟོ་སྟེ་ཡོདཔ་ལས་བརྟེན་ཏེ་སྦེ་གནང་བ་གནང་དགོ་པས་ཞུ་ནུག། སྨན་ཁབ་བཟོ་མི་ཕའི་ཛར་ལས་སྡེའི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མི་ནང་སྨན་ཁབ་རྐྱབ་ཆོག་པའི་གནང་བ་འདི་ར་བྱིན་པ་ཅིན་ཁོང་གི་ཁ་ཐུག་ལས་སྨན་ཁབ་ཚུ་བཀྲམ་ཆོགཔ་སྦེ་ཡོད་ཟེར་ཨིན་མས། ཏེ་གནས་ཚུལ་ཚུ་དང་འཁྲིལཝ་ད་ལས་སྡེ་དེ་གིས་ཡུ་ཨེསི་གཞུང་དང་གཅིག་ཁར་ཡུ་ཨེསི་ཌོ་ལར་ཐེར་འབུམ་གསུམ་ལྷགཔ་ཅིག་གནས་པའི་སྨན་ཁབ་ས་ཡ་105བཟོ་ནི་སྦེ་ཡོད་མི་དེ་ཡང་ཤུལ་མའི་ཟླཝ་ནང་ལུ་བཀྲམ་ཆོགཔ་སྦེ་ཡོད་ཟེར་སླབ་ནུག། དེ་དང་གཅིག་ཁར་ཡུ་ཀེ་དང་ཡུ་ཨེསི་དེ་ལས་ཡུ་རོབ་སྤྱི་བསྡོམས་ཚོགས་པའི་འཐུས་མི་རྒྱལ་ཁབ་ཚུ་ནང་ལུ་ཡང་ཤུལ་ལས་ནད་གཞི་ཐོབ་མི་དེ་ཡར་སེང་འགྱོ་བའི་ཚ་གྱང་གིས་སྨན་ཁབ་རྐྱབ་ནི་གི་དོན་ལུ་གྲ་སྒྲིག་འབད་དོ་ཡོདཔ་ཨིན་མས། ཨིན་རུང་ཡུ་ཀེ་ལུ་མོ་ཌར་ན་གིས་ནད་འབུབ་ག་ར་ལུ་ཕན་ཐོགས་ཚུགས་པའི་གི་སྨན་ཁབ་བཟོ་མི་དེ་ཧེ་མའི་བདུན་ཕྲག་ནང་ཆ་འཇོག་འབད་མི་དེ་རྒྱལ་ཁབ་ཚུ་གི་གྲས་ལས་དང་པ་ཅིག་ཨིན་པས། ཏེ་དང་ཞག་སྤྱི་ཟླ་དྲུག་པའི་ནང་ལུ་ཡུ་ཨེསི་བཟའ་འཐུང་དང་སྨན་རིགས་རྒྱུན་སྐྱོང་དབང་འཛིན་གྱིས་སྨན་བཟོ་མི་ལས་སྡེ་ཚུ་ལུ་སྨན་ཁབ་དེ་ནད་གཞི་ཀོ་བིཌ་19དང་ནད་གཞི་དེ་ལས་འགྱུར་བཅོས་འགྱོ་སྟེ་ཡོད་མི་ག་ར་ལུ་ཕན་ཐོགས་ཚུགསཔ་སྦེ་བཟོ་དགོ་པས་སླབ་ནུག། དེ་བཟུམ་སྦེ་ཕའི་ཛར་གྱིས་ཞིབ་འཚོལ་འབད་མི་ནང་ལུ་ཡང་སྨན་ཁབ་བཟོ་ཡོད་མི་ཚུ་གིས་ནད་འབུབ་ག་ར་ལུ་ཕན་ཐོགས་ཚུགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརཔ་གིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་བ་ཅིན། ཕྱིའི་རྒྱལ་ཁབ་ནང་ལུ་འགྱོ་ནི་གི་དོན་ལུ་ལམ་ཡིག་བཟོ་མི་ལེ་ཤ་འོང་མི་དེ་གིས་ལམ་ཡིག་གི་ཀི་དེབ་ཧེམ་དེ་བཟོ་སྟེ་སྦེ་ལམ་འགྲུལ་ལམ་ཡིག་གྱངས་ཁ་དེ་བྱིནམ་ཨིན་པས། གཞལམ་སྒང་རྫོང་ཁག་ཁྲིམས་ཀྱི་འདུན་ས་ལས་ཁ་ཙ་ཕོ་སྐྱེས་གཉིས་ཀྱིས་སྐྱེས་ལོ་9ལང་མི་གི་བུམོ་ཆུང་ཅིག་ལུ་དབང་བཙོང་འདོད་སྤྱོད་འབད་དེ་ཡོད་པའི་གི་ཉེས་པ་ལུ་གཅིག་ལུ་ཚེ་བཙོན་དང་གཞན་མི་དེ་ལུ་ལོ་15གི་བཙོན་ཁྲིམས་བཀལ་ནུག། ད་ནཱ་ལས་མར་ལུ་ཉིན་གྲངས་གསུམ་གྱི་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ཉིནམ་གསུམ་གྱི་རིང་ལུ་རྒྱལ་ཁབ་ཀྱི་ལྷོ་ཕྱོགས་ས་གནས་དེ་ཚུ་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ཏེ་དེ་ལས་གཞན་མི་གི་ས་གནས་དེ་ཚུ་ནང་ལས་ཕར་ལུ་ས་སྨུག་དུམ་གྲ་རེ་སྤུབས་ཏེ་སྦེ་ཆརཔ་ཨ་ཙི་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་བཟུམ་སྦེ་ར་ད་ལས་ཕར་དུས་ཡུན་ཆུ་ཚོད་24གི་རིང་ལུ་ལྷོ་ཕྱོགས་ཀྱི་ས་གནས་དེ་ཚུ་ནང་ལུ་གློག་སྐེམ་ནི་བཟུམ་ཅིག་འདུག་ཟེར་ཨིན་པས། རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་དེ་ལས་ཉིནམ་གསུམ་གྱི་གནམ་བཟང་ངན་གྱི་སྐོར་ལས་དེམ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ་འོང་། དེ་ལས་དེ་གི་ཤུལ་ལས་སྣུམ་འཁོར་ནང་འདྲེན་བཀག་དམ་འབད་དེ་ཡོད་པའི་གི་གནད་དོན་གྱི་ཐོག་ལུ་ཏེ་གྲོས་བསྡུར་གྱི་ལས་རིམ་བཟོ་སྟེ་ཡོད་མི་འདི་གཟིགས་ཏེ་སྦེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ། ནོར་ལྡན་མ་ཟ་ཁང་འདི་ཐིམ་ཕུག་བ་བི་སའི་གཞུང་ལམ་ཁ་ལུ་ཆགས་ཏེ་ཡོདཔ་ད་ཟ་ཁང་འདི་ནང་ལུ་སྡོད་སའི་ཁང་མིག་དང་བཞེས་སྒོ་ཚུ་གོང་ཚད་རིན་ཏོག་ཏོ་སྦེ་ཡོད་པའི་ཁར་ས་གོ་ཡང་མཛེས་ཆ་དང་ལྡནམ་སྦེ་ཡོདཔ་ཨིན། དེ་ཡང་ཁང་མིག་ཚུ་1500ལས་3000ཚུན་གྱི་བར་ན་ཡོདཔ་མ་ཚད་དེ་ཁར་དགའ་སྐྱིད་སྤྲོ་གསུམ་གྱི་ངང་ལུ་སྐྱིད་ཉམས་སྐྱོང་སའི་ས་གོ་ཚུ་ཡང་གུ་ཡངས་དྲགས་སྦེ་ཡོད། དེ་བཟུམ་སྦེ་ར་སྐྱེས་སྟོན་ཞལ་འཛོམས་གོ་གནས་ཡར་སེང་དེ་ལས་གཉེན་གྱི་དུས་སྟོན་ཚུ་གི་དོན་ལུ་ཡང་ཞབས་ཏོག་ཚུ་ཕུལཝ་ཨིན། ཁ་གསལ་སྦེ་མཁྱེན་ཐབས་ལུ་17891273དང་17470245ཡང་ན་reservations@hotelnordenma.com གི་ཐོག་ལས་འབྲེལ་བ་མཛད་གནང་། རྩོད་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་ཊོ་ཡོ་ཊ་ཧའི་ལགསི་དང་དགེ་ལེགས་ཕུག་ཁྲོམ་སྡེ་འོག་ལུ་ཡོད་པའི་ས་གཞི་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་6ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10ལུ་རྩོད་དཔོན་ཡོངས་ཁྱབ་ཡིག་ཚང་གི་གྲོས་འཛོམས་ཁང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336954ནང་ལུ་འབྲེལ་བ་འཐབ་ནི་དང་www.oag.gov.bt ནང་ལུ་གཟིགས་གནང་ཟེར་ཨིན་མས། སྟོབས་ལྡན། དེ་སྦེ་ར་ཨིན་པ་ཅིན་རྒྱུ་ནོར་འདི་ཚུ་ག་ར་རིགས་ལྡན་གྱི་མིང་ཐོག་གུ་སྤོ་ཤིག། དེ་ལས་ཁྱོད་ར་ངེའི་མི་སེར་སོ་སོ་སྦེ་སྤོ་སྡོད་ནི་མས། དེ་སྦེ་འབད་རུང་མ་བཏུབ་མས། ཟེར་སླབ་ལས་ཤོར་རུང་ང་རའི་ཕ་མ་ཨིན། རེ་དོགས་མེད་པའི་ལག་པ། ཝ་ཧ་ཁུ་རུ་འགྲན་བསྡུར་2022འདི་སྤྱི་ཟླ་9པའི་སྤྱི་ཚེས་2ལས་འགོ་བཙུགས་ནི་ཨིནམ་ལས་དང་འདོད་ཡོད་མི་ཚུ་གིས་སྡེ་ཚན་རེ་ནང་རྩེད་འགྲན་པ་ལྔ་དང་འཐུས་དངུལ་ཀྲམ་7500སྦེ་སྤྱི་ཟླ་8པའི་སྤྱི་ཚེས་25གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། རྒྱལ་ཁ་ཐོབ་མི་ལུ་གསོལ་རས་ཨིནཆ་40འབད་མི་ཊི་ཝི་དང་ཨང་གཉིས་པ་ལུ་ཨིནཆ་32འབད་མི་ཊི་ཝི། ཨང་གསུམ་པ་ལུ་འོད་ཀྱི་ཐགཔ། དེ་ལས་ཉིནམ་གཅིག་ནང་སྐར་རིས་མཐོ་ཤོས་ཕོག་མི་ལུ་དངུལ་ཀྲམ་5000དང་རྡོ་རྗེ་མཐོ་ཤོས་ལུ་དངུལ་ཀྲམ་4000ཡོད་ཟེར་ཨིན་མས། ཁ་གསལ་དོན་ལུ་7780083དང་77380077གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་ནང་རྫོང་ཁ་གསལ་བཤད་པའི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་9པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་5ཚུན་ཕར་འགྱངས་འབད་ཡོདཔ་ད་ངག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་14ལས་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་ཐོབ་སྡེ་ཚན་དང་གཅིག་ཁར་02322600གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་གཉིས་ཀྱི་ས་སྟོང་ཡོདཔ་ལས་རང་སོའི་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། དེ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་ཐོབ་སྡེ་ཚན་དང་གཅིག་ཁར་02322600གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་ལུ་ལྟ་བཤལ་ལོ་འགོ་བཙུགས་ཡོདཔ་དང་འབྲེལ་སྤྱི་ཟླ་9པའི་གི་སྤྱི་ཚེས་23ལས་ཀ་ཐ་མན་ཌུ་དང་བེང་ཀོག་ཚུ་ནང་ལུ་དམིགས་བསལ་གྱི་འཕུར་གྲུའི་ཞབས་ཏོག་འགོ་བཙུགས་ནི་ཟེར་ཨིན་མས། དེ་བཟུམ་སྦེ་ལྡི་ལི་དང་བག་ཌོ་ར་དེ་ལས་ཀལ་ཀ་ཏ་ཚུ་ནང་ལུ་ཞབས་ཏོག་ཚུ་འགོ་བཙུགས་ནི་ཟེར་ཨིན་མས། ཁ་གསལ་གྱི་དོན་ལུ་བཅུད་ཁྲལ་དགོངས་ཡངས་ཨང་1300དང་གློག་འཕྲིན་ཁ་བྱང་inquiry@drukair.com.bt གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། མེའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འཁོར་ལམ་ལག་ལེན་འཐབ་མི་འདི་རང་རྐྱང་ཅིག་མེནམ་ལས་སྣུམ་འཁོར་བཏང་བའི་སྐབས་ལུ་ནམ་ར་འབད་རུང་འགྲུལ་འཕྲིན་ལག་ལེན་འཐབ་མ་གནང་། སྐུ་གཟུགས་བཟང་པོ། ནཱ་ལས་མར་ལུ་ང་བཅས་ཀྱིས་རྒྱང་བསྒྲགས་དོགས་སེལ་གྱི་ལས་རིམ་ཅིག་ཕུལ་ནི་འབད་དོ་ལགས། ད་ད་རིས་ཀྱི་དོགས་སེལ་གྱི་ལས་རིམ་འདི་མ་པ་ད་ཅི་ང་བཅས་ཀྱིས་གནས་ཚུལ་ཕུལཝ་ད་ལུ་ངོ་སྤྲོད་ཕུལ་ཚརཝ་ལུ་བརྟེན་ཏེ་གིས་སྦེ་གནས་ཚུལ་གཟིགས་ཏེ་སྦེ་བཞུགས་མི་ཚུ་གིས་འདི་མ་པ་ལེགས་ཤོམ་སྦེ་མཁྱེན་མཁྱེནམ་འོང་། ང་བཅས་ར་རྒྱལ་ཁབ་ནང་ལུ་ད་རེས་ང་བཅས་ར་དངུལ་རྩིས་ལྷན་ཁག་དང་གཞུང་གི་ཁ་ཐུག་ལས་སྐབས་ཅིག་ཟེར་ཞུ་རུང་འདྲ་ཏེ་ནཱ་ལས་ཕར་གྱི་གནས་སྟངས་ག་དེམ་ཅིག་གི་རིང་ལུ་བཞག་འོང་། ང་བཅས་ཀྱིས་ཏན་ཏན་སྦེ་ཞུ་ནི་མེད། ད་མ་ནཱ་ལས་རིམ་འགོ་འདྲེན་འཐབ་ས་འཐབ་ས་འབདཝ་ད་ནཱ་གིས་མཁྱེན་འོང་། ཨ་ནི་འབདཝ་ད་ལུ་གཙོ་བོ་འདི་ར་སྣུམ་འཁོར་ནང་འདྲེན་འབད་ནི་འདི་ཏེ་ད་བཀག་དམ་འབད་དེ་ཡོད་པའི་གི་ཏེ་ད་ཁྱབ་བསྒྲགས་བཏང་སྦེ་འབདཝ་ད་ལུ་འདི་ག་ཅི་སྦེ་ཏེ་ད་མཛད་མཛདཔ་ཨིན་ན་ཅིག་དང་དམིགས་ཡུལ་ག་ཅི་ཨིན་ན་ཅིག་ད་ག་དེམ་ཅིག་གི་རིང་ལུ་མཛད་ནི་ཨིན་ན་ཅིག་དང་དེ་ལས་བཀག་དམ་འདི་ག་ཅི་ག་ཅི་གུ་ར་འབད་དེ་ཡོད་ག་ཅིག་ང་བཅས་ར་ལས་རིམ་གཟིགས་མི་ཚུ་གིས་ལེགས་ཤོམ་ར་མཁྱེན་དགོ་པས་ལགས། ཏེ་འདི་འབདཝ་ལས་བརྟེན་ཏེ་སྦེ་ཏེ་ད་རིས་དོན་ཚན་ཅིག་འདི་དང་འགོ་རྐྱབ་ཞིནམ་ལས་ང་བཅས་མར་ལུ་ནཱ་ལས་མར་ལུ་དོགས་སེལ་ཕུལ་ནི་གི་ཏེ་འཆར་གཞི་བརྩམས་ཞིནམ་ལས་ཕུལ་ནི་འབད་དོ། ལས་རིམ་གཟིགས་གནང་མི་དང་སྙན་གསན་གནང་མི་ལུ་སྐུ་གཟུགས་བཟང་ཞུ་ནི་ལགས། ད་འདི་གི་དོན་ལུ་ག་དང་ག་བྱོན་ཏེ་ཡོད་ག་ཞུ་དོ་འབད་བ་ཅིན་ད་རིས་ང་བཅས་ར་ཁྱབ་བསྒྲགས་འདི་དངུལ་རྩིས་ལྷན་ཁག་ནང་ལས་བཏང་སྟེ་ཡོདཔ་ལས་བརྟེན་ཏེ་སྦེ་ཏེ་དངུལ་རྩིས་དང་འབྲེལ་བའི་གི་དོན་ཚན་ཅིག་ཨིན་པས། དེ་འབདཝ་ལས་བརྟེན་ཏེ་སྦེ་དངུལ་རྩིས་དྲུང་ཆེན་སྐལ་བཟང་བདེ་སྐྱིད་དང་དེ་ལས་དེ་བཟུམ་སྦེ་ཟེར་ན་ར་དངུལ་རྩིས་ལྷན་ཁག་ནང་གི་ཏེ་མདོ་ཆེན་བློ་གྲོས་ཚེ་བརྟན་ཁོང་ར་གཉིས་ནཱ་ལུ་བཞུགས་ཏེ་ཞལ་གྱིས་བཞེས་ཞིནམ་ལས་ང་བཅས་ཀྱིས་ཞུ་ཅི་ར་ཞལ་གྱིས་བཞེས་གནང་སྦེ་བྱོན་གནང་མི་ལུ་བཀའ་དྲིན་ཆེ་ལགས། ད་མར་ངོ་སྤྲོད་ཨ་ནི་གུ་ལས་སྦེ་ཞུ་དགོ་མེན་ན་མདོ་ཆེན་ལས་གོ་སྐབས་ཕུལ་ད་གེ་ལགས། ད་མར་ཨ་ནི་འབདཝ་ད་ལུ་ད་རེས་ཀྱི་ཁྱབ་བསྒྲགས་འདི་ཧ་ལམ་ཧང་སྟོང་མོ་ཚར་ཅིག་སྦེ་ད་མ་པ་ང་ར་ལུ་ཧང་སྟོང་མོ་སྦེ་ཡར་སོང་པས་ན་མ་ཤེས། སྤྱིར་བཏང་ང་ར་གིས་ཨ་ནི་ཁ་སྐོང་སྦེ་འབདཝ་ད་ལུ་ཝའི་ང་ད་སྣུམ་འཁོར་འཁོར་ང་འབད་ནི་འདི་ཉིནམ་གཅིག་དང་གཉིས་ཀྱིས་ཧ་སོང་ནུག་སྨ་རེ། དེ་མེན་པ་ཅིན་ང་ཕྱིས་ནི་མས་ཟེར་བའི་གི་ལོ་རྒྱུས་རེ་གོ་སྦེ་འབདཝ་ད་ལུ་ཨ་ཙི་ཧང་སྟོང་མོ་ཐོན་ཐོནམ་བཟུམ་སྦེ་སྨོ་ཤིག་ལགས། དེ་ལས་གཞན་མི་གསར་ཤོག་དང་འདི་ཚུ་ནང་ཕར་ལུ་བརྡ་བརྒྱུད་འདི་ཚུ་ནང་ཕར་ལུ་ག་ཏེ་མ་ཐོན། ད་རིས་ཐོན་སྦེ་འབདཝ་ད་ལུ་ལོ་རྒྱུས་རྐྱངམ་ཅིག་ཧེ་མ་འབད་བ་ཅིན་ང་བཅས་ར་ག་ཅི་ར་འབད་རུང་ལོ་རྒྱུས་རྐྱངམ་ཅིག་ཧེ་མ་ལས་ཐོན་ཞིནམ་ལས་དེ་གུ་གཞི་བཞག་ཞིནམ་ལས་འབད་ནི་ཡོདཔ་སྨོ་ཤིག་ལགས། ད་རིས་འདི་ཅིག་ཧང་སྟོང་མོ་མཛད་དོ་བཟུམ་མའི་གི་ཚོར་སྣང་ཅིག་བྱུང་ཟེར་དེ་སྦེ་ཨ་ཙི་དེ་ཅིག་ཟེར་གནང་དགོ་ནི་མས་ལགས། ལགས། བཀའ་དྲིན་ཆེ་ལགས། ལེགས་ཤོམ་ཏེ་དེ་བཟུམ་མའི་གི་གོ་སྐབས་ཏེ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། ཏེ་ང་བཅས་ར་གི་ཧོངས་ལས་འབད་རུང་ཡང་མི་མང་ལུ་གོ་བ་བརྡ་སྤྲོད་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གོ་སྐབས་གནང་མི་འདི་ལུ་ལེགས་ཤོམ་ཁྱོད་ར་དང་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་ང་བཅས་དངུལ་རྩིས་ལྷན་ཁག་དང་ལྷག་པར་དུ་ཏེ་གཞུང་གི་ཁ་ཐུག་ལས་སྦེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ནཱ་གི་ཐད་ཀར་དུ་དྲི་བ་གི་ལན་འདི་ཞུ་དོ་ཅིག་འབད་བ་ཅིན་ད་ཧང་སྟོང་བཏང་དགོ་མི་འདི་ཏེ་མ་པ་ཏེ་མ་མཁྱེནམ་ཅིག་འདི་ག་གིས་ཡང་མི་འོང་ཟེར་ཞུ་ནི་ལགས། ཏེ་དམིགས་ཡུལ་གཙོ་བོ་ར་ཏེ་ང་བཅས་ཀྱིས་སྔོན་མ་ལས་འདི་ཚུ་ལོ་རྒྱུས་འདི་ཚུ་སླབ། ཏེ་འདི་ཚུ་གི་འཆར་གཞི་འདི་ཚུ་བརྩམས་མི་མང་གིས་ཤེས་སྦེ་འབད་བ་ཅིན་ཏེ་འདི་གི་ཏེ་ཁུངས་དང་དགོས་པ་འདི་ཚུ་ཏེ་འདི་གི་དོན་ཚན་འདི་ཚུ་ཏེ་ང་བཅས་ཀྱི་དམིགས་ཡུལ་འདི་ཚུ་འགྲུབ་མི་ཚུགས་ནི་མས་པ་ལགས། སོ་ཨ་ནི་སྦེ་འབད་ནི་འདི་གིས་ཏེ་ཧང་སྟོང་སྦེ་བཏང་དགོ་མི་འདི་ཨ་ནི་ཨིན་ཟེར་ཞུ་ནི། མ་པ་ང་བཅས་ར་གི་སྤྱིར་བཏང་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྐབས་གནས་སྟངས་འདི་བལྟ་དོ་ཅིག་འབད་བ་ཅིན་ཏེ་འདི་བཟུམ་མའི་གི་ཏེ་ལས་རིམ་འདི་ཚུ་འོང་སྲིད་ཟེར་མང་ཤོས་ང་བཅས་ར་གིས་གོ་དོ་བཟུམ་འབད་བ་ཅིན་མི་མང་ཤོས་ཅིག་གིས་ར་ཏེ་དེ་སྦེ་ཏེ་འཆར་སྣང་སྐྱེ་མི་ཡང་འདུག། ད་ང་བཅས་ར་གི་གསོག་འཇོག་གི་མ་དངུལ་འདི་ཕྱི་རྒྱལ་ཁབ་ཀྱི་མ་དངུལ་གསོག་འཇོག་འབད་ཡོད་མི་འདི་ཏེ་འདི་ཨ་ཕི་ཏེ་བཟོ་སུ་ཅིག་འགྱོ་དོ། ཏེ་འདི་ཚུ་ཏེ་ང་བཅས་ར་གི་ད་ལས་ཕར་ཏེ་རྩ་བརྟན་སྦེ་ཏེ་ང་བཅས་ར་གི་རྩ་ཁྲིམས་ཆེན་མོ་གི་དགོངས་དོན་ལྟར་དུ་སྦེ་བཞག་ནི་གི་ལམ་ལུགས་འདི་ཚུ་ག་དེ་སྦེ་ཡོད་ག་ཟེར་མི་དྲི་བ་སྐྱེ་མི་ལེ་ཤ་ཅིག་ར་ཐོན་ཟེར་ཞུ་ནི། ཏེ་ང་བཅས་ཀྱི་ཧོངས་ལས་ཏེ་འཆར་གཞི་འདི་བརྩམས་ཏེ་ར་ཡོད། ཏེ་སྔོན་མ་བློན་ཆེན་གྱི་ཧོངས་ལས་ཡང་གསུངས་ཡི། ང་བཅས་ར་དངུལ་རྩིས་བློན་པོ་གི་ཧོངས་ལས་ཡང་གསུངས་ཏེ་ཡོད་ཟེར་ཞུ་ནི་ལགས། ཏེ་ད་ཡི་གནད་དོན་ཏེ་འབད་དགོ་མི་འདི་དེ་ལས་བརྟེན་ཨིན་ཟེར་ཞུ་ནི་ལགས། ད་ནཱ་ལུ་ར་རིགས་བསྒྲེས་ཏེ་ཞུ་དགོ་ནི་མས། ནཱ་དྲུང་ཆེན་ལུ་ནཱ་ལོག་སྟེ་སྦེ་ཞུ་གེ། ད་ཁ་ཙ་ང་བཅས་ཀྱི་རྩ་ཁྲིམས་ཆེན་པོ་གི་གསུང་གྲོས་ཅིག་ད་ལྟོ་ནཱ་གིས་གསུངས་ཏེ་ང་ར་གིས་གོ་སྦེ་འབདཝ་ད་ལུ་ད་ཁ་ཙ་འབད་བ་ཅིན་ང་བཅས་ར་དངུལ་རྩིས་བློན་པོ་ཅིག་ཁར་ལུ་ང་ར་གིས་ལས་རིམ་བཟོ་བའི་སྐབས་སུ་ལུ་ཕྱི་གི་མ་དངུལ་འདི་ཏེ་ད་ཟླཝ་12ལས་མར་ཉུངམ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཚ་གྱང་ཆེ་བའི་གནད་དོན་ཅིག་ལུ་འཛུལ་ཡི་ཟེར། ཏེ་ཚ་གྱང་ཆེ་བའི་གནད་དོན་གུ་ར་མ་ལྷོད་ཟེར་བའི་གི་ཁྱབ་བསྒྲགས་ཅིག་འབད་ཚརཝ་ཅིག་ར་ཏེ་ད་རེས་ཚ་གྱང་ཆེ་བའི་གནད་དོན་ནང་ལུ་འཛུལ་སོངམ་བཟུམ་འབདཝ་ད་ལུ་ཅིག་བདུན་ཕྲག་གཅིག་དང་གཉིས་ཀྱི་བར་ན་ར་གནམ་མེད་ས་མེད་ཀྱི་ཏེ་ད་ཟད་འགྲོ་ཅིག་སྦོམ་སྦེ་བཏང་ཞིནམ་ལས་ཚ་གྱང་ཆེ་བའི་གནད་དོན་ནང་ལུ་ཏེ་ཕྱིའི་མ་དངུལ་འདི་ཉུང་ཤོས་ཟླཝ་12དེ་ཅིག་ལང་མི་གི་ཏེ་ད་གསོག་འཇོག་འབད་དེ་བཞག་དགོ་ཟེརཝ་ད་དེ་ལས་ཉུངམ་སྦེ་ཡར་འགྱོ་ནི་གི་གདོང་ཁ་གུ་ལྷོད་སོངམ་བཟུམ་མའི་གི་ཚོར་སྣང་ཅིག་བྱུང་ཟེར་མི་དེ་ཅིག་ཡོད། དེ་ཅིག་གསལ་གནང་ཚུགས་པ་ཅིན་ནཱ་གིས་ར་གསལ་ད་གེ་ལགས། ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ཚ་གྱང་ཆེ་བའི་གི་གནས་སྟངས་གུ་འདི་ཏེ་སྔོན་མ་ལས་ཐུག་སྟེ་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་གི་ཕྱིའི་རྒྱལ་ཁབ་ཀྱི་མ་དངུལ་གསོག་འཇོག་འདི་ཏེ་འདས་པའི་གི་ལོ་འདི་ཚུ་ནང་ལུ་ལོ་འདི་ཚུ་དང་གཅིག་ཁར་ཕྱད་པ་ཅིན་ཏེ་མར་ཕབ་སྟེ་ར་འགྱོ་སྟེ་ཡོད་ཟེར་ཞུ་ནི་ལགས། དཔེ་འབད་བ་ཅིན་ ང་བཅས་ར་གི་རྩིས་ལོ་2019་དང་20་གི་བར་ན་འབད་བ་ཅིན་ཕྱི་རྒྱལ་ཁབ་ཀྱི་གསོག་འཇོག་གི་མ་དངུལ་འདི་འབད་བ་ཅིན་ཡུ་ཨེསི་ཏེ་ཡོདཔ་ཅིག་ཐེར་འབུམ་གཅིག་དང་ཚག་གསུམ་དེ་ཅིག་གུ་ལྷོད་དེ་ཡོད། དེ་གིས་ང་བཅས་ར་གི་ཟླཝ་24་དེ་ཅིག་ལང་མི་གི་ཏེ་ནང་འགྲུལ་འབད་ཚུགས་པའི་གི་ཏེ་མ་དངུལ་ཨིན་ཟེར་ཞུ་ནི། ཏེ་འདི་དང་འདྲཝ་སྦེ་གནམ་ལོ་རྩིས་ལོ་2020་དང་21་གི་ལོ་ལུ་བལྟཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་གསོག་འཇོག་གི་མ་དངུལ་འདི་ཏེ་ཐེར་འབུམ་གཅིག་དང་ཚག་ལྔ་དེ་ཅིག་གུ་ལྷོད་ཞིནམ་ལས་སྦེ་ཏེ་ཟླཝ་28་ལང་མི་གི་ཏེ་གསོག་འཇོག་ཡོད་ཟེར་ཞུ་ནི། ཏེ་འདི་དང་འདྲཝ་སྦེ་གནམ་ལོ་2021་དང་22་ཀྱི་གནས་སྟངས་འདི་བལྟཝ་འདྲཝ་ཅིག་འབད་བ་ཅིན་ཏེ་འདི་མར་བབས་ཏེ་གི་སྦེ་ཡོདཔ་ཅིག་ཏེ་ཡུ་ཨེསི་ཌོ་ལར་ག་ཏེ་841་ཨ་ནི་ཏེ་ས་ཡ་ཨ་ནེམ་ཅིག་གུ་ལྷོད་དེ་ཡོད་ཟེར་ཞུ་ནི། ཏེ་འདི་གིས་འབདཝ་ད་ཡོདཔ་ཅིག་ཟླཝ་15་དེ་ཅིག་ལངམ་ཅིག་མས་ཟེར་ཞུ་ནི། ཏེ་ད་ལྟོ་གི་གནས་སྟངས་བལྟཝ་འདྲཝ་ཅིག་འབད་བ་ཅིན་ཏེ་ཡོདཔ་ཅིག་ཡུ་ཨེསི་ཌོ་ལར་འབད་བ་ཅིན་ས་ཡ་787་ཨ་ནེམ་ཅིག་ལུ་ལྷོད་དེ་འདུག་ཟེར་ཞུ་ནི། ཏེ་ང་བཅས་ཀྱིས་རྩིས་རྐྱབ་ད་འབདཝ་ང་བཅས་ར་གི་དངུལ་ལས་དབང་འཛིན་གྱི་ཏེ་ཚད་དང་བསྟུནམ་འདྲཝ་ཅིག་འབད་བ་ཅིན་འདི་གིས་ཡོདཔ་ཅིག་ཟླཝ་14་དེ་ཅིག་ལྷག་མི་ལང་མས་ཟེར་ཞུ་ནི་ལགས། ཏེ་ད་ལས་ཕར་ང་བཅས་ར་གི་ཧོངས་ལས་གནས་སྐབས་ཐབས་དང་གནས་སྐབས་མ་བསྟུནམ་འདྲཝ་ཅིག་འབད་བ་ཅིན་ཏེ་རྩ་ཁྲིམས་ཆེན་མོ་གི་དགོངས་དོན་དང་ཏེ་འགལ་བ་འགྱོ་ནི་གི་ཏེ་ཉེན་ཁ་དང་ཡོདཔ་ལས་བརྟེན་ཏེ་གིས་ཏེ་ད་རེས་ཏེ་འཆར་གཞི་འདི་བཟུམ་སྦེ་བརྩམ་དགོ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས། དྲུང་ཆེན་ལུ་ཅིག་ཨ་ནི་ཞུ་དགོ་དོ་མས་ལགས། ད་ད་རེས་ཀྱི་གནས་སྐབས་སྟོན་ནི་གི་གོམ་ཐེངས་དང་པ་འདི་ར་ང་བཅས་ར་སྣུམ་འཁོར་འདི་ཚུ་ནང་འདྲེན་འབད་ནི་འདི་བཀག་དམ་འབད་བའི་གི་ཏེ་གོམ་ཐེངས་དང་པ་འདི་ཐབས་ལམ་དང་པ་འདི་འདི་སྟོན་ཏེ། ཨ་ནི་འབདཝ་ད་ལུ་རྒྱལ་ཁབ་ནང་ལུ་ཡོདཔ་ཅིག་མ་དངུལ་གསོག་འཇོག་མང་ཤོས་ཅིག་འདི་ཨ་ནི་སྣུམ་འཁོར་ནང་འདྲེན་འབད་ནི་ནང་ལུ་རྐྱངམ་ཅིག་འགྱོ་དོ་ཡོདཔ་ཨིན་ན་ཟེར་བའི་གི་དོགས་པ་སེལ་གནང་དགོ་མས་ལགས། ལགས། དང་པ་ར་བཀའ་དྲིན་ཆེ། ང་བཅས་Ministry of Finance གི་ཁ་ཐུག་ལས་ཏེ་ད་རིས་ང་བཅས་ཀྱི་ཁ་ཐུག་ལས་ཨ་ནི་ནོཊ་ཨ་ནི་ཀ་ལེ་རི་ཕའི་འབད་ཚུགས་ནི་གི་གོ་སྐབས་གནང་མི་འདི་ལུ་གནམ་མེད་ས་མེད་ང་བཅས་ནང་ལུ་འོང་དགོ་མི་གི་གནད་དོན་ཅིག་ཨ་ནི་ད་མི་སེར་ག་ར་གི་སེམས་ཁ་ལུ་ཚ་གྱང་ཅིག་ལང་དོ་འོང་། རྒྱལ་ཁབ་ག་དེ་སྦེ་འགྱོ་དོ་གོ་ཟེར། ང་བཅས་ཀྱིས་ད་རིས་ནཱ་འོང་སྦེ་ད་ཨ་ཙི་མི་སེར་ལུ་ང་བཅས་ཀྱིས་ག་ཅི་སྦེ་ད་རིས་བཀག་དམ་འདི་རྐྱབ་དགོཔ་སྨོ་གི་ཁུངས་ཅིག་སླབ་ཚུགས་པ་ཅིན་ཨ་ཙི་ཙི་མི་ག་ར་ཨིན་རུང་ང་བཅས་ཀྱི་གཞུང་གི་ཁ་ཐུག་ལས་ག་ཏེ་ག་དེ་སྦེ་འབད་ནི་སྨོ་གི་གནས་སྟངས་ཅིག་ཤེས་དགོ་པས་ཟེར་མནོ་སྟེ་གིས་སྦེ་ཨིན་ལགས། ཏེ་ད་ལྟོ་ག་རི་ང་བཅས་ཀྱི་ནང་འདྲེན་འབད་བའི་གི་ཨིམ་པོརཊ་གི་བལྟ་བ་ཅིན་ང་བཅས་ཀྱི་ག་རི་འདི་ཊོབ་10་ད་ཨང་ཀོ་མོ་ཌི་ཊི་བལྟ་བ་ཅིན་ཅ་ལ་འབད་བ་ཅིན་10་གྱི་ཊོབ་10་གི་ནང་ཁོངས་ནང་ཚུདཔ་ཨིན་ལགས། ཏེ་གཞན་ཅ་ལ་འདི་ཚུ་བལྟ་བ་ཅིན་འདི་མངམ་ར་ང་བཅས་ཀྱི་ཅིག་མེན་ཨིམ་པོརཊ་འདི་ག་རི་གི་མར་ཁུ། ཏེ་དེ་འདི་ང་བཅས་ཀྱིས་བཀག་དམ་རྐྱབ་པ་ཡང་ལཱ་ཁག་བཏངམ་སྨོ་ལགས། ཏེ་དེ་ལས་གཞན་འབད་བ་ཅིན་ཨིན་ཌསི་ཊིས་ཀྱི་པི་ལེནཊ་ཨེནཌ་མེ་ཤི་ནེ་རི་ད་ཁོང་གི་ཕེཀ་ཊི་རི་ནང་ལས་ཕར་དགོ་ནི་གི་མེ་ཤི་ནེ་རི་འདི་ཚུ་སྨོ། དེ་ལས་གཅིག་འདི་རོ་མེ་ཊི་རི་ཡལ། སོ་ཨ་ནི་བཟུམ་འདུག་པ་ལགས། སོ་ང་བཅས་ཀྱི་ཊོབ་10་ནང་བལྟཝ་ད་ལུ་ད་ག་རི་འདི་འབད་བ་ཅིན་ང་བཅས་ཀྱིས་གནམ་མེད་ས་མེད་མི་བཀག་དམ་རྐྱབ་རུང་མི་འདི་ཚུ་ལུ་ཨ་ཙི་ཙི་པོརོབ་ལེམ་མི་འཐོན། ཁོང་གི་ད་ལྟོ་གི་དགོ་ནི་གི་ལཱ་འབད་ནི་དང་ཡང་ཅིན་ཨེ་སེན་ཤལ་སྦེ་ང་བཅས་ཀྱིས་མ་བརྩི་བར་སྦེ་ཏེ་ང་བཅས་ཀྱིས་འབད་བ་ཅིན་ཨ་ནི་འདི་ད་རིས་ཨ་ནི་གིས་སྦེ་ཐུག་ཐུགཔ་ཨིན་ལགས། གཞན་ཅ་ལ་ཡོད་ལགས་ཡོད་ནི་འདི་ཊོབ་10་ནང་ལུ། བཊ་ང་བཅས་ཀྱིས་ཨ་ནི་སྦེ་དབྱེ་ཕྱེ་བལྟ་དགོ་པས་ལགས། ག་འདི་འབད་བ་ཅིན་དྲག་ག། ཏེ་ད་མར་ཁུ་འདི་ཊོབ་10་ནང་ཐོནམ་མས་ཟེར་སླབ་མར་ཁུ་འདི་བན་རྐྱབ་པ་ཅིན་ང་བཅས་ག་ར་ནཱ་དོགས་ས་ཅིག་ཨ་ནི་གིས་ཚུད་འོང་ལགས། དེ་འབད་རུང་ང་བཅས་ཀྱིས་དབྱེ་ཕྱེ་འབད་དེ་སྦེ་ཏེ་ཊེཀ་ནི་ཀལ་ཊིམ་གྱིས་ང་བཅས་ར་ལཱ་འབད་མི་ཌི་པཱརཊ་མེནཊ་མི་ནིསི་ཊི་རི་ནང་ལཱ་འབད་མི་འདི་ཚུ་གིས་བལྟ་འབདཝ་ད་ལུ་ཏེ་རུང་ཁོང་གིས་སི་ཊ་ཌི་ལེགས་ཤོམ་སྦེ་ར་རྐྱབ་སྟེ་ཞིབ་དཔྱད་རྐྱབ་འབདཝ་ད་ལུ་ཏེ་ག་རི་འདི་འབད་བ་ཅིན་ང་བཅས་མི་ག་ར་ལུ་བཀག་དམ་རྐྱབ་སྟེ་འབད་རུང་གནམ་མེད་ས་མེད་ཐོ་ཅིག་མི་ཕོགཔ་འོང་ཟེར་ཏེ་ང་བཅས་ཀྱིས་ཨ་ནི་སྦེ་ཨིན་ལགས། ཏེ་mainly because top་10་ནང་ཚུད་ནི་འདི་གིས་ཨིན་པས་ཨིན་ལགས། ལགས་ལགས་བཀའ་དྲིན་ཆེ། ད་ཕྱོགས་གཉིས་ཆ་ར་གི་ཁ་ཐུག་ལས་གཟིགས་ཏེ་སྦེ་གསུང་དགོ་དོ་མེན་ན། ནཱ་མདོ་ཆེན་ལུ་ཞུ་ད་གེ་ལགས། ད་ཅི་དེ་གི་རྗེས་ཉམས་འདི་གིས་སྦེ་དེ་གི་རྗེས་སུ་བཟུང་སྟེ་གིས་སྦེ་ཨ་ནི་འབདཝ་ད་ལུ་ག་ཅི་སྨོ་ཟེར་བ་ཅིན་སྣུམ་འཁོར་དང་བསྟུན་ཏེ་མི་ཁྲལ་ཅིག་གཞུང་གིས་བསྡུ་དོ་ལགས། རྒྱལ་ཁབ་ནང་ལུ་ཅིག་འདི་ཏེ་ང་བཅས་ར་ཁྲལ་ལས་བརྟེན་ཏེ་སྦེ་འཛིན་སྐྱོང་གི་འབད་རུང་འདྲ་ག་ཅི་ར་འབད་རུང་ཁྲལ་ལས་བརྟེན་ཏེ་སྦེ་རྒྱལ་ཁབ་འདི་སྐྱོང་དོ་བ་སྨོ་ཤིག་ལགས། ཏེ་ད་རེས་སྣུམ་འཁོར་འདི་བཀག་དམ་འབད་བའི་སྒང་ལས་དེ་ལས་བརྟེན་ཏེ་འོང་མི་གི་ཁྲལ་འདི་ཏེ་ད་ཆ་མེད་འགྱོ་ནི་མས། མི་ཐོབ་ནི་མས། ཁྲལ་འདི་མ་ཐོབ་པའི་སྒང་ལས་རྒྱལ་ཁབ་ཀྱི་ནང་འཁོད་ཀྱི་འོང་འབབ་འདི་ཚུ་ལུ་ཐོ་སྦོམ་སྦེ་ར་ཕོག་སྦེ་འབདཝ་ད་ལུ་ཏེ་ད་གཅིག་གི་ཧོངས་ལས་ཐབས་ལམ་འགྲིག་པས་ཟེར་གཅིག་གི་ཧོངས་ལས་འཐུས་ཤོར་ནི་གི་ཉེན་ཁ་བཟུམ་སྦེ་མི་གཟིགས་པས་ཟེར་མི་འདི་ལགས། ལགས། བཀའ་དྲིན་ཆེ་ལགས། འདི་མ་ཁག་ཆེ་ཏོག་ཏོ་ཨིན་ཟེར་ཞུ་ནི་ལགས། མ་པ་ཁྲལ་འདི་ཏེ་ང་བཅས་ར་རྒྱལ་ཁབ་ཀྱི་དོན་ལས་རྒྱལ་ཁབ་གོང་འཕེལ་གྱི་ཕྱག་ལཱ་ག་ཅི་ར་གཞུང་གིས་མཛད་དེ་འབད་རུང་ཡང་ཏེ་གཅིག་འདི་ང་བཅས་ར་གི་ནང་འཁོད་ཀྱི་ཁྲལ་འདི་ལས་ཏེ་ནང་འཁོད་ཀྱི་ཁྲལ་འབདཝ་ད་ལུ་ང་བཅས་ར་ག་རི་སྣུམ་འཁོར་ཚུ་ནང་འདྲེན་འབདཝ་ད་ཏེ་ཁྲལ་ཡང་ཏེ་ཨོ་ཏོག་ཏོ་སྦེ་ཡོད་ཟེར་ཞུ་ནི་ཨིན་ལགས། འབོར་ཆེ་ཏོག་ཏོ་སྦེ། ཨིན་དེ་ར་འབད་རུང་ད་རེས་ཀྱི་ང་བཅས་ར་གི་གནས་སྟངས་དང་འཁྲིལ་འབདཝ་ད་ལུ་ཏེ་ཁྲལ་འདི་ང་བཅས་ར་གི་གཞུང་གི་ཧོངས་ཏོ་ལས་འབད་རུང་དགོངས་ཡངས་བཏང་ཞིནམ་ལས་ང་བཅས་ར་གི་རྩ་ཁྲིམས་ཆེན་པོ་གི་དགོངས་དོན་འདི་གོང་དུ་བཀུར་ནི་གི་གཅིག། དེ་ལས་ང་བཅས་ར་གི་ཏེ་བརྒྱ་ཆ་གི་དཔལ་འབྱོར་འདི་དཔལ་འབྱོར་གྱི་གནས་སྟངས་འདི་ཏེ་སྐྱོ་དྲགས་མི་འགྱོ་ནི་གི་དོན་ལས་སྦེ་ཏེ་ང་བཅས་ར་རྒྱལ་ཁབ་གཞན་ཁ་གི་གནས་སྟངས་བལྟ་སྟེ་འབད་རུང་ཡང་ང་བཅས་ར་གི་ཏེ་GDP growth ཟེར་བརྒྱ་ཆ་དཔལ་འབྱོར་གྱི་གོང་འཕེལ་འདི་ཡང་ཏེ་བཀོ་བཞག་ཞིནམ་ལས་ཏེ་ཁོང་ར་གི་ང་བཅས་ར་གི་ཏེ་foreign reserve ཟེར་སླབ་སྦེ་སྦེ་ཏེ་ཕྱིའི་མ་དངུལ་གྱི་གསོག་འཇོག་འབད་ནི་གི་ཅིག། ཏེ་ང་བཅས་ར་གི་གོང་ཚད་ཏེ་ཅ་ནམ་གྱི་གོང་ཚད་འདི་ཚུ་མར་ཕབ་ནི་གི་དོན་ལས་གནས་སྐབས་ག་དེ་སྦེ་ར་བཏོན་ཏེ་འབད་རུང་ཡང་ཏེ་གཞན་ཚུ་བཀོ་བཞག་ཞིནམ་ལས་ཏེ་གནས་སྟངས་འཚུབ་དྲགས་སྦེ་ཡོད་མི་འདི་ཏེ་ང་བཅས་ཀྱིས་འདི་ལུ་གདོང་ལེན་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ང་བཅས་ཀྱི་དམིགས་ཡུལ་གཙོ་བོ་འདི་ར་ཕྱིའི་རྒྱལ་ཁབ་ཀྱི་མ་དངུལ་གསོག་འཇོག་འབད་ཡོད་མི་འདི་ཏེ་ད་ང་བཅས་ར་གི་རྩ་ཁྲིམས་ཆེན་མོ་གི་དགོངས་དོན་ལྟར་དུ་སྦེ་ར་བཞག་ཚུགསཔ་སྦེ་བཞག་ནི་གི་དོན་ལས་ཏེ་ཐབས་ལམ་སྟོན་དགོ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི། ལགས། Can I just ཨ་ནི་ང་གིས་ཇསཊ་ཁ་སྐོང་སྦེ་བློ་གྲོས་ཀྱིས་སླབ་མི་འདི་གི་ལྟག་ལུ་ཨ་ཙི་ཅིག་སླབ་པ་ཅིན་ད་ལྟོ་ང་བཅས་ཀྱི་ད་ལྟོ་གི་དུས་འདི་ནང་ལུ་ང་བཅས་ཀྱི་མི་སེར་ག་ར་གིས་མཁྱེན་དོ་འོང་། ཤྲི་ལང་ཀ་དང་གཞན་རྒྱལ་ཁབ་འདི་ཚུ་གིས་ག་དེ་འབད་དོ་ག། ཏེ་ང་བཅས་ར་གི་foreign currency འདི་ག་ཅི་སྦེ་ཨིམ་པོར་ཊེནཊ་ཡོདཔ་སྨོ་ཟེར་བ་ཅིན་ནངས་པ་གནངས་ཚེ་ལས་ང་བཅས་ར་གི་རྒྱལ་ཁབ་ནང་ལུ་མ་ཐོན་མི་གི་ཅ་ལ་ཨེ་སེན་ཤལ་ཨ་ནི་དཔེ་སྦེ་ཞུ་བ་ཅིན་ཚྭ་དེ་ལས་མར་ཁུ་དེ་ལས་ཚོད་ཏོག་ཚོདམ་ཚོད་ཏོག་ཨོའིལ་སྨོ། ཨ་ནི་བཟུམ་ཉོ་ནི་གི་དོན་དག་ལས་ད་ང་བཅས་ཀྱིས་དངུལ་ཁྲོམ་ནང་ཉོཝ་ད་མི་བཏུབ་སྨོ་ལགས། ད་foreign currency reserve use འབད་དེ་ར་ཉོ་དགོ་པས་ལགས། ནངས་པ་གནངས་ཚེ་ང་བཅས་ར་གི་སོ་ང་བཅས་ཀྱི་རི་སརབ་འདི་ད་ཨ་ནི་འདི་ཚུ་གུ་ལུ་ཨིམ་པོརཊ་འབད་དགོ་པ་ཅིན་ད་ང་བཅས་ཨ་ནི་གི་དོན་དག་ལས་སྦེ་བཞག་དགོ་པས་ལགས། ཏེ་ང་བཅས་ར་གི་ནང་འཁོད་ནང་གི་ཁྲལ་འདི་དངུལ་ཁྲོམ་ནང་ག་དེ་ཅིག་སྦེ་ཐོབ་སྟེ་འབད་རུང་ད་དངུལ་ཁྲོམ་འདི་རོགས་ཕྱི་ཁ་ལུ་ཅ་ལ་ཉོཝ་ད་འགྱོ་མི་བཏུབ། ཏེ་ཨ་ནི་འབདཝ་ད་ལུ་ད་ལྟོ་ང་བཅས་ཀྱི་ཨ་ནི་ད་ལྟོ་གི་དུས་འདི་ནང་ལུ་འདི་ང་བཅས་ཀྱི་པ་རའི་ཡོ་རི་ཊི་འདི་foreign reserve ལུ་འདི་བྱིན་དགོ་པས། བྱིན་དགོ་པས་ཟེར་མནོཝ་མས་ལགས། ང་བཅས་རེ་ཝེ་ནིའུ་འཐིབས་ཏེ་སྦེ། བི་ཀོཛ་ཨ་ནི་ཨར་ཇེན་སི་འདི་ང་བཅས་ཀྱིས་ཨ་ནི་ད་ལྟོ་ང་བཅས་ཀྱིས་བཀག་དམ་འདི་མ་འབདཝ་འདྲཝ་ཅིག་འབད་བ་ཅིན་གཞན་ང་བཅས་ར་གི་རྒྱལ་ཁབ་ཀྱི་ནེ་བརསི་འདི་ཚུ་བལྟ་སྦེ་འབདཝ་ད་ལུ་ཁོང་གི་དཀའ་ངལ་ག་ཅི་ཐོན་དེས་ག་ཨ་ནི་ང་བཅས་བལྟ་ཤེས་དགོ་པས་ལགས། ཏེ་ཁོང་གི་ང་བཅས་ཀྱིས་ཁོང་གི་ག་དེ་སྦེ་འགྱོ་དེས་ག་བལྟ་སྟེ་སྦེ་ང་བཅས་ར་ནང་ལུ་ཅ་ལ་མ་འགྲིག་པ་ཅིན་ཏེ་ནངས་པ་གནངས་ཚེ་ཕར་ཁོང་བཟུམ་སྦེ་ཡར་སོང་པ་ཅིན་ཏེ་ང་བཅས་གཞུང་ང་བཅས་ར་གིས་ལཱ་མ་འབདཝ་གི་བཟུམ་སྦེ་འགྱོ་འོང་ཟེར། ཏེ་ཚ་གྱང་ཨ་ནི་གིས་སྦེ་ཨིན་ལགས། ལགས། ད་སྣུམ་འཁོར་འདི་ནང་འདྲེན་འབད་དགོ་པའི་གི་ནང་འདྲེན་འབད་ནི་འདི་བཀག་དམ་རྐྱབ་དགོ་པའི་རྒྱུ་མཚན་འདི་ནཱ་ནི་མ་ཏོག་ཏོ་སྦེ་ར་གསལ་གསལ་ལགས། གཅིག་འདི་རྩ་ཁྲིམས་ཆེན་པོ་གི་དགོངས་དོན་ལས་འགལ་བ་མི་འབྱུང་ནི་གི་དོན་ལུ་ནང་གི་ཕྱི་གི་མ་རྩ་གསོག་འཇོག་འདི་ལགས། ཕྱི་མ་རྩ་གསོག་འཇོག་འདི་རྩ་ཁྲིམས་ཆེན་པོ་གི་དགོངས་དོན་ནང་ལུ་འབདཝ་འདྲཝ་ཅིག་ཉུང་ཤོས་ཟླཝ་12བཞག་དགོ་པས་སྨོ་ལགས། དེ་ལས་མར་དམའ་བོ་སྦེ་མ་འགྱོ་བའི་གི་དམིགས་དོན་སྒྲུབ་ནི་ཅིག། གཅིག་འདི་ཏེ་ད་ལྟོ་ནཱ་དྲུང་ཆེན་གྱིས་གསུངས་མི་འདི་གུ་གཞི་བཞགཔ་ད་ལུ་ང་བཅས་ར་རྒྱལ་ཁབ་ནང་ལུ་ངེས་པར་མཁོ་བའི་གི་ཏེ་མཐུན་རྐྱེན་དགོ་མི་ཚྭ་ཚོད་ཏོག་དེ་ལས་ང་བཅས་ར་ཆུམ་དང་འདི་ཚུ་གི་རེ་ད་ཅིག་འབད་བ་ཅིན་ཏེ་ནང་འཁོད་མཁོ་སྒྲུབ་འབད་ནི་འདི་ཏེ་གདམ་ཁ་འདི་ལུ་བཞག་ཞིནམ་ལས་ཏེ་ད་རེས་བཀག་དམ་འབད་འབདཝ་ཡོད་ཟེར་བའི་གི་རྒྱུ་མཚན་ལེགས་ཤོམ་སྦེ་གསལ་བཏབ་སྟེ་འདི་སྦེ་ལས་རིམ་གཟིགས་མི་ཚུ་གིས་ལེགས་ཤོམ་སྦེ་མཁྱེན་མཁྱེནམ་འོང་། ད་སྣུམ་འཁོར་འགྲོ་འགྲུལ་སྣུམ་འཁོར་ནང་འདྲེན་འབད་ནི་ག་ཅི་སྦེ་བཀག་བཀགཔ་ཨིན་ན་འདི་ལོག་གསལ་དགོཔ་མིན་ནུག། ད་ནཱ་ལས་ཕར་ལུ་སྣུམ་འཁོར་ནང་འདྲེན་འདི་ཚུ་ག་ཅི་ག་ཅི་གུ་ར་འབད་ནི་ག་ཅི་བཀག་དམ་འདི་ག་ཅི་ག་ཅི་གུ་ར་འབད་ནི་ཨིན་ན་ཅིག་མཁྱེན་དགོཔ་ཁག་ཆེ། ཨ་ནི་འབདཝ་ད་ལུ་ནཱ་མདོ་ཆེན་ལུ་ཞུ་དགོ་ནི་མས། ད་ལ་ལུ་གིས་འབདཝ་འདྲཝ་ཅིག་འབད་བ་ཅིན་ད་ང་ད་ཅི་ང་ངོ་སྤྲོད་ནང་ཞུ་དོ་བཟུམ་སྦེ་ཝའི་ང་ཉིནམ་གཉིས་ཀྱི་ཧེ་མ་སྣུམ་འཁོར་འདི་མཁོ་མངགས་འབད་དེ་དྲག་ཅི་པ་ཟེར་བའི་གི་བློ་བདེ་སྟེ་སྦེ་སྡོད་མི་འདུག། ལ་ལུ་ཅིག་འབདཝ་འདྲཝ་ཅིག་ད་ཉིནམ་གཉིས་ཀྱི་ཧེ་མ་མཁོ་མངགས་འབད་དེ་འབད་ཞུ་རུང་རུང་ཁྱབ་བསྒྲགས་འདི་ཐོན་སོངམ་ལུ་བརྟེན་ཏེ་སྦེ་ད་དེ་ཚུ་ཡང་ཆ་མེད་འགྱོ་དགོཔ་འོང་སྨ་རེ་ཟེར་བའི་གི་ལོ་རྒྱུས་འདྲཝ་མ་འདྲཝ་ཤེས་མི་དང་དེ་ལས་དེ་དང་རིགས་བསྒྲེས་ཏེ་གི་སྦེ་ར་ད་ང་བཅས་ར་གཞུང་གི་ཞི་གཡོགཔ་ཚུ་འབད་བ་ཅིན་ཐོབ་སྐལ་ཅིག་འདུག་པ་ལགས། ཀོ་ཊ་གི་ཐོབ་སྐལ་སྨོ་ཤིག་ལགས། ཨ་ནི་ཐོབ་སྐལ་གྱི་ཐད་ཁར་འབདཝ་ད་ལུ་ད་ནཱ་ལས་ཕར་ལུ་ད་བཀག་དམ་འབད་དེ་ར་ལུས་ནི་སྦེ་ད་ང་ཁ་ཙ་ལས་ལན་ཆ་རུ་ཀྲིག་ཀྲི་བཏང་ནུག་པ་ཟེར་བའི་གི་དོགས་པ་ཟ་མི་ལེ་ཤ་ར་འདུག་པ་སྨོ་ཤིག། དེ་ཅིག་གསལ་གནང་དགོ་ནི། ལགས། ད་ཅིག་ཁག་ཆེ་ཏོག་ཏོ་སྦེ་མཁྱེན་དགོ་མི་འདི་མ་པ་ང་བཅས་ཀྱི་གསལ་བསྒྲགས་ནང་ལུ་གཞུང་གི་གསལ་བསྒྲགས་ནང་ལུ་ཧིང་སངས་ས་སྦེ་བཀོད་དེ་ཡོད་ཟེར་ཞུ་ནི། ད་རེས་ཀྱི་སྣུམ་འཁོར་བཀག་དམ་འདི་ཏེ་གནས་སྐབས་ཀྱི་བཀག་དམ་ཨིན་ཟེར་ཞུ་ནི། ཟླཝ་དྲུག་གི་དོན་ལས་ཏེ་གནས་སྟངས་འདི་བལྟ་ཞིནམ་ལས་ཏེ་ང་བཅས་ར་གི་གསོག་འཇོག་གི་མ་དངུལ་འདི་ནང་ལུ་ཐོ་གནམ་མེད་ས་མེད་མ་ཕོགཔ་འདྲཝ་ཅིག་འབད་བ་ཅིན་ཏེ་ཟླཝ་དྲུག་གི་རྒྱབ་ཁ་ལས་ལོག་སྟེ་བཀག་དམ་འདི་ཚུ་ག་གིས་ག་ཏེ་ཨ་རྟག་ག་ཨིན་པས་ཏེ་བཏང་ནི་གི་གོ་སྐབས་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་ནང་འདྲེན་གྱི་ཐད་ཁར་ལུ་ལྷོདཔ་ད་ལུ་འདི་ད་ཅ་ནམ་ག་ཅི་ག་ཅི་ནང་འདྲེན་འབད་མ་ཆོགཔ་ཨིན་ན་ཏེ་འདི་ཚུ་འདི་ང་བཅས་ཀྱི་ཧོངས་ལས་ཏེ་གསལ་བསྒྲགས་ནང་ལུ་ཧིང་སངས་ས་སྦེ་ཚུད་དེ་ཡོད་ཟེར་ཞུ་ནི། ཏེ་འདི་ནང་ལུ་ང་བཅས་ར་གི་ཏེ་ས་བརྐོ་རྡོ་ལ་གི་འབད་ནི་གི་ཅ་ཆས་དང་འདྲ་ཅ་ཆས་དེ་ལས་འདི་དང་འདྲཝ་སྦེ་ང་བཅས་ར་གི་ཏེ་སོ་ནམ་གྱི་སོ་ནམ་ལུ་མཁོ་ཆས་ཡོད་པའི་གི་ག་ཅི་ལོ་ལགས། འཕྲུལ་ཆས། འཕྲུལ་ཆས་འདི་ཚུ་ཏེ་འདི་དང་འདྲཝ་སྦེ་ང་བཅས་ཀྱི་ཏེ་ཡུ་ཊི་ལི་ཊི་ཟེར་སླབ་སྦེ་ང་བཅས་ར་ཨ་རྟག་དགོ་པའི་གི་ཏེ་བཀོལ་སྤྱོད་འབད་དགོ་པའི་གི་སྣུམ་འཁོར་དཔེ་འབད་བ་ཅིན་བོ་ལེ་རོ་ལོ་ཏེ་ཨ་ནི་ཚུ་འབད་བ་ཅིན་ཏེ་ག་ར་ ཆོགཔ་སྦེ་ཨིན་ཟེར་ཞུ་ནི་ཨིན་ལགས། ཏེ་འདི་ནང་ལུ་ཡང་ང་བཅས་ར་གི་ཏེ་ཚད་གཞི་ཅིག་ཡོད་དེ་ཚད་གཞི་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་འབུམ་15་མས་བཏབ་སྦེ་དགོ་ཟེར་ཞུ་ནི་ཨིན་ལགས། ཏེ་འབུམ་15་ལས་ཡར་བཏབ་ཨིནམ་འདྲཝ་ཅིག་འབད་བ་ཅིན་ཏེ་ཡང་མ་ཆོགཔ་སྦེ་ཨིན། ཏེ་འདི་དང་འདྲཝ་སྦེ་ང་བཅས་ར་གི་ཏེ་གླ་འཁོར་གྱི་སྣུམ་འཁོར་འདི་ཚུ་ཏེ་འདི་གསོག་འཇོག་དང་གསོ་ནི་གི་དུས་ཚོད་རནམ་འདྲཝ་ཅིག་འབད་བ་ཅིན་འདི་ཚུ་ཡང་ང་བཅས་ཀྱིས་བཀག་དམ་གྱི་གྲལ་ཁར་མི་བརྩི་ཟེར་ཞུ་ནི་ཨིན་ལགས། དེ་ལས་ཀོ་ཊ་གི་ཐད་ཁར་ནཱ་གིས་གསུངས་ཏེ་ཀོ་ཊ་འདི་ང་བཅས་གཞུང་གཡོགཔ་འདི་ཚུ་ཀོ་ཊ་ཐོབ་མི་ཆ་ཁྱབ་ཏེ་ག་ཨིནམ་སྦེ་ཐོབ་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་ཏེ་ད་སྣུམ་འཁོར་ནང་འདྲེན་གྱི་ཐད་ཁར་ལྷོད་པ་ཅིན་ཏེ་འདི་ཅོག་ར་འཐདཔ་སྦེ་ག་ར་ལུ་མི་ཐོབ་ཟེར་ཞུ་ནི་ཨིན་ལགས། ད་ལྟོ་བཀག་ཆ་དང་བཀག་ཆ་གི་འོག་ལུ་ཚུད་དེ་ར་སྡོད་འོང་ཟེར་ཞུ་ནི་ཨིན་ལགས། ལགས། ད་ནི་ལེགས་ཤོམ་སྦེ་གསལ་གནང་དགོ་ནི་མས་ལགས། ད་ང་བཅས་ར་ཞི་གཡོགཔ་ཚུ་གི་དོགས་པ་ངོ་མ་འདི་ར་ནི་ཀོ་ཊ་འདི་ག་ཨིནམ་སྦེ་ཐོབ་ཟེར་སྣུམ་འཁོར་ཏེ་ཁོང་གིས་འབད་འཐབ་མི་ཤེས་ཟེརཝ་ད་ལུ་ཏེ་ཀོ་ཊ་ལེན་འབད་སྦེ་ཏེ་ཀོ་ཊ་འདི་ཤོག་གུ་ཨིན་མས་སྨོ་ལགས། ཤོག་གུ་གི་ཐོག་ལུ་གནང་བ་ཅིག་ལས་བརྒལ་གནང་ནི་མིན་ནུག། ཏེ་སྣུམ་འཁོར་འདི་ནང་ན་ལེན་ནི་མེདཔ་འདྲཝ་ཅིག་འབད་བ་ཅིན་ཏེ་དེ་བྱིན་མི་ཟེར་བའི་གི་མིང་ཅིག་མ་གཏོགས་ཅིག་ཕན་ཐོགས་པའི་གི་ཕྱག་ལཱ་ཅིག་མེན་པས། ཨ་ནི་འབདཝ་ད་ལུ་མ་ཐོབ་པ་ཅིན་ཏེ་གནང་བ་ར་གནང་ནི་མེདཔ་སྦེ་བཟོ་དཔ་འདྲཝ་ཅིག་འབད་བ་ཅིན་ཏེ་དེ་གིས་ཁོང་ཡང་བློ་བདེ་ནི་མས། རེ་བ་གི་དགོཔ་ཅིག་མེད་ནི་མས་ལགས། དེ་ཅིག་ནཱ་གིས་ར་གསལ་བཏང་ནི་མས་ལགས། ནཱ་གིས་གསལ་བཏང་། ཨ་ནི་གུ་ལན་ཅིག་སླབ་པ་ཅིན་ད་ལྟོ་ང་བཅས་ཀྱི་ཀོ་ཊ་གི་ཐད་ཁར་ལྷོདཔ་ད་ལུ་ད་ལྟོ་ང་བཅས་ར་གི་ཌི་ལརསི་ག་རི་གི་ཌི་ལརསི་འདི་ཚུ་འབད་ས་རུང་ག་རི་འོང་པ་སྐབས་སྐབས་རེ། སོ་ལ་ལུ་ཅིག་ཀོ་ཊ་ལེན་སྦེ་ག་རི་ཉོ་ནི་གི་ཨ་ནི་གོ་སྐབས་ཡོད་པ། ད་ང་བཅས་ཀྱིས་ག་རི་ར་ད་ང་བཅས་ཀྱིས་ཁོང་ལུ་ཀོ་ཊ་འདི་ཁོང་དགོ་ནི་ཏེ་ཁོང་ར་གིས་ཡང་ཅིན་འབདན་ག་རི་ཡོདཔ་འདྲཝ་ཅིག་འབད་བ་ཅིན་འབག་ཆོག་ལགས། ཏེ་ཁོང་ར་གིས་ག་རི་མི་ཐོབ་པས་ཟེར་མནོ་བ་ཅིན་ཀོ་ཊ་འདི་མ་ལེན་རུང་བཏུབ། ནངས་པ་གནངས་ཚེ་ག་རི་འདི་འོངམ་ད་ལུ་ག་རི་ཨ་ནི་after 6 months ཟླཝ་6་གི་ཤུལ་མ་ཨ་ནི་ནང་འདྲེན་འབད་ཆོག་པའི་གི་ཊའིམ་ནང་ལུ་དེ་སྒང་ཁོང་ར་ལོག་སྟེ་ཀོ་ཊ་འདི་ལེན་རུང་བཏུབ་ལགས། སོ་ཀོ་ཊ་འདི་ང་བཅས་ཀྱིས་འདི་ད་ཀོ་ཊ་འདི་བྱིནམ་ད་ལུ་ག་རི་འདི་ནང་འདྲེན་འབད་ཆོག་ཟེར་སླབ་ད་ལུ་ཨ་ཙི་སྟབས་མི་བདེ་འོང་། ག་ཅི་སྨོ་ཟེར་ད་ལྟོ་གི་དམིགས་ཡུལ་ངོ་མ་འདི་ང་བཅས་ར་གི་ག་རི་འདི་བཀག་དམ་རྐྱབ་ནི་འབད་ནི་འདི་གིས་སྦེ་ཀོ་ཊ་འདི་སེ་ཀེན་ཌ་རི་སྦེ་ཡར་སོ་ཡི་པ། ད་མེན་ང་བཅས་ད་ལྟོ་མེན་ཕོ་ཀཱསི་འདི་འདི་ག་རི་གི་བཀག་དམ་ཨིན། སོ་ཀོ་ཊ་འདི་འདི་ག་རི་ནང་འདྲེན་རྐྱབ་མ་ཚུགས་པ་ཅིན་ཀོ་ཊ་འདི་ཨོ་ཊོ་མེ་ཊིཀ་ལི་ཁོང་ར་གིས་ལེན་མ་འབག་རུང་བཏུབ་ཟེར། ལགས་ལགས། ད་རུང་ང་དོགས་གཞི་ལུ་ཞུ་ད་གེ་སྨོ་ལགས། ལགས། ད་གཅིག་འདི་ཟླ་ངོ་6་གི་ནང་འཁོད་ནང་རྩ་འགེངས་དགོ་དོ་མས་ལགས། ད་རེས་ནཱ་གི་གནས་སྐབས་ཀྱི་ཐབས་ཤེས་ཅིག་མས་པ་སྨོ་ཤིག་ལགས། ཟླ་ངོ་6་གི་ནང་འཁོད་ནང་ལུ་སྣུམ་འཁོར་ནང་འདྲེན་འབད་ནི་ནང་ལུ་མ་དངུལ་འདི་ད་ལེ་ཤ་འགྱོ་དོ་ཡོདཔ་ལས་བརྟེན་ཞིནམ་ལས་ཐབས་ཤེས་གཙོ་རིམ་དང་པ་འདི་བཟུང་ཞིནམ་ལས་སྣུམ་འཁོར་ནང་འདྲེན་འབད་ནི་འདི་བཀག་དམ་འབད་དེ་ཡོདཔ་ད་ལུ་ཟླ་ངོ་6་གི་ཞག་དུས་མས་པ། ཟླ་ངོ་6་གི་ཞག་དུས་ཀྱི་ནང་འཁོད་ནང་ལུ་ང་བཅས་ར་གི་ཕྱིའི་མ་དངུལ་གསོག་འཇོག་འདི་ག་དེམ་ཅིག་ཡར་སེང་ཚུགསཔ་སེང་ཞིནམ་ལས་ཟླ་ངོ་6་གི་རྒྱབ་ལས་འདི་ཏེ་ད་ང་བཅས་ར་གི་སྣུམ་འཁོར་ནང་འདྲེན་འབད་ནི་འདི་བཀག་དམ་འབད་དེ་སྦེ་ཡོད་མི་འདི་ཡངས་ཆག་བཏང་ཚུགས་པའི་ཐབས་ལམ་འདི་མ་བཏུབ་བཏུབ་སྦེ་ར་སྒྲིག་ནི་གི་ཐབས་ཤེས་སྟོན་དགོ་མས། འདི་ཐབས་ཤེས་ག་ཅི་ཡོད་གོ། ལགས། ཏེ་ཐབས་ཤེས་གཞན་ཡོད་ཟེར་ཞུ་ནི་ཨིན་ལགས། ཏེ་ནང་འདྲེན་ད་ལྟོ་ང་བཅས་ར་གི་སྣུམ་འཁོར་ནང་འདྲེན་གྱི་བཀག་དམ་འདི་གཅིག་ཨིན་ཟེར་ཞུ་ནི་ཨིན་ལགས། ཏེ་འདི་དང་རིགས་བསྒྲེས་ཏེ་གིས་སྦེ་ང་བཅས་ར་གི་ཏེ་སྐྱེད་མེད་པའི་གི་སྐྱིན་འགྲུལ་ང་བཅས་ར་གི་རྒྱལ་ཁབ་དཔེ་འབད་བ་ཅིན་ཇའི་ཀ་ལོ་དེ་ལས་ADB་ཟེར་ང་བཅས་ར་གི་ཨེ་ཤི་ཡ་གོང་འཕེལ་མ་དངུལ་དང་ཏེ་ཝརལཌ་བེངཀ་ཟེར་ང་བཅས་ར་གི་འཛམ་གླིང་གི་མ་དངུལ་འདི་ཚུ་ནང་ལས་ཏེ་ང་བཅས་ར་གི་ཏེ་སྐྱིན་འགྲུལ་འདི་ཚུ་ཏེ་གཞུང་གི་སྐྱིན་འགྲུལ་འདི་ཚུ་ལེན་ནི་གི་འཆར་གཞི་འདི་ཚུ་བརྩམས་ཏེ་ཡོད་ཟེར་ཞུ་ནི། ཏེ་འདི་དང་འདྲཝ་སྦེ་ང་བཅས་ར་གི་ད་ཕྱི་ཁ་ལུ་ཕྱིའི་རྒྱལ་ཁབ་ནང་ལུ་གསོག་འཇོག་འབད་བཞག་མི་གཞུང་གི་ཏི་རུ་མ་དངུལ་ཡོད་མི་ཆ་ཁྱབ་ཡང་ཏེ་ང་བཅས་ར་གི་ནཱ་ཏེ་ལོག་ནང་ན་འབག་འོང་ནི་གི་འཆར་གཞི་འདི་ཚུ་ཡང་བརྩམས་དོ་ཟེར་ཞུ་ནི། ཏེ་འདི་དང་འདྲཝ་སྦེ་ང་བཅས་ར་གི་ད་ལྟོ་ཡུན་ཐུང་གི་དེ་ཁར་ལུ་འདི་གནམ་མེད་ས་མེད་ཅིག་ཕན་མི་ཐོགས་ནི་མས། ཏེ་ད་ལས་ཕར་ང་བཅས་ར་གི་ཏེ་ད་ཕྱིའི་མ་དངུལ་འདི་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཕྱིར་ཚོང་གི་ཏེ་ཨ་ནི་གནས་སྐབས་འདི་ཚུ་ཡང་བཏོན་དགོཔ་ཁག་ཆེ་བས་ལགས། ཏེ་དཔེ་ཨིན་པ་ཅིན་ང་བཅས་ར་ནང་གི་རྡོ་གཏེར་དང་ས་གཏེར་གྱི་ཏེ་ཨ་ནི་ཕྱི་ཚོང་འབྲེལ་ཕྱིར་ཚོང་འཐབ་ནི་འདི་ཚུ་ཏེ་འདི་ཚུ་ཡང་ང་བཅས་ཀྱི་གཞུང་གི་ཧོངས་ལས་ཏེ་ག་དེ་དྲག་དྲག་ཡར་དྲག་བཏང་སྟེ་གིས་སྦེ་ཏེ་བརྩོན་ཤུགས་བསྐྱེད་དགོ་པའི་གི་ཏེ་ལམ་ལུགས་འདི་ཚུ་ཡང་བརྩམས་ཏེ་ཡོད་ཟེར་ཞུ་ནི་ཨིན་ལགས། ལགས། དྲུང་ཆེན་ལུ་འཕྲོ་མཐུད་དེ་སྦེ་ཞུ་དགོ་མས་ལགས། ད་ཨ་ནི་འབདཝ་ད་ལུ་ད་ཟླ་ངོ་6་གི་ནང་འཁོད་ནང་ལུ་ཐབས་ལམ་ལེ་ཤ་ར་བཏོན་ཏེ་འདུག་སྨོ་ཤིག་ལགས། ད་རིས་ང་བཅས་ར་ནཱ་ལས་ཁྱབ་བསྒྲགས་ཅིག་འབདཝ་ད་ལུ་ཡོདཔ་ཆ་ལམ་ཏན་ཏན་བཟུམ་སྦེ་ཟླ་ངོ་6་གི་ཤུལ་མ་འདི་ད་སྣུམ་འཁོར་ནང་འདྲེན་འབད་ནི་འདི་བཀག་ཆ་མེད་པ་ཅིན་ཡངས་ཆག་བཏང་ཚུགས་པའི་གི་ཐབས་ལམ་བཟུམ་སྦེ་ངེས་ཏིག་བཟུམ་སྦེ་གསུང་ཐབས་བཟུམ་སྦེ་འབདཝ་ད་ལུ་ག་དེམ་ཅིག་སྦེ་ཟླ་ངོ་6་གི་རྒྱབ་ལས་དོ་རུང་ཏེ་འཕྲོ་མཐུད་དེ་སྦེ་ར་མཛད་དགོ་པའི་ཐབས་ཤེས་རེ་ཐོན་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ལས་རིམ་བཟོ་མི་ཚུ་གིས་ནཱ་མར་ལུ་གུ་རུ་སྦེ་ཞུ་དོ་བཟུམ་ཏེ་ད་ཟླ་ངོ་6་གི་རྒྱབ་ལས་རོགས་ལ་ལུ་སྒུག་སྡོད་མི་འོང་སྨོ་ཤིག་ལགས། ད་ད་རིས་ཀྱི་ཚེས་གྲངས་གུ་ལས་བཀག་ཞིནམ་ལས་ཟླ་ངོ་6་གི་རྒྱབ་ལས་ད་མི་ང་གིས་ཨ་ནི་ཅིག་ཁར་ལུ་ང་གིས་མཁོ་སྒྲུབ་འབད་ནི་ད་ནཱ་འབད་གེ་མནོ་ཟེར་བའི་གི་རེ་བ་དང་རེ་ཞུ་བསྐྱེད་དེ་སྡོད་མི་ཚུ་དོ་རུང་ནངས་པ་གནངས་ཚེ་ཟླ་ངོ་6་གི་རྒྱབ་ལས་འཕྲོ་མཐུད་དེ་ར་འབད་དགོཔ་ཐོན་ཚུགསཔ་འདྲཝ་ཅིག་ང་བཅས་ཀྱི་ལས་རིམ་འདི་ནང་ལུ་ཤོབ་སྦེ་ཞུ་ཞུ་བཟུམ་གུ་རུ་སྦེ་ཞུ་ཞུ་བཟུམ་འགྱོ་ནི་ཉེན་ཁ་ཡོད། ཏེ་ཟླ་ངོ་6་གི་རྒྱབ་ལས་ངེས་ཏིག་འབད་ཚུགསཔ་ར་ཨིན་ན་ལགས། ང་བཅས་ཀྱི་ནོ་ཊི་ཕི་ཀེ་ཤཱན་བལྟ་བ་ཅིན་ང་བཅས་ཀྱིས་བྲིས་ཏེ་ཡོད། 6 months from the date it ང་བཅས་ར་གི་ཀ་རེན་སི་རི་ཛརབ་ཀྱི་པོ་ཟི་ཤཱན་བལྟ་སྦེ་6 months གི་ཤུལ་མ་ང་བཅས་ཀྱིས་རི་བིའུ་འབད་འོང་ཟེར་ཡོད་པ་ལགས། སོ་ཨ་ནི་ཀ་ལེ་རི་ཕི་ཀེ་ཤཱན་ནཱ་གིས་ཨསཀ་འབད་དེ་གནམ་མེད་ས་མེད་ལེགས་ཤོམ་ཡར་སོ་ཡི། 6 months གི་ཤུལ་མ་ང་བཅས་ཀྱིས་ཏན་ཏན་སྦེ་ཨ་ནི་ཕྱེ་འོང་ཟེར་སླབ་མི་ཤེས་ལགས། ད་ཡང་ཅིན་འབདན་དེ་གི་ཧེ་མ་ཡང་ཕྱེ་སོང་། དེ་གི་ཡང་ཅིན་དེ་གི་ཤུལ་མ་ཡང་ཅིན་ཨེགསི་ཊེནཌ་འབད་དགོཔ་འོང་། མེན་རི་ཛན་འདི་ང་བཅས་ཀྱི་ད་ལྟོ་འདི་ཟླཝ་དྲུག་འདི་ཨིམ་པོར་ཊེནཊ་མེན་པས་ལགས། ཨིམ་པོར་ཊེནཊ་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་གི་ཕོ་རེན་ཀ་རེན་སི་རི་ཛརབ་འདི་ག་དེ་སྦེ་བིལཌ་ཨཔ་འབད་ནི་སྨོ། ང་བཅས་ར་གི་ཀོན་སི་ཊི་ཊུ་ཤ་ནཱལ་མེན་ཌེཊ་འདི་ཨ་ནི་བི་རིཆ་མ་འབདཝ་གི་དོན་དག་ལས་ག་དེ་སྦེ་འབད་ནི་སྨོ། ད་མི་ལ་ལུ་ཅིག་གིས་མནོཝ་ད་ད་ལྟོ་ནཱ་འཆི་མེད་ཁྱོད་ར་གིས་སླབ་དོ་བཟུམ་སྦེ་ད་ལ་ལུ་ཅིག་གིས་ཁོང་གིས་ད་ཟླཝ་དྲུག་གི་ཤུལ་མ་ཁོང་ཉོ་ནི་ཟེར་མནོ་སྦེ་དེ་སྦེ་ཉོ་མ་ཚུགས་པ་ཅིན་ཟེར། ད་མི་ག་ར་གིས་ད་ལྟོ་གི་གནས་སྟངས་འདི་ནང་བལྟ་བ་ཅིན་ང་བཅས་ར་གི་རྒྱལ་ཁབ་ཀྱི་སོ་ཝ་རེན་ཊི་སེ་ཀིའུ་རི་ཊི་སེལཕ་རི་ལ་ཡེནསི་འདི་གནམ་མེད་ས་མེད་ཁག་ཆེ་ཟེར། ད་ང་བཅས་ར་གི་མི་རེ་རེ་གཉིས་གཉིས་ཀྱིས་དགོ་ནི་གི་སྨོ་ལའིཀ་རང་གི་ཨོན་དགོ་ནི་འདོད་པ་འདི་ཚུ་ད་ཨ་ནི་ཙམ་ཅིག་བལྟ་སྡོད་པ་ཅིན་ཏེ་རྒྱལ་ཁབ་གུ་ཨ་ཙི་ཙི་གནོད་མི་ཕོག་ག་ཟེར། སོ་ང་གིས་ད་རིས་རྒྱང་བསྒྲགས་གཟིགས་མི་ག་ར་ལུ་ཨ་ནི་ཅིག་ཀི་ལེ་རི་ཕའི་འབད་དགོ་པས་ལགས། ད་ག་ར་གིས་ང་བཅས་ག་ར་གཅིག་ཁར་སྦེ་འོང་སྦེ་རྒྱལ་ཁབ་ཀྱི་སོ་ཝ་རེན་ཊི་སེ་ཀིའུ་རི་ཊི་སེལཕ་རི་ལ་ཡེནསི་འདི་པ་རའི་ཡོ་རི་ཊི་བཞག་ཞིནམ་ལས་ང་བཅས་ར་གི་ད་རིས་ཀྱི་ནང་ལུ་འདི་ང་བཅས་ལའིཀ་ད་ཅི་ཀོ་ཊ་གི་སླབ་དོ་བཟུམ་སྦེ་ད་ཀོ་ཊ་སྐབས་སྐབས་རེ་ག་རི་མེད་པ་ཅིན་ཀོ་ཊ་མིན་འདུག་པ་ལགས། ད་ཨ་ནི་འབདཝ་ད་ང་བཅས་ར་གི་སི་ཝིལ་སར་ཝེནཊསི་འདི་ཚུ་ཨ་ཙི་ཙི་སེཀ་རི་ཕའིསི་འབད་དགོཔ་འོང་ཟེར་ལགས། ད་ད་རིས་སེཀ་རི་ཕའིསི་མ་འབད་བ་ཅིན་ནམ་འབད་ནི་ལགས། ཏེ་ནངས་པ་གནངས་ཚེ་གནས་སྟངས་གནམ་མེད་ས་མེད་སྐྱོ་དྲགས་འགྱོ་སྦེ་ཨ་ནི་སྒང་ལུ་སེཀ་རི་ཕའིསི་འབད་ནི་ཟེར་སླབ་པ་ཅིན་དེ་སྒང་ལུ་གནམ་མེད་ས་མེད་ལེཊ་མི་འགྱོ་ག་ཟེར། སོ་ད་རིས་ཀྱི་གནས་སྟངས་འདི་ནང་ལུ་ང་བཅས་ཀྱིས་ཟླཝ་དྲུག་འདི་པོརོ་གེརེསི་བཏང་ནི་གི་ཨིན་ལགས། དེ་གི་ཧེ་མ་ཡང་འགྱོ་འོང་། ཡང་ཅིན་ལེགས་ཤོམ་མ་འགྱོ་བ་ཅིན་ཝི་མའིཊ་དོ་རུང་ལོག་སྟེ་ཐེབས་རེསི་ཊིཀ་ཤཱནསི་ཨིམ་པོསི་འབད་དགོཔ་ཐོན་འོང་། ད་ཌི་པེནཌ་ང་བཅས་ཀྱིས་ག་ཅི་གུ་བལྟ་འོང་ཟེར་བ་ཅིན་ད་ལྟོ་ང་བཅས་བློ་གྲོས་ཀྱིས་སླབ་དོ་བཟུམ་སྦེ་ང་བཅས་ཀྱི་ཌི་ཝེ་ལོབ་མེན་ཊལ་པོརོ་གརེམ་གྱི་བོ་རོ་ཝིངསི་ཡོད་པ་ལགས། ཨ་ནི་ད་ཝརལཌ་བེངཀ་ཨེ་ཌི་བི་འདི་ཚུ་ནང་ལས་ཨ་ནི་འདི་ང་བཅས་ཀྱིས་བ་ཇེ་ཊ་རི་ས་པོརཊ་སྦེ་ལེན་འོང་པ་ལགས། ཨ་ནི་འདི་ག་དེ་ཅིག་མགྱོགས་སུ་སུ་ལེན་ཚུགས་པ་ཅིན་དེ་ལས་ཨ་ནི་གིས་ང་བཅས་ཀྱི་རི་ཛརབ་ཀྱི་པོ་ཟི་ཤཱན་ལུ་ཨིམ་པུརུབ་འབད་འོང་། སོ་ང་བཅས་ཨ་ནི་འདི་རྩ་འགེངས་དོ་ཟེར། ལགས། གཙོ་བོ་འདི་ར་རྒྱལ་ཁབ་ཀྱི་བདེ་སྲུང་དང་ཉེན་སྲུང་རང་དབང་བཙན་ཐབས་ཀྱི་དམིགས་དོན་འདི་ཐུགས་ལུ་བསྣམས་ཞིནམ་ལས་རང་རང་གི་ཁེ་ཕན་འདི་རྐྱངམ་ཅིག་བཅོ་ནི་གི་འདི་ཨ་ཙི་ཙི་ཏེ་ད་རྒྱབ་ཁར་བཞག་གནང་ཟེར་བའི་གི་གསོལ་འདེབས་ཅིག་ད་རེས་དྲུང་ཆེན་ཁ་ཐུག་ལས་ཏེ་ཞུ་མི་འདི་ལས་རིམ་གཟིགས་མི་ཚུ་མཁྱེན་དོ་འོང་། ད་དེ་བཟུམ་སྦེ་ར་གཙོ་བོ་འདི་ར་ད་རེས་ཀྱི་ང་བཅས་ར་སྣུམ་འཁོར་འདི་ཚུ་ནང་འདྲེན་འབད་ནི་འདི་བཀག་དམ་འབདཝ་ད་ལུ་མི་ལ་ལུ་ཅིག་གི་ཐུགས་ཁ་ལུ་དོགས་པ་ཟ་དོ་འོང་མས་ལགས། སྣུམ་འཁོར་འདི་ནང་ལུ་ནང་འདྲེན་འབད་ནི་གི་དོན་ལུ་ཟད་འགྲོ་ག་དེ་རེ་འགྱོ་དོ་ཡོདཔ་ཨིན་ན་མས་ཟེར་ཨ་ནི་བཟུམ་གྱི་དོགས་པ་རེ་ཟ་མི་འོང་པ་སྨོ་ཤིག་ལགས། ཨ་ནི་འབདཝ་ལས་བརྟེན་ཏེ་འབད་ན་མདོ་ཆེན་དང་དྲུང་ཆེན་ག་འབད་རུང་ནཱ་གཉིས་ཁ་ཐུག་ལས་སྣུམ་འཁོར་ནང་འདྲེན་གྱི་ནང་ལུ་འགྲོ་སོང་གཅིག་སུ་གཅིག་པ་ར་ཡོད་པའི་གི་ཏེ་ད་ལོ་རྒྱུས་བཟུམ་སྦེ་གོ། ཏེ་ད་ལོ་རྒྱུས་འདི་ལུ་གཞི་བཞག་ཞིནམ་ལས་ད་རེས་གསལ་བསྒྲགས་འདི་ཚུ་གནང་བའི་འབདཝ་ད་ལུ་ག་དེ་རེ་འགྱོཝ་ཨིན་ན་ཅིག་གསུང་གནང་ཟེར་བ་ཅིན་ལགས། ལགས། སྤྱིར་བཏང་ལུ་ང་བཅས་ཀྱི་སྣུམ་འཁོར་ཨ་ནི་རྐང་འཁོར་རྙིངམ་འདི་ཚུ་ག་ར་རྩིས་ཏེ་གིས་དེ་འབདཝ་ད་ང་བཅས་ཡུ་ཊི་ལི་ཊི་ཟེར་སླབ་སྦེ་ང་བཅས་ས་བརྐོ་རྡོ་སློག་འབད་ནི་གི་ཅ་ཆས་འདི་ཚུ་མ་རྩི་བར་ཞིནམ་ལས་ཏེ་2021གི་ནང་ལུ་ལོ་ནང་གི་རྩིས་ཐོ་ཕབ་བལྟཝ་འདྲཝ་ཅིག་འབད་བ་ཅིན་ཡོདཔ་ཅིག་ཐེར་འབུམ་ས་ཡ་གཉིས་དང་ཕྱེད་ལྷགཔ་ཅིག་གི་ནང་འདྲེན་འདུག་ཟེར་ཞུ་ནི་ཨིན་ལགས། ཏེ་ད་རེས་ང་བཅས་ཟླཝ་དྲུག་གི་ནང་འཁོད་ཀྱི་རྩིས་ཅིག་རྐྱབ་ད་ཡི། ཏེ་འདི་ནང་ལུ་ང་བཅས་ཀྱིས་དབྱིན་ཟླ་དང་པ་2022ལས་འགོ་བཙུགས་ཏེ་གིས་ད་ལྟོ་ཚུན་ཚོད་འབད་བ་ཅིན་ཡོདཔ་ཅིག་ས་ཡ་གསུམ་དང་ཐེར་འབུམ་གསུམ་དང་ཚེག་གཉིས་དེ་ཅིག་གི་ཏེ་ནང་འདྲེན་རྩིས་འཐབ་སྟེ་འདུག་ཟེར་ཞུ་ནི་ཨིན་ལགས། ལགས། ད་ནི་ད་ཅི་ང་གསན་ནི་ཅིག་གསུངས་ལགས། ཨ་ནི་དོགས་པ་ཅིག་འདི་ཨ་ནི་མཁོ་མངགས་འབད་ས་མི་དང་བུ་ཀིང་ཟེར་སླབ་མི་སྨོ་ཤིག་ལགས། ཨ་ནི་འབད་ས་མི་ཚུ་འདི་ལེན་ཆོགཔ་ར་ཡོད་སྨོ་ལགས། ཏེ་ཨ་ནི་ཚུ་ཆོགཔ་སྦེ་ཨིན་ཟེར་ཞུ་ནི་ལགས། ཏེ་ད་རུང་སྔོན་མ་ད་ང་བཅས་ར་གི་སྣུམ་འཁོར་དང་འབྲེལ་བའི་གི་ཚོང་ལཱ་འཐབ་མི་ཨིན་རུང་འདྲ། ཏེ་འདི་ཚུ་སྔོན་མ་ལས་ནང་འདྲེན་འབད་དེ་གིས་སྦེ་མཁོ་མངགས་འབད་ཚར་ཚརཝ་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ཆོགཔ་སྦེ་ར་ཡོད་ཟེར་ཞུ་ནི། ཏེ་ད་འདྲཝ་སྦེ་ང་བཅས་ར་སྣུམ་འཁོར་ཉོ་མི་ཨིན་ཏེ་འབད་རུང་ཡང་ཏེ་མཁོ་མངགས་འབད་ཚར་ཚརཝ་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ག་ར་ཆོགཔ་སྦེ་ར་ཨིན་ཟེར་ཞུ་ནི་ལགས། དྲུང་ཆེན་ལུ་ཅིག་ཨ་ནི་ཞུ་དགོ་ནི་མས། ད་སྣུམ་འཁོར་རྐྱངམ་ཅིག་གིས་མ་ཚད་པར་ཞིནམ་ལས་ང་བཅས་ར་ཕྱི་གི་མ་དངུལ་གསོག་འཇོག་ནང་ལས་འགྲོ་སོང་ཕྱི་ཁར་བཏང་ཞིནམ་ལས་ཕྱི་ཁ་ལས་མཁོ་སྒྲུབ་འབད་དགོ་པའི་ཅ་ལ་མེད་སོ་སོ་ལེ་ཤ་ར་ཡོད་པའི་ལོ་རྒྱུས་གོ་ཡི། ད་དེ་གི་ཐབས་ལམ་ཅིག་སྟོན་ནི་གི་འཆར་གཞི་ཅིག་ག་དེ་ཡོད་གོ་ལགས། ད་སྣུམ་འཁོར་རྐྱངམ་ཅིག་གིས་ཏེ་ཕྱིའི་མ་དངུལ་གསོག་འཇོག་འདི་ཏེ་ཚད་འཛིན་འབད་ནི་དང་ཏེ་ཡར་སེང་འབད་ནི་ནང་ལུ་ཏེ་ཐབས་ལམ་གཞན་སྟོན་མ་གི་དོ་རུང་གཞན་མི་གི་ང་བཅས་ར་ཏེ་ད་ལག་ཤེས་ཨའི་ཊེམསི་ལུ་མེན་སྨོ་ཤིག་ལགས། ང་བཅས་ར་གི་ཏེ་ད་ལོངས་སྤྱོད་ནི་གི་དོན་ལུ་ག་དེ་སྦེ་དེ་སྦེ་སྤྱོད་ནི་གི་དོན་ལུ་འཕྲུལ་ཆས་འཕྲུལ་རིག་ལེ་ཤ་འདུག་པ་སྨོ་ཤིག་ལགས། དེ་ཚུ་གི་ཐད་ཁར་འབདཝ་ད་ལུ་ཏེ་གོང་ཚད་བལྟཝ་འདྲཝ་ཅིག་འབད་བ་ཅིན་ཏེ་སྦོམ་སྦེ་ར་གནས་པའི་གི་ཏེ་ད་ཅ་ཆས་དེ་ཚུ་ཕྱི་ཁ་ལུ་ཏེ་ད་ཉིན་ལྟར་བཞིན་དུ་འགྱོ་དོ་བཟུམ་སྦེ་གི་ཚོར་སྣང་ཡང་ང་བཅས་བྱིན་མས། དེ་ཚུ་གི་ཐད་ཁར་འབདཝ་ད་ལུ་ག་དེ་སྦེ་འཆར་གཞི་ཡོད་གོ་ལགས། ང་བཅས་ཀྱི་ད་ལྟོ་འདི་ཕེསི་ཝན་ཨིན་པས། ད་རེས་ཀྱི་འདི་ཏེ་ང་བཅས་ཀྱིས་གནས་སྟངས་བལྟ་ཡི་བལྟ་ཡི་སྦེ་དེ་ལས་ཕེསི་ཊུ་ནང་འགྱོ་དགོ་པ་ཅིན་དེ་ལས་ང་བཅས་ཀྱིས་གཞན་ལག་ཤ་རི་ཨའི་ཊེམསི་ཟེར་ནཱ་གི་ད་ལྟོ་སླབ་མི་འདི་ང་བཅས་ཀྱིས་ཨ་ནི་གུ་ཡང་འགྱོ་འོང་། ཨེག་ཛེམ་པཱལ་སྦེ་འགྱོ་བ་ཅིན་ནཱ་གིས་མཁྱེན་དོ་འོང་། ཏེ་ཨེག་ཛེམ་པཱལ་ལ་ལུ་ཅིག་ནཱ་འཆི་མེད་ཁྱོད་ར་གིས་ར་སླབ་རུང་བཏུབ་ནི་མས། ང་བཅས་ཀྱི་ཁ་ཐུག་ལས་ཕོར་ཨེག་ཛེམ་པཱལ་ཨ་ནི་འབད་བ་ཅིན་མངམ་གིས་ད་རེས་ང་བཅས་ཀྱི་སོ་ཤལ་མི་ཌི་ཡ་བལྟ་བ་ཅིན་རོགས་ ཨ་ནི་ཆང་ལོ་དེ་ལས་ཏང་ཁུ་ལོ་ཟེར་ཨ་ནི་བཟུམ་སྦེ་འདུག་འདུག་ནི་འདི་ཏེ་ང་བཅས་ཀྱི་ཝར་ཀིངསི་ནང་ང་བཅས་ར་གིས་ལཱ་འབདཝ་ད་ལུ་ཨ་ནི་འདི་ཡོད་ཡོད་ནི་འདི། སོ་ཨ་ནི་འདི་ད་ལྟོ་ང་བཅས་ཀྱིས་ཊའིམ་དང་འཁྲིལ་ཏེ་གིས་སྦེ་དགོ་པ་ཅིན་རྐྱངམ་ཅིག་ལག་ལེན་འཐབ་ནི། ནི་མེན་འདི་ང་བཅས་ལག་ལེན་མ་འཐབ་པར་རྩ་གཞུང་གི་ཁ་ཐུག་ལས་འདི་འབད་མ་དགོཔ་སྦེ་ར་རྩ་འགེངས་ནི་སྦེ་ཨིན་ལགས། ཏེ་འབད་དགོ་པ་ཅིན་ཏེ་ཨ་ནི་བཟུམ་ཨའི་ཊེམསི་འདི་ཚུ་ཐོན་འོང་ལགས། ཏེ་གཅིག་འདི་ཨ་ནི་འདི་འོང་། དེ་ལས་གཅིག་འདི་ཨ་ནི་ང་བཅས་ཀྱི་ནེགསིཊ་ཨའི་ཊེམ་ནང་ལུ་བལྟ་བ་ཅིན་ང་བཅས་ར་གིས་ད་ལྟོ་ཌིསི་ཀཱས་འབད་ཨ་ནི་འབདཝ་ད་ལུ་ག་ཅི་ཅིག་ཊར་གེཊ་འབད་འོང་ཟེར་བ་ཅིན་ཨའི་མིན་ཊར་གེཊ་མེན་པར་ང་བཅས་ཀྱིས་ག་ཅི་ཅིག་གནས་སྐབས་ཅིག་སྟོན་འོང་ཟེར་བ་ཅིན་ང་བཅས་ར་འབྲུག་གི་ནང་འཁོད་ནང་ལུ་ཡོད་མི་གི་ཐོན་ཚུགས་མི་གི་ཅ་ལ་ཡོད་པ་ཅིན་ཕོར་ཨེག་ཛེམ་པཱལ་འབད་བ་ཅིན་མར་སྨོ། ཏེ་དར་ཚིལ་ཏེ་ཨ་ནི་ཨའི་ཊེམསི་ལ་ལུ་ཅིག་འདུག་པ་ལགས། ང་བཅས་ར་གི་ནང་འཁོད་ནང་ཐོན་མི་གི། སོ་ཨ་ནི་བཟུམ་ང་བཅས་ཀྱིས་མཁོ་སྒྲུབ་ཕྱི་ཁ་ལས་འབདཝ་འདྲཝ་ཅ་ལ་ཡོད་པ་ཅིན་ཏེ་ཨ་ནི་འདི་ཚུ་བན་རྐྱབ་ནི་གི་དེ་ལས་ནེགསིཊ་ཕེསི་ནང་ཨ་ནི་ཅིག་བཏང་འོང་ལགས། སོ་ཨ་ནི་མེན་ལི་ང་བཅས་ཀྱི་ནང་གི་ནང་འཁོད་ནང་གི་ཨི་ཀོ་ནོ་མི་འདི་ལུ་ཕན་ཐོགས་མི་གི་ཕན་ཐོགས། དོ་རུང་ཕན་ང་བཅས་ནང་འཁོད་ནང་གི་ཨི་ཀོ་ནོ་མི་རྐྱངམ་ཅིག་ལུ་ཕན་ཐོགས་ད་མི་བཏུབ་ལགས། དོ་རུང་ནི་འབདཝ་ད་ལ་ལུ་ཅིག་འདི་ང་བཅས་ར་མ་པ་ལས་ར་ད་ཚྭ་མར་ཁུ་ད་ཅིག་ཨེག་ཛེམ་པཱལ་སླབ་དོ། ཨ་ནི་འདི་མ་པ་ལས་ར་ཨིམ་པོརཊ་འབད་ར་འབད་དགོ་པས་ལགས། སོ་སེ་ཀེནཌ་ཕེསི་ནང་ལུ་ few items here which we will ང་བཅས་ཀྱིས་བཏང་ཏའི་ཏའི་སྦེ་དེ་ལས་ང་བཅས་གོ་ཝར་མེནཊ་གི་ཌི་སི་ཤཱན་འཁྲིལ་ཏེ་སྦེ་དེ་ལས་ང་བཅས་ཀྱིས་ཨིམ་པོསི་འབད་འོང་ལགས་ཨ་ནི་འདི། ད་ཨ་ནི་ད་རེས་ཀྱི་ནང་འདྲེན་བཀག་དམ་འབད་ནི་ནང་ལུ་ད་གཞུང་གི་མཁོ་སྒྲུབ་འདི་ཚུ་ཡང་ག་དེ་སྦེ་ཨིན་ན་ཟེར་བའི་དོགས་པ་ཅིག་འདུག་པ་ལགས། ད་རུང་སྒེར་གྱི་མཁོ་སྒྲུབ་འབད་ནི་དང་ཏེ་ཞི་གཡོགཔ་འདི་ཚུ་གི་ཀོ་ཊ་དང་འཁྲིལ་འཁྲིལ་བའི་གི་ཐོབ་སྐལ་དང་འཁྲིལ་འཁྲིལ་བའི་གི་མཁོ་སྒྲུབ་འབད་ནི་འདི་ཚུ་འདི་ཏེ་བཀག་ཆ་འབད་དེ་ཡོད་པའི་ལོ་རྒྱུས། ད་གཞུང་གི་ཐད་ཁར་ཡོདཔ་ད་ལུ་འདི་ཏེ་ཕར་འདི་བཀག་ཆ་འབད་བཞག་ནཱ་འདི་བཀག་ཆ་མ་འབད་བ་ཅིན་ཁྲིམས་ལུགས་གཉིས་སྦེ་འགྱོ་ནི་ཉེན་ཁ་ཡང་འདུག་སྨོ་ཤིག། འདི་ཚུ་སྤྱི་སྙོམས་མེན་ན་ལགས། ག་ར་ལུ་ནང་འདྲེན་འབད་ཐབས་མི་ཆོག་ཟེར་ག་ལས་གཞུང་གི་ཨིན་རུང་སྒེར་གྱི་ཨིན་རུང་མ་ཆོགཔ་ར་ཨིན་ན་ལགས། ད་ལྟོ་གི་བཀག་དམ་འདི་ང་བཅས་ར་གི་སྣུམ་འཁོར་ནང་འདྲེན་རྐྱངམ་ཅིག་འབད་ནི་འདི་གིས་ད་གཞུང་དང་སྒེར་ཟེར་མེད་ཟེར་ཞུ་ནི་ལགས། འདི་ཚུ་ག་ར་ལུ་ད་བཀག་དམ་འདི་ཅོག་ར་འཐདཔ་སྦེ་ར་འབད་འོང་ཟེར་ཞུ་ནི་ལགས། ཨིན་རུང་ཡང་ལ་ལུ་ཅིག་ཕྱིའི་རྒྱལ་ཁབ་ཀྱི་མ་དངུལ་གྱི་ཐོག་ཁ་ལས་སྦེ་ཏེ་ང་བཅས་ར་གི་ཕྱིའི་རྒྱལ་ཁབ་ཀྱི་ལས་རིམ་གྱི་ཐོག་ཁ་ལས་སྦེ་ཉོ་དགོ་པའི་གི་ཅ་ལ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་གསོག་འཇོག་གི་མ་དངུལ་ལུ་ཐོ་མི་ཕོག་ནི་མས་པ་ལགས། སོ་ཨ་ནི་མ་ཕོག་ནི་འདི་གིས་ཏེ་འདི་ཚུ་ང་བཅས་ཀྱིས་ཏེ་དུས་དང་བསྟུན་ཏེ་གིས་བལྟ་ནི་གི་ཏེ་འོས་འབབ་ཨ་ནི་སྦེ་བལྟ་ནི་སྦེ་འབད་བཞག་ཡི་ཟེར་ཞུ་ནི་ལགས། དཔེ་འབད་བ་ཅིན་རུང་ད་ཨེ་ཌི་བི་ནང་ལས་ཁོང་རའི་པྲོ་ཇེཀཊ་གི་ཏི་རུ་ལས་བརྟེན་ཏེ་གིས་པྲོ་ཇེཀཊ་དང་བསྟུན་པའི་གི་སྣུམ་འཁོར་ཉོ་དགོཔ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ང་བཅས་ཀྱིས་ཏའི་ཏའི་སྦེ་ཏེ་འབད་དགོཔ་འོང་། ག་ཅི་སྨོ་ཟེར་བ་ཅིན་འདི་གིས་ང་བཅས་ཀྱི་གསོག་འཇོག་གི་མ་དངུལ་ལུ་ཐོ་ཐད་ཀར་དུ་མི་ཕོག་པས་པ་ལགས། ག་ཅི་སྨོ་ཟེར་བ་ཅིན་འདི་ཉོ་ནི་གི་ཏེ་མ་དངུལ་འདི་རུང་ཕྱིའི་རྒྱལ་ཁབ་ཀྱི་ཕྱིའི་མ་དངུལ་སྦེ་འོང་ནི་འདི་གིས་ཏེ་འདི་ཚུ་ཨ་ཙི་ཙི་བལྟ་དགོཔ་འོང་ཟེར་ཞུ་ནི་ལགས། ལགས། དྲུང་ཆེན་ད་ད་ཅི་གི་ནཱ་གིས་གསུངས་མི་འདི་གུ་ལགས་གཞི་བཞག་སྟེ་གསུང་གནང་། ད་རེས་ཀྱི་སྣུམ་འཁོར་འགྲོ་འགྲུལ་སྣུམ་འཁོར་ནང་འདྲེན་འབད་ནི་འདི་ཅིག་བཀག་བཞག་ཞིནམ་ལས་དེ་ལས་གཞན་མི་གི་ཐབས་ལམ་ཚུ་ཏའི་ཏའི་སྦེ་འཛིན་ནི་ཟེར་བའི་གི་ལོ་རྒྱུས་མེད་པར་ཞིནམ་ལས་ད་ནཱ་གིས་གསུངས་དེས་ལགས། ཏམ་ཁུ་དཔེ་སྦེ་གསུངས་དེས། ཆང་དཔེ་སྦེ་གསུངས་དེས་ལགས། འདི་ཚུ་ངེས་པར་མཁོ་བའི་གི་ཏེ་ད་ཉིན་ལྟར་བཞིན་དུ་དགོ་པའི་གི་མཐུན་རྐྱེན་མེན་པས་པ་ལགས། ཐབས་ཤེས་སྟོན་པ་ཅིན་དང་པ་ཨ་ནི་གུ་བསྟུན་ཞིནམ་ལས་ཕྱག་ལཱ་གནང་དོ་འདྲཝ་ཅིག་འབད་བ་ཅིན་ཏེ་ད་གཅིག་ཁར་འབད་ཞིནམ་ལས་སྦེ་འགྱོ་ནི་གི་ས་གོ་ཐོབ་ནི་མས་ཟེར་བའི་གི་དོགས་པ་ཙམ་མེད་ད་རེ་བ་བསྐྱེད་མི་འདུག། ཏེ་དེ་ཅིག་ག་ཅི་སྦེ་ཤུལ་མའི་གདམ་ཁ་ནང་བཞག་དགོཔ་སྨོ་ལགས། དེ་ཚུ་ཨིན་ཅི་མིན་ཅི་དགོ་པའི་ཅ་ལ་མེནམ་བཟུམ་སྦེ་མཇལ་ཡི་ལགས། དེ་ཚུ་སྤྲོ་བ་སྟོན་ནི་དང་ཏེ་ད་དེ་འབད་ནི་གི་དོན་ལུ་བཟུམ་ཅིག་སྦེ་མཇལཝ་མས་པ་ལགས། དེ་ཅིག་ག་དེ་སྦེ་ཐུགས་བཞེད་གནང་གནངམ་ཨིན་ན། ལགས། ད་རེས་ཀྱི་ང་བཅས་ཀྱི་ཨེག་ཛེམ་པཱལ་སྦེ་ཨིམ་པོར་ཊེནསི་ཨོཕ་ང་བཅས་ག་ཅི་སྦེ་ཨ་ནི་མ་འབདཝ་སྨོ་ཟེར་བ་ཅིན་ད་ལྟོ་ང་བཅས་ཀྱི་ཀོ་བིཌ་ཀྱི་ཊའིམ་ནང་བལྟ་སྟེ་འབད་རུང་མི་ལ་ལུ་ཅིག་ག་དེ་ཅིག་ནཱ་དོ་ནུག། ཨ་ནི་ཅ་ལ་ཨ་ནི་བཟུམ་མེད་པར་འདུག་པ་ལགས། མ་ཐོབ་པར་སྨོ། ཏེ་དེ་ལས་ཨ་ནི་ལ་ལུ་ཅིག་ལུ་འདི་ད་ཁོང་གནམ་མེད་ས་མེད་ནཱ་དོག་བཏང་སྟེ་གིས་སྦེ་ང་བཅས་གཞུང་གིས་སྦེ་ར་ཨ་ནི་མི་འདི་ཚུ་ལུ་ཆ་རོགས་ཨ་ནི་བཟུམ་ནང་འབད་དགོཔ་ཐོན་ཡི་པ། སོ་ང་བཅས་ཀྱི་ད་ལྟོ་གི་ནང་ལུ་འདི་ཨིམ་པོར་ཊེནཊ་ཨ་ནི་ང་བཅས་ཀྱིས་མེད་པས་ཟེར་འདི་མེན། ང་བཅས་ཀྱིས་ཕེསི་ཝའིཛ་ནང་སྦེ་བཙུགས་པ་ཅིན་ང་བཅས་ཀྱིས་ཨ་ནི་འདི་དྲག་འོང་ཟེར། ད་ང་བཅས་ག་ར་ཚར་གཅིག་སྦེ་འབད་ད་པ་ཅིན་ད་ཅི་ནཱ་ཁྱིམ་ཁྱོད་ར་གིས་ར་ཨ་ནི་ང་བཅས་ལུ་སླབ་དེས་སྨོ། ཨ་ཙི་ཧང་སྟོང་སྦེ་ཡར་སོ་ཟེར། ཏེ་ཧེང་སྐལ་ཧང་སྟོང་འགྱོ་ནི་གི་གནས་སྟངས་གུ་ཚུད་འོང་། ཏེ་ང་བཅས་ཨ་ནེམ་ཅིག་གུ་ལུ་འདི་མ་ལྷོད། ང་བཅས་ཀྱིས་ད་ལྷོདཔ་འདྲཝ་ཅིག་འབད་བ་ཅིན་གནས་སྐབས་འདི་ཨ་ནི་གུ་སྟོན་འོང་ལགས། ཏེ་མི་འདི་ཚུ་སྐབས་སྐབས་རེ་ལ་ལུ་ཅིག་འདི་ཨ་ནི་བཟུམ་གྱི་མེདཔ་འདྲཝ་ཅིག་ཨ་ཝེ་ལེ་བཱལ་མེད་པ་ཅིན་ཏེ་ཁོང་འདི་ཚུ་ཡང་ནཱ་དོ་མེན་མེན་ན་ལགས། སི་ཊེསི་སྦེ། Then there's a lot of issues འདུག་ལགས། སོ་ཨ་ནི་གི་ནང་ལས་ཨ་ཙི་རེ་བལྟ་དགོཔ་ཐོན་འོང་མས་ང་བཅས་ཀྱིས། ད་ང་བཅས་ཀྱིས་ཨ་ནི་བཟུམ་སོ་ཤལ་ཨི་ཤུསི་ཨ་ཙི་རེ་མ་བལྟ་བ་ཅིན་མི་སེར་ལུ་ཧེང་སྐལ་ད་མི་སེར་ཆུང་ཀུ་ཨ་ནི་just small group ཨིན་རུང་འབད་རུང་ད་མི་སེར་ཨིན་མས། ད་ཁོང་ལུ་ཨི་ཤུསི་མེདཔ་ཅིག་སྦེ་འདི་འབད་དགོ་པས་ཟེར་ལགས། ད་མཇུག་ར་ང་ནཱ་མདོ་ཆེན་ལུ་གོ་སྐབས་ཅིག་འདི་ད་རེས་ཀྱི་འདི་དོགས་པ་སེལ་ནི་གི་འབདཝ་ད་ལུ་ད་གཞན་མི་གི་ད་རེས་ཀྱི་ཐབས་ལམ་དང་འབྲེལ་བའི་གི་ཏེ་ད་ལས་རིམ་བརྩམས་ཏེ་ཡོད་མི་འདི་གི་སྐོར་ལས་དོགས་པ་སེལ་ནི་གི་གོ་སྐབས་སྐར་མ་གཅིག་ཕུལ་ཚུགས་ནི་མས་ལགས། ད་དོགས་པ་སེལ་རུང་ང་བཅས་ཀྱི་ཧོང་ཏོ་ལས་འདི་ད་མི་སེར་དམངས་ལས་ཏེ་རྒྱབ་སྐྱོར་འདི་ཞུ་དགོ་པས་ཟེར་ཞུ་ནི་ལགས། ཏེ་ད་རེས་སྐབས་ཅིག་ད་ཅི་ང་ར་དྲུང་ཆེན་གྱིས་ནཱ་ཞུ་དོ་བཟུམ་སྦེ་ སྟབས་མ་བདེཝ་ཨ་ཙི་རེ་ཐོན་འོང་ཟེར་ཞུ་ནི་ཨིན་ལགས། ཏེ་ལགས། ཨིན་དེ་ར་འབད་རུང་ཡང་ཏེ་ད་རེས་རྒྱལ་ཁབ་ཀྱི་གནས་སྟངས་དང་འཁྲིལ་ཏེ་གིས་མས། རྒྱལ་ཁབ་ཀྱི་མཐའ་དོན་ལུ་ཨིན་མས། ཏེ་ང་བཅས་ར་གི་གཞན་རྒྱལ་ཁབ་ཁྱིམ་ཚང་རྒྱལ་ཁབ་ཚུ་ལུ་བལྟཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ཧོངས་ལས་ཨ་ཙི་ཙི་ཏེ་ད་རེས་ཀྱི་གནས་སྐབས་འདི་ནང་ལུ་སྐད་ར་མ་བསྡམ་འདྲཝ་ཅིག་འབད་བ་ཅིན་ཏེ་རྒྱལ་ཁབ་ཁོང་ཆ་ཁྱབ་བཟུམ་སྦེ་ཏེ་གནས་སྟངས་སྐྱོ་སི་སི་སྦེ་འགྱོ་ནི་གི་ཉེན་ཁ་འདུག་པ་ལགས། ཨ་ནི་སྦེ་འབད་ནི་དེ་གིས་ཏེ་ང་བཅས་ར་གི་མི་སེར་ཚུ་ལུ་ཏེ་ད་ལོ་ཅིག་ལུ་སྟབས་མ་བདེཝ་ཐོན་ཏེ་ར་འབད་རུང་ཡང་ཏེ་ང་བཅས་ཧོངས་ལས་གསོལ་འདེབས་འདི་ཏེ་ད་རེས་ཨ་ཙི་ཙི་གཟིམ་ལགས། བཀའ་དྲིན་བསྐྱངས་ཞིནམ་ལས་ཏེ་ད་སྣུམ་འཁོར་འདི་ཉོ་ནི་རྐྱངམ་ཅིག་མེན་པར་གཞན་གཟིམ་ཚུགས་པའི་གི་མ་པ་མང་ཤོས་ཅིག་གིས་གཟིམ་གཟིམ་དེས་ཟེར་ཞུ་ནི་ལགས་རོགས། ཏེ་སྣུམ་འཁོར་རང་གི་སྣུམ་འཁོར་མ་བདའ་བར་ང་བཅས་ར་གི་ཏེ་པབ་ལིཀ་ཊཱནསི་པོརཊ་ཚུ་ལུ་འབད་འབད་ཏེ་སྣུམ་འཁོར་བཱས་ཚུ་ནང་ལས་ཕར་ཏེ་འགྲོ་འགྲུལ་འབད་མི་ཚུ་ཡང་ལེ་ཤ་ཐོན་ཏེ་ཏེ་ང་བཅས་ར་གི་མི་སྡེ་གི་བརྡ་བརྒྱུད་ནང་བལྟ་སྟེ་འབད་དེ་འབད་རུང་ཡང་ཏེ་འདི་ཚུ་རོགས་རྒྱལ་ཁབ་ཀྱི་གནས་སྟངས་དང་འཁྲིལ་ཏེ་གིས་སྦེ་ཏེ་ད་འདི་ཚུ་ང་བཅས་ར་གི་གཞུང་གི་ཧོངས་ལས་ཏེ་ཐབས་ལམ་སྟོན་གནང་མི་འདི་ཡང་ཏེ་ལེགས་ཤོམ་ཨིན་མས་ཟེར་རྒྱབ་སྐྱོར་འབད་མི་ལེ་ཤ་འདུག། ཏེ་ང་བཅས་ཀྱི་ཧོངས་ལས་ངོ་མ་འདི་ར་ཏེ་ད་རེས་རྒྱལ་ཁབ་ཀྱི་མཐའ་དོན་ལུ་ཨིན། ཏེ་ཨ་ཙི་རེ་ཏེ་སྟབས་མ་བདེཝ་དང་དཀའ་ངལ་ཡོད་མི་ཚུ་གཟིམ་ཞིནམ་ལས་ཏེ་ང་བཅས་ལུ་རྒྱབ་སྐྱོར་ག་དེ་དྲག་དྲག་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན། ལགས། དྲུང་ཆེན་དང་མདོ་ཆེན་གཉིས་ལུ་གནམ་མེད་ས་མེད་བཀའ་དྲིན་ཆེ། ལས་རིམ་གྱི་བཅུད་ངོ་མ་འདི་ར་ང་བཅས་རའི་རྒྱལ་ཁབ་ཀྱི་བདེ་སྲུང་དང་རང་དབང་གི་བཙན་ཐབས་འདི་ཏེ་ད་མི་བཞག་ནི་གི་དོན་ལུ་ད་རེས་དངུལ་འབྲེལ་གྱི་ཐབས་ལམ་དེ་སྦེ་བཏོན་ཏེ་ཡོད་མི་འདི་ནང་འཁོད་མཁོ་སྒྲུབ་འབད་ནི་གི་བཀའ་དམ་འབད་དེ་ཡོད་པའི་གི་དོན་ཚན་འདི་ཏེ་གནད་དོན་དེ་ལས་བརྟེན་ཏེ་ཨིན་ཟེར་མི་འདི་ག་ར་གིས་མཁྱེན་མཁྱེནམ་ཨིནམ་འདྲཝ་ཅིག་འབད་བ་ཅིན་དེ་ཅིག་ཐུགས་ལུ་བསྣམས་ཞིནམ་ལས་སྦེ་རྒྱབ་སྐྱོར་ཕུལ་ནི་འདི་གནམ་མེད་ས་མེད་བཀའ་དྲིན་ཆེ། སྤྱིར་བཏང་ལས་ང་བཅས་ར་བཟའ་སྤོས་འདི་ཆབ་ཆབ་ཅིག་འབདཝ་འདྲཝ་ཅིག་འབད་བ་ཅིན་བཟའ་ས་འདི་ལྟོཝ་ལུས་ནི་ཉེན་ཁ་འདུག་པ་ལགས། ཨ་ནི་འབདཝ་ལས་བརྟེན་ཞིནམ་ལས་ཏེ་རོགས་དངུལ་རྩིས་ལྷན་ཁག་གི་ཁ་ཐུག་ལས་ད་རེས་དངུལ་འབྲེལ་གྱི་ཏེ་ད་ཕྱག་ལཱ་གནང་མི་དང་ཐབས་ལམ་སྟོན་མི་གི་བཟའ་སྤོས་འདི་ཁོང་ར་འབདཝ་ལས་བརྟེན་ཞིནམ་ལས་ཁོང་རའི་ཁ་ཐུག་ལས་ཏེ་དེ་ནང་ཐབས་ལམ་སྟོན་ཏེ་ཡོད་མི་འདི་ལེགས་ཤོམ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ང་བཅས་བཟའ་ས་ཚུ་ལྟོཝ་ལུས་ནི་གི་ཉེན་ཁ་མིན་ནུག་ལགས། ཨ་ནི་འབདཝ་ལས་བརྟེན་ཞིནམ་ལས་དེ་གི་རྒྱབ་སྐྱོར་དང་གྲོགས་རམ་ཅིག་མཛད་དགོཔ་འདི་གནམ་མེད་ས་མེད་ཁག་ཆེ། ལས་རིམ་གཟིགས་གནང་མི་དང་སྙན་གསན་གནང་མི་བཀའ་དྲིན་ཆེ་ལགས། ནོར་ལྡན་མ་ཟ་ཁང་དེ་ཐིམ་ཕུག་བ་བི་ས་ཡི་གཞུང་ལམ་ཁ་ལུ་ཆགས་ཏེ་ཡོདཔ་ད་ཟ་ཁང་དེ་ནང་ལུ་སྡོད་སའི་ཁང་མིག་དང་བཞེས་སྒོ་ཚུ་གོང་ཚད་རིན་ཏོག་ཏོ་སྦེ་ཡོད་པའི་ཁར་ས་གོ་ཡང་མཛེས་ཆ་དང་ལྡནམ་སྦེ་ཡོདཔ་ཨིན། དེ་ཡང་ཁང་མིག་ཚུ་1500ལས་3000ཚུན་གྱི་བར་ན་ཡོདཔ་མ་ཚད་དེ་ཁར་དགའ་སྐྱིད་སྤྲོ་གསུམ་གྱི་ངང་ལུ་སྐྱིད་ཉམས་སྐྱོང་སའི་ས་གོ་ཚུ་ཡང་གུ་ཡངས་དྲགས་སྦེ་ཡོད། དེ་བཟུམ་སྦེ་ར་སྐྱེས་སྟོན་ཞལ་འཛོམས་གོ་གནས་ཡར་སེང་དེ་ལས་གཉེན་གྱི་དུས་སྟོན་ཚུ་གི་དོན་ལུ་ཡང་ཞབས་ཏོག་ཚུ་ཕུལཝ་ཨིན། ཁ་གསལ་སྦེ་མཁྱེན་ཐབས་ལུ་17891273དང་17472245ཡང་ན་reservations@hotelnordenma.com གི་ཐོག་ལས་འབྲེལ་བ་མཛད་གནང་། རྩོད་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་ཊོ་ཡོ་ཊ་ཧའི་ལགསི་དང་དགེ་ལེགས་ཕུག་ཁྲོམ་སྡེ་འོག་ལུ་ཡོད་པའི་ས་གཞི་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་6ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10ལུ་རྩོད་དཔོན་ཡོངས་ཁྱབ་ཡིག་ཚང་གི་གྲོས་འཛོམས་ཁང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336954ནང་ལུ་འབྲེལ་བ་འཐབ་ནི་དང་www.oag.gov.bt ནང་ལུ་གཟིགས་གནང་ཟེར་ཨིན་མས། སྟོབས་ལྡན། དེ་སྦེ་ར་ཨིན་པ་ཅིན་རྒྱུ་ནོར་འདི་ཚུ་ག་ར་རིགས་ལྡན་གྱི་མིང་ཐོག་གུ་སྤོ་ཤིག། དེ་ལས་ཁྱོད་ར་ངེའི་མི་སེར་སོ་སོ་སྦེ་སྤོ་སྡོད་ནི་མས། དེ་སྦེ་འབད་རུང་མ་བཏུབ་མས། ཟེར་སླབ་ལས་ཤོར་རུང་ང་རའི་ཕ་མ་ཨིན། རེ་དོགས་མེད་པའི་ལག་པ། ཝ་ཧ་ཁུ་རུ་འགྲན་བསྡུར་2022འདི་སྤྱི་ཟླ་9པའི་སྤྱི་ཚེས་2ལས་འགོ་བཙུགས་ནི་ཨིནམ་ལས་དང་འདོད་ཡོད་མི་ཚུ་གིས་ གནང་ཟེར་ཞུ་ནི། Kuzuzangpo, it's time now for the English news. I'm Chuni Selden. In the headlines. Passport Division issues travel document amid shortage of ordinary passport booklet. Zhemgang District Court sentences two men for rape of minor. Increasing number of youth taking interest in chess. The Passport Division in Thimphu has run out of the ordinary passport booklet due to an overwhelming number of applicants in the recent months. The office receives nearly 300 applicants every day. As a temporary measure, the office started issuing green travel documents since Saturday. This is the scene at the Passport Division office this afternoon. It is past 1 p.m., lunch hour for the officials. 150, NOC མིན་འདུག་མས། 150 ནངས་པ་བྱིན་ད་མས་ལགས། ནངས་པ་ཏུ་རུ། But they are busy collecting applications. The office normally accepts applications between 9 and 12 p.m. and issues passports after 2 p.m. The office has issued a staggering 19,000 passports in the last 6 months. Before the pandemic, the highest number of passports the division issued in a year was 13,000. Due to the shortage of ordinary blue passport booklet, the office started issuing the green travel document. It is usually meant for those without a citizenship identity card. And in the last 5 days, the office has issued more than 8,000 travel documents. The good thing is this travel document, we have enough stock, which can easily last for another 6 to 7 months. So we will be issuing this travel document in lieu of ordinary passport until our stock of ordinary passport is replenished. Bhutan imports the ordinary passport booklet from Germany, and the division says the new stocks will arrive in October. The green travel document is valid up to 5 years, whereas the ordinary passport is valid for 10 years. According to the division, increasing number of Bhutanese sitting for the IELTS exam is one of the main reasons for the sudden rise in the numbers. The office added the rumor that the government is restricting issuance of passport has also led to the increase in the number. As far as we are concerned, there is no directive from the government to stop issuance of passport. So if there is no directive from the government, our job, the protocol department, is just to facilitate. And then, since issuance of passport is a public service delivery, we have to extend and then respond to their need. With the sudden rise in numbers and a shortage of manpower, it has become difficult to issue the passport on time. པཱསི་པོརཊ་འདི་ཉིནམ་བདུན་གྱི་རྒྱབ་ཁ་ལས་ལེན་པར་ཤོག་ཟེར་གསུངས་ཏེ་འབད་ལགས། I was asked to come after 7 days to get the passport, so I came today. I applied for the passport to pursue higher education in Australia. ཕྱི་རྒྱལ་ཁབ་ཨོསི་ཊ੍ރེ་ལི་ཡ་ལུ་མཐོ་རིམ་ཤེས་ཚད་སྦྱང་བར་འགྱོ་ནི་གི་མནོ་བསམ་བཏང་སྟེ་གི་སྦེ་བཟོ་འོང་ཡི་ཟེར་ཞུ་ནི་སྦེ་ཨིན་ལགས། Last time when I came to submit my application for the passport, there were a lot of people. The office was crowded with applicants. I made a passport to apply for overseas employment opportunities. And with many opting for better opportunities overseas, the numbers are only expected to increase. Gyalzang Choden, BBS News. There are worries and insecurities over losing their livelihoods among some 200 Gyedrungs or Gyo clerks when the government issued an executive order to discontinue the post in April this year. But looks like all is not lost for the former Gyo clerks. Riding on years of experience, three former Gyedrungs in Tsirang started a business in June. It is a documentation service center located just above Damphu Melamthang. They draft official letters and help people with online services, among others. And the former clerks of Semjong, Barshong and Kilkhorthang Gewogs run the center. When we were relieved from the respective offices, we were worried that the knowledge and experiences we gained as Gewog clerks might become useless. So we decided to put it on to use and make a living out of that. That is how we opened the center. ཧེ་མ་འབད་བ་ཅིན་ཏེ་རྒེད་འོག་ནང་ལུ་ཉིནམ་གསུམ་ཉིན་གྲངས་གསུམ་ཨ་ནི་སྦེ། We provide documentation services within a day, which otherwise used to take at least 3 days in the Gewogs. This would help people to complete work faster in the Gewogs. Moreover, people coming from other districts will not have to take long leave from their offices, and it's very affordable. གསུམ་པ་ལུ་ཁོང་རའི་གི་ཟད་འགྲོ་འདི་ཚུ་ག་ར་ད་ང་བཅས་ཀྱིས་མར་ཉུང་ཉུང་སྦེ། དེ་གི་འགྱུར་བ་དང་བསྟུན་ Over the years, we can access most government services online, but some villagers are facing difficulty in availing themselves of the services. Service license ཅིག་རི་ནིའུ་འབད་དགོ་རུང་། The center sees around six to seven customers every day. The documentation center has eased the lives of common people while accessing documentation services. The center is also very reliable and convenient because they have better experience and knowledge on drafting any kind of official documents since they worked as clerks in the gewogs. After the Gedrungs were relieved from the gewogs, it is quite difficult for us to access basic documentation services from the gewogs. We don't meet gewogs officials at times because of other official engagements. Damphu town now has three private documentation service centers. The Gedrungs were last given a 3-year contract by the cabinet in 2019. The Royal Civil Service Commission's organizational development exercise found their position irrelevant in 2016. For Pema Tshewang in Tsirang, Samten Dolkar, BBS News. Over in Zhemgang, the district court convicted two men of raping a 9-year-old girl. The crime took place in three separate incidents last year. Upholding the Panbang Dungkhag court's judgment, the district court sentenced 36-year-old Neten Wangchuk to life imprisonment for raping his stepdaughter. However, the district court increased the prison term for 38-year-old Sangay Gyaltshen from 5 years to 15 years. The district court passed a judgment yesterday. The stepfather, Neten Wangchuk, had appealed to the court. He told the court that the mother and the girl framed the accusations after they had some issues. But the district court upheld the lower court's judgment, sentencing him to life imprisonment after reviewing the evidence. The other convict, Sangay Gyaltshen, received 15 years prison term. The Dungkhag court had sentenced him to 5 years in prison in April this year for attempted rape. But the court found that he had raped the girl. He is the owner of the house where the girl lives. The Office of the Attorney General had appealed for a longer prison term for Sangay Gyaltshen. BBS is not showing the pictures to protect the girl's identity. The court also asked the convicts to pay 71,000 ngultrum as compensation to the girl. The duo were arrested in November last year. The mother informed the police after she took the girl to the hospital, who complained of pain while urinating. Kinley Dem for BBS News. An elephant attacked and injured a 53-year-old man at Namkhaling in Gelephu yesterday. The incident happened at around 12:30 p.m. The man is in critical condition at the Gelephu hospital. He was attacked when he went out to alert the neighbors after seeing the tusker entering the residential area. This is the third incident of elephant attacks in Sarpang. Meanwhile, the forestry officials are asking people to refrain from keeping banana trees near their homes. Zhemgang doesn't have a proper football ground, as a result of which nothing much happens when it comes to sporting activities in the Dzongkhag. Now, with the country returning to normalcy, the residents want development in sports. Before the pandemic hit the country, football tournaments used to be played at the Zhemgang Central School's football ground. The ground would host the annual multi-sector task force football tournament, which is the biggest of its kind in the district. The tournament would draw players and spectators from nearby districts as well. However, the district could not organize the tournament after the pandemic hit the country. And today, without any sporting activities, the ground is overgrown with grass. ང་བཅས་གཞལམ་སྒང་ལུ་སི་པོརཊ་འདི་ཚུ་དགོ་ནི་མས་ལགས། ཨ་ནི་སི་པོརཊ་ཡོད་པ་ཅིན་ང་བཅས་བོ་རིང་ཚེ་འགྱོ་ནི་མས་ལགས། སེམས་འདི་ཚུ་ཡང་ག་ནི་ཡང་མེད་ཟེར་ཞུ་ནི་ལགས། གཞལམ་སྒང་ལུ་ད་ང་བཅས་ཡོད་རུང་མེད་རུང་ང་བཅས་ནཱ་ཀེ་རམ་བོཌ་རྩེདམོ་རྩེ་འོང་དོ་ཟེར་ཞུ་ནི་ལགས། ཏེ་ཁྲེ་ཁྲེ་སི་ནུ་ཀར་རེད་ཟེར་ཁྲེ་ཁྲེ་ཀེ་རམ་རེད་ཟེར་ཨ་ནི་གི་འདི་ཚུ། The district also lacks platforms for other recreational activities. Moreover, the district does not have a sports association affiliated with the Bhutan Football Federation. For Pema Samdrup in Zhemgang, Tshering Zam, BBS News. Going by the records with the Bhutan Chess Federation, more youth are taking interest in chess. It was evident during the recently held chess training camp in 13 youth centers across the country. More than 450 youth participated in the 3-day training camp. Last year, around 250 participated in a similar training. Bringing together chess lovers, the training selected 26 players at the end of the training yesterday. They will now compete in the National Youth Championship next month. Actually, chess has been part of our regular youth service for a long time, but we had not been able to take it to a professional level. So this year, we actually decided to collaborate with Bhutan Chess Federation to introduce professional chess in our youth centers and youth-friendly integrated service centers, mainly because we believe that chess actually helps young people enhance their creativity and intelligence. According to the federation, they received more youth participation this time following the 44th Chess Olympiad held in Chennai recently. After completion of the Olympiad, 44th Chess Olympiad in India, the number of chess enthusiasts drastically increased. I think during the past few days of the training across the 13 youth centers, I'm very positive that chess will be one of the ever-growing sport in the country. ཁ་ཙ་ཁ་ཉིནམ་བར་ན་ར་ཁོང་ཅེསི་ཕེ་ཌེ་རེ་ཤཱན་གིས་ར་ང་བཅས་འབྲུག་རྒྱལ་ཁབ་འདི། The Chess Federation represented Bhutan in Chennai last time, and seeing that, we were encouraged to take up the opportunity to take part in the training. We did not want to miss the chance of undergoing the training at the youth centers. འགོ་འདྲེན་འཐབ་དོ་སླབ་ད་ད་འདི་ལུ་སྦེ་ང་ཡིད་ཆེས་མ་ཏོག་ཏོ་ཨིན་ཟེར་ཞུ་ནི་སྦེ་ཨིན་ལགས། ང་ཧེ་མ་ལས་ར་ཅེསི་ནང་སྤྲོ་བ་ཡོད་ཟེར་ཞུ་ནི་སྦེ་ཨིན། ང་ནི་ཅེསི་འདི། I have had an interest in chess before. I played chess on the computer at the youth center. And after that, I have been playing regularly and developed more interest and skills. ཐོབ་ཞིནམ་ལས་ང་གིས་སྤྲོ་བ་ཧིང་གིས་མང་སུ་ཅིག་གིས་ངེའི་རིག་རྩལ་ཡང་ཡར་རྒྱས་འགྱོ་ཡི་ཟེར་ཞུ་ནི་སྦེ་ཨིན་ལགས། The initiative is expected to identify young talents to prepare them to participate in the World Youth Championship next year. For Karma Wangdi, Sonam Pem for BBS News. Russia has accused Ukrainian special services of killing the daughter of one of President Putin's allies in a car bombing over the weekend. Prominent ultranationalist Alexander Dugin's daughter died on Saturday when a vehicle she was driving exploded near Russia's capital, Moscow. Meanwhile, Ukrainian officials have denied involvement in the explosion. Daria Dugina, who died in the car explosion, was a vocal supporter of the Russian invasion of Ukraine. She had been placed under sanctions by the UK in July as a frequent and high-profile contributor of disinformation in relation to Ukraine. According to BBC, her father, also known as Putin's brain, said to be close to the Russian president, may have been the intended target of the attack. They were attending a festival on Saturday. They had reportedly intended to leave together in the same car, but changed plans at the last minute. Investigators said explosives had been planted underneath the vehicle the daughter was driving. Russia's Federal Security Service said that Ukraine was directly responsible. It told Russian media that a Ukraine's special services contractor was behind the explosion. An advisor to Ukraine's President Zelensky said the Federal Security Service's version of events was Russian propaganda from a fictional world. Tshering Dendup, BBS News. Pfizer and BioNTech said they had sought US authorization for a COVID-19 vaccine retooled to target the Omicron variant. They had requested the US Food and Drug Administration to authorize a bivalent vaccine, which can target the dominant BA4 and BA5 variants of the virus, along with the original coronavirus strain. It is intended for ages 12 and above. Pfizer's chief executive said the company is ready to begin distribution of bivalent Omicron BA4 and BA5 boosters if authorized. According to Channel News Asia, the company said it was ready to deliver doses for September under a US dollar 3.2 billion deal with the US government for 105 million doses, including the Omicron-tailored shots. Countries including the UK, the United States, and EU members have been preparing for vaccination campaigns in the fall to protect against future surges. Britain became the first country to clear a bivalent vaccine made by Moderna last week. The FDA in June asked COVID-19 vaccine makers to tailor shots to target the two subvariants. It had said the tailored vaccines would not require new studies testing the shots in humans for authorization. A study of Pfizer's older BA.1 tailored vaccine has shown that the new shot generated a superior immune response against the subvariant compared to the original one. Kelzang Choden, BBS News. A reminder of the headlines now. Passport Division issues travel document amid shortage of ordinary passport booklet. Zhemgang District Court sentences two men for rape of minor. Increasing number of youth taking interest in chess. In the weather forecast from the National Center for Hydrology and Meteorology, the next three days will be mostly cloudy with light rain over southern parts of the country. The rest of the places can expect partly cloudy weather with light rain. Thunderstorms are likely over southern parts of the country during the next 24 hours. That brings us to the end of the news. For more details and updates, visit us at www.bbs.bt. We're also on Facebook, Twitter, YouTube, and Instagram. Thank you for watching. I'm Choni Zok Selden. Take care and goodbye. སར་སར། ཨ་ནི་ནཱ་གིས་བཀོ་བཞག་མས་ལགས། ཧ། འབདན་འདི་ལོག་སྤྲོད་པར་འོང་ནི། ངེའི་འདི་ག་ནི་ཡང་མ་བཀོ་པས། ནཱ་གི་ར་ཨིན་ལགས། ཚར་གཅིག་ཁྱིམ་ནང་ལྷོད་སྦེ་བལྟ་ནི་མས་ཏེ་ལགས། པ་དྲག་དྲག་སར། ཨེམ་ཅིག་ར་ཨིན་ཏེ། ང་ཆང་གི་ཀོ་ས་གོ་གནམ་མེད་ས་མེད་ཅིག་མིན་འདུག་པ་ཏེ། ཏེ་ད་ཆང་གི་ཀོ་ས་གོ་འདི་ལེ་ཤ་ཡོད་རུང་མེད་རུང་རང་གི་ཆང་གི་བདག་འཛིན་འབད་ནི་འདི་རང་གི་འགན་ཁུར་ཨིན་པ་ཏེ་ལགས། ཨིན་མས་སྨོ། ཝའི་ང་བཅས་ཟ་ཁང་ཅིག་ནང་འགྱོ། ལྟོ་ཅིག་ཟ། དེའི་སྐོར་ལས་ཁ་གསལ་སྦེ་སླབ་གེ་ཏེ་འགྱོ། ཨིན་ན། The Bhutan Broadcasting Service is looking for two Dzongkha anchors. Interested candidates having a minimum qualification of bachelor's degree with an average of 60% and above in class 10, 12 and college may apply along with all relevant documents within 2nd of September 2022 before 5 p.m. Further, candidates must have flawless command of written Dzongkha and English and should also be able to speak Dzongkha and English fluently. The spoken English proficiency test will be held on 14th of September 2022. For any inquiry, please contact our HR section at 02322600 during office hours. The Drukair Royal Bhutan Airlines is pleased to announce that it will be operating special flights to and from Kathmandu and Bangkok to facilitate travelers in preparation of reopening of Bhutan's tourism on 23rd of September 2022. Flights will also be available to Delhi, Bagdogra and Kolkata on the same day. For bookings and information, please call toll-free number 1300 or email at inquiry@drukair.com.bt. The Bhutan Broadcasting Service is looking for two reporters. Interested candidates having a minimum qualification of bachelor's degree with an average of 60% and above in class 10, 12 and college may apply along with all relevant documents within 2nd of September 2022 before 5 p.m. Further, candidates must be able to write exceptionally well in English and should also speak English fluently. The spoken language proficiency test will be held on 10th of September 2022. For any inquiry, please contact our HR section at 02322600 during office hours. MIOT International is one of the leading multi-specialty hospitals in India. With a legacy of treating patients from 130 countries, MIOT is now happy to serve the patients of Bhutan with 250 full-time doctors across 63 specialties. Also, through MIOT Telemedicine, patients residing in Bhutan can get the expert opinion of MIOT's super specialists via video call. Should the doctor advise further treatment, MIOT Hospital's Information Center in Thimphu will assist you all the way from traveling to MIOT to returning home healthier. From Georges Méliès' lunar landscape to the sands of Tatooine, movies have been transporting us to different worlds since the beginning of cinema. Designated as a wildlife sanctuary in 1996, Manas Park has the country's most exquisite bird, plant and animal species, making it one of the world's most biodiversity-rich sites. We'll discuss some common mistakes and how to avoid them, and we'll give you practical tips to create an essay that will make you memorable for all the right reasons. I love prototyping tools because they enable people to prototype. I think more people should be prototyping. Popular perceptions like this helped usher in a new era of the open office. Exclusively on BBS Channel 3. Learn something. The human body is a marvelous example of evolution. From the way we look to the way we think, it has evolved over the centuries. Overall, the human body is made up of 206 bones, which protect 78 main organs and blood vessels. Covering these is a 2 millimeter thick skin, which varies in color due to location, ethnicity, and climatic conditions. Number 1. Babies have 300 bones during birth. Infants are born with approximately 300 bones, but as they grow, some of these bones fuse together. By the time they reach adulthood, they only have 206 bones. Even though bones appear to be tough and rigid, they are actually made up of living tissue and calcium that's always being built up and discarded throughout our life. Most bones are made of several layers of tissue, and the process of bone development is called ossification. It actually begins around the 8th week of embryonic development. Even so, at birth, many of the baby's bones are made entirely of cartilage, a type of connective tissue that is tough but flexible. That flexibility is necessary so growing babies can curl up in the confined space of the womb before birth. It also makes it easier for the mother and the baby when it's time for the baby to make the exciting journey through the birth canal during delivery. As the baby grows into childhood, much of that cartilage will be replaced by actual bone. But something else happens, which explains why 300 bones at birth become 206 bones by adulthood. Many of the baby's bones will fuse together, which means the actual number of bones will decrease. The space that separates the ends of two bones that eventually fuse is also cartilage, like the tissue you have in the tip of your nose. Replacing cartilage with fused bone begins when tiny blood vessels called capillaries deliver nutrient-rich blood to the cells that form bones. These cells create bones that cover cartilage at first and then ultimately replaces it. Bone growth in children occur at the ends of many bones, which have growth plates. The growing tissue in each plate determines the final size and shape of the bone. When the person stops growing, the growth plates close. By early adulthood, the fusing of bones and bone growth have stopped. Adult bones are very strong but light. While they appear to be solid and unchanging, bones are constantly going through a process called remodeling. Remodeling involves the formation of new bone tissue and the breakdown of older bone into calcium and other minerals, which are released into the bloodstream. The framework of bones and joints in the human body is both complex and fascinating. Bones fit together like a massive puzzle and rely on a variety of muscles to move at joints from the neck and jaw down to the toes. Number two, about 60% of your body is made up of water. Water is essential for all life on, in, and above the earth. It is important because up to 60% of the human adult body is water. Each day, humans must consume a certain amount of water to survive. Of course, this varies according to age and gender, and also by where someone lives. Generally, an adult male needs about 3 liters per day, while an adult female needs about 2.2 liters per day. All of the water a person needs does not have to come from drinking liquids, as some of this water is contained in the food we eat. Water serves a number of essential functions to keep us all going. It is a vital nutrient to the life of every cell, acting as a building material. It regulates our internal body temperature by sweating and respiration. The carbohydrates and proteins that our body use as food are metabolized and transported by water into the bloodstream. It assists in flushing waste, mainly through urination. It acts as a shock absorber for brain, spinal cord, and fetus. It forms saliva and lubricates joints. The percentage of water in the body changes with age. Babies have a very high percentage of water in their bodies, while older adults have less. Body shape, size, and balance of muscle and fat can all affect the percentage of water in a person's body. The brain and kidneys possess the highest percentage of water. The bones and teeth contain the lowest proportion. Regardless of water content, all parts of the body need water to work properly. Dehydration is more likely in a warmer climate or hot weather. A person should always make sure to drink extra fluids in the heat. Similarly, exercise can cause dehydration because the body uses more fluid and loses water through sweat. Once a person feels thirsty, they may already be slightly dehydrated. Water toxicity happens when there is too much water in the body. This can dilute essential electrolytes in the blood, cause cells to swell, and put pressure on the brain. Drinking too much water is difficult. There have been cases of water poisoning in people who drank a lot of water in a very short space of time. But there is no clear limit for drinking too much water. The kidneys can remove 20 to 28 liters of water per day, but they cannot excrete more than about 1 liter per hour. Drinking more than this can be very harmful. You've probably heard the conventional wisdom that says Eight glasses of water per day is the rule, but everything from your activity and hormone levels to your body weight can affect how much water you actually need. As a rule of thumb, most adults are advised to consume at least eight glasses of water per day, but certain fluids and water-soluble fruits and vegetables count towards your hydration allowance. Number three, the small intestine is roughly 23 feet long. Your small intestine runs from your stomach to your large intestine. It continues the process of digestion that started in your stomach. The small intestine absorbs nutrients and water from digested food. In fact, 90% of food absorption happens in the small intestine. What's left over from this process is then passed into your large intestine. The length of the small intestine can vary between 10 feet to over 23 feet. For comparison, a standard basketball hoop is 10 feet tall. The small intestine is called small because of its diameter, which is about 2.5 centimeters. Despite its small diameter, the small intestine actually has a very high surface area. That's because its walls are actually covered in folds and hair-like projections. This increased surface area allows for more absorption of nutrients and water. The entire digestive system works together to turn the food you eat into energy. Number four, the cornea is the only part of the body with no blood supply. The cornea is the transparent part of the eye that covers the front portion of the eye. The cornea is responsible for focusing most of the light that enters the eye. Its main function is to refract or bend light. The phenomenon that makes vision possible is the unexpected presence of large amounts of protein in normal healthy corneas. It is the clarity of the cornea that allows light to pass onto the retina and from there to the brain for interpretation. Since blood is an opaque red color, if flowed directly to the front parts of the eye, we would be blinded. When the cornea is clouded by injury, infection, or abnormal blood vessel growth, vision is severely impaired, if not destroyed. The first layer of the cornea, the epithelium, absorbs nutrients and oxygen from tears and conveys it to the rest of the cornea. Number five, your nose and ears continue growing throughout your entire life. Our noses and ears are unique compared to the rest of our bodies because they are composed of soft tissue enveloped in cartilage, and it's the soft tissue that keeps growing throughout our entire lives. At the same time, connective tissue begins to weaken and cartilage, which is made up of collagen and other fibers, begin to break down as we age. This, along with gravity, causes the cartilage in your ears and nose to sag. This results in droopier, longer features. If you have noticed that some older people seem to have larger ears and noses, well, this is the reason why. Number six, blood groups. Your blood group is determined by the genes you inherit from your parents. Blood group is identified by antibodies and antigens present in the blood. Antigens are protein molecules found on the surface of red blood cells. Antibodies are proteins found in the plasma. They are part of your body's natural defenses. They recognize foreign substances such as germs and alert your immune system, which destroys them. The main components of blood are red blood cells, which carry oxygen around the body, white blood cells, which play a crucial role in the immune system, plasma, which is a yellowish liquid that contains proteins and salts, and platelets, which enable clotting. Antigens are either proteins or sugar molecules found on the surface of the red blood cells. The type of blood group a person has depends on the antigens. Scientists use two types of antigens to classify blood types: ABO antigens and RH antigens. There are four main blood groups identified by the ABO system. Blood group A has antigens on the red blood cells with anti-B antibodies in the plasma. Blood group B has B antigens with anti-A antibodies in the plasma. Blood group O has no antigens, but both anti-A and anti-B antibodies in the plasma. Blood group AB has both A and B antigens, but no antibodies. Red blood cells sometimes have another antigen, a protein known as the RhD antigen. If this is present, your blood group is RhD positive. If it's absent, Your blood group is RhD negative. This means you can be one of eight blood groups. Antigens and antibodies play an important role in the immune system's defense mechanism. White blood cells produce antibodies. These antibodies will target an antigen if they consider it a foreign object. This is why it is essential to match blood types when a person needs a transfusion. Receiving blood from the wrong ABO group can be life-threatening. For example, if someone with blood group B is given blood group A, then anti-A antibodies will attack the group A cells. This is why group A blood must never be given to someone who has group B blood and vice versa. Person with Rh positive blood can only donate to someone with Rh positive blood. As group O red blood cells do not have any A or B antigens, it can safely be given to any other group. In most cases, negative O blood can safely be given to anyone. It's often used in medical emergencies when the blood type is not immediately known. It's safer for most recipients because it does not have any A, B, or RhD antigens on the surface of the cells and is compatible with every other ABO and RhD blood group. A person with group O negative blood is a universal donor. If you are healthy and above 18 years old, then you can donate blood. Number seven, skin is the human's largest organ. An organ is a group of tissues that has a unique purpose. They perform vital life-supporting functions like pumping blood or eliminating toxins. There are 78 known organs in the human body. Together, these structures keep us alive and make us who we are. The skin is considered to be the largest organ. It covers your whole body and makes up about 16% of your overall body mass. Your skin is approximately 2 millimeters thick. The function of the skin is to protect your body from environmental stresses like germs, pollution, radiation from the sun, and more. Regulate your body temperature, receive sensory information, store water, fat, and vitamin D, protecting us from UV radiation by producing melanin. The skin has three layers. Epidermis is the top visible layer of skin and it's constantly being renewed as dead skin cells are shed on a daily basis. The main function of the epidermis include making new skin cells. New skin cells form at the bottom of the epidermis. As these newer cells form, it takes them about 1 month to reach the top layer of the epidermis. The new cells will replace the old cells found on the skin surface, which are dead and continuously flake off, giving skin its color. The epidermis contains melanocytes, which are cells that produce melanin, the pigment that gives skin its color. Melanin is also responsible for suntans and freckles. Protecting skin. Keratin, a protein made by cells found in the epidermis, gives skin its toughness and strength and protects skin from drying out. The dermis is the middle layer of the skin, found underneath the epidermis. It is the thickest layer of skin and contains nerves and blood vessels. It is also home to the sweat glands, oil glands, and hair follicles. It is made up mostly of a protein called collagen that makes skin stretchy and strong. The role of the dermis include sensing pain and touch. Nerve endings in the dermis contain receptors that transmit sensations such as pain, pressure, touch, itchiness, and temperature to the brain, producing sweat and oils. Sweat glands help to cool the body, and sebaceous glands that makes the oils that keep skin soft and moist. Growing hair. Hair follicles found in the dermis grow the hair on your head, face, and body. That hair also helps to control body temperature and protect the body from injury. Bringing blood to the skin. Blood vessels found in the dermis nourish the skin and help control body temperature. When skin becomes too hot, blood vessels enlarge to release heat from the skin's surface, while cold constricts blood vessels so they retain body heat. Fighting infection. Lymphatic vessels, which drain fluid from the tissues and are an important part of the immune system, are housed in the dermis. They help ward off infections and other harmful substances. The hypodermis is the deepest layer of the skin. This layer is made up mostly of fatty tissue, which helps to insulate the body from heat and cold. The hypodermis also serves as an energy storage area This fat provides padding to cushion internal organs as well as muscles and bones and protects the body from injuries. Skin care is essential, and the key to good skin care is consistency and routine, and it can take time to appreciate the changes. A basic regimen of daily protection from excessive UV radiation and drying by avoiding drying soaps, excess water or irritating chemicals, and aiding of the skin's barrier properties using a moisturizing protective layer will result in noticeable improvement in almost all skin. It's worth looking after your skin as you will wear it every day for the rest of your life. Number 8. As well as having unique fingerprints, humans also have unique tongue prints. The tongue is a muscular organ in the mouth. The tongue is not only one of the toughest muscles in the human body, but it has another interesting quality of having unique tongue prints, just like the unique fingerprints every human being possesses. The tongue is covered with moist pink tissue called mucosa. Tiny bumps called papillae give the tongue its rough and unique texture. Thousands of taste buds cover the surfaces of the papillae. Taste buds are collection of nerve-like cells that connect to nerves running into the brain. The five tastes are bitter, sweet, sour, salty, and savory. We taste these five flavors differently because the tongue has five different kinds of receptors that can distinguish between these five tastes. Receptors are protein found on the upper surface of cells. Taste receptors are found on the upper surface of special cells called taste cells. Many taste cells group together to form an onion-like structure known as a taste bud. Thousands of taste buds are found in small bump-like structures called papillae on the upper surface of the tongue. When sweet, bitter, sour, salty, or savory substances reach the surface of taste buds, they are recognized by their own respective taste receptors. Taste receptors give a signal to the taste cells, and the taste cells pass this signal through nerves to the brain. This combination of signals allows us to experience different tastes from different foods. Commonly described taste map of the tongue doesn't really exist. In addition, the tongue contains many cells of the body's defense system and even plays a major role in body language. The tongue is an extremely movable set of muscles, which is well supplied with blood and has many nerves. The root of the tongue is firmly anchored into the back of the mouth to the hyoid bone by muscles and ligaments. The other parts of the tongue can move freely. A strip of tissue called the frenulum connects the underside of the tongue to the floor of the mouth. The rough surface of the tongue is due to a special feature of the papillae. Saliva and food residue can get stuck in the grooves between the papillae, especially on the last third of the tongue. This can favor the development of rot-causing bacteria. Then a whitish film covers the tongue, which also causes bad breath. These bacteria mainly live on remains of protein-rich food like fish, cheese, or milk. Hence, it is always important to clean your tongue when you brush your teeth. Number 9. You can't breathe and swallow at the same time. The adult human body can do so many complicated things. It's just that being able to breathe and swallow at the same time isn't one of them. That's because it's an action that, while arguably useful, can also cause problems somewhere along the line. Below the throat lies two passageways important for human survival. There's the trachea or windpipe, through which air travels to and from the lungs, and the esophagus, where food passes through in order to reach the rest of the digestive tract. Now, to prevent food from entering your lungs while you're eating, a small flap called the epiglottis covers the trachea whenever you swallow food or drink a beverage. However, this product of evolution is far from perfect. The epiglottis doesn't always manage to correctly cover your trachea. When you swallow, you often swallow small amounts of air, which causes burps. But that won't cause as many problems as when you get food or liquids in your lungs. As a result, you end up coughing. You feel a painful sensation down your throat as your body tries to deal with any foreign object that has entered your windpipe. The human larynx, otherwise known as the voice box, moves further down the throat as we get older. This leaves a wider gap between it and the throat's opening, which ultimately makes the act of swallowing quite a delicate process for us. And while this has given us the ability to produce a wider range of sounds, communicate through comprehensive languages, and even express ourselves through musical artistry, it has also caused the previously mentioned downside, choking. Because the movement of the larynx only happens later in life, the placement of the larynx in human infants enables them to sort of breathe and swallow simultaneously. However, this tends to last only up to around the age of 3 months, when the larynx begins to drop down. At this point in their development, babies begin to develop the ability to speak, or at least babble. Subsequently, this is also when they begin to run into the risk of choking. Number 10, livers can regenerate. The liver is the largest organ in the abdomen. It weighs around 1.5 kg in humans and is organized in sections called lobes. The liver is like a big factory where some molecules are produced and others are destroyed in order to get the energy the body needs to work. The liver can store energy and use it during long fasting periods or when we sleep. The liver can dispose of toxic substances in the body like alcohol, medicines or drugs through the production of a substance called bile. The liver is so important that it is provided with a great ability to tolerate several kinds of injuries. After a wound or other damage, all the cells in the liver change and divide until the normal size of the liver is restored. This interesting process is commonly known as liver regeneration. If the injury to the liver is so serious that the liver cannot regenerate, a person may need a new liver, which is called a transplant. Due to its ability to regenerate, the liver can be donated while the donor is still alive. Under normal conditions, we say that the liver is a quiescent, a stage where cells are not dividing. This means that if you observe it under a microscope, you can find only one cell dividing among thousands of cells. However, if the liver is physically damaged, for example, a wound or chemically damaged by drugs or alcohol, its cells are activated and pushed to divide and grow. But if someone were to lose their entire liver, he or she could not just grow a new one. So it's better to take care of the one we have. So that was the list of top 10 facts about the human body. See you next time on another episode of Top 10 Facts. Sir, sir. ཨ་ནི་ནཱ་གིས་བཀོ་བཞག་ནུག་ལགས། ཧ། འབདན་འདི་ལོག་སྤྲོད་པར་འོང་ནི། ང་འདི་ག་ནི་ཡང་མ་བཀོ་པས། ནཱ་གི་ར་ཨིན་ལགས། ཚར་གཅིག་ཁྱིམ་ནང་ལྷོད་སྦེ་བལྟ་ནི་མས་ཏེ་ལགས། པ་དྲག་དྲག་སར་ཨེམ་ཅིག་ར་ཨིན་ཏེ། ང་ཆང་གི་ཀོ་ས་གོ་གནམ་མེད་ས་མེད་ཅིག་མིན་འདུག་པ་ཏེ། ཏེ་ད་ཆང་གི་ཀོ་ས་གོ་འདི་ལེ་ཤ་ཡོད་རུང་མེད་རུང་རང་གི་ཆང་གི་བདག་འཛིན་འབད་ནི་འདི་རང་གི་འགན་ཁུར་ཨིན་པ་ཏེ་ལགས། མི་མོ། ཝའི། ང་བཅས་ཟ་ཁང་ཅིག་ནང་འགྱོ། ལྟོ་ཅིག་ཟ། དེའི་སྐོར་ལས་ཁ་གསལ་སྦེ་སླབ་གེ་ཏེ་འགྱོ། ཨིན་ན། The Bhutan Broadcasting Service is looking for two Dzongkha anchors. Interested candidates having a minimum qualification of bachelor's degree with an average of 60% and above in class 10, 12 and college may apply along with all relevant documents within 2nd of September 2022 before 5 p.m. Further, candidates must have flawless command of written Dzongkha and English and should also be able to speak Dzongkha and English fluently. The Spoken English Proficiency Test will be held on 14th of September 2022. For any inquiry, please contact our HR section at 02322600 during office hours. The Drukair Royal Bhutan Airlines is pleased to announce that it will be operating special flights to and from Kathmandu and Bangkok to facilitate travelers in preparation of reopening of Bhutan's tourism on 23rd of September 2022. Flights will also be available to Delhi, Bagdogra and Kolkata on the same day. For bookings and information, please call toll-free number 1300 or email at enquiry@drukair.com.bt. The Bhutan Broadcasting Service is looking for two reporters. Interested candidates having a minimum qualification of bachelor's degree with an average of 60% and above in class 10, 12 and college may apply along with all relevant documents within 2nd of September 2022 before 5 PM. Further, candidates must be able to write exceptionally well in English and should also speak English fluently. The Spoken Language Proficiency Test will be held on 10th of September 2022. For any inquiry, please contact our HR section at 02322600 during office hours. MIOT International is one of the leading multi-specialty hospitals in India. With a legacy of treating patients from 130 countries, MIOT is now happy to serve the patients of Bhutan with 250 full-time doctors across 63 specialties. Also, through MIOT Telemedicine, patients residing in Bhutan can get the expert opinion of MIOT super specialists via video call. Should the doctor advise further treatment, MIOT Hospital's Information Center in Thimphu will assist you all the way from traveling to MIOT to returning home healthier. From Georges Méliès's lunar landscape to the sands of Tatooine, movies have been transporting us to different worlds since the beginning of cinema. Designated as a wildlife sanctuary in 1996, Manas Park has the country's most exquisite bird, plant and animal species, making it one of the world's most biodiversity-rich sites. We'll discuss some common mistakes and how to avoid them, and we'll give you practical tips to create an essay that will make you memorable for all the right reasons. I love prototyping tools because they enable people to prototype. I think more people should be prototyping. Popular perceptions like this helped usher in a new era of the open office. Exclusively on BBS Channel 3. Learn something. Wangdue Phodrang Dzongkhag is one of the biggest dzongkhags in western Bhutan. It has 15 gewogs and all are connected with motorable road. The construction of Punatsangchhu hydropower plants 1 and 2 is nearing completion. Although delayed, once complete, the hydropower plants are going to bring in huge revenue for the country. The reconstruction of Wangdue Phodrang Dzong is on track and will soon return to its former grandeur and glory. With economic development, the living condition of its people has improved over the years. The Dzongkhag also boasts many unique religious and cultural sites. For any news updates from Wangdue Phodrang and also from Punakha and Gasa, follow me, Chenga Dorji, on BBS News. སར་སར། ཨ་ནི་ནཱ་གིས་བཀོ་བཞག་ནུག་ལགས། ཧ། བེན་འདི་ལོག་སྤྲོད་པར་འོང་ནི། ངེའི་འདི་ག་ནི་ཡང་མ་བཀོ་པ། ཨ་ནཱ་གི་ར་ཨིན་ལགས། ཚར་གཅིག་ཁྱིམ་ནང་ལྷོད་སྦེ་བལྟ་ནི་མས་ཏེ་ལགས། དྲག་དྲག་ས་ཨམ་ཅིག་ར་ཨིན་ཏེ། ང་ཆང་གི་གོ་ས་གོ་ན་ཟེར་མི་ཅིག་མིན་འདུག་པ་ཏེ། ཏེ་ད་ཆང་གི་གོ་ས་གོ་འདི་ལེ་ཤ་ཡོད་རུང་མེད་རུང་རང་གི་ཆང་གི་བདག་འཛིན་འབད་ནི་འདི་རང་གི་འགན་ཁུར་ཨིན་པ་ཏེ་ལགས། མི་མོ། ཝའི་ང་བཅས་ཟ་ཁང་ཅིག་ནང་འགྱོ། ལྟོ་ཅིག་ཟ། དེའི་སྐོར་ལས་ཁ་གསལ་སྦེ་སླབ་གེ་ཏེ་འགྱོ། ཨིན་ན། The Bhutan Broadcasting Service is looking for two Dzongkha anchors. Interested candidates having a minimum qualification of bachelor's degree with an average of 60% and above in class 10, 12 and college may apply along with all relevant documents within 2nd of September 2022 before 5 PM. Further, candidates must have flawless command of written Dzongkha and English and should also be able to speak Dzongkha and English fluently. The spoken English proficiency test will be held on 14th of September 2022. For any inquiry, please contact our HR section at 02322600 during office hours. The Drukair Royal Bhutan Airlines is pleased to announce that it will be operating special flights to and from Kathmandu and Bangkok to facilitate travelers in preparation of reopening of Bhutan's tourism on 23rd of September 2022. Flights will also be available to Delhi, Bagdogra and Kolkata on the same day. For bookings and information, please call toll-free number 1300 or email at enquiry@drukair.com.bt. The Bhutan Broadcasting Service is looking for two reporters. Interested candidates having a minimum qualification of bachelor's degree with an average of 60% and above in class 10, 12 and college may apply along with all relevant documents within 2nd of September 2022 before 5 PM. Further, candidates must be able to write exceptionally well in English and should also speak English fluently. The spoken language proficiency test will be held on 10th of September 2022. For any inquiry, please contact our HR section at 02322600 during office hours. MIOT International is one of the leading multi-specialty hospitals in India. With a legacy of treating patients from 130 countries, MIOT is now happy to serve the patients of Bhutan with 250 full-time doctors across 63 specialties. Also, through MIOT Telemedicine, patients residing in Bhutan can get the expert opinion of MIOT super specialists via video call. Should the doctor advise further treatment, MIOT Hospital's Information Center in Thimphu will assist you all the way from traveling to MIOT to returning home healthier. From Georges Méliès's lunar landscape to the sands of Tatooine, movies have been transporting us to different worlds since the beginning of cinema. Designated as a wildlife sanctuary in 1996, Manas Park has the country's most exquisite bird, plant and animal species, making it one of the world's most biodiversity-rich sites. We'll discuss some common mistakes and how to avoid them, and we'll give you practical tips to create an essay that will make you memorable for all the right reasons. I love prototyping tools because they enable people to prototype, and I think more people should be prototyping. Popular perceptions like this helped usher in a new era of the open office. Exclusively on BBS Channel 3. Learn something. Kuzuzangpo, it's time now for the English news. I'm Chuni Zuk Selden. In the headlines. Passport Division issues travel document amid shortage of ordinary passport booklet. Zhemgang District Court sentences two men for rape of minor. Increasing number of youth taking interest in chess. The passport division in Thimphu has run out of the ordinary passport booklet due to an overwhelming number of applicants in the recent months. The office receives nearly 300 applicants every day. As a temporary measure, the office started issuing green travel documents since Saturday. This is the scene at the passport division office this afternoon. It is past 1 p.m., lunch hour for the officials. 150 NOC མིན་འདུག་མས། 150 ནངས་པ་ཅིག་ནང་མེད་ལགས། ནངས་པ། But they are busy collecting applications. The office normally accepts applications between 9 and 12 p.m. and issues passports after 2 p.m. The office has issued a staggering 19,000 passports in the last 6 months. Before the pandemic, the highest number of passports the division issued in a year was 13,000. Due to the shortage of ordinary blue passport booklet, the office started issuing the green travel document. It is usually meant for those without a citizenship identity card. And in the last 5 days, the office has issued more than 8,000 travel documents. The good thing is this travel document, we have enough stock, which can easily last for another 6 to 7 months. So we will be issuing this travel document in lieu of ordinary passport until our stock of ordinary passport is replenished. Bhutan imports the ordinary passport booklet from Germany, and the division says the new stocks will arrive in October. The green travel document is valid up to 5 years, whereas the ordinary passport is valid for 10 years. According to the division, increasing number of Bhutanese sitting for the IELTS exam is one of the main reasons for the sudden rise in the numbers. The office added the rumor that the government is restricting issuance of passport has also led to the increase in the number. As far as we are concerned, there is no directive from the government to stop issuance of passport. So if there is no directive from the government, our job, the protocol department, is just to facilitate. And then, since issuance of passport is a public service delivery, we have to extend and then respond to their need. With the sudden rise in numbers and a shortage of manpower, it has become difficult to issue the passport on time. པཱསི་པོརཊ་འདི་ཉིནམ་བདུན་གྱི་རྒྱབ་ཁ་ལས་ལེན་པར་ཤོག་ཟེར་གསུངས་དེ་བ་ལགས། I was asked to come after 7 days to get the passport, so I came today. I applied for the passport to pursue higher education in Australia. ཕྱི་རྒྱལ་ཁབ་ཨོསི་ཊ੍ރེ་ལི་ཡ་ལུ་མཐོ་རིམ་ཤེས་ཚད་སྦྱང་པར་འགྱོ་ནི་གི་མནོ་བསམ་བཏང་སྟེ་གི་སྦེ་བཟོ་འོང་ཡི་ཟེར་ཞུ་ནི་སྦེ་ཨིན་ལགས། Last time when I came to submit my application for the passport, there were a lot of people. The office was crowded with applicants. I made a passport to apply for overseas employment opportunities. And with many opting for better opportunities overseas, the numbers are only expected to increase. Gyalzong Choden, BBS News. There are worries and insecurities over losing their livelihoods among some 200 Gedrungs or Gyo clerks when the government issued an executive order to discontinue the post in April this year. But looks like all is not lost for the former Gyo clerks. Riding on years of experience, three former Gedrungs in Tsirang started a business in June. It is a documentation service center located just above Damphu Melamthang. They draft official letters and help people with online services, among others. And the former clerks of Semjong, Barshong and Kilkhorthang Gewogs run the center. When we were relieved from the respective offices, we were worried that the knowledge and experiences we gain as Gewog clerks might become useless. So we decided to put it on to use and make a living out of that. That is how we opened the center. ཧེ་མ་འབད་བ་ཅིན་ཏེ་རྒེད་འོག་ནང་ལུ་ཉིནམ་གསུམ་ཉིན་གྲངས་གསུམ་ཨ་ནི་སྦེ། We provide documentation services within a day, which otherwise used to take at least 3 days in the Gewogs. This would help people to complete work faster in the Gewogs. Moreover, people coming from other districts will not have to take long leave from their offices, and it's very affordable. གསུམ་པ་ལུ་ཁོང་རའི་གི་ཟད་འགྲོ་འདི་ཚུ་ག་ར་ད་ང་བཅས་ཀྱིས་མར་ཉུང་ཉུང་སྦེ། འདི་གི་འགྱུར་བ་དང་བསྟུན་ Over the years, we can access most government services online, but some villagers are facing difficulty in availing themselves of the services. Service license ཅིག་རི་ནིའུ་འབད་དགོ་རུང་། The center sees around six to seven customers every day. The documentation center has eased the lives of common people while accessing documentation services. The center is also very reliable and convenient because they have better experience and knowledge on drafting any kind of official documents since they worked as clerks in the gewogs. After the Gedrungs were relieved from the gewogs, it is quite difficult for us to access basic documentation services from the gewogs. We don't meet gewogs officials at times because of other official engagements. Damphu town now has three private documentation service centers. The Gedrungs were last given a 3-year contract by the cabinet in 2019. The Royal Civil Service Commission's organizational development exercise found their position irrelevant in 2016. For Pema Tshewang in Tsirang, Samten Dolkar, BBS News. Over in Zhemgang, the district court convicted two men of raping a 9-year-old girl. The crime took place in three separate incidents last year. Upholding the Panbang Dungkhag court's judgment, the district court sentenced 36-year-old Nitin Wangchuk to life imprisonment for raping his stepdaughter. However, the district court increased the prison term for 38-year-old Sangay Gyalson from 5 years to 15 years. The district court passed a judgment yesterday. The stepfather, Nitin Wangchuk, had appealed to the court. He told the court that the mother and the girl framed the accusations after they had some issues. But the district court upheld the lower court's judgment, sentencing him to life imprisonment after reviewing the evidence. The other convict, Sangay Gyalson, received 15 years prison term. The Dungkhag court had sentenced him to 5 years in prison in April this year for attempted rape. But the court found that he had raped the girl. He is the owner of the house where the girl lives. The Office of the Attorney General had appealed for a longer prison term for Sangay Gyalson. BBS is not showing the pictures to protect the girl's identity. The court also asked the convicts to pay 71,000 ngultrum as compensation to the girl. The duo were arrested in November last year. The mother informed the police after she took the girl to the hospital, who complained of pain while urinating. Kinley Dem for BBS News. An elephant attacked and injured a 53-year-old man at Namkhaling in Gelephu yesterday. The incident happened at around 12:30 p.m. The man is in critical condition at the Gelephu hospital. He was attacked when he went out to alert the neighbors after seeing the tusker entering the residential area. This is the third incident of elephant attacks in Sarbang. Meanwhile, the forestry officials are asking people to refrain from keeping banana trees near their homes. Zhemgang doesn't have a proper football ground, as a result of which nothing much happens when it comes to sporting activities in the Dzongkhag. Now, with the country returning to normalcy, the residents want development in sports. Before the pandemic hit the country, football tournaments used to be played at the Zhemgang Central School's football ground. The ground would host the annual multi-sector task force football tournament, which is the biggest of its kind in the district. The tournament would draw players and spectators from nearby districts as well. However, the district could not organize the tournament after the pandemic hit the country. And today, without any sporting activities, the ground is overgrown with grass. ང་བཅས་གཞལམ་སྒང་ལུ་སི་པོརཊ་འདི་ཚུ་དགོ་ནི་མས་ལགས། ཨ་ནི་སི་པོརཊ་ཡོད་པ་ཅིན་ང་བཅས་བོ་རིང་སེཕ་འགྱོ་ནི་མས་ལགས། སེམས་འདི་ཚུ་ཡང་ག་ནི་ཡང་མེད་ཟེར་ཞུ་ནི་ལགས། གཞལམ་སྒང་ལུ་ད་ང་བཅས་ཡོད་རུང་མེད་རུང་ང་བཅས་ནཱ་ཀེ་རམ་བོཌ་རྩེདམོ་རྩེ་འོང་དོ་ཟེར་ཞུ་ནི་ལགས། ཏེ་ཁྲེ་ཁྲེ་ཏེ་སི་ནུ་ཀར་རེ་རྩེ་ཁྲེ་ཁྲེ་ཀེ་རམ་རེ་རྩེ་ཨ་ནི་གི་འདི་ཚུ། The district also lacks platforms for other recreational activities. Moreover, the district does not have a sports association affiliated with the Bhutan Football Federation. For Pema Samdrup in Zhemgang, Tshering Zam, BBS News. Going by the records with the Bhutan Chess Federation, more youth are taking interest in chess. It was evident during the recently held chess training camp in 13 youth centers across the country. More than 450 youth participated in the 3-day training camp. Last year, around 250 participated in a similar training. Bringing together chess lovers, the training selected 26 players at the end of the training yesterday. They will now compete in the National Youth Championship next month. Actually, chess has been part of our regular youth service for a long time, but we had not been able to take it to a professional level. So this year, we actually decided to collaborate with Bhutan Chess Federation to introduce professional chess in our youth centers and youth-friendly integrated service centers, mainly because we believe that chess actually helps young people enhance their creativity and intelligence. According to the federation, they received more youth participation this time following the 44th Chess Olympiad held in Chennai recently. After completion of the Olympiad, 44th Olympiad, Chess Olympiad in India, the number of chess enthusiasts drastically increased. I think during the past few days of the training across the 13 youth centers, I'm very positive that chess will be one of the ever-growing sport in the country. ཁ་ཙ་ཁ་ཉིནམ་བར་ན་ར་ཁོང་ཅེསི་ཕེ་ཌེ་རེ་ཤཱན་གིས་ར་ང་བཅས་འབྲུག་རྒྱལ་ཁབ་འདི། The Chess Federation represented Bhutan in Chennai last time, and seeing that, we were encouraged to take up the opportunity to take part in the training. We did not want to miss the chance of undergoing the training at the youth centers. འགོ་འདྲེན་འཐབ་དོ་སླབ་ད་ད་འདི་ལུ་སྦེ་ང་ཡིད་ཆེས་མ་ཏོག་ཏོ་ཨིན་ཟེར་ཞུ་ནི་སྦེ་ཨིན་ལགས། ང་ཧེ་མ་ལས་ར་ཅེསི་ནང་སྤྲོ་བ་ཡོད་ཟེར་ཞུ་ནི་སྦེ་ཨིན། ང་ནི་ཅེསི་འདི། I have had an interest in chess before. I played chess on the computer at the youth center. And after that, I have been playing regularly and developed more interest and skills. ཐོབ་ཞིནམ་ལས་ང་གིས་སྤྲོ་བ་ཧིང་གིས་མང་སུ་ཅིག་གིས་ངེའི་རིག་རྩལ་ཡང་ཡར་རྒྱས་འགྱོ་ཡི་ཟེར་ཞུ་ནི་སྦེ་ཨིན་ལགས། The initiative is expected to identify young talents to prepare them to participate in the World Youth Championship next year. For Karma Wangdi, Sonam Pem for BBS News. Russia has accused Ukrainian special services of killing the daughter of one of President Putin's allies in a car bombing over the weekend. Prominent ultranationalist Alexander Dugin's daughter died on Saturday when a vehicle she was driving exploded near Russia's capital, Moscow. Meanwhile, Ukrainian officials have denied involvement in the explosion. Daria Dugina, who died in the car explosion, was a vocal supporter of the Russian invasion of Ukraine. She had been placed under sanctions by the UK in July as a frequent and high-profile contributor of disinformation in relation to Ukraine. According to BBC, her father, also known as Putin's brain, said to be close to the Russian president, may have been the intended target of the attack. They were attending a festival on Saturday. They had reportedly intended to leave together in the same car, but changed plans at the last minute. Investigators said explosives had been planted underneath the vehicle the daughter was driving. Russia's Federal Security Service said that Ukraine was directly responsible. It told Russian media that a Ukraine's special services contractor was behind the explosion. An advisor to Ukraine's President Zelensky said the Federal Security Service's version of events was Russian propaganda from a fictional world. Tshering Dendup, BBS News. Pfizer and BioNTech said they had sought US authorization for a COVID-19 vaccine retooled to target the Omicron variant. They had requested the US Food and Drug Administration to authorize a bivalent vaccine, which can target the dominant BA4 and BA5 variants of the virus, along with the original coronavirus strain. It is intended for ages 12 and above. Pfizer's chief executive said the company is ready to begin distribution of bivalent Omicron BA4 and BA5 boosters if authorized. According to Channel News Asia, the company said it was ready to deliver doses for September under a US dollar 3.2 billion deal with the US government for 105 million doses, including the Omicron-tailored shots. Countries including the UK, the United States, and EU members have been preparing for vaccination campaigns in the fall to protect against future surges. Britain became the first country to clear a bivalent vaccine made by Moderna last week. The FDA in June asked COVID-19 vaccine makers to tailor shots to target the two subvariants. It had said the tailored vaccines would not require new studies testing the shots in humans for authorization. A study of Pfizer's older BA.1 tailored vaccine has shown that the new shot generated a superior immune response against the subvariant compared to the original one. Kelzang Choden, BBS News. A reminder of the headlines now. Passport Division issues travel document amid shortage of ordinary passport booklet. Zhemgang District Court sentences two men for rape of minor. Increasing number of youth taking interest in chess. In the weather forecast from the National Center for Hydrology and Meteorology, the next 3 days will be mostly cloudy with light rain over southern parts of the country. The rest of the places can expect partly cloudy weather with light rain. Thunderstorms are likely over southern parts of the country during the next 24 hours. That brings us to the end of the news. For more details and updates, visit us at www.bbs.bt. We're also on Facebook, Twitter, YouTube, and Instagram. Thank you for watching. I'm Chonu Zuk Selden. Take care and goodbye. སར་སར། ཨ་ནི་ནཱ་གིས་བཀོ་བཞག་ནུག་ལགས། ཨ་བན་འདི་ལོག་སྤྲོད་པར་འོང་ནི། མི་འདི་ག་ནི་མ་བཀོ་བས། ནཱ་གི་ར་ཨིན་ལགས། ཚར་གཅིག་ཁྱིམ་ནང་ལྷོད་སྦེ་བལྟ་ནི་མས་ཏེ་ལགས།